ཙན་དན་བཀོད་པའི་རྒྱལ་ཁབ་ནང་། དེ་ལུ་ངེའི་བསྟན་སྲིད་སྐྱོང་བའི་གི་སྐྱོང་བའི་གི་འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། ལགས་ལགས། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་འདི་ནང་ལས་ཕྱི་རུ་ཆུ་ཚོད་6་གི་ལས་རིམ་འདི་ཚུ་ཕུལ་ནི་འགོ་བཙུགསཔ་ད་གཅིག་ཁར་ལས་རིམ་གསན་བཞུགས་མི་དང་སྙན་གསན་བཞུགས་མི་ག་ར་ལུ་ལས་རིམ་ཕུལ་མི་འདི་ཚུ་གི་གྲལ་ཁ་ལས་ཚེ་དབང་གིས་སྐུ་གཟུགས་བཟང་པོ་ཟེར་ཞུ་ནི། ད་ནཱ་ལས་མར་ཕྱི་རུ་ཆུ་ཚོད་6་གི་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་རིམ་པ་སྒྲིག་སྟེ་སྦེ་ཕུལ་གེ། འདི་ཚུ་གི་གྲལ་ཁ་ལས་དང་པ་ར་གནས་ཚུལ་ཞུ་གེ། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་འདི་ནང་ལས་ཕྱི་རུ་ཆུ་ཚོད་6་གི་གནས་ཚུལ་ཞུ་གེ། སྐྱབས་རྗེ་རྗེ་མཁན་རིན་པོ་ཆེ་གིས་ལྷུན་རྩེ་ཨའུ་ཚུ་ལུ་ད་རིས་ལས་འགོ་བཙུགས་མི་གི་བཛྲ་གུ་རུ་གི་དོང་སྒྲུབ་བསགས་གནང་ས་ལུ་དབུ་བཞུགས་མཛད་གནང་ནུག། ཏེ་རྣམ་གྲོལ་གླིང་འགན་འཛིན་གྲྭ་ཚང་གི་དབུ་འཛིན་དང་འཁྲིལ་བ་ཅིན་བཛྲ་གུ་རུ་གི་དོང་སྒྲུབ་དེ་ནད་ཡམས་དང་དམག་འཁྲུག་དེ་ལས་རང་བཞིན་གྱི་རྐྱེན་ངན་བཟློག་ནི་གི་དོན་ལས་འགོ་འདྲེན་འཐབ་དོ་ཡོདཔ་ཨིན་པས། ཏེ་དོང་སྒྲུབ་དེ་ཉིནམ་10་གྱི་རིང་ལུ་བསགས་གནང་ནི་ཨིནམ་ད་འདི་ནང་ལུ་དགེ་སློང་དང་དད་ཅན་གྱི་མི་སེར་400་ལྷགཔ་ཅིག་གིས་གྲལ་ཁར་གཏོགས་དོ་ཡོདཔ་ཨིན་པས། མི་དབང་རྒྱལ་ཡུམ་སངས་རྒྱས་ཆོས་སྒྲོན་དབང་ཕྱུག་མཆོག་གིས་སྦེ་ད་རིས་ཐིམ་ཕུག་ལུ་སྦེ་སྐྱེས་ལོ་90་ལང་མི་སྲི་ཐར་ལྷམོ་གིས་ཐགས་ཀྱི་ལམ་སྲོལ་ཉམས་སྲུང་འབད་མི་དང་མི་སྡེ་དཔལ་འབྱོར་གོང་འཕེལ་བཏང་ནི་ནང་ལུ་རྒྱབ་སྐྱོར་འབད་མི་ལུ་བརྟེན་ཏེ་སྦེ་རྟགས་མ་ཅིག་གནང་ནུག། ཏེ་མོ་གིས་ཐོབ་མི་རྟགས་མ་འདི་ད་རིས་འགོ་དང་པ་གནང་དོ་ཡོདཔ་ད་རྟགས་མ་འདི་ཤུལ་མའི་ཐགས་འཐག་ནི་གི་ལས་རིམ་གྱི་འོག་ལས་གཞི་བཙུགས་འབད་ཡོདཔ་ཨིན་པས། ལྷུན་རྩེ་ཁོ་མ་ལས་ཨིན་མི་སྲི་ཐར་ལྷ་མོ་གིས་མོ་རའི་མི་ཚེ་གཅིག་གི་རིང་ལུ་ཐགས་འཐག་ཡོད་པའི་ཉམས་མྱོང་ཚུ་ཡོདཔ་ད་དེ་ཡང་མོ་གིས་ལོ་14་ལས་ཐགས་འཐག་ནི་འགོ་བཙུགས་ཏེ་ལོ་ངོ་75་ལྷགཔ་ཅིག་གི་རིང་སྐྱིད་ཤོད་ཐགས་ར་ཚུ་འཐག་སྡོད་ནུག། ཏེ་ད་རིས་མོ་ར་ལོ་90་ལང་སྟེ་འབད་རུང་མོ་གིས་འབྲུག་པའི་རྒྱལ་རབས་ནང་ལུ་ཐགས་རིགས་ཀྱི་ལམ་སྲོལ་ཚུ་ཉམས་སྲུང་འབད་དེ་ར་ཡོདཔ་ཨིན་མས། ད་རུང་མོ་གིས་ལམ་སྲོལ་ཚུ་འགྱུར་བཅོས་འགྱོ་ས་མཐོང་དོ་ཡོད་རུང་མོ་གིས་རང་ལུ་ཐགས་ཀྱི་ཐབས་ལམ་ཚུ་ཉམས་སྲུང་འབད་དེ་ཡོདཔ་མ་ཚད་ཤུལ་མའི་མི་རབས་ཚུ་གི་དོན་ལུ་ཡང་འགན་ཁུར་འབག་སྟེ་ཡོདཔ་སྦེ་བཤད་ཅི། ཏེ་མོ་གིས་ཐགས་འཐག་ནི་ལུ་སྤྲོ་བ་དང་དང་འདོད་སྦོམ་སྦེ་ཡོདཔ་ལས་མོ་ར་མ་ཤིཝ་ཚུན་ཚོད་ལག་བཟོ་འདི་ལུ་བརྩོན་ཤུགས་བསྐྱེད་ནི་གི་ཁས་བླངས་ཡོད་ཟེར་ཨིན་མས། ཏེ་ཨ་ཞེ་གིས་རྟགས་མ་གནང་ཞིནམ་ལས་ཨང་རྒས་སེམས་དགའ་ཡི་སྨོ་ལགས། ཨ་ཞེ་གིས་བཀའ་གནང་འདི་གནང་ནི་ང་མི་རྨི་ལམ་ནང་མ་མཐོང་། ཏེ་རང་སེམས་དགའ། ཨ་ཞེ་གིས་ཞལ་མཇལ་གསུང་ཐོས་ཞིནམ་ལས་ང་ར་སེམས་དགའ་ཡི་ཟེར་ཞུ་ནི་དེ་ཨིན་ལགས། རྟགས་མ་འདི་སྤྱི་ལོ་2021་ལུ་གཞི་བཙུགས་འབད་དེ་ཡོད་རུང་ད་ལྟོ་ཚུན་ཚོད་སྲི་ཐར་ལྷ་མོ་བཟུམ་སྦེ་གཟེངས་བསྟོད་ཐོབ་མི་གི་འོས་འབབ་ཡོད་མི་ག་ཡང་མ་ཐོནམ་ཨིན་མས། དེ་ཡང་རྟགས་མ་འདི་མི་ཚེ་གཅིག་གི་རིང་ལག་བཟོ་ནང་ལུ་འབྲུག་གི་ལམ་སྲོལ་ཚུ་ཉམས་སྲུང་དང་ཡར་དྲག་བཏང་ནི་ལུ་བརྩོན་ཤུགས་བསྐྱེད་མི་སྒྱུ་རྩལཔ་ཚུ་ངོས་འཛིན་འབདཝ་ཨིན་མས། ཏེ་རྟགས་མ་འདི་གི་དོན་ལུ་མ་དངུལ་འདི་ཡུ་ཨེསི་ལུ་ཡོད་མི་ཝི་ལི་ཡམ་ཨེཆ་གའི་གར་གྱི་བཟའ་ཚང་གཞི་ཚོགས་ཀྱིས་རྒྱབ་སྐྱོར་འབད་ནུག། དེ་དང་གཅིག་ཁར་རྟགས་མ་འདི་གིས་སྲི་ཐར་ལྷ་མོ་བཟུམ་སྦེ་ཤུལ་མའི་མི་རབས་ཚུ་གིས་ཡང་རང་ལུགས་ཀྱི་ལག་བཟོ་ཚུ་བརྩི་མཐོང་བསྐྱེད་དེ་སེམས་ཤུགས་བྱིན་ནི་གི་དྲན་གསོ་འབདཝ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། རྒྱལ་རབས་ཅན་གྱི་རྒྱལ་ཡོངས་དུས་ཆེན་རན་པ་ལུ་བདུན་ཕྲག་གཅིག་ལས་བརྒལ་མེད་མི་ལུ་བརྟེན་ཏེ་སྦེ་དུས་ཀྱི་དོན་ལས་ལྕང་གླིང་མའི་ཐང་ནང་ལུ་བཅའ་སྒྲིག་དེ་ཚུ་ཧ་ལམ་ཚུད་དོ་ཡོདཔ་ཨིན་པས། ཏེ་དུས་ཆེན་དེ་གི་སྐབས་ལུ་ལྕང་གླིང་མའི་ཐང་ནང་ལུ་མི་25000 དེ་ཅིག་ཤོང་ནི་གི་དོན་ལས་ལཱ་འབད་མི་130 ལྷགཔ་ཅིག་གིས་ཉིན་ནུབ་མེད་པར་ལཱ་དེ་ཚུ་ཚང་ངེ་སྟོན་པའི་བསྒང་ར་འདུག། རྒྱལ་ཡོངས་དུས་ཆེན་བརྩི་སྲུང་ཞུ་ནིའི་དོན་ལུ་ལྕང་གླིང་མའི་ཐང་འདི་ལས་རིམ་རྣམ་པ་སྣ་ཚོགས་སྤྱན་འབུལ་ཞུ་སའི་ས་གོ་ཅིག་སྦེ་བཟོ་མི་དང་བསྟུན་བཅའ་སྒྲིག་ཚུ་གཟའ་པ་སངས་ཀྱི་ཧེ་མ་མཇུག་བསྡུ་སྦེ་རྐྱབ་ཚར་ནིའི་དོན་ལུ་བདེ་སྲུངཔ་དང་ཁྲིམས་སྲུང་འགག་སྡེ་དེ་ལས་ནང་འཁོད་ཀྱི་བཟོ་བོ་ཚུ་གིས་ལཱ་རྩ་འགེངས་ཏེ་འབད་བའི་བསྒང་ར་ཨིན་མས། ལཱ་ཚུ་གི་གྲས་ལས་གཅིག་སྐུ་ཆེམས་ཚུ་བཞུགས་སའི་ཁང་བཟང་ཕྱོགས་སྒྲིག་བཀལ་དོ་ཡོད་མི་འདི་ཨིན་མས། ད་རུང་ལྕང་གླིང་མའི་ཐང་ནང་ཕོ་སྐྱེས་དང་ཨམ་སྲུའི་དོན་ལུ་ཆབ་གསང་གསརཔ་བཞི་ཡང་རྐྱབ་དོ་ཡོདཔ་ཨིན་མས། དེ་དང་གཅིག་ཁར་བདེ་སྲུངཔ་ཁལ་གཅིག་དེ་ཅིག་གིས་རྐང་ཁྲི་7000 ལྷགཔ་ཅིག་ལོག་ཧོམ་ཆེ་ཆུང་བཟོ་བའི་བསྒང་ར་འདུག། ཏེ་འཁྲབ་སྟོན་བཟོ་ནི་འདི་མ་བརྩི་བར་གཞན་བཅའ་སྒྲིག་གི་ལཱ་ཚུ་ཟད་འགྲོ་དངུལ་ཀྲམ་ས་ཡ་40 དེ་ཅིག་བཏང་སྟེ་འབདཝ་ཨིན་མས། ད་དུས་ཅི་གི་ནེ་ཤ་ནཱལ་ཌེ་གི་དོན་ལུ་ལགས་ང་བཅས་ཀྱི་ཁ་ཐུག་ལས་འབད་བ་ཅིན་ལགས་ནཱ་བི་ཨའི་པི་པེ་ཝི་ལི་ཡཱན་ཟེར་སླབ་སྦེ་མི་260 དེ་ཅིག་ཤོངམ་སྦེ་བཟོ་སྟེ་ཡོད་པས་ལགས་གསརཔ་སྦེ། དེ་ལས་མར་བི་བི་ཨའི་པི་པེ་ཝི་ལི་ཡཱན་གྱི་གདོང་ཁ་ལུ་འབད་བ་ཅིན་མི་210 དེ་ཅིག་ཤོངམ་སྦེ་བཟོ་སྟེ་ཡོད་པས་ལགས། ཏེ་ང་བཅས་སྡེ་ཚན་18 ནང་ལས་སྡེ་ཚན་ཁག་གཉིས་སྦེ་བཟོ་སྟེ་ཡོད་ཟེར་ཞུ་ནི་ལགས། ད་དང་པམ་འདི་གིས་འདི་འབད་བ་ཅིན་གདོང་ཁའི་སྡེ་ཁྲི་ཚུ་འཁྱུ་འཁྱུ་དགོ་པས་ལགས། ཏེ་དང་པམ་གིས་འདི་སྡེ་ཁྲི་ཚུ་འཁྱུ་འཁྱུ་དེ་ལས་གཉིས་པམ་འདི་གིས་འདི་པི་ལེན་འདི་ཚུ་བཏང་སྦེ་ཚོས་གཞི་ཚུ་བཏང་སྦེ་འབག་དོ་ཟེར་ཞུ་ནི་ཨིན་ལགས། ད་ང་བཅས་ཀྱི་འཆར་གཞི་དང་འཁྲིལ་བ་ཅིན་དབྱིན་ཟླ་12 པའི་གི་དབྱིན་ཚེས་14 དེ་ཅིག་ནང་ཚརཝ་སྦེ་འབད་ནི་གི་རེ་བ་ཡོད་ཟེར་ཞུ་དོ་ལགས། ད་རུང་བདེ་སྲུངཔ་ཚུ་གིས་རྒྱལ་ཡོངས་དུས་ཆེན་གྱི་སྤྲོ་སྟོན་ལས་རིམ་གྱི་དོན་ལས་འཁྲབ་སྟོན་སྦོམ་ཅིག་ཡང་བཟོ་དོ་ཡོདཔ་ཨིན་མས། ཏེ་འཁྲབ་སྟོན་ཁང་འདི་འབད་བ་ཅིན་བརྒྱ་ཆ་ལས་ད་90 དེ་ཅིག་གྲུབ་སྟེ་ཡོད་ཟེར་ཞུ་ནི་ལགས། ཏེ་ད་ཏེ་ང་བཅས་ཟླཝ་གཅིག་དེ་ཅིག་གི་ཧེ་མ་ལས་ནཱ་ལུ་མི་ཁོང་12 མི་13 དེ་ཅིག་གིས་སྦེ་ཏེ་ད་རྐྱབ་ནི་འགོ་བཙུགས་ཏེ་ཡོད་ཟེར་ཞུ་ནི་ལགས། ཏེ་རྐྱབ་མི་འདི་རོགས་བདེ་སྲུངཔ་གི་ཨལ་ཕ་ཊིམ་ཟེར་ཞུཝ་ཨིན་མས། ཁོང་ཨིན་ཟེར་ཞུ་ནི་ལགས། ཏེ་ད་ཏེ་མ་རྐྱབ་པའི་ཧེ་མ་ལས་ར་ཟླཝ་གཉིས་དེ་ཅིག་ཧེ་མ་ལས་ང་བཅས་ཞལ་འཛོམས་ཚུ་ཡར་དང་མར་ཁ་སླབ་ཞབས་ཁྲ་རྐྱབ་མི་ལྟདམོ་སྟོན་མི་ཏེ་དེ་ལས་ལའིཊ་དང་སའུནཌ་ཨིན་མས་སྨོ་ལགས། ཨ་ནི་ཚུ་ག་ར་ང་བཅས་གཅིག་ཁར་སྦེ་མི་ཊིང་རྐྱབ་སྟེ་གིས་སྦེ་ཏེ་ན་ཧིང་དང་དུས་ཅི་འབདཝ་ད་ལུ་འཁྲབ་སྟོན་འདི་དུས་ཅི་ཨ་ཙི་མ་འདྲཝ་ཅིག་བཟོ་གེ་ཟེར་ཏེ་ང་བཅས་དམིགས་ཏེ་དེ་སྦེ་བསྐྱེད་དེ་སྦེ་དེ་སྦེ་རྐྱབ་སྟེ་ཡོད་ཟེར་ཞུ་ནི་ལགས། རྒྱལ་ཡོངས་དུས་ཆེན་གྱི་དོན་ལུ་ཐིམ་ཕུག་རྫོང་ཁག་གི་སློབ་གྲྭ་ཁག་ལས་སློབ་ཕྲུག་ཚུ་བརྩིས་ཏེ་གཞན་ལས་རིམ་སྤྱན་འབུལ་ཞུ་མི་ཚུ་གིས་རང་ལུགས་དང་ད་རེས་ནངས་པའི་ཞབས་ཁྲ་ཚུ་སྦྱང་བ་འབད་དོ་ཡོདཔ་ཨིན་མས། འགོ་འདྲེན་འཐབ་མི་སོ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 ་སྦེ་ང་བཅས་ཀྱིས་བགོ་བཀྲམ་འབད་ཞིནམ་ད་ལུ་ཏེ་སྦྱང་བ་འབད་དོ་ཟེར་ཞུ་ནི་ལགས། ད་ང་བཅས་ར་གི་ལས་རིམ་གྱི་ནང་ལས་གཙོ་བོ་ར་ད་སྔར་སྲོལ་དང་འབྲེལ་བ་ཡོད་པའི་གི་ལས་རིམ་གཞུང་སྒྲ་དེ་ལས་ང་བཅས་ར་གི་བོད་སྒྲ་དེ་ལས་ད་རེས་ནངས་པ་གི་གདན་ས་གི་བོད་སྒྲ་རིག་གསར་འདི་ཏེ་ང་བཅས་རྒྱལ་གཞུང་ཟློས་གར་དང་གཅིག་ཁར་ཏེ་མཉམ་འབྲེལ་འབད་དེ་གིས་སྦེ་དབྱངས་ཅན་ཕུག་དང་དེ་ལས་མུ་ཏིག་ཐང་གི་སློབ་ཕྲུག་ཚུ་གིས་ཏེ་གྲལ་གཏོགས་འབད་དེ་ཡོད་ཟེར་ཞུ་ནི། ད་རུང་དུས་ཅི་གི་རྒྱལ་ཡོངས་དུས་ཆེན་ནང་རྒྱལ་སྲུང་གི་སྦྱོང་བརྡར་ལས་རིམ་ཤོག་ཐེངས་དང་པ་མཐར་འཁྱོལ་མི་ཚུ་གིས་ཡང་ལས་རིམ་ཅིག་སྤྱན་འབུལ་ཞུ་ནི་ཨིན་མས། ད་ལྟོ་ཚུན་ཚོད་ཏེ་འཕྲོ་མཐུད་དེ་སྦེ་འབད་མ་ཚུགས་མི་ཅིག་ཉ་གི་འགྲན་བསྡུར་འདི་ཨིན་ཟེར་ཞུ་ནི་ལགས། ད་ཨ་ནི་མི་ག་ར་གིས་ས་ལང་སྟེ་སྦེ་ད་ང་བཅས་ར་གི་རྒྱང་མཐོང་དང་ཕར་ཡང་ད་རེས་ཏེ་ལས་རིམ་འདི་ཚུ་འཕྲོ་མཐུད་དེ་སྦེ་ཡོད། ཏེ་ཉ་གི་འགྲན་བསྡུར་འདི་དེ་གི་ཐད་ཁར་ལུ་གསོལ་རས་འདི་ཚུ་ཡང་ད་གནམ་མེད་ས་མེད་ཀྱི་འབོར་ཆེ་ཏོག་ཏོ་སྦེ་ཅིག་འདི་ཨིན་ཟེར་ཞུ་ནི་ལགས། ད་ཅིག་འདི་ད་ང་བཅས་ར་མི་དབང་མངའ་བདག་རིན་པོ་ཆེ་གི་ཐུགས་ལས་འཁྲུངས་མི་གི་རྒྱལ་སྲུང་ཏེ་དང་ཆ་ཁམས་ཅིག་ཁར་ལུ་མཐར་འཁྱོལ་ས་མི་ཚུ་ད་དུས་ཅི་ཁོང་གིས་ཏེ་ང་བཅས་ར་ནཱ་རྒྱལ་ཡོངས་དུས་ཆེན་གྱི་སྐབས་ལུ་ཏེ་རུ་སྒྲིག་གི་ནང་ལུ་དེ་སྦེ་བཅའ་མར་གཏོགས་དོ་ཟེར་ཞུ་ནི་ཨིན་ལགས། ད་རུང་བློན་པོ་གིས་རྒྱལ་ཡོངས་དུས་ཆེན་དང་འབྲེལ་ཁ་རྗེ་རྒྱན་ཤོག་གི་ལས་རིམ་དང་གཅིག་ཁར་གཞན་མི་ཧ་ལས་སི་སི་གི་ལས་རིམ་གཉིས་རྒྱལ་ཡོངས་དུས་ཆེན་གྱི་ཚེ་འགོ་འདྲེན་འཐབ་འོང་ཟེར་གསུངས་ཡི། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་དབང་འདུས་ཀྱི་སྙན་ཞུ་འདི་ཕུརཔ་རྡོ་རྗེ་གིས་བསྡུ་ལེན་འབདཝ་ཨིན། ལྷོ་ཨེ་ཤེ་ཡ་ལུང་ཕྱོགས་ནང་ལུ་འཚོ་བའི་གི་གནས་ཚད་ཡར་དྲག་གཏང་ནི་དང་ཨ་ལུ་གི་ཤེས་ཡོན་གོང་འཕེལ་གཏང་ནི་དེ་ལས་ཡུན་བརྟན་ནུས་ཤུགས་ཀྱི་ཐབས་ལམ་དེ་ཚུ་ལུ་རྒྱབ་སྐྱོར་འབད་ནི་གི་དོན་ལས་ལྷོ་ཨེ་ཤེ་ཡ་ལུང་ཕྱོགས་མཐུན་འབྲེལ་ཚོགས་པའི་གི་གོང་འཕེལ་མ་དངུལ་གྱི་ཁ་ཚ་གཞི་བསྒྱུར་གྱི་ལས་འགུལ་ཁག་གསུམ་དེ་ཅིག་སྒོ་འབྱེད་འབད་ནུག། ཏེ་ཡུ་ཨེསི་ཌོ་ལར་ས་ཡ་10 དེ་ཅིག་གནས་པའི་གི་ལས་འགུལ་དེ་ཚུ་ལྷོ་ཨེ་ཤེ་ཡ་ལུང་ཕྱོགས་མཐུན་འབྲེལ་ཚོགས་པའི་གི་བཀའ་ཁྲིམས་ཀྱི་ཉིནམ་ཐེངས་40 པ་བརྩི་སྲུང་འབདཝ་དང་འབྲེལ་ཏེ་སྦེ་གསལ་བསྒྲགས་འབད་ཡི། ཏེ་ཉིནམ་བརྩི་སྲུང་འདི་ཁར་ལུ་སྤྱི་ལོ་2010 ལུ་གཞི་བཙུགས་འབད་ཞིནམ་ལས་ཚུར་ལྷོ་ཨེ་ཤེ་ཡ་ལུང་ཕྱོགས་མཐུན་འབྲེལ་ཚོགས་པའི་གི་གོང་འཕེལ་མ་དངུལ་འདི་གིས་ལུང་ཕྱོགས་གོང་འཕེལ་ལུ་ལྷན་ཐབས་དང་འགན་ཁུར་འབག་སྟེ་ཡོད་མི་འདི་ཚུ་གསལ་སྟོན་འབད་ཡོདཔ་ཨིན་པས། ཏེ་ལྷོ་ཨེ་ཤེ་ཡ་ལུང་ཕྱོགས་མཐུན་འབྲེལ་ཚོགས་པའི་གི་གོང་འཕེལ་མ་དངུལ་གྱིས་ལྷོ་ཨེ་ཤེ་ཡ་ལུང་ཕྱོགས་ནང་ལུ་མི་སྡེ་དང་དཔལ་འབྱོར་གོང་འཕེལ་དེ་ལས་དབུལ་ཕོངས་རྩ་མེད་ལུ་གཙོ་བོ་བཟུང་སྟེ་སྦེ་ལས་འགུལ་ཁག་90 དེ་ཅིག་གཞི་བཙུགས་འབད་ཡོདཔ་ཨིན་པས། སམ་ས་གཞི་གི་ལཱ་འབད་མི་འདི་ཚུ་གིས་དེ་ལས་འོང་འབབ་ཀྱི་གཞི་གཙོ་བོ་ཅིག་འདི་ཚོད་བསྲེ་འདི་ཚུ་ཨིན་རུང་ས་གནས་མང་ཤོས་ཅིག་ནང་ར་མི་སེར་འདི་ཚུ་ཁོང་རའི་གི་ཐོན་སྐྱེད་འདི་ཚུ་བཙོང་ནི་གི་དོན་ལས་ས་གོ་ལེགས་ཤོམ་ཅིག་མེདཔ་ཨིན་པས། ཏེ་དེ་བཟུམ་སྦེ་པདྨ་དགའ་ཚལ་ངང་ལམ་ཁྲོམ་གྱི་སྦོ་ལོགས་ཁར་སྡོད་མི་གི་མི་སེར་འདི་ཚུ་སོ་ནམ་གྱི་ཐོན་སྐྱེད་འདི་ཚུ་སྤང་ནང་སྦེ་བཙོང་སྟེ་སྦེ་སྡོད་ནུག། ཨིན་རུང་ད་རེས་ཚོད་བསྲེ་བཙོང་ས་གི་ཁྱིམ་གསརཔ་ཐོག་གཉིས་འབད་མི་ཅིག་གྲུབ་མི་ལུ་བརྟེན་ཏེ་སྦེ་མི་སེར་འདི་ཚུ་ཏེ་ཐོན་སྐྱེད་འདི་ཚུ་ཆརཔ་དང་ཉིམ་དེ་ལས་ཐལཝ་ནང་སྦེ་བཙོང་དགོཔ་མི་ཐོན་ནི་ཨིན་མས། ཏེ་ཚོད་བསྲེ་བཙོང་ས་གི་ཚོད་བསྲེ་ཁྲོམ་གསརཔ་འདི་ཏེ་རྒྱལ་ཡོངས་དུས་སྦེ་བཙོང་དགོཔ་མི་ཐོན་ནི་ཨིན་མས། ཏེ་ཚོད་བསྲེ་བཙོང་ས་གི་ཚོད་བསྲེ་ཁྲོམ་གསརཔ་འདི་ཏེ་རྒྱལ་ཡོངས་དུས་ཆེན་ཐེངས་117པའི་གི་དགའ་སྟོན་བརྩི་སྲུང་དང་འབྲེལ་ཏེ་སྦེ་སྒོ་འབྱེད་འབད་ནུག། ངང་ལམ་ཁྲོམ་ཁ་ལུ་ཚོད་བསྲེ་ཁྲོམ་ཅིག་རེ་བ་བསྐྱེད་དེ་ར་སྡོད་པའི་མཐའ་མ་ད་རེས་གྲུབ་སྟེ་སྦེ་ལག་ལེན་འཐབ་ནི་འགོ་བཙུགས་ནུག། གདུང་བསམ་སོ་ནམ་ཚོང་ཁྲོམ་གྱི་ཁྲོམ་འདི་ཁར་ནང་འཁོད་ཀྱི་ཚོད་བསྲེ་དང་ཤིང་འབྲས་དང་སྒོ་ནོར་གྱི་ཐོན་སྐྱེད་ཚུ་བཙོང་ས་སོ་སོ་སྦེ་བཟོ་སྟེ་ཡོདཔ་མ་ཚད་ནང་འདྲེན་འཐབ་སྟེ་ཡོད་པའི་ཚོད་བསྲེ་དང་ཤིང་འབྲས་ཚུ་བཙོང་ས་ལོགས་སུ་སྦེ་བཟོ་ཡོདཔ་ཨིན་མས། དེ་གུ་ཟ་ཁང་ཆུང་ཀུ་ཅིག་དང་ལག་བཟོའི་ཐོན་སྐྱེད་ཚུ་བཙོང་ས་ཡང་ཡོདཔ་ཨིན་མས། ཁྲོམ་གསརཔ་འདི་གིས་ཚོང་བཙོང་མི་དང་ཉོ་མི་གཉིས་ཆ་ར་སྟབས་བདེ་ཏོག་ཏོ་བཟོ་སྟེ་ཡོད། ཧེ་མ་སོ་ནམ་གྱི་ཐོན་སྐྱེད་ཚུ་བཟའ་འཐུང་གི་ཐོན་སྐྱེད་ཚུ་དང་སླ་བསྲེ་སྟེ་བཙོངམ་ལས་མི་ཚུ་ཡང་ཚོད་བསྲེ་འཚོལ་ཏེ་ཚོང་ཁང་ཚུ་བཤལ་དགོ། ད་རེས་ཚོད་བསྲེ་ཆ་མཉམ་ས་གོ་གཅིག་ནང་ལས་ཐོབ་ཚུགས། མར་ཀེཊ་གིས་སྦེ་ད་གོ་སྐབས་ཆུང་ཀུ་ཅིག་གནང་སྟེ་གིས་སྦེ་ཏེ་ང་ནཱ་རུམ་ཆུང་ཀུ་ཅིག་ནང་ང་ར་གི་ཏེ་ཀེག་དང་ཨ་ནི་ཚུ་ཏེ་མར་བཙུགས་ནི་གི་གོ་སྐབས་ཕུལ་ནི་དེ་གིས་ང་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་ཨིན་ལགས། དེ་དང་གཅིག་ཁར་ལགས་ངེའི་ཕམ་ལུ་ཡང་ང་གནམ་མེད་ས་མེད་ཕྱག་ཞུ་མ་ཚུགས་ཏེ་འབད་རུང་ཨ་ཙི་ཙི་འབད་རུང་ཕྱག་ཞུ་ནི་གི་རེ་བ་དང་སྨོན་ལམ་ཡོད་ལགས། ཚོད་བསྲེ་ཁྲོམ་གསརཔ་འདི་གིས་ཚོང་རྐྱབ་མི་ཚུ་གི་འཚོ་བའི་གནས་ཚད་ཡར་དྲག་བཏང་སྟེ་ས་གནས་ཀྱི་དཔལ་འབྱོར་གོང་འཕེལ་བཏང་ནི་ལུ་ཕན་ཐོགས་པའི་རེ་བ་འདུག། ཧེ་མ་འབད་བ་ཅིན་ཉིམ་དང་ཐལཝ་ནང་ལཱ་ཁག་བཏང་དོ་ཡོདཔ་མ་ཚད་ཆརཔ་རྐྱབ་པའི་སྐབས་ང་བཅས་ཀྱི་ཐོན་སྐྱེད་ཚུ་ཉོ་མི་མེད་པར་ལོག་ཁྱིམ་ནང་འབག་འགྱོ་དགོཔ་ཐོནམ་མས། ཁྲོམ་འདི་ཁར་སྤྲོ་སྟོན་གྱི་ལས་རིམ་ཚུ་འགོ་འདྲེན་འཐབ་སའི་ས་གོ་ཅིག་ཡང་ཡོདཔ་ཨིན་མས། ཏེ་གདུང་བསམ་སོ་ནམ་ཚོང་ཁྲོམ་འདི་དངུལ་ཀྲམ་ས་ཡ་16་འགྲོ་སོང་བཏང་སྟེ་རྐྱབ་ཡོདཔ་ད་དེ་ཡང་ཚོང་དོན་སོ་ནམ་དང་འཚོ་ཐབས་ཡར་སེང་ལས་རིམ་གྱིས་མོང་སྒར་ལུ་ཡོད་པའི་ལུང་ཕྱོགས་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེའི་ཡིག་ཚང་དང་མཉམ་འབྲེལ་འབད་དེ་མ་དངུལ་རྒྱབ་སྐྱོར་འབད་ནུག། མཐུན་རྐྱེན་འདི་གིས་ཤར་ཕྱོགས་རྫོང་ཁག་གཞན་ཁའི་སོ་ནམ་གྱི་ལཱ་འབད་མི་ཚུ་ལུ་ཡང་ཕན་ཐོགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་སྙན་ཞུ་འདི་ཕུརབ་རྡོ་རྗེ་གིས་བསྡུ་ལེན་འབདཝ་ཨིན། གནས་ཚུལ་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་འཕྲོ་མཐུད་དེ་གིས་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན། ནངས་པ་ལས་འགོ་བཙུགས་ཏེ་སྦེ་ཉིནམ་གསུམ་གྱི་རིང་ལུ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ནུབ་དང་བྱང་དེ་ལས་བྱང་ཤར་དང་དབུས་ཕྱོགས་ཀྱི་ས་གནས་ལ་ལུ་ཅིག་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོད་པའི་གི་སྔོན་བརྡ་འབད་ནུག། ད་འཕྲོ་མཐུད་དེ་གིས་སྦེ་ནངས་པ་དང་གནངས་ཚེ་གི་གཟའ་སྐར་བཟང་ངན་འདི་ཞུ་གེ། ནངས་པ་རང་ཟླ་10པའི་གི་ཚེས་11་གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་འདི་ཚུ་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་འདི་ཚུ་ཙམ་ཅིག་མ་གཏོགས་གཞན་རབ་གནས་འབད་ནི་དང་གོ་གནས་གསར་བསྐོ་འབད་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསར་པའི་ནང་འཛུལ་ནི་དང་སྡོད་གནས་སྤོ་ནི་རྟེན་འབྲེལ་རྩིས་ནི་དང་ཚོང་ལཱ་གསརཔ་འགོ་བཙུགས་ནི་དེ་ལས་མགྱོནམ་སྐྱེལ་ལེན་འབད་ནི་འདི་ཚུ་མི་བཏུབ་པས། དེ་ཉིནམ་འདི་ཁར་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་དེ་ལས་ཕྱི་རུ་ཆུ་ཚོད་6དང་སྐར་མ་1ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་10པའི་གི་ཚེས་12་གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་འདི་ཚུ་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་འདི་ཚུ་ཙམ་ཅིག་མ་གཏོགས་གཞན་གོ་གནས་གསར་བསྐོ་འབད་ནི་དང་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་ལེགས་པའི་བསྟུན་གྲོས་འབད་ནི་ཡིག་ཚང་རྩིས་སྤྲོད་ལེན་འབད་ནི་གོང་མའི་ཞབས་སར་བཅར་ནི་ཚོང་ལཱ་གསརཔ་འགོ་བཙུགས་ནི་འདི་ཚུ་མི་བཏུབ་པས། དེ་ཉིནམ་འདི་ཁར་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་དང་ཕྱི་རུ་ཆུ་ཚོད་3དང་སྐར་མ་37ལས་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་པས་ཟེར་ཞུ་ནི། རྒྱང་བསྒྲགས་འཕྲུལ་ཁང་འདི་ནང་ལས་ཕྱི་རུ་ཆུ་ཚོད་6གི་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ལས་རིམ་འདི་ཚུ་འཕྲོ་མཐུད་དེ་སྦེ་ར་གསན་གནང་ཟེར་ཞུ་ནི། བཀའ་དྲིན་ཆེ། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ལུ་རྒྱལ་ཡོངས་དུས་ཆེན་བརྩི་སྲུང་ཞུ་ནི་ལུ་དམིགས་ཏེ་འབྲེལ་ཡོད་འབྲུག་བརྒྱུད་འཕྲིན་གྱི་ཞབས་ཏོག་ལེན་མི་ཚུ་གིས་རང་གི་འགྲུལ་འཕྲིན་ནང་ལུ་རྩིས་ཤོག་བཙུགས་ཏེ་སྤྱི་ཟླ་12པའི་ཕྱི་ཚེས་17གྱི་ཚེ་སི་མཱརཊ་ཕོནསི་དང་ཕི་རི་ཌེ་ཊ་པི་ལཱནསི་ཐོབ་ནི་ལུ་སྤྲོ་བ་ལེན་གནང་ཟེར་ཨིན་མས། ག་ར་གིས་གོ་སྐབས་འདི་མ་ཆད་པར་བརྩོན་ཤུགས་བསྐྱེད་དེ་ལེན་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་ཕེསི་བུཀ་ཨིནསི་ཊ་གརམ་ཊིཀ་ཊོཀ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཐིམ་ཕུག་ལྕང་གླིང་མི་ཐང་ནང་ལུ་རྒྱལ་རབས་ཅན་གྱི་རྒྱལ་ཡོངས་དུས་ཆེན་བརྩི་སྲུང་ཞུ་ས་ལུ་གྲལ་ཁར་གཏོགས་ནི་གི་དོན་ལུ་དང་དུས་ཆེན་གྱི་གླུ་འཐེན་ལས་རིམ་ནང་ལུ་གྲལ་ཁར་གཏོགས་ཏེ་ཡོད་མི་ཚུ་གིས་ཨེ་པཱལ་སི་ཊོར་དང་གུ་གཱལ་པི་ལེ་ནང་ལུ་ཡོད་པའི་བྷུ་ཊཱན་ཨེཔ་ཀྱི་ཐོག་ལུ་ཐོ་བཀོད་འབད་གནང་ཟེར་ཨིན་མས། རིམ་ལུགས་འདི་ནང་ལས་ཐོབ་པའི་ཀིའུ་ཨར་ཤོག་འཛིན་ཚུ་རྟེན་འབྲེལ་ཐང་འདི་ནང་ལུ་འཛུལ་ཞུགས་ཀྱི་དོན་ལུ་སི་ཀེན་འབད་འོང་ཟེར་ཨིན་མས། ཁ་གསལ་གྱི་དོན་ལུ་1111ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གི་དངུལ་ཁང་གིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་སྤྱི་ཚེས་21དྲོ་པ་ཆུ་ཚོད་10ལུ་ཐིམ་ཕུག་འབྲུག་གི་དངུལ་ཁང་ལས་འཛིན་ཡིག་ཚང་ཐོག་གཉིས་པའི་ནང་ལུ་སྦེ་རྒྱུ་དངོས་ཚུ་རིན་བསྡུར་ཚོང་སྒྱུར་འཐབ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.bob.bt ནང་ལུ་གཟིགས་ནི་དང་ཡང་ཅིན་QR code scan མཛད་གནང་ཟེར་ཨིན་མས། ཕོ་ཆུ་མོ་ཆུ་ཊུརསི་ཨེནཌ་ཊེརེཀསི་གིས་སྤྱི་ཟླ་12པའི་སྤྱི་ཚེས་26དང་སྤྱི་ཟླ་དང་པའི་སྤྱི་ཚེས་21ལས་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་སྤྱི་ཚེས་23དང་སྤྱི་ཟླ་དང་པའི་སྤྱི་ཚེས་15ལས་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་བྱོན་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་རབས་གཉེན་ཚད་འཛིན་གྱིས་མི་མང་ལུ་གསལ་བསྒྲགས་འབད་མི་ནང་ཐིམ་ཕུག་ཀུན་གསལ་ཕོ་བྲང་ས་ཁོངས་ནང་ལུ་སྤྱི་ལོ་2025སྤྱི་ཟླ་དང་པ་ལས་སྤྱི་ཟླ་12པ་ཚུན་ལོ་ངོ་གཅིག་གི་ནང་འཁོད་ཆོས་ཕྱོགས་ཀྱི་ལས་རིམ་ཆེ་ཆུང་ག་ཅི་ར་འགོ་འདྲེན་འཐབ་ནི་ཡོད་རུང་འཛིན་སྐྱོང་ཡིག་ཚང་གི་ཁ་ཐུག་ལས་སྤྱི་ལོ་2025ལོའི་དོན་ལུ་ལོ་ལྟར་བརྡ་ཐོ་བཀོད་དེ་གཏན་འཁེལ་བཟོ་ནི་ཨིནམ་ལས་ཆོས་ཕྱོགས་ཀྱི་ལས་རིམ་འགོ་འདྲེན་འཐབ་ནིའི་དང་འདོད་ཡོད་མི་ཚུ་གིས་དུས་ཅི་སྤྱི་ཟླ་12པའི་སྤྱི་ཚེས་31གི་ནང་འཁོད་གཤམ་འཁོད་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱན་ཤོག་ཚད་འཛིན་གྱིས་གསལ་བསྒྲགས་འབད་མི་ནང་ལུ་ནེ་ཤ་ནཱལ་ཌེ་བམ་པར་2024ཨང་དང་པའི་དོན་ལུ་དངུལ་རྐྱང་གི་གསོལ་རས་ས་ཡ་10འབད་མི་འདི་སྤྱི་ཟླ་12པའི་སྤྱི་ཚེས་19གི་ཕྱི་རུ་ཆུ་ཚོད་7ལས་རྒྱང་མཐོང་གཉིས་པའི་ནང་ལུ་དངུལ་མཐོང་རྒྱུན་མཐུད་དེ་འགོ་འདྲེན་འཐབ་ནི་སྦེ་གཏན་འཁེལ་སོང་ཡོད་རུང་བྱ་སྟབས་མ་བདེ་བའི་གནད་ལས་བརྟེན་ཏེ་དངུལ་མཐོང་རྒྱུན་མཐུད་དེ་ཕྱི་རུ་ཆུ་ཚོད་8དང་སྐར་མ་30ལས་འགོ་འདྲེན་འཐབ་ནི་སྦེ་ཕར་ཕུལ་བའི་ཟེར་ཨིན་མས། སྟབས་མ་བདེཝ་བྱུང་མི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་77395788དང་278118999ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། པད་གླིང་ཕྱིར་ཚོང་གིས་སྤྱི་ཟླ་12པའི་སྤྱི་ཚེས་10ལས་ཕུན་ཚོགས་གླིང་འབྲུག་བཟའ་སྤྱོད་ལས་འཛིན་གྱི་རིན་བསྡུར་ཁང་ནང་ལུ་དང་དེ་བཟུམ་སྦེ་ར་དགེ་ལེགས་ཕུག་ལུ་སྦེ་ཚལ་ལུ་ཚུ་ཚོང་སྒྱུར་འཐབ་ནི་འགོ་བཙུགས་ནི་ཟེར་ཨིན་མས། ཚལ་ལུའི་གོང་ཚད་ཚུ་གི་སྐོར་ལས་མཁྱེན་འདོད་ཡོད་པ་ཅིན་འབྲེལ་ཡོད་ཡོངས་ཀྱིས་ཕུན་ཚོགས་གླིང་ལུ་17111508དང་དགེ་ལེགས་ཕུག་ལུ་འབད་བ་ཅིན་17839136ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བདེ་བ་ཅན་ལྟ་བཤལ་ལས་སྡེ་གིས་རྡོ་རྗེ་གདན་ལུ་སྤྱི་ཟླ་དང་པའི་སྤྱི་ཚེས་13ལས་གནས་སྐོར་འཁྱིད་ནི་དང་གནས་སྐོར་དེ་གི་སྐབས་ལུ་རྡོ་རྗེ་གདན་གྱི་ཉེ་འདབས་ལུ་ཡོད་པའི་གནས་རྩ་ཅན་ཚུ་མཇལ་ཚུགསཔ་མ་ཚད་མཚོ་པདྨ་དང་སངས་རྒྱས་སྐུ་མྱ་ངན་ལས་འདས་ས་མ་ཎི་ཀ་རན་ཚ་ཆུ་ཚུ་ནང་ལུ་ཡང་གནས་སྐོར་འཁྱིད་ནི་ཟེར་ཨིན་མས། འབྱོན་འདོད་ཡོད་མི་ཚུ་གིས་17444421དང་7771601 777གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱ་འབྲས་ཕུན་སུམ་ལྟ་བཤལ་ལས་སྡེ་གིས་སྤྱི་ཟླ་དང་པའི་སྤྱི་ཚེས་15ལས་ཉིན་གྲངས་24གི་རིང་རྡོ་རྗེ་གདན་དང་ལྷོ་ཕྱོགས་དཔལ་གྱི་རི་དཔལ་ལྡན་འབྲས་སྤུངས་མུམ་བཱའི་ལུ་གྲུབ་ཐོབ་ 80ཡི་སྒྲུབ་ཁང་108དེ་ལས་ཨ་ཇན་ཊ་དང་ཨི་ལོ་ར་བཅས་གནས་ཡོངས་བསྡོམས་203ནང་ལུ་གནས་སྐོར་འཁྱིད་ནི་དང་སྤྱི་ཟླ་གཉིས་པའི་ནང་ལུ་ཉིན་གྲངས་13གི་རིང་གློ་ཆུ་མིག་བརྒྱ་རྩ་དང་ལུམ་བི་ནི་དེ་ལས་ཀཐ་མན་ཌུ་གི་གནས་ཚུ་ནང་ལུ་ཡང་གནས་སྐོར་གྱི་ལས་རིམ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་17797936དང་17927588ནང་ལུ་འབྲེལ་བ་མཛད་གནང་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་གྱི་ཞབས་ཏོག་ཚུ་ལེགས་ཤོམ་སྦེ་ཡོད་ཟེར་ཨིན་མས། དཔལ་ལྡན་ཨེགསི་པོརཊ་ཨེནཌ་ཨིམ་པོརཊ་དེ་གདུང་བསམ་རྩི་ས་དང་ངང་ལམ་ཁྲོམ་གྱི་སྦུག་ནང་ལུ་ཡོདཔ་ད་དེ་གིས་སྤྱི་ལོ་2024དང་2025ནམ་དུས་ཀྱི་ཚལ་ལུ་ཚུ་བང་ལ་དེཤ་ལུ་ཕྱིར་ཚོང་འཐབ་ནི་ཨིནམ་ད་ལཱ་ཚུ་སྤྱི་ཟླ་12པའི་སྤྱི་ཚེས་8ལས་འགོ་བཙུགས་ནི་ཨིནམ་ལས་འབྲེལ་ཡོད་ཡོངས་ཀྱིས་77353688དང་17669026དེ་ལས་77287217ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཊའི་གར་ལྟ་བཤལ་དང་ལམ་འགྲུལ་གྱིས་ནེ་པཱལ་ལུ་མཆོད་རྟེན་རྣམ་གསུམ་གྱིས་རྩིས་ཏེ་གནས་རྩ་ཅན་ལེ་ཤ་ཅིག་མཇལ་བར་འཁྱིད་ནི་དང་སྤྱི་ལོ་2025སྤྱི་ཟླ་བཞི་པའི་ནང་ལྷ་ས་ལུ་འཁྱིད་ནི་ཨིནམ་ལས་འབྱོན་འདོད་ཡོད་མི་ཚུ་གིས་77757274གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གྲོང་སྡེ་ལྟ་བཤལ་གྱིས་སྤྱི་ཟླ་དང་པའི་སྤྱི་ཚེས་5ལས་བཱསི་ཀྱི་ཐོག་ལས་ནེ་པཱལ་གྱི་གནས་ཆེན་ཚུ་དང་རྡོ་རྗེ་གདན་ལུ་སྤྱི་ཟླ་དང་པའི་སྤྱི་ཚེས་27ལས་རྙིང་མའི་སྨོན་ལམ་ཆེན་མོ་ནང་ལུ་འཁྱིད་ནི་ཟེར་ཨིན་མས། གནས་སྐོར་འབྱོན་འདོད་ཡོད་མི་ཚུ་གིས་འགོ་འདྲེན་པ་མགོན་པོ་དང་གཅིག་ཁར་1760115དང་ཕུན་ཚོགས་དབངམོ་དང་གཅིག་ཁར་77477794ཡང་ཅིན་གློག་འཕྲིན་ཁ་བྱང་drukcitytour@gmail.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་འགྲོ་འགྲུལ་ཉེན་བཅོལ་ཚུ་ཡོད། རྒ་བ་ན་བ་འཆི་བ་ ཨ་ནི་བཞི་འདི་སྡུག་བསྔལ་སྦོམ་ཤོས་ཨིན་མས། དེའི་ནང་དེ་ལས་སྡུག་བསྔལ་སྦོམ་ཤོས་འདྲོག་སི་སི་འདི་འཆི་བའི་སྡུག་བསྔལ་འདི་ཨིན་པས། ཏེ་ང་བཅས་ར་ག་ར་ཏེ་ཤི་ནི་ལུ་ག་དེ་ཅིག་འདྲོག་སྟེ། ཏེ་ད་དབང་ཞུ་སྟེ་གིས་ཏེ་ཤི་ནི་མེདཔ་བཟོ་ཚུགསཔ་ཨིན་ན་ཟེར་བ་ཅིན་དེ་རྩ་ལས་ར་མེན། ཁོ་སྐྱེ་ཞིནམ་ལས་ཤི་ནི་འདི་ངེས་པར་དུ་ཤི་དགོ། ཨིནམ་ད་ལུ་ད་ང་བཅས་དཔྱེ་ཅིག་བཞག་པ་ཅིན་ཏེ་དཀར་མེ་ཅིག་ཕུལ་བཞག་པ་ཅིན་དཀར་མེ་འདི་མར་ཁུ་མ་རྫོགས་རས་མ་རྫོགས་ཏེ་འབད་ས་ཅིག་རུང་དེ་ལས་རླུང་གིས་སྦེ་རྐྱེན་གྱིས་ཏེ་དཀར་མེ་ཕུལ་ཚརཝ་ཅིག་ཤི་མི་ཅིག་ཡང་ཡོད། ཕྱེད་ཀ་དེ་ཅིག་ལས་ཤི་མི་ཅིག་ཡང་ཡོད། དེ་ལས་མར་ཁུ་དང་ག་ར་རྫོགས་ཏེ་གིས་ཤི་མི་ཅིག་ཡང་ཡོད། ཨ་ནི་བཟུམ་སྦེ་ང་བཅས་ར་མི་འདི་ཡང་དེ་ལས་ཚེ་ཟད་དེ་གིས་ཤི་མི་ཅིག་དང་ཚེ་མ་ཟད་པར་དུས་མིན་གྱི་འཆི་བ་གི་རྐྱེན་གྱིས་འཆི་བ་ཁག་གཉིས་ཡོདཔ་ཨིན། ད་ཨ་ནི་ལུ་ཚེ་ཟད་དེ་འཆི་བ། ལས་ཟད་དེ་འཆི་བ། བསོད་ནམས་ཟད་དེ་འཆི་བ་ཟེར་གསུམ། ཚེ་བསོད་ནམས་ལས་གསུམ་ཆ་ར་རྫོགས་སོང་པ་ཅིན་བཅོ་ཐབས་རྩ་ལས་ར་མེད་ཟེར། ཏེ་འདི་གསུམ་གྱི་གྲས་ལས་གང་རུང་ཅིག་ཟད་མི་འབད་བ་ཅིན་ཏེ་འདི་ལུ་བཅོ་ཐབས་ཡོད་ཟེར། ཏེ་ཨ་ནི་འབདཝ་ད་ད་ལྟོ་ང་བཅས་ལུ་དུས་མིན་འཆི་བ་ལེ་ཤ་ཅིག་དེ་ལས་བཟློག་ནི་གི་དོན་ལས་ད་དེ་ལས་ཚེ་ཟད་དེ་འབད་ས་ཅིག་རུང་ཏེ་ཨ་ཙི་ཅིག་ཚེ་འདི་ཕར་བསྲིང་ནི་གི་དོན་ལས་དེ་ལས་དབང་བསྐུར་བ་ལུ་ཏེ་ཕན་ཡོན་མང་ནི་ཡོད་ཟེར། ཏེ་དབང་ཙམ་ཅིག་གིས་མི་ཚད་པར་ཏེ་ཚེ་བསྲིང་བའི་ཐབས་ལུ་ཏེ་ང་བཅས་ར་ཁ་ཟས་འཕྲོད་བསྟེན་འབད་ནི་དང་སྨན་ཟ་ནི་དང་སྤྱོད་ལམ་ལེགས་ཤོམ་འབད་ནི་ཏེ་ཐབས་ལེ་ཤ་ཅིག་ར་འདུག། ཏེ་ག་ར་འཇུག་པའི་རྟེན་འབྲེལ་ཕུན་སུམ་ཚོགས་དགོ་པས། དེ་ལས་སྨན་ལེགས་ཤོམ་སྦེ་མ་ཟ། འཕྲོད་བསྟེན་ལེགས་ཤོམ་སྦེ་མ་འབད། སྤྱོད་ལམ་ལེགས་ཤོམ་སྦེ་མ་འབད། དབང་ཞུ་ཡི་ཟེར་བ་ཙམ་ཅིག་གིས་ཏེ་རང་གི་ཚེ་འདི་བསྲིང་མི་ཚུགས་ཟེར། ད་ཨ་ནི་འབདཝ་ད་དང་པ་ར་ཤི་ནི་ལུ་འདྲོག་དགོ་མི་འདི་ང་བཅས་ར་གི་མི་ལུས་འདི་ཐོབ་ཚརཝ་ད་མི་ལུས་རིན་པོ་ཆེ་འདི་མེདཔ་བཟོ་ད་འོང་དོ་འདི་ཨ་ནི་གིས་འདྲོག་པས། ད་ཨ་ནི་འབདཝ་ད་ལུ་ཏེ་མིའི་ལུས་འདི་གནམ་མེད་ས་མེད་ཀྱི་རྩ་ཆེ་དྲགས་ཅིག་ཨིནམ་ཤེས་དགོ། ཏེ་ག་ཅི་སྦེ་རྩ་ཆེཝ་ཨིན་ན་ཟེར་བ་ཅིན་ང་བཅས་ར་གི་བདེ་བ་འདི་ང་བཅས་མིའི་ལུས་རྟེན་འདི་གི་ཐོག་ལས་འགྲུབ་འགྱོ་དགོ། མིའི་ལུས་རྟེན་མེན་པར་དཔེར་ན་ལྷ་བཟུམ་ཅིག་འབད་བ་ཅིན་རང་གི་བསོད་ནམས་ལས་གྲུབ་པའི་གི་གཞལ་ཡས་ཁང་གནས་ཁང་ལོངས་སྤྱོད་ཚུ་ལུ་ལོངས་སྤྱོད་སྡོད་པའི་འོག་ལུ་ར་འབད་དེ་འབད་ས་ཅིག་རུང་ཏེ་རང་གི་བསོད་ནམས་ལས་གྲུབ་པའི་གི་ཏེ་འདོད་ཡོན་ལོངས་སྤྱོད་ལུ་སྤྱོད་དེ་སྡོདཔ་ཨིན་མས། ཐ་ན་དུད་འགྲོ་ཚུ་ར་འབད་དེ་འབད་ས་ཅིག་རུང་དེ་ལས་ཁྱིམ་ཡང་རང་གི་ལས་ལས་གྲུབ་པ་ཅིག། གོ་ལ་ཡང་རང་གི་ཏེ་སྤུ་ཁ་དཀར་སེར་དམར་ལ་སོགས་པ་ཏེ་སྤུ་ལྕགས་ལེགས་ཤོམ་ཏེ་རང་གི་ལས་ལས་གྲུབ་པ་ཅིག་མ་གཏོགས་ཁོང་གིས་ཐབས་ཤེས་ཀྱི་སྒོ་ལས་ག་ནི་ཡང་འབད་མི་ཤེས་པས། ཏེ་ཐ་ན་རོ་ཁྱི་བཟུམ་ཅིག་འབད་བ་ཅིན་ཁོ་ར་གིས་ཟ་ནི་གི་ལྟོ་ཏེ་གཅན་གཟན་བཟུམ་སྦེ་སྲོག་ཆགས་ཟ་ནི་ཡང་མིན་འདུག། ད་བྱི་ལི་བཟུམ་སྦེ་འབུཔ་ཟ་ནི་ཡང་མིན་འདུག། དེ་ལས་ཨིན་ཅི་མིན་ཅི་ད་ང་བཅས་ར་མི་གིས་བྱིན་མི་གི་ལྟོ་རྐྱངམ་ཅིག་ལུ་རེ་སྡོད་དགོ་པས། ཏེ་ཁོ་མངོན་གསལ་སྦྱིན་འདོད་ཡོད་པ་ཅིན་ཏེ་ཁོ་ལུ་ཏེ་བདག་པོ་ལེགས་ཤོམ་ཅིག་དང་ཕྱད་དེ་གིས་དེ་ལས་སྐྱིད་ཏོང་ཏོ་སྦེ་སྡོད་ཚུགསཔ་ཨིན་པས། འདི་མེན་པ་ཅིན་ཁོང་དུད་འགྲོ་ལུ་ཐབས་ཤེས་རྩ་ལས་མེད། ད་ང་བཅས་མི་ཟེར་མི་འདི་གནམ་མེད་ས་མེད་ཐབས་མཁས་དྲགས། ང་བཅས་མི་གིས་ཁྱིམ་དགའ་ཏོག་ཏོ་ག་དེ་སྦེ་རྐྱབ་སྡོད་ཤེས་པས། གོ་ལ་འདྲ་མི་འདྲ་ག་དེ་སྦེ་འཐག་ཤེས་པས། ཅ་ལ་ག་དེ་སྦེ་སྒྲུབ་ཤེས་པས། ཡོན་ཏན་ག་དེ་སྦེ་ལྷབ་ཤེས་པས། དེ་ལས་ད་རེས་ནངས་པ་གི་ཏེ་ང་བཅས་ར་གི་འཕྲུལ་ཆས་ནམ་མཁའ་འཕུར་ནི་ས་ཁར་འཛུལ་ནི་དེ་ལས་ད་གློག་རིག་གི་ལྟདམོ་འདོད་ཡོན་ལོངས་སྤྱོད་ག་ཅི་བཟུམ་བཟོ་ཤེས་མི་འདི་ང་བཅས་མིའི་ལུས་འདི་གི་བཀའ་དྲིན་ཨིན། འཇིག་རྟེན་ཕྱོགས་ལས་འབད་བ་ཅིན་ཆོས་ཕྱོགས་ཀྱི་ཡོན་ཏན་ལས་འབད་བ་ཅིན་དང་པར་དུ་མཐོ་རིས་ཚེ་རིང་བ་གཟུགས་བཟང་བ་ནད་མེད་པ་ལོངས་སྤྱོད་ཆེ་བ་དང་ལྡན་པའི་གི་དེ་ལས་ལྷ་མིའི་གོ་འཕང་འདི་ཨ་ནི་ང་བཅས་ར་གི་མིའི་ལུས་རྟེན་འདི་གི་ཐོག་ལས་གྲུབ་འགྱོ་དགོ། དེ་ལས་ཉོན་མོངས་པ་གི་དགྲ་ཐམས་ཅད་སྤངས་པའི་གི་ཏེ་ཉན་རང་དགྲ་བཅོམ་པའི་གོ་འཕང་འདི་མི་ལུས་འདི་གིས་གྲུབ་འགྱོ་དགོ། ཏེ་མཐར་ཐུག་ས་བཅུ་ལམ་ལྔ་མཐར་ཕྱིན་ཏེ་རྫོགས་པའི་སངས་རྒྱས་ཀྱི་གོ་འཕང་ཟེར་མི་འདི་ང་བཅས་མིའི་ལུས་རྟེན་འདི་གི་ཐོག་ལས་གྲུབ་འགྱོཝ་ཨིན། ད་ཨ་ནི་འབདཝ་ད་གནམ་མེད་ས་མེད་མིའི་ལུས་རྟེན་འདི་ཡིད་བཞིན་གྱི་ནོར་བུ་དང་འདྲ། ཡིད་བཞིན་གྱི་ནོར་བུ་ལས་ཀྱང་མཆོག་ཏུ་གྱུར་པ་ཡིན་ཟེར་ཏེ་དེ་སྦེ་གསུངས་ཏེ་འདུག། ད་འདི་བཟུམ་སྦེ་སྒྲུབ་མ་ཚུགས་ཏེ་གིས་འབད་ས་ཅིག་རུང་ཏེ་ད་ཅི་གོང་ལས་ཞུ་དོ་བཟུམ་སྦེ་ང་བཅས་འཇིག་རྟེན་གྱི་བདེ་བ་དགའ་སྐྱིད་ཆུང་ཀུ་ཆུང་ཀུ་འདི་ག་ར་ང་བཅས་མིའི་ལུས་ཐོག་ལས་སྒྲུབ་དགོཔ་ད་མི་ལུས་འདི་གནམ་མེད་ས་མེད་རྩ་ཆེན་པོ་ཨིན། ཏེ་མི་ལུས་འདི་ཨ་ནི་ཐོབ་མི་འདི་དེ་ལས་མེདཔ་བཏང་ད་འོང་། མི་ལུས་འདི་ཨ་ཙི་ཅིག་ཏེ་ཚེ་རིང་སུ་ཅིག་ ད་སྐྱེ་ནི་མ་ཤི་བ་ལུ་མ་པ་ལས་མིན་འདུག། ཨིན་དེ་འབད་ས་ཅིག་རུང་རིང་ཐག་ལོ་100། དེ་ལས་90། དེ་ལས་80། ཏེ་ཐུང་ཀུ་ར་དེ་ལས་ཏེ་70གི་འོག་གི་ཅིག་ཏེ་སྡོད་ཚུགས་པ་ཅིན་ཏེ་ང་བཅས་ར་མི་ཚེ་འདི་ཨ་ནེམ་ཅིག་མས། ཨ་ནེམ་ཅིག་གི་ནང་ད་ལུ་ང་བཅས་ཀྱི་མིའི་ལུས་འདི་ཏེ་དོན་དག་ལེན་དགོ་པས། དོན་དག་ཅིག་མིའི་ལུས་འདི་ཐོབ་འདི་གི་དོན་དག་མིན་འདུག་ཟེར་སླབ་ནི་ཨིན། ད་ཨ་ནི་ཁ་ལས་ད་ཁག་ཆེ་དྲགས་ཅིག་ང་བཅས་ར་ག་ར་གིས་མནོ་བསམ་བཏང་སྟེ་གིས་ཨ་ནི་དོན་དག་བཅུད་ཅིག་ལེན་དགོ། ད་ལྟོ་མི་ལུས་འདི་ཁག་ཆེ་རྩ་ཆེ་དྲགས་ཨིན། མི་ལུས་འདི་ཡུན་རིངམོ་སྦེ་བཞག་ནི་གི་ཐབས་ལུ་བརྩོན་དགོ་ཟེར་སླབ་ཅི་པ་སྨོ། ད་ཅི་ཨ་ནི་བརྗོད་བྱ་འཁྲུག་མ་འགྱོ་བར་ཨ་ནི་དོན་དག་འདི་ད་ལྟོ་གོ་རིམ། ད་འདི་གུ་ལས་ག་ཅི་སྨོ། ད་ང་བཅས་ར་མི་ལུས་ཐོབ་ནི་ཐོབ་ཚརཝ་ཅིག་ལུ་བསྟན་པ་ལུ་ཕན་བཏགས་ནི། སེམས་ཅན་ལུ་ཕན་བཏགས་ནི། རྒྱལ་ཁབ་ལུ་ཕྱག་ཞུ་ནི། རང་གི་ཕམ་ལུ་ཕྱག་ཞུ་ནི་ཟེར་མི་གི་རྣམ་གཞག་འདི་ག་ནི་ཡང་མེད་པར་སྦེ་རྟག་བུ་ན་བུ་ར་ཆང་ཅིག་འཐུང་། དེ་ལས་སྨྱོ་རྫས་ཅིག་ཟ། དེ་ལས་ཏམ་ཁུ་ཅིག་འཐུང་། དེ་ལས་མཆོད་རྟེན་རེ་སློང་། ད་རེ་ཚེ་སྐབས་ཚོང་ཁང་ནང་ལས་ཕར་འགྱོ་རོགས་ཀྱི་ཅ་ལ་རེ་བརྐུ། ཏེ་འདི་མེན་ཏེ་འབད་ས་ཅིག་རུང་དེ་ལས་དམག་གིས་སྦེ་གླང་རེ་བསད། ཤ་རྐང་རེ་བཙུགས། དེ་ལས་ཆུའི་རྫིང་གི་ཉ་ཅིག་གསོ་སྐྱོང་འཐབ། ཨ་ནི་སྦེ་སྡོད་མི་གི་ཚན་ཅིག་ཡོད། ཨ་ནི་འདི་མི་ལུས་རིན་པོ་ཆེ་མེན། མིའི་ལུས་ནང་ན་ལས་སྐྱོ་ཤོས་སྐྱོ་ཤོས་ཐབས་ཆག་ཐབས་ཆག། ང་བཅས་ར་མི་ལུས་འབྱོར་པ་ཆེ་ལོ། དེ་ལས་མི་ལུས་གཙང་པོ་བ་ལོ་ཟེར་ཨ་ནི་ལེ་ཤ་རྩི་ནི་ཡོད་པ། ཨ་ནི་འདི་སེམས་ཤོར་ར་མི་དགོ། ཨ་ནི་འབད་བ་ཅིན་ང་བཅས་མི་ལུས་ཐོབ་མི་འདི་བས་མ་ཐོབ་མི་འདི་དྲག་ཟེར་སླབ་ནི། ཏེ་ག་ཅི་སྦེ་ཟེར་བ་ཅིན་ཨ་ནི་ལུས་ཨ་ནི་བཟུམ་འདི་མ་ཐོབ་པ་ཅིན་ཡར་རི་ཁ་གི་གཅན་གཟན་བཟུམ་ཅིག་འབད་ས་ཅིག་རུང་རི་ཁ་གཅན་གཟན་གྱིས་ཆང་ནི་མི་འཐུང་། མཆོད་རྟེན་མི་སློང་། ཚོང་ཁང་ནང་ལས་ཨརཝ་མི་རྐྱབ། དེ་ལས་བྱ་དང་ཉ་ཐོབ་པའི་ཟེར་མི་ལུས་ཐོབ་པའི་གི་ཁེ་བཟང་མེན་པ་བཞིན་དུ་ད་ཁོ་གིས་སྡིག་པ་ལེ་ཤ་ཅིག་བསགས། ཚེ་ཕྱི་མ་འགྱོཝ་ད་ལུ་ད་ཁུར་ཆ་འབག་ནི་ཐེབས་ལེ་ཤ་ཅིག་འབག་ནི་བཟོ་དེས་པ། ཏེ་ཨ་ནི་འབདཝ་ད་ཏེ་ཨ་ནི་མི་བཏུབ་ཟེར། དེ་ལས་ཅིག་ག་ཅི་འདུག་ཟེར་བ་ཅིན་བསམ་རྩེ་རྫོང་ཁག་ནང་བཟུམ་ཅིག་འབད་བ་ཅིན་ཏེ་ས་ཆ་མཐའ་ཟུར་ཅིག་ཨིན་ཏེ་འབད་ས་ཅིག་རུང་ཏེ་བླམ་ངག་དབང་རྣམ་རྒྱལ་སྐུ་དངོས་ཞབས་ཀྱིས་མ་བཅགས་ཏེ་འབད་ས་ཅིག་རུང་ཏེ་ང་བཅས་ར་དབུས་ཕྱོགས་བླམ་ངག་དབང་རྣམ་རྒྱལ་གྱི་གདུལ་བྱ་སྐུ་དངོས་ཞབས་ཀྱིས་བཅགས་མི་བས་ལྷག་པ་སྦེ་ཏེ་ང་བཅས་བླམ་ངག་དབང་རྣམ་རྒྱལ་གྱི་སྦྱིན་བདག་ཨིན་ཟེར་གནམ་མེད་ས་མེད་དད་དང་མོས་གུས་སྐྱེ་མི་ཏེ་མི་ཉམ་ཆུང་ཏེ་ལེགས་ཤོམ་ཡོད་པའི་ལོ་རྒྱུས་གོ་ཡི། ཡོདཔ་ད་ལུ་ད་ག་དེ་སྦེ་འབདཝ་སྨོ་ཟེར་བ་ཅིན་རང་གི་ཁྱིམ་ནང་ལུ་ཕམ་ཅིག་ཤི་བ་ཅིན་ཏེ་ཕ་མའི་དགེ་རྩ་ལུ་དེ་ལས་ད་གླང་བསད་དགོ་ཟེར་ན་བ་བསད་དགོ་ཟེར་ན་ར་བསད་དགོ་ཟེར་ན་ཨིན་ཅི་མིན་ཅི་བསད་དགོ་ཟེར། ཨ་ནི་མ་བསད་པ་ཅིན་ཏེ་ཕམ་ཤི་མི་འདི་དེ་ལས་མགུ་འཐོམས་ཏེ་གིས་ཏེ་ལམ་ཆོད་མི་ཚུགས་ཟེར། ཏེ་ཨ་ནི་ཚུ་གནམ་མེད་ས་མེད་ནོར་བ་ཨིན། ག་ཅི་སྦེ་ནོར་བ་ཨིན་ཟེར་བ་ཅིན་ཧེ་མ་ཧེ་མ་ང་བཅས་ཀྱི་འབྲུག་རྒྱལ་ཁབ་འདི་ལུ་ཏེ་ལྷོ་མོན་པ་ཟེར་མོན་པ་ཟེར་མི་འདི་མ་གཞི་དོན་དག་ངོ་མ་འདི་མཐའ་འཁོབ་མཐའ་འཁོབ་ཏེ་མཐའ་ཟུར་ཅིག་ཨིན་པའི་ལོ་རྒྱུས་ཨིན་མས། ཏེ་མ་དགའ་མི་ཚུ་གིས་ཏེ་མངོན་སུམ་དུ་ཏེ་ཀླ་ཀློ་ཟེར་སླབ་ཨིན། ཀླ་ཀློ་ཏེ་མོན་པ་ཟེར་མི་འདི་དགའ་རུང་མ་དགའ་རུང་ཁོ་ར་སྤྱིར་བཏང་གི་མིང་ར་དེ་སྦེ་ཨིན་མས། ཨིན་ཏེ་འབད་ས་ཅིག་རུང་ཏེ་བླ་མ་ངག་དབང་རྣམ་རྒྱལ་བྱོན། དེ་ལས་ལྷོ་ཆོས་མེད་པ་ལུ་ཆོས། མི་ཁྲིམས་མེད་པ་ལུ་ཁྲིམས་བཙུགས་ཏེ་གིས་ཏེ་ཆོས་སྲིད་ལུགས་གཉིས་ཀྱི་ད་ཁྲིམས་འདི་བཅའ་ད་ཞིནམ་ལས་ཏེ་ལྷོ་མོན་ཟེར་མི་གི་མིང་གིས་ཕར་རྩ་མེད་ལུ་འགྱོ། ཏེ་ལྷོ་ཙན་དན་ནགས་མའི་ལྗོངས་ཟེར། ཏེ་འབྲུག་ལུང་པ་ཟེར། དཔལ་ལྡན་འབྲུག་པའི་རྒྱལ་ཁབ་ཟེར། ཏེ་ང་བཅས་ཀྱི་འབྲུག་པའི་གི་མིང་འདི་གནམ་མེད་ས་མེད་ཏེ་འཛམ་གླིང་ནང་སྙན་གྲགས་ཐོན་ཟེར། ང་བཅས་རྒྱལ་དར་ཅིག་ཆགས་ཏེ་འབད་ས་ཅིག་རུང་ཏེ་ ཏེ་འབྲུག་གི་རྒྱལ་དར་འཛམ་བུ་གླིང་གི་རྒྱལ་དར་ཚུ་ནང་ལས་བཟང་ཆེ་ཤོས་ཆེ་ཤོས་ཅིག་ང་བཅས་འབྲུག་པའི་རྒྱལ་དར་ཨིན། ཏེ་ཨ་ནི་འབདཝ་ད་ད་དཔེ་བཞག་པ་ཅིན་ནམ་མཁའ་ལས་ཉིམ་འདི་ཤརཝ་ད་ཉིམ་གི་ཕོག་ས་འདི་ཁར་ལུ་ཏེ་ཁྱེགས་དང་བ་མོ་ཚུ་མི་འོང་ཞུ་ཡང་མྱོང་། ཨ་ནི་ཉིམ་ཕོག་མ་ཚུགས་པའི་གི་རྫ་རོང་ལྷོ་ཁ་ཚུ་ནང་ལུ་ལྟ་བུ་ན་བུ་ཁྱེགས་ཀྱིས་ཞུ་མ་ཚུགས་པར་སྡོད་པས། ཨ་ནི་བཟུམ་སྦེ་ད་ལྟོ་ང་བཅས་ཀྱི་བླམ་ངག་དབང་རྣམ་རྒྱལ་གྱིས་བྱིན་གྱིས་བརླབས་ཏེ་གིས་ལྷོ་མོན་པ་ཟེར་མི་གི་མིང་འདི་བརླག་དཔལ་ལྡན་འབྲུག་པའི་རྒྱལ་ཁབ་ལུ་འགྱུར་ཡར་སོང་སྦེ་ད་ལྟོ་མཐའ་ཟུར་གྱི་ནང་ན་ལུ་སྤྱོད་པ་འདི་དཔལ་ལྡན་འབྲུག་པའི་སྤྱོད་པ་ལུ་མ་སོང་པར་ཨ་ནི་ཧེ་མ་གི་མོན་པ་གི་སྤྱོད་པ་སྦེ་ཏེ་ལུས་ཏེ་སྡོད་ནུག་ཟེར་ང་གིས་མནོ་བསམ་དེ་སྦེ་བཏངམ་མས། དེ་ལས་ང་བཅས་ར་མི་ཤིཝ་ད་ལུ་ཕན་ནི་དང་དགེ་བ་ཨིན་ན་སྡིག་པ་ཨིན་ན་འདི་ཏེ་དགེ་སྡིག་གི་ལུང་བསྟན་མི་བརྩམ་པ་པོ་ག་ར་རྫོགས་པའི་སངས་རྒྱས་བཅོམ་ལྡན་འདས་མས། སངས་རྒྱས་བཅོམ་ལྡན་འདས་སེམས་ཅན་ཐམས་ཅད་ཕ་མ་ཨིན་ཟེར། དེ་ལས་ཁོ་ར་གི་བྱང་ཆུབ་སེམས་དཔའི་གནས་སྐབས་ལུ་ཁོ་ར་གི་ཡབ་དང་ཡུམ་གྱི་སྲོག་སྐྱབས་ནི་གི་དོན་ལས་ཁོ་ར་གི་སྐུ་སྲོག་གྲངས་མེད་པ་ཅིག་བློས་བཏང་མི་འདི་སངས་རྒྱས་བཅོམ་ལྡན་འདས་ཨིན་མས། ཏེ་སངས་རྒྱས་བཅོམ་ལྡན་འདས་ཀྱིས་ཕམ་ཤིཝ་ད་སེམས་ཅན་བསད་དགོ་ཟེར་མི་འདི་ག་ཏེ་ལུ་གསུངས་ཏེ་འདུག། ད་སངས་རྒྱས་བཅོམ་ལྡན་འདས་ཀྱི་འོག་ལས་མངོན་ཤེས་རྫུ་འཕྲུལ་ཐོབ་མི་གྲངས་མེད་པ་ཅིག་ཡོད་དེ་འབད་ས་ཅིག་རུང་ད་ལྟོ་ག་ར་གིས་ཤེས་མི་ཡོངས་གྲགས་འདི་གུ་རུ་རིན་པོ་ཆེ་ཨིན་མས། ཏེ་གུ་རུ་རིན་པོ་ཆེ་གིས་འདི་མ་གསུངས་པས། དེ་ལས་དེའི་འོག་ལས་དཔལ་ལྡན་འབྲུག་པའི་རྒྱལ་ཁབ་ཆོས་ལུ་བཀོད་མི་བླ་མ་ངག་དབང་རྣམ་རྒྱལ་ཨིན་མས། ཏེ་བླ་མ་ངག་དབང་རྣམ་རྒྱལ་གྱིས་ཏེ་ཆོས་ཀྱི་ཁྲིམས་བཅད་དེ་གིས་སྲོག་བཅད་མི་ཆོག་སྡིག་པ་འབད་མི་ཆོག་ཟེར་དགེ་བ་ལུ་བསྒྱུར་བ་མ་གཏོགས་བླ་མ་ངག་དབང་རྣམ་རྒྱལ་གྱིས་ཕམ་ཤིཝ་ད་སེམས་ཅན་བསད་དགོ་ཟེར་མི་གསུངས་གསུངསམ་མིན་འདུག། ཏེ་ཁོང་ཆ་ཁྱབ་ཀྱིས་མ་མཁྱེན་མི་ཅིག་ག་གིས་བརྩམས་བརྩམསམ་ཨིན་ན་རང་རང་སོ་སོ་གིས་ཁུངས་ག་ཅི་བཀལ་ནི། འདི་མེན་པར་ང་བཅས་འཇིག་རྟེན་གྱི་ཕྱོགས་ལས་ཚན་རིག་འཕྲུལ་ཆས་གནམ་མེད་ས་མེད་མཁས་པ། ད་ལྟོ་ང་བཅས་ར་གིས་ད་སླབ་དགོཔ་མིན་འདུག། ཏེ་ཚན་རིག་པ་ཟེརཝ་ད་ཏེ་འཛམ་གླིང་ཡོངས་གྲགས་ནང་ལུ་ཏེ་ཁོང་ཆ་ཁྱབ་ཀྱིས་ཏེ་ཤིཝ་ད་དེ་ལས་གླང་བསད་དགོ་ཟེར་མ་སླབ་པས། ཏེ་ཕན་པའི་ལོ་རྒྱུས་མིན་འདུག། ཁོང་གི་འཕྲུལ་ནང་ཡང་མ་ཐོན་པས། ཏེ་ཚན་རིག་པ་གིས་སངས་རྒྱས་ཀྱིས་གསུངས་མི་འདི་ལུ་ཡིད་ཆེས་འབད་བས། སངས་རྒྱས་ཀྱི་རྗེས་འཇུག་པ་ཚུ་གིས་ཚན་རིག་པ་གི་ཕར་དཔྱད་སྟངས་འདི་ལུ་དེ་ལས་ཆ་འཇོག་འབད་བས། དེ་གཉིས་གཅིག་གིས་གཅིག་སྦེ་འགྲོགས་ཏེ་འགྱོ་བས། ཨ་ནི་འབདཝ་ད་ཨ་ནི་འདི་ང་གིས་བལྟ་བ་ཅིན་ཏེ་ནོར་བ་སྦོམ་ཅིག་མཐོང་མས། ད་ཨིནམ་ད་ད་ཕམ་ཤི་ཤི་བའི་དགེ་རྩ་ཨིན་རུང་ཡང་འདྲ། མ་ཤི་བར་སྦེ་རང་གི་ཡར་རྒྱས་བཏང་ནི་གི་དོན་ལས་སེམས་ཅན་བསད་པས་ཟེར་འབད་རུང་འདྲ། འདི་གཉིས་ཆ་ར་ཏེ་མི་བཏུབ་ཟེར་སླབ་པའི་སྐབས་ལུ་ཏེ་ང་བཅས་ཀྱིས་འདི་ལུ་ངལ་མ་རངསམ་བཟུམ་ཅིག། ཏེ་འདི་ལུ་མ་དགའཝ་བཟུམ་ཅིག། འདི་ལུ་ཁ་བཏང་དོ་བཟུམ་ཅིག། ཏེ་དེ་སྦེ་ཆགས་ཏེ་སྡོད་འོང་། ཏེ་འདི་རྩ་ལས་ར་མེན། ཏེ་ང་གིས་ད་ལྟོ་དཔེ་ཅིག་བཞག་སྟེ་གིས་མ་པ་དཔེ་ཡང་ཨིན་དོན་ཡང་ཨིན། ད་དཔེར་ན་ང་བཅས་དྲུང་འཚོ་སྨན་པ་དེ་ལས་འདི་གི་ལས་རིམ་བརྩམ་མི་གསོ་བའི་ལས་ཁུངས། གསོ་བའི་ལས་ཁུངས་ཀྱི་འཆར་གཞི་བཞག་སྟེ་གིས་ང་བཅས་ར་གི་ལུང་ཕྱོགས་ལུ་ཡོད་མི་མི་ཆ་མཉམ་དེ་ལས་ན་བཅུག་ནི་མི་འོང་། དེ་ལས་ན་བ་ཅིན་སྨན་འདི་དང་འདི་བཏང་དགོ་ཟེར། དེ་ལས་ཟས་ཨ་ནི་མི་འཕྲོད། ཟས་ཨ་ནི་ཟ་དགོ་ཟེར་འབད་མི་འདི་ཏེ་སྙིང་རྗེ་འདི་ཨིན་མས། ཏེ་རྒྱལ་ཁབ་ནང་སྡོད་མི་ག་ར་ང་བཅས་དཔལ་ལྡན་འབྲུག་པའི་རྒྱལ་ཁབ་ཀྱི་མི་ཨིན། ང་བཅས་ར་གི་འདི་ཕམ་སྤུན་ཆ་བཟུམ་ཅིག་ཨིན། འདི་ཚུ་ལུས་ལུ་ནད་མེདཔ་ཅིག་སེམས་ལུ་སྡུག་བསྔལ་མེདཔ་ཅིག་དགའ་ཏོང་ཏོ་སྐྱིད་ཏོང་ཏོ་གི་སྡོད་ནི་གི་དོན་ལས་དེ་ལས་ཁོང་གིས་གསོ་བ་གི་བསླབ་བྱ་བྱིན་སྨན་བྱིན་པ་མ་གཏོགས་ད་ང་བཅས་མི་ཆ་ཁྱབ་ཀྱིས་སྨན་མ་ཟ་འཕྲོད་བསྟེན་མ་འབད་བ་ཅིན་དྲུང་འཚོ་དང་ཡང་གསོ་བའི་ལས་ཁུངས་ཟུག་རྐྱབ་ནི་མེན་པར་ཏེ། ཏེ་ང་བཅས་ཀྱིས་སྨན་ཟ་འབདཝ་ད་ཏེ་ཁོང་བདེ་ཏོག་ཏོ་འོང་། ང་བཅས་ཀྱིས་སྨན་མ་ཟཝ་ད་ཁོང་ན་ཟུག་རྐྱབ་པ་ཅིན་མེན། ཏེ་ཁོང་གི་དོན་ལས་སྦེ་ཏེ་སླབ་དོ་བཟུམ་སྦེ་འགྱོ་འོང་། ཏེ་ཡང་འདི་འདི་མངོན་ཤེས་མི་དགོ་པས། རིག་ཤེས་མི་དགོ་པས། ད་ལྟོ་མིག་གིས་བལྟཝ་ད་ར་ཧ་གོ་བས། དཔེ་འདི་དང་འདྲཝ་སྦེ་སངས་རྒྱས་དང་བྱང་ཆུབ་སེམས་དཔའ་དང་དེ་ལས་བླ་མ་ཨིན་རུང་འདྲ། ད་དགེ་བཤེས་ཨིན་རུང་འདྲ། མཁན་པོ་ཨིན་རུང་འདྲ། དེ་ལས་ང་བཅས་ར་མི་བྱམས་སྙིང་རྗེ་ཅན་ཚུ་གིས་སེམས་ཅན་ལུ་གནོད་མ་བསྐྱལ་སྲོག་མ་བཅད་ཟེར་སླབ་མི་འདི་ཏེ་ཨ་ནི་འདི་ལས་ཀྱི་རྣམ་པར་སྨིན་པ་མྱོང་། སྡུག་བསྔལ་དང་དེ་ལས་སྡུག་བསྔལ་མྱོང་དོ་འདི་གིས་འདི་ལུ་སྙིང་རྗེ་བའི་སྒོ་ལས་འདི་བཟློག་ཐབས་ཀྱི་དོན་ལས་སྦེ་སླབ་པ་མ་གཏོགས་ ད་སེམས་ཅན་སྲོག་བཅདཔ་ད་དེ་ལས་སངས་རྒྱས་དང་བྱང་ཆུབ་སེམས་དཔའ་འདི་ཚུ་ཏེ་ན་ཟུག་རྐྱབ། གཟུགས་ཁ་ལུ་ནད་ཕོག། ཏེ་ཁོང་གིས་སྲོག་མ་བཅད་པར་སྡོདཔ་ད་ཁོང་དགའ་ཏོག་ཏོ་སྐྱིད་ཏོང་ཏོ་འོང་ནི་འདི་གིས་དེ་སྦེ་མ་འབད་ཟེར་གསུངམ་རྩ་ལས་ར་མེན་པས། ཏེ་ཨིན་ན་མེན་ན་ཏེ་བརྟག་ཞིབ་དཔྱད་བལྟཝ་ད་ཏེ་ཧ་གོ། ཏེ་དོན་ངོ་མ་ལུ་ད་རང་གི་ཕམ་ཤི་སོང་བའི་རྗེས་སུ་བ་དང་གླང་མ་བསད། རང་གི་བུ་དང་བུམོ་ར་བསད་བཏང་ད་ཟེར་ཅི་རུང་ཨ་ནི་རང་ལུ་ར་གནོད་ནི་མ་གཏོགས་ཏེ་གཞན་ལུ་རྩ་ལས་ར་མི་གནོད། ད་གཅིག་དོན་ཚན་གཉིས་པ་འདི་ཨ་ནི་སྦེ། ད་རུང་ཁྱེད་ཀྱིས་ཅིག་གོ་བ་ལེགས་ཤོམ་ཅིག་ལེན་ཏེ་ཤེས་མི་ཚུ་གིས་མ་ཤེས་མི་ལུ་གོ་བརྡ་ལེགས་ཤོམ་སྦེ་སྤྲོད། ད་ལྟོ་ང་བཅས་འབྲུག་རྒྱལ་ཁབ་འདི་གསང་ཆེན་འོག་མིན་གྱི་ཞིང་། དོན་ངོ་མ་ལུ་མ་ཚད་ལྟར་སྣང་ལུ་འབད་དེ་འབད་ས་ཅི་རུང་ཏེ་ཨོ་རྒྱན་གུ་རུ་རིན་པོ་ཆེ་གི་ཆོས་ནོར་དམ་རྫས་གཏེར་སྦ་སྟེ་གིས་ཏེ་ང་བཅས་ལྷ་འདྲེ་ཚུ་ཡང་སྡིག་པ་འབད་མི་ཡོད། ཏེ་གུ་རུ་རིན་པོ་ཆེ་གིས་སྡིག་པ་འབད་མ་ཆོག་པའི་བཟོ་དམ་བཏགས། ཏེ་ག་ར་ཁོང་ཆོས་སྲུང་སྦེ་བཟོ་གནང་འདུག། འདི་གི་ལྷག་མཇུག་ལུས་མི་ཚུ་ཞབས་དྲུང་ངག་དབང་རྣམ་རྒྱལ་གྱིས་ད་རུང་ཡང་དམ་བཏགས། དེ་ལས་བཀའ་རྒྱ་སྤྲིངས་ཞིནམ་ད་དེ་ལས་ཁོང་གིས་ད་རུང་སྲོག་གཅོད་ནི་དང་སྡིག་པ་འདི་སྤང་། ང་བཅས་ཀྱི་བསྟན་པ་སྲུང་ནི་གི་བསྟན་སྲུང་སྦེ་ཁས་ལེན། ཏེ་ད་ལྟོ་ང་བཅས་ཀྱིས་གསོལ་ཁ་ག་དེ་སྦེ་ཕུལ་ཏེ་ཡུལ་ལུང་པ་རེ་ལུ་གནསཔ་ག་དེ་སྦེ་འདུག། ཨ་ནི་ཚུ་ག་ར་ཁོང་གིས་བཟོ་བཟོཝ་ཨིན་མས། ཏེ་ཨ་ནི་ཁོང་ཆ་ཁྱབ་ཀྱིས་བྱིན་གྱིས་བརླབས་བཞག་བཞག་པའི་གི་ང་བཅས་ཀྱི་གནས་འདི་ཞིང་ཁམས་བཟུམ་ཅིག་ཨིན་པས། མ་པ་ལས་ཞིང་ཁམས་བཟུམ་ཅིག་ཨིན་པའི་ཁར་ལུ་ཏེ་ད་ལྟོ་ང་བཅས་ར་གིས་ད་དཔེར་ན་བསམ་རྩེ་རྐྱངམ་གཅིག་ལུ་ར་ད་ཧེ་མ་འདས་པ་གི་སྐབས་ཀྱི་ལོ་རྒྱུས་ཚུ་ཕར་བཞག། ཏེ་ད་ལྟོ་བཟུམ་ཅིག་གི་ཉིནམ་བདུན་གྱི་ནང་ན་ལུ་ཡང་དེ་ལས་འཕགས་པའི་གནས་བརྟན་16་དགྲ་བཅོམ་པ་འཁོར་དང་བཅས་པ་གདན་འདྲེན་ཞུ། དེ་ལས་བླ་མ་རིག་འཛིན་ཆེན་པོ། དེ་ལས་ཁྲོ་བོ་བཅུ། དེ་ལས་བཀའ་སྲུང་མགོན་པོ་ལྕམ་དྲལ་འཁོར་དང་བཅས་པ་གདན་འདྲེན་ཞུ། དེ་ཚུ་ལུ་ཚོགས་ཕུལ། དཀར་མེ་ཕུལ། དེ་ལས་འཕགས་པ་བཟང་པོ་སྤྱོད་པ་བྱང་ཆུབ་སེམས་དཔའི་གི་ཏེ་སྨོན་ལམ་འབུམ་ཕྲག་བཅུ་ཡི་དོན་ཚང་ཟེར་འོང་མས། ཏེ་ཨ་ནི་ཚུ་ང་བཅས་ཀྱིས་ཉིནམ་རེ་རེ་བཞིན་དུ་ཕུལ། ཨ་ནི་གི་དགེ་བའི་རྩ་བ་འདི་ཚུ་བསྔོ་སྨོན་ལམ་བཏབ། དེ་ལས་ད་ལྟོ་ང་བཅས་ར་ཏེ་བླ་མ་ཆོས་གྲོགས་འཁོར་དམ་ཚིག་གཙང་བ་ལཱ་ཨ་ནེམ་ཅིག་འབད་ད་ཞིནམ་ལས་འདི་གི་གྲུབ་འབྲས་འདི་ཏེ་ག་དེ་སྦེ་ཡོད་ཟེར་བ་ཅིན་ཏེ་ཧེ་མ་ལས་བྱུང་བའི་གི་ལོ་རྒྱུས་ཡོད། ད་ལྟོ་ཡང་དེ་སྦེ་ར་ཨིན། ཐ་ན་ང་བཅས་ཀྱིས་ཆོས་དབྱངས་གླུ་གཞས་ཅིག་བཏང་པའི་གནས་སྐབས་ལུ་ཡང་ཏེ་མར་མཇུག་ལས་ཏེ་ཚིག་ལ་ལུ་གིས་གོ་གོ་འོང་། ལ་ལུ་གིས་མ་གོ་འོང་། ཕྱི་ལྟར་དགའ་སྐྱིད་འཛོམས་པའི་གླུ་གཞས་ཀྱི་དོ་ར། ནང་ལྟར་རྒྱལ་བ་དགྱེས་པའི་མཆོད་སྤྲིན་གྱི་ཁང་བཟང་། གནས་མཆོག་འདི་རུ་འཛོམས་པའི་སྐལ་བཟང་གི་ཕོ་མོ། ཚོམ་བུ་གཅིག་ཏུ་གྲོལ་བའི་སྨོན་ལམ་ཞིག་ཡོད་དོ་ཟེར། ལ་ལུ་ཅིག་ནང་ཚོམ་བུ་གཅིག་ཏུ་གྲོལ་བའི་སྨོན་ལམ་ཞིག་ཞུའོ་ཟེར། ཨ་ནི་སྦེ་ཡོད། ཏེ་ཨ་ནི་ཚོམ་བུ་གཅིག་ཏུ་གྲོལ་ཟེར་མི་འདི་ག་ཅི་སླབ་སྨོ་ཟེར་བ་ཅིན་ད་ལྟོ་ཨ་ནི་ཚོགས་ཁང་ནང་ན་ལུ་མི་སྟོང་ཕྲག་གསུམ་འཛོམས་རུང་བཞི་འཛོམས་རུང་ལྔ་འཛོམས་རུང་ག་དེ་ཅིག་འཛོམས་རུང་ཨ་ནཱ་འཛོམས་མི་ཆ་ཁྱབ་པ་དེ་ལས་དང་སྨོན་ལམ་སྐལ་བ་ག་ར་མཐུན། དེ་ལས་ཏེ་གསང་སྔགས་ཀྱི་ཟབ་མོའི་གི་ཆོས་ཀྱི་འབྲེལ་ཏེ་སྨོན་ལམ་བཏབ་སྟེ་གིས་ཨ་ནི་འདི་ཏེ་ད་ལྟོ་རྡུལ་ཕྲན་ལས་འགྱོ་མ་ཚུགས་ཏེ་འབད་ས་ཅིག་རུང་ནམ་ཞིག་གི་ཚེ་ཤི་བའི་ཚེ་ཚོམ་བུ་གཅིག་ཟེར་མི་འདི་ཡང་ན་བདེ་བ་ཅན་གྱི་ཞིང་ཁམས། ཡང་ན་མངོན་པར་དགའ་བའི་ཞིང་ཁམས། ཡང་ན་ཟངས་མདོག་དཔལ་གྱི་རི་བོའི་ཞིང་ཁམས། ད་བདེ་བ་ཅན་ལུ་འབད་བ་ཅིན་སངས་རྒྱས་འོད་དཔག་མེད་ཀྱི་སྐུ་མདུན་ལུ་ཨིན་པས། མངོན་པར་དགའ་བ་ལུ་འབད་བ་ཅིན་སངས་རྒྱས་མི་འཁྲུགས་པ་གི་སྐུ་མདུན་ཨིན་པས། ཟངས་མདོག་དཔལ་རི་ལུ་འབད་བ་ཅིན་ཏེ་ཨོ་རྒྱན་གུ་རུ་རིན་པོ་ཆེ་གི་ཞབས་དྲུང་དཔའ་བོ་དཔའ་མོ་དང་སྐལ་བ་མཉམ་པ་སྦེ་ཨ་ནཱ་ལུ་སྐྱེས་ཏེ་གིས་སངས་རྒྱས་འགྱོ་འོང་ཟེར། ཚོམ་བུ་གཅིག་ཏུ་གྲོལ་བའི་སྨོན་ལམ་ཞིག་ཞུའོ་ཟེར། ག་ར་ཨ་ནི་སྦེ་འགྱོ་བའི་སྐལ་བ་ཡོད། སྐལ་བ་ཡོདཔ་ད་ལུ་ཨ་ནི་ད་ཅི་སླབ་མི་ཉ་ཡི་མཇིང་བསྐྱིལ་བའི་ལོ། བྱ་བསད་པའི་ལོ། ཕ་མའི་གི་དགེ་རྩ་ལུ་བ་བསད་པའི་ལོ་ཟེར་མི་ཚུ་ཨ་ནི་གྲངས་སུ་མི་ཚུད་པས། ཁོ་ཡར་འགྱོ་བ་ག་ཅི་འགྱོ་བ་ད་ཁོ་ལཱ་འཛོལ་སོ་ནུག། ལཱ་འཛོལ་ཞིནམ་ད་རོགས་ག་ར་བྱ་འཕུར་དོ་བཟུམ་སྦེ་ཡར་འགྱོཝ་ད་ཁོང་ཡར་ནམ་མཁའ་ལས་མར་རྡོ་འབུད་དོ་བཟུམ་སྦེ་འདུག་ཨ་ཟེར། མར་འཁོར་བའི་རྒྱ་མཚོ་ནང་ན་ལུ་ལུས་ཏེ་གིས་ལོ་ཏེ་ཚེ་རབས་ལས་ཚེ་རབས་ལུ་ལུས་ནི་གི་ཨ་ནི་བཟུམ་གྱི་གོ་སྐབས་འདི་རང་ལུ་ཐོབ་ད་ལུ་ཏེ་བཏུབ་པ་ག་མི་བཏུབ་པ་ག་ཨ་ནི་འདི་མནོ་བསམ་བཏང་དགོཔ་འདུག། ཏེ་ང་གིས་ཅིག་ཨ་ནི་སླབ་དོ། ཏེ་ང་བཅས་ཀྱིས་ཡར་རྒྱས་བཏང་སོང་མས། ཨ་ནི་སེམས་ཅན་སྲོག་གཅོད་མི་འདི་གནམ་མེད་ས་མེད་ཡར་ལྟག་ལས་ཀྱི་དཔོན་སྦོམ་སྦེ་སྡོད་སྡོདཔ་འཛམ་བུ་གླིང་ནང་མེད་ཟེར་མས། འདི་གིས་རྒྱལ་ཁབ་ལུ་རྒྱལ་ཁབ་དང་མི་སེར་ལུ་ཞབས་ཏོག་སྦོམ་སྦེ་ཞུ་སྟེ་སྡོད་མི་ཡང་མེད། དེ་ཚུ་གིས་དཔལ་འབྱོར་ལོངས་སྤྱོད་གྲ་རྒྱས་དྲགས་སྦེ་དགའ་ཏོང་ཏོ་སྐྱིད་ཏོང་ཏོ་སྦེ་སྡོད་མི་ཡང་མེད། ང་བཅས་འཇིག་རྟེན་ཁམས་ཀྱི་མི་འདི་རིགས་ལུ་མཐོ་དམན་མིན་འདུག། མི་ག་ར་འདྲ་འདྲ་ཨིན་མས། མ་གཞི་གཏམ་རྒྱུད་ཀྱི་བཤད་ཐངས་ཚུ་གིས་ཡར་ལྷ་ཚངས་པ་གི་ཁ་ལས་ཐོན་ཐོནམ་སྦེ་ལོ། དོན་ཧིང་ལས་ཐོན་ཐོནམ་སྦེ་ལོ། ལྟེ་བ་ལས་ཐོན་ཐོནམ་སྦེ་ལོ་ཟེར་སླབ་སྡོད་མི་ཚུ་ཏེ་དང་ཕུ་གི་གསུང་བཟུམ་ཅིག་ཨིན་མས། ཏེ་ད་ལྟོ་མི་ག་ར་ཏེ་ཨའི་གི་ཁོག་པའི་ནང་ལས་སྐྱེཝ་མ་གཏོགས་ཏེ་གཞན་ཁ་ལས་སྐྱེ་མི་ཅིག་རྩ་ལས་མེད། ཏེ་ང་བཅས་མི་འདྲ་འདྲ་འབད་དེ་འབད་ས་ཅིག་རུང་ང་བཅས་མི་གི་རིགས་མཐོ་དམན་བཟང་ངན་དྲག་ཞན་འདི་ག་ཅི་ལས་བྱུངམ་སྨོ་ཟེར་བ་ཅིན་ཨ་ནི་རང་གི་འབད་ས་འདི་ལས་བརྟེན་ཏེ་བྱུངམ་མས། ཨ་ནི་ཏེ་ལཱ་ལེགས་ཤོམ་དེ་ལས་འབད་མི་དེ་ལས་ཕར་ཡོན་ཏན་གྱི་སྒོ་ལས་ལཱ་འབད་མི་རིག་རྩལ་གྱི་སྒོ་ལས་ལཱ་འབད་མི་ཏེ་ཨ་ནི་ཚུ་ལུ་ཏེ་མིང་ཡང་དེ་ལས་ཏེ་རྗེ་རིགས་དང་བྲམ་ཟེ་དང་དཔོན་གྱི་ལཱ་འབད་མི་ཏེ་ཨ་ནི་ཚུ་ཏེ་ཡར་རིགས་མཐོ་དྲགས་སྦེ་ཐོན་འགྱོ། ཏེ་ཨ་ནི་ད་སེམས་ཅན་བསད་ས་ལས་བསད་ཨརཝ་རྐུ་ས་ལས་རྐུ་མ་རབས་ཀྱི་ལཱ་འབད་མི་འདི་ཏེ་རིགས་ངན་ཤན་པ་གདོལ་པ་ཟེར། ཏེ་ཁོ་ལུ་བསོད་ནམས་ཡང་དཀོན་སུ་ཅིག་འབད་ནི་འདི་གིས་ཏེ་ཁོ་ལུ་གནམ་མེད་ས་མེད་ཏེ་ལེགས་ཤོམ་འབྱུང་ནི་ཅིག་མེད། ཏེ་ད་ལྟོ་ང་བཅས་རའི་མིག་གིས་མཐོང་ས་ལུ་དེ་ལས་ཤ་ཁྲག་ལུ་རྩ་ལས་ལོངས་མ་སྤྱོད་མི་ཏེ་ག་ནི་འབད་མི་དགོ་པས། ཨ་ནི་རྒྱ་གར་གྱི་ཚོང་ཁང་ནང་གི་ཚོང་ཁང་ཕྱུགཔོ་ཏེ་རྒྱ་གར་ཏེ་རྐང་གཡང་ཟེར་སླབ་མས། ཏེ་ཁོང་ཆ་ཁྱབ་དང་ཨ་ནི་བྱ་གསོ་མི་ཚུ་འདི་ཏི་རུ་ག་མང་སྦེ་འོང་ས་ཅིག་བལྟ་ད། ལྟཝ་ད་ར་ཤེས་པས། ཏེ་ཁོང་དང་འདྲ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 ་མ་ཚད་ཕྱེད་ཀ་གི་ཕྱེད་ཀ་བདའ་ཞིནམ་མེད་འདུག་ག། ཏེ་ཡོད་པ་ཅིན་ཏེ་ཡར་རྒྱས་ཟེར་སླབ་ནི་མས། ཏེ་འདི་མེན་པ་ཅིན་ཡར་རྒྱས་ག་ཏེ་ལས་འོང་ནི། ཏེ་ཨ་ནི་འབདཝ་ད་སེམས་ཅན་སྲོག་གཅོད་མི་འདི་ལུ་དེ་ལས་ཉེས་པ་གཞན་གཞན་དང་མ་འདྲཝ་ཡོད། ད་དཔེར་ན་ང་བཅས་ཀྱི་ཐིམ་ཕུག་ལུང་པ་ལུ་ཨང་རྒས་གནམ་མེད་ས་མེད་སྙིང་རྗེ་ཆེ་དྲགས། སེམས་ཅན་ལུ་གླང་ཨིན་མས་རོ་ཁྱི་ཨིན་མས། ཨ་ནི་ཚུ་རང་གི་ཨ་ལུ་བཟུམ་སྦེ། འདི་ཚུ་ལུ་སྡུག་བསྔལ་ཅིག་ན་ཚ་ཅིག་ཕོག་པ་ཅིན་དེ་ལས་ངུ་འདི་མ་དྲག་ཚུན་ཚོད་དེ་ལས་ཏེ་སྡུག་བསྔལ་འབད། ཏེ་འདི་ཚུ་ལུ་བྱིན་ནི་གི་ཏེ་ལྟོ་འདི་ཚུ་གནམ་མེད་ས་མེད་ང་བཅས་ད་ལྟོ་ཆོ་ག་པ་ལུ་དྲང་ནི་གི་ལས་རིམ་སྒྲིག་དོ་བཟུམ་སྦེ། དེ་ལས་ཏེ་གྲ་ཐོགས་མེད་སྦེ་སྒྲིག། མོ་ར་ཕར་དང་ཚུར་ཞག་གཉིས་གསུམ་ཅིག་གི་དོན་ལས་ཏེ་གཞན་ཁར་འགྱོ་ཐོན་པ་ཅིན་ཨ་ནི་ཕར་ལས་ཚུར་ལོག་མ་ལྷོད་ཚུན་ཚོད་ནང་གི་ཏེ་མ་དུད་འགྲོ་ལུ་བྱིན་ནི་གི་ལྟོ་འདི་ཚུ་བཏོན་རྩིས་རྐྱབ། ཏེ་ད་ལྟོ་གཟུགས་སྤར་མ་ཚུགས་ཏེ་གི་འབད་ས་ཅིག་རུང་ཏེ་ཡར་སྒོ་སྒྲིག་ནང་ལས་མར་བལྟཝ་ད་ཏེ་ད་ལྟོ་ང་བཅས་སྐྱེད་ཀ་རྒྱ་ཚམ་དྲང་ནི་གི་བཟུམ་སྦེ་ཏེ་ཟངས་གཞོང་ནང་ལྟེམ་ལྟེམ་འདི་བཀྲམ་མ་བཞག་པ་ཅིན་ཏེ་རྩ་ལས་ཨ་ལུ་ཚུ་ཏེ་ཚོགས་དང་བཏང་སྡོད་མི་སྟེར་ཟེར་མས། ཨ་ནི་ཨང་རྒས་སྙིང་རྗེ་ཅན་འདི་ལུ་ང་བཅས་སེམས་ཅན་རོ་ཁྱི་སྡུག་དྲགས། རོ་ཁྱི་སྡུག་དྲགས་ཚུ་གིས་ལྷག་པར་དུ་མི་དོད་རིལ་རི་ཡོད་པ་ཅིན་ཨ་ཙི་དྲག། མི་ཨ་ཙི་རྒན་རྒན་ཁ་དོག་གཞན་སུ་གོ་ལ་ར་དུ་འབད་བ་ཅིན་ཧེང་སྐལ་ར་སྡང་པས། ཏེ་ཨ་ནི་རོ་ཁྱི་སྡུག་དྲགས་ཚུ་ཕར་ལས་འཐབ་ཤོར་འོང་པའི་སྒོ་ལས་དེ་ལས་མི་ང་བའི་ང་དྲག་འདི་ག་ར་ཤོར། ལ་ལུ་ཅིག་ཏེ་ཏེ་ཐག་གིས་མགུ་ཐུག་མ་ཐུག་ཅིག། ཨ་ནི་ཨང་རྒས་འདི་གི་གདོང་ཁ་ལུ་རོ་ཁྱི་སྡུག་དྲགས་ག་ནི་ཅིག་འོང་ས་ཅིག་རུང་རྩ་ལས་སོང་མི་བཏུབ་ཟེར་མས། ཏེ་ཨང་རྒས་མོ་ར་ཡང་རྩ་ལས་མི་འདྲོག། ང་ལུ་རྩ་ལས་མི་གནོད་ཟེར། ཏེ་མོ་ར་འཇམ་ཐིང་ཐིང་མི་སྡོདཔ་ད་རོ་ཁྱི་འདི་གིས་སྦོ་ལོགས་ཁར་ལྷོདཔ་ཅིག་མགུ་ཏོ་འདི་མར་ས་ཕབ། དྲིམ་ཚར་ཅིག་ཁུམ། སྐོར་ར་ཚར་ཅིག་རྐྱབ། མཇུག་མ་སྦེ་སྦེ་འགྱོ་སྦེ། ཨ་ནི་བཟུམ་སྦེ་ལྕགས་ཕྱེ་དང་ཨ་ནི་འབུཔ་ཆ་ཁྱབ་ཀྱིས་རྩ་ལས་སོང་མི་བཏུབ་ཟེར་མས། ཏེ་ག་ཅི་འབད་ན་ཟེརཝ་ད་ད་ནི་སྙིང་རྗེ་འདི་གིས་མ་པ། ཨ་ནི་སྙིང་རྗེ་ཡོད་མི་འདི་ལུ་སེམས་ཅན་འབུ་སྲིན་ཡན་ཆད་ཀྱི་སེམས་ལུ་ཚོར་བ་བདེ་བ་ཅིག་འོང་སྟེ། ཨ་ནི་བཟུམ་ཧེ་མ་ལོ་500་དེ་ཅིག་གི་གོང་ལུ་རྒྱལ་བ་ཡང་དགོན་པ་གི་རྣམ་ཐར་ནང་ཨ་ནི་རྒྱལ་བ་ཡང་དགོན་པ་གི་མ་ཡུམ་རྣལ་འབྱོར་མ་ཅིག་འདུག། ཨ་ནི་ལུ་ཏེ་རོ་ཁྱི་རྒོད་དྲགས་ཚུ་འོངམ་ད་འདི་ཚུ་གིས་གནོད་རྩ་ལས་མི་བཀལ་ཟེར་ཏེ་རྣམ་ཐར་ནང་ལུ་ཐོན་ནི་འདུག། ཏེ་ཧེ་མ་བཀའ་གདམས་ཀྱི་དགེ་བཤེས་ པུ་ཏོ་བ་ཟེར་མི་ཅིག་བཞུགས་འདུག། དེ་ལས་དྭགས་པོ་རི་ཁྲོད་ལུ་བཞུགས་མི་ཁ་རག་སྒོམ་ཆུང་ཟེར་མི་ཅིག་བཞུགས་འདུག། ཨ་ནི་ཁ་རག་སྒོམ་ཆུང་འདི་འབད་ས་དགེ་བཤེས་པུ་ཏོ་བ་འདི་ཚར་གཅིག་བྱོནམ་ད་ནགས་ཚལ་ནང་གི་རི་དྭགས་ད་ཀ་ཤ་བཟུམ་ཨིན་མས། རི་དྭགས་ཚུ་ལེ་ཤ་འོང་། རི་དྭགས་ཚུ་བྱོག་སྟེ་ཡང་མི་འགྱོ། ཏེ་ཁ་རག་སྒོམ་ཆུང་གིས་ཨ་ནི་རི་དྭགས་ཀྱི་ཨོམ་བཞོ་མི་ཟེར་མས། ཁ་རག་སྒོམ་ཆུང་ལུ་དེ་ར་ཨོམ་བཞོ་སྟེ་འབད་འབད། དེ་ལས་དགེ་བཤེས་པུ་ཏོ་བ་སྦོ་ལོགས་ཁར་བྱོནམ་ད་རི་དྭགས་ཚུ་བྱོག་འགྱོ། ཏེ་དགེ་བཤེས་པུ་ཏོ་བ་གིས་ཁ་རག་སྒོམ་ཆུང་ལུ་ཏེ་ཁྱོད་ལུ་ཨོམ་ཡང་བཞོ་སྟེ་ཏེ་ང་མཐོངམ་ད་བྱོག་འགྱོཝ་མས་ག་ཅི་ཨིན་ན་ཟེར་གསུངམ་ད་ཁ་རག་སྒོམ་ཆུང་གིས་ཁྱོད་ལུ་མངོན་ཤེས་འདུག། ཁྱོད་མངོན་ཤེས་ཀྱིས་སྦེ་ཚར་གཅིག་གཟིགས་ད། ང་ཚེ་རབས་500་ཅན་གྱི་ཨ་ནི་གསུངས་འདུག། ཏེ་ཨ་ནི་ཁོ་ལུ་ཡང་དེ་ལས་ཏེ་ཐུགས་རྒྱུད་ལུ་བྱང་ཆུབ་ཀྱི་སེམས་ཡོད་པའི་ཁར་ལུ་ཤ་ཁྲག་དང་མ་འདྲེས་ནི་འདི་གིས་ཏེ་སེམས་ཅན་ཚུ་གི་སེམས་བག་ཕེབས་ཏེ་ཏེ་མ་འདྲོག་མི་འདི་ཨ་ནི་ཨིན་པས། ཨ་ནི་ལང་ཀར་གཤེགས་པའི་མདོ་སྡེ་ཚུ་ནང་ལུ་དེ་ལས་སེམས་ཅན་འབུ་སྲིན་ཕྲ་མོ་ཆ་ཁྱབ་ཡང་ང་བཅས་ཤ་ཟ་མི་གི་དྲི་འདི་ཚོརཝ་ད་ད་འབདན་ང་བཅས་ཟ་འོང་ང་བཅས་བསད་འོང་མནོ་གནམ་མེད་ས་མེད་སེམས་ལུ་དངངས་སྐྲག་ཡོད་ཡོད་ཟེར་ཏེ་ཨ་ནི་སྦེ་ཐོན་མས། ད་འདི་གུ་ལུ་ད་རུང་ཡང་དོགས་སེལ་ཅིག་སླབ་ནི་ཡོད། ད་ཁྱེད་ཨ་ནི་ག་ར་འཁྲུགས་ཏེ་གིས་འགྱོ་འོང་། ད་ཨ་ཙི་ཅིག་ཁྱེད་སེམས་དྲན་པ། དང་པ་མི་ལུས་རིན་པོ་ཆེ་ཁག་ཆེ་དྲགས་ཨིན། ཨིནམ་ད་ལུ་ཨ་ནི་སྲོག་གཅོད་མི་ཆ་ཁྱབ་འདི་མི་ལུས་ཀྱི་གོ་མི་ཆོད། ཐ་ཆད་ཐ་ཆད་མི་ལུས་ཐོབ་པ་ཡང་མ་ཐོབ་དྲགས་ཟེར། ད་དགེ་བ་སྒྲུབ་པའི་ཟེར་སེམས་ཅན་བསད། ཡར་རྒྱས་བཏང་བའི་ཟེར་སེམས་ཅན་བསད། འདོད་པ་ཅན་ཏེ་བདེ་བ་ནམ་ཡང་མི་ཐོབ། དེ་ལས་ཆ་མཉམ་ཚོམ་བུ་གཅིག་ཏུ་ཡར་ཞིང་ཁམས་ལུ་སངས་རྒྱསཔ་ད་ཡར་ལས་མར་རྡོ་འབུད་དོ་བཟུམ་སྦེ་འབུད་འོང་ཟེར། གཅིག་ཨ་ནི། དེ་ལས་གཅིག་ལས་སེམས་ཅན་ལུ་གནོད་མ་བཀལ་མི་འདི་རོ་ཁྱི་དང་འབུཔ་གྱོག་མོ་ཡན་ཆད་ཀྱིས་དེ་ལས་སོ་མི་བཏབ། སེམས་དགའ་ཏོག་ཏོ་སྐྱིད་ཏོང་ཏོ་འོང་པས། ཨ་ནི་ཧེ་མ་རྒྱལཔོ་ཁྲི་སྲོང་ལྡེའུ་བཙན་གྱིས་མཁས་པ་བཻ་རོ་ཙ་ན་མཐའ་ལུ་བཤུད། མར་སྦལ་པའི་དོང་ནང་ཞག་བདུན་བཀོ། ཤིག་དོང་ནང་བཀོ། སྦུལ་གྱི་དོང་ནང་བཀོ་སྟེ་ཞག་བདུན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 ་བཞུགསཔ་ད་མར་ལས་ས་ལས་སོ་མ་བཏབ་གནོད་མ་བཀལ་མི་འདི་ཨ་ནི་མེན་ན། བྱང་ཆུབ་ཀྱི་སེམས་སྒོམ་བཞུགས་ནི་འདི་དེ་སྦེ། ད་དེང་སང་ཅིག་ག་ཅི་སླབ་སྨོ་ཟེར་བ་ཅིན་ད་ཆོསཔ་ཚུ་གི་ཁ་ལུ་ཉན་ས་མིན་འདུག། སྲོག་མ་བཅད་ར་ཟེར་འོང་པས། ཏེ་དེ་འབདན་ཏེ་ལྟོ་ཡང་ཟ་མི་བཏུབ་པས། ཏེ་སྲོག་མ་བཅད་པའི་ལཱ་ག་ཏེ་ཡོད། ལྟོ་ཅིག་ཟ་བ་ཅིན་ལྕང་ལཱ་རྐྱབ་ད་འབུཔ་ག་དེ་ཅིག་བསད་དགོ་པས། དེ་ལས་ཧོན་ཚོད་ཆབ་ཅིག་ཟ་བ་ཅིན་ཏེ་འདི་ནང་ལས་འབུཔ་བསད་དགོ་པས། ཏེ་འདི་ཚུ་སྲོག་གཅོད་མེན་པས་ན་ཟེར། ད་ནི་སེམས་ཀྱི་མནོ་སླབ་སྟེ་མི་འདུག་པ། ཏེ་འདི་ལེགས་ཤོམ་སྦེ་ཤེས་དགོ། ང་བཅས་ཀྱི་སྡིག་པ་འདི་ལུ་གཞི་བསམ་པ་སྦྱོར་བ་མཐར་ཐུག་བཞི་ཚང་དགོ། དཔེར་ན་གཞི་སེམས་ཅན་གླང་ཨིན་པ་ཤེས། བསམ་པ་འདི་འདི་བསད་དགོ་མནོ་བའི་གི་སེམས་ཅིག་སྐྱེ། སྦྱོར་བ་འདི་གླང་འདི་བསད་ནི་གི་དོན་ལས་ཐབས་དང་འདི་ལུ་གྱིས་རྐྱབ། མཐར་ཐུག་འདི་ཁོ་ཤི། ཨ་ནི་བཞི་ཚངམ་ད་ད་དཔྱེ་བཞག་པ་ཅིན་ད་རེ་རེ་ལུ་སྡིག་པ་སྐད་ཅིག་གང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 ་ཡོད་པའི་ཆ་བཞག། གཞི་བསམ་པ་སྦྱོར་བ་མཐར་ཐུག་བཞི་ཚངམ་ད་སྡིག་པ་ངོ་མ་འདི་སྐད་ཅིག་བཞི་ཚང་པ་ཅིན་ཏེ་སྡིག་པ་འདི་ཁ་པར་རིལ་པ་ཅིག་ཚངམ་མས། ད་ང་བཅས་ཨ་རིང་བཟུམ་ཅིག་ལྕང་ལཱ་རྐྱབ་ལྟོའི་མནོ་བསམ་བཏང་པ་ཅིན་མི་ཚང་པ་སྟེ། གཞི་ཡང་མི་ཚང་། དེ་རུང་ཕར་ལྕང་ལཱ་རྐྱབ་གེ་མནོཝ་མ་གཏོགས་སེམས་ཅན་བསད་དགོ་མནོ་གི་སེམས་ཅན་མི་མི་མཐོང་པ་སྟེ། རུང་ཕར་ཞིང་ས་སྟོང་སྦེ་མཐོང་ནི་ཨིན་པས། ཏེ་བསམ་པ་འདི་ཡང་ད་ང་གིས་འདི་ནང་ལུ་ལྕང་ལཱ་རྐྱབ་མར་ལས་ཐོག་བཀལ་ལོ་ཐོག་ཅིག་སྤུས་ཚད་འབད་ཏེ་ལྟོ་ཅིག་སྤུས་ཚད་འབད་ཆུམ་ཐོན་ཡོདཔ་སྦེ་བཟོ་ནི་མནོཝ་མ་གཏོགས་བསད་ནི་བཟོ་གི་མནོ་བསམ་འདི་མེད། ཏེ་སྦྱོར་བ་འདི་ཡང་ཏེ་རོགས་ཞིང་ལུ་ཆུ་འབག་ལཱ་འབད་འགྱོཝ་མས། ཏེ་མཐར་ཐུག་གི་གྲུབ་འབྲས་འདི་མར་ལས་ཐོག་ཚུགས་མས། ཨ་ནི་འབདཝ་ད་ཏེ་གཞི་བསམ་སྦྱོར་བ་མཐར་ཐུག་ཏེ་ཅི་ཡང་མ་ཚང་། མ་ཚངམ་ད་ལུ་འདི་ཞོར་ཁ་ལུ་འབུཔ་འདི་ལེ་ཤ་བསད་འགྱོ་ཡི། ཨ་ནི་འདི་ཞོར་ཁ་ལུ་བསདཔ་ད་ལུ་སྡིག་པ་ཆ་ཚང་ཐོབ་མི་འདི་མེན། སྡིག་པས་གོས་པ་ཟེར་སླབ་ཨིན། ང་བཅས་རྫམ་གུ་ལགཔ་བཤུབ་ད་ལགཔ་གུ་རྫ་ནག་རེག་དོ་བཟུམ་ཅིག། ཏེ་ང་བཅས་ར་ས་ཁར་ཐལཝ་བཤག་ལཱ་འབདཝ་ད་ལགཔ་གུ་ཐལཝ་རེག་དོ་བཟུམ་ཅིག། ང་བཅས་ར་ཤེལ་གུ་ལུ་ཐལཝ་ཆགས་དོ་བཟུམ་ཅིག། ཏེ་ཨ་ནི་ཚུ་ཕར་ཕྱགས་པ་ཅིན་དེ་ལས་དག་འདུག། ཏེ་ཨ་ནི་ང་བཅས་ར་གི་རྒྱུད་ལུ་རང་བཞིན་གྱི་སྡིག་པ་ཡོད། སྡིག་པ་འདི་བཤགས་དགོ་ཟེར། ཏེ་མ་ཎི་བགྱང་ས་ལས་བགྱང་། བཛྲ་གུ་རུ་བགྱང་ས་ལས་བགྱང་། ཡིག་བརྒྱ་བགྱང་ས་ལས་བགྱང་། ཕྱག་འཚལ། སྐོར་ར་རྐྱབ། དེ་ལས་ཏེ་ཡར་དཀོན་མཆོག་ལུ་ཏེ་མཆོད་པ་ཕུལ། ཏེ་ཚོགས་བསགས་སྒྲིབ་སྦྱོང་འབད་དགོ་མི་འདི་སྡིག་པ་ཨ་ནི་ཚུ་བཤགས་ནི་གི་དོན་ལུ་ཨིན་པས། ཏེ་མ་པ་ལས་ར་ཕར་སེམས་ཅན་དངོས་སུ་བསད་མི་གི་སྡིག་པ་བཟུམ་ཐོབ་སྡོད་པ་ཅིན་ཏེ་འཇིག་རྟེན་ཁམས་ནང་ལུ་ག་དེ་སྦེ་སྡོད་ནི། སེམས་ཅན་གྱི་ལས་ག་དེ་སྦེ་རང་རང་སོ་སོ་གི་ལས་ཀྱི་གོ་སྐབས་ལུ་ག་དེ་སྦེ་སྤྱོད་ནི། ཏེ་འདི་མི་འདྲ་ཟེར་སླབ་ནི་ཨིན། ཕོ་ཆུ་མོ་ཆུ་ཊུརསི་ཨེནཌ་ཊེརེཀསི་གིས་སྤྱི་ཟླ་12པའི་སྤྱི་ཚེས་26དང་སྤྱི་ཟླ་དང་པའི་སྤྱི་ཚེས་20ལས་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་སྤྱི་ཚེས་23དང་སྤྱི་ཟླ་དང་པའི་སྤྱི་ཚེས་15ལས་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་བྱོན་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་རབས་ལྔའི་ཚད་འཛིན་གྱིས་མི་མང་ལུ་གསལ་བསྒྲགས་འབད་མི་ནང་ཐིམ་ཕུག་ཀུན་གསལ་ཕོ་བྲང་ས་ཁོངས་ནང་ལུ་སྤྱི་ལོ་2025སྤྱི་ཟླ་དང་པ་ལས་སྤྱི་ཟླ་12པ་ཚུན་ལོ་ངོ་གཅིག་གི་ནང་འཁོད་ཆོས་ཕྱོགས་ཀྱི་ལས་རིམ་ཆེ་ཆུང་ག་ཅི་ར་འགོ་འདྲེན་འཐབ་ནི་ཡོད་རུང་འཛིན་སྐྱོང་ཡིག་ཚང་གི་ཁ་ཐུག་ལས་སྤྱི་ལོ་2025ལོའི་དོན་ལུ་ལོ་ལྟར་ཟླ་ཐོ་བཀོད་དེ་གཏན་འཁེལ་བཟོ་ནི་ཨིནམ་ལས་ཆོས་ཕྱོགས་ཀྱི་ལས་རིམ་འགོ་འདྲེན་འཐབ་ནིའི་དང་འདོད་ཡོད་མི་ཚུ་གིས་དུས་ཅི་སྤྱི་ཟླ་12པའི་སྤྱི་ཚེས་31གི་ནང་འཁོད་གཤམ་འཁོད་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། པད་གླིང་ཕྱིར་ཚོང་གིས་སྤྱི་ཟླ་12པའི་སྤྱི་ཚེས་10ལས་ཕུན་ཚོགས་གླིང་འབྲུག་བཟའ་ཆས་ལས་འཛིན་གྱི་རིན་བསྡུར་ཁང་ནང་ལུ་དང་དེ་བཟུམ་སྦེ་ར་དགེ་ལེགས་ཕུག་ལུ་སྦེ་ཚལ་ལུ་ཚུ་ཚོང་སྒྱུར་འཐབ་ནི་འགོ་བཙུགས་ནི་ཟེར་ཨིན་མས། ཚལ་ལུའི་གོང་ཚད་ཚུ་གི་སྐོར་ལས་མཁྱེན་འདོད་ཡོད་པ་ཅིན་འབྲེལ་ཡོད་ཡོངས་ཀྱིས་ཕུན་ཚོགས་གླིང་ལུ་17151558དང་དགེ་ལེགས་ཕུག་ལུ་འབད་བ་ཅིན་1783 9136ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱ་འབྲས་ཕུན་སུམ་ལྟ་བཤལ་ལས་སྡེ་གིས་སྤྱི་ཟླ་དང་པའི་སྤྱི་ཚེས་15ལས་ཉིན་གྲངས་24གི་རིང་རྡོ་རྗེ་གདན་དང་ལྷོ་ཕྱོགས་དཔལ་གྱི་རི་དཔལ་ལྡན་འབྲས་སྤུངས་མུམ་བཱའི་ལུ་གྲུབ་ཐོབ་80འི་སྒྲུབ་ཁང་108དེ་ལས་ཨ་ཇན་ཊ་དང་ཨི་ལོ་ར་བཅས་གནས་ཡོངས་བསྡོམས་203ནང་ལུ་གནས་སྐོར་འཁྱིད་ནི་དང་སྤྱི་ཟླ་གཉིས་པའི་ནང་ལུ་ཉིན་གྲངས་13གི་རིང་གློ་ཆུ་མིག་བརྒྱ་རྩ་དང་ལུམ་བི་ནི་དེ་ལས་ཀཐ་མན་ཌུ་གི་གནས་ཚུ་ནང་ལུ་ཡང་གནས་སྐོར་གྱི་ལས་རིམ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་17791936 དང་17927588ནང་ལུ་འབྲེལ་བ་མཛད་གནང་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་གྱི་ཞབས་ཏོག་ཚུ་ལེགས་ཤོམ་སྦེ་ཡོད་ཟེར་ཨིན་མས། བདེ་བ་ཅན་ལྟ་བཤལ་ལས་སྡེ་གིས་རྡོ་རྗེ་གདན་ལུ་སྤྱི་ཟླ་དང་པའི་སྤྱི་ཚེས་13ལས་གནས་སྐོར་འཁྱིད་ནི་དང་གནས་སྐོར་དེ་གི་སྐབས་ལུ་རྡོ་རྗེ་གདན་གྱི་ཉེ་འདབས་ལུ་ཡོད་པའི་གནས་རྩ་ཅན་ཚུ་མཇལ་ཚུགསཔ་མ་ཚད་མཚོ་པདྨ་དང་སངས་རྒྱས་སྐུ་མྱ་ངན་ལས་འདས་ས་མ་ཎི་ཀ་རན་ཚ་ཆུ་ཚུ་ནང་ལུ་ཡང་གནས་སྐོར་འཁྱིད་ནི་ཟེར་ཨིན་མས། བྱོན་འདོད་ཡོད་མི་ཚུ་གིས་17444421 དང་7771601 གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ལུ་རྒྱལ་ཡོངས་དུས་ཆེན་བརྩི་སྲུང་ཞུ་ནི་ལུ་དམིགས་ཏེ་འབྲེལ་ཡོད་འབྲུག་བརྒྱུད་འཕྲིན་གྱི་ཞབས་ཏོག་ལས་མི་ཚུ་གིས་རང་གི་འགྲུལ་འཕྲིན་ནང་ལུ་རྩིས་ཤོག་བཙུགས་ཏེ་སྤྱི་ཟླ་12པའི་སྤྱི་ཚེས་17གི་ཚེ་སི་མཱརཊ་ཕོནསི་དང་ཕི་རི་ཌེ་ཊ་པི་ལཱནསི་ཐོབ་ནི་ལུ་སྤྲོ་བ་ལེན་གནང་ཟེར་ཨིན་མས། ག་ར་གིས་གོ་སྐབས་འདི་མ་ཆད་པར་བརྩོན་ཤུགས་བསྐྱེད་དེ་ལེན་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་ཕེསི་བུཀ་ཨིནསི་ཊ་གརམ་ཊིཀ་ཊོཀ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཐིམ་ཕུག་ལྕང་གླིང་མི་ཐང་ནང་ལུ་རྒྱལ་རབས་18རྒྱལ་ཡོངས་དུས་ཆེན་བརྩི་སྲུང་ཞུ་ས་ལུ་གྲལ་ཁར་གཏོགས་ནི་གི་དོན་ལུ་དང་དུས་ཆེན་གྱི་གླུ་སྟོན་ལས་རིམ་ནང་ལུ་གྲལ་ཁར་གཏོགས་འདོད་ཡོད་མི་ཚུ་གིས་ཨེ་པཱལ་སི་ཊོར་དང་གུ་གཱལ་པི་ལེ་ནང་ལུ་ཡོད་པའི་བྷུ་ཊཱན་ཨེཔ་ཀྱི་ཐོག་ལུ་ཐོ་བཀོད་འབད་གནང་ཟེར་ཨིན་མས། རིམ་ལུགས་འདི་ནང་ལས་ཐོབ་པའི་ཀིའུ་ཨར་ཤོག་འཛིན་ཚུ་རྟེན་འབྲེལ་ཐང་འདི་ནང་ལུ་འཛུལ་ཞུགས་ཀྱི་དོན་ལུ་སི་ཀེན་འབད་འོང་ཟེར་ཨིན་མས། ཁ་གསལ་གྱི་དོན་ལུ་1111ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱན་ཤོག་ཚད་འཛིན་གྱིས་གསལ་བསྒྲགས་འབད་མི་ནང་ལུ་ནེ་ཤ་ནཱལ་ཌེ་བམ་པར་2024ཨང་དང་པའི་དོན་ལུ་དངུལ་རྐྱང་གི་གསོལ་རས་ས་ཡ་10འབད་མི་དེ་སྤྱི་ཟླ་12པའི་སྤྱི་ཚེས་19གི་ཕྱི་རུ་ཆུ་ཚོད་7ལས་རྒྱང་མཐོང་གཉིས་པའི་ནང་ལུ་དངོས་མཐོང་རྒྱུན་མཐུད་དེ་འགོ་འདྲེན་འཐབ་ནི་སྦེ་གཏན་འཁེལ་སོང་ཡོད་རུང་བྱ་སྟབས་མ་བདེ་བའི་གནད་ལས་བརྟེན་ཏེ་དངོས་མཐོང་རྒྱུན་མཐུད་དེ་ཕྱི་རུ་ཆུ་ཚོད་8དང་སྐར་མ་30ལས་འགོ་འདྲེན་འཐབ་ནི་སྦེ་ཕར་ཕུད་འབད་ཡི་ཟེར་ཨིན་མས། སྟབས་མ་བདེཝ་བྱུང་མི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་77395788དང་278118999ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ཉིན་གྲངས་18ཀྱི་རིང་རྒྱ་གར་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ཉིནམ་13གྱི་རིང་ནེ་པཱལ་གྱི་གནས་ཆེན་བྲག་ཕུག་མ་རུ་ཏི་ཀ་དང་མཆོད་རྟེན་བྱ་རུང་ཁ་ཤོར་ལུམ་བི་ནི་དང་སྟག་མོ་ལུས་སྦྱིན་དེ་ལས་གནས་གཞན་དང་གཞན་ལུ་ཡང་འཁྱིད་ནི་གི་ལས་རིམ་ཡོདཔ་ལས་བྱོན་ནི་ཐུགས་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་ཐོ་བཀོད་མཛད་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་17558396ནང་ལུ་འབྲེལ་བ་འཐབ་གནང་ཟེར་མས། ཊའི་གར་ལྟ་བཤལ་དང་ལམ་འགྲུལ་གྱིས་ནེ་པཱལ་ལུ་མཆོད་རྟེན་རྣམ་གསུམ་གྱིས་རྩིས་ཏེ་གནས་རྩ་ཆེན་ལེ་ཤ་ཅིག་མཇལ་བར་འཁྱིད་ནི་དང་སྤྱི་ལོ་2025སྤྱི་ཟླ་4པའི་ནང་ལྷ་ས་ལུ་འཁྱིད་ནི་ཨིནམ་ལས་བྱོན་འདོད་ཡོད་མི་ཚུ་གིས་77757274གི་ནང་ལུ་འབྲེལ་བ་འཐབ་གནང་ཟེར་མས། དཔལ་ལྡན་Export and Import དེ་གདུང་བསམ་རྩི་ས་དང་ངང་ལམ་ཁྲོམ་གྱི་སྦུག་ནང་ལུ་ཡོདཔ་ད་དེ་གིས་སྤྱི་ལོ་2024དང་2025ནམ་དུས་ཀྱི་ཚལ་ལུ་ཚུ་བང་ལ་དེཤ་ལུ་ཕྱིར་ཚོང་འཐབ་ནི་ཨིནམ་ད་ལཱ་ཚུ་སྤྱི་ཟླ་12པའི་སྤྱི་ཚེས་8ལས་འགོ་བཙུགས་ནི་ཨིནམ་ལས་འབྲེལ་ཡོད་ཡོངས་ཀྱིས་77353688དང་27669026དེ་ལས་77287217ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ང་བཅས་ཨ་ནི་རྒྱལ་ཡོངས་དུས་ཆེན་117གྱི་ཉིནམ་འདི་ལུ་ང་བཅས་ཀྱི་ཁ་ཐུག་ལས་བཀྲ་ཤིས་བདེ་ལེགས་ཡོད་ཟེར་ཞུ་ནི་ལགས། ཏེ་ང་བཅས་ཁ་ཐུག་ལས་སྨོན་ལམ་ག་ཅི་བཏབ་ནི་སྨོ་ཟེར་བ་ཅིན་དང་པ་ར་འཛམ་གླིང་ནང་ལུ་ནད་དང་མུ་གེ་དམག་འཁྲུག་ཡོད་མི་ཚུ་ག་ར་ཞི་བཅུག་ཟེར་སྨོན་ལམ་བཏབ་དོ་ལགས། ཏེ་གཉིས་པ་བཟུམ་ད་འབྲུག་རྒྱལ་ཁབ་ནང་ལུ་ནད་དང་མུ་གེ་རྐྱེན་བར་ཆད་འདི་ཚུ་འཁོར་མ་བཅུག་ཟེར། ཏེ་འབྲུག་རྒྱལ་ཡབ་སྲས་གསུམ་ལུ་དང་སྐུ་འཁོར་འདི་ཚུ་ལུ་རྐྱེན་དང་བར་ཆད་བྱུང་མ་བཅུག། ཏེ་བསྟན་ཅན་གྱི་ཨ་རྟག་ར་གི་རྒྱལཔོ་ཧེ་མ་ག་ཨིནམ་སྦེ་ར་བཞུགས་བཅུག་ཟེར་གྱི་སྨོན་ལམ་བཏབ་དོ། རྒྱལ་ཡོངས་དུས་ཆེན་གྱི་ཉིནམ་འདི་ལུ་ཏེ་ང་བཅས་མི་སེར་ཁ་ཐུག་ག་ར་གི་ཁ་ཐུག་ལས་བཀྲ་ཤིས་བདེ་ལེགས་སྦོམ་ཡོད་ལགས། ཏེ་ང་བཅས་ར་གི་མི་དབང་མངའ་བདག་རིན་པོ་ཆེ་ལུ་ནཝ་ཚཝ་རྐྱེན་བར་ཆད་ག་ནི་ཡང་འབྱུང་མ་བཅུག་ཟེར་ང་བཅས་རའི་མི་སེར་ཁ་ཐུག་ག་ར་ལས་ཏེ་གནམ་མེད་ས་མེད་སྨོན་ལམ་བཏབ། དེ་ལས་བཀྲ་ཤིས་བདེ་ལེགས་སྦོམ་ཡོད་ཟེར་ཞུ་ཡི་ལགས། ཡང་དུས་ཚོད་ལུ་ན་ནིང་ལས་དུས་ཚོད་སོང་སོང་། ཏེ་རྐྱེན་བར་ཆད་ག་ཡང་མ་ཤོར། དུས་ཚོད་ལས་སོང་སྟེ་ཏེ་དེ་ལས་ཕར་དོ་དེ་ལས་ཚུར་ཏེ་རྐྱེན་བར་ཆད་ག་ནི་མ་ཤོར། ང་བཅས་ལྷ་ཡི་བཟུམ་ཅིག་སྦེ་ར་བཞུགས་བཅུག་ཟེར། བཀའ་དྲིན་ཆེ། རྒྱལ་བ་དུས་ཚོད་བཀའ་དྲིན་ཆེ་ཟེར། བཀྲ་ཤིས་བདེ་ལེགས་ཡོད་ཟེར། དུས་ཅི་གནམ་ལོ་2024གི་ལོའི་རྒྱལ་ཡོངས་དུས་ཆེན་གྱི་ཉིནམ་ལུ་བཀྲ་ཤིས་བདེ་ལེགས་ཟེར་ཞུ་ནི་སྦེ་ཨིན་ལགས། དབང་ཕྱུག་རྗེ་བཙུན་གྱི་མངའ་འོག་ལུ་གངས་པ་ནང་གི་ཆུ་འཐུང་སྤྲིན་པ་ནང་གི་ཉིམ་སྲོ་དགའ་དགའ་སྤྲོ་སྤྲོ་གི་ངང་ལུ་སྡོད་ནི་ཡོད་མི་འདི་དབང་ཕྱུག་རྗེ་བཙུན་གྱི་བཀའ་དྲིན་ལྷ་ནང་ལས་བརྟེན་ཏེ་ཨིན་ཟེར་ཞུ་དོ་ལགས། གྲྭ་ཚང་འཕགས་པའི་དགེ་འདུན་གྱི་སྐྱབས་རྗེ་ཡིད་བཞིན་ནོར་བུ་གིས་དབུ་གཙོས་པའི་གི་བླ་སློབ་མཁན་སྤྲུལ་ཡོངས་ཀྱི་ཁ་ཐུག་ལས་ད་ལྟོ་ཚུན་ཚོད་སྐུ་རིམ་འདི་ཚུ་མཛད་དེ་བཞུགས་མི་འདི་ལུ་ཡང་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ཡང་བསྐྱར་གནམ་ལོ་2024རྒྱལ་ཡོངས་དུས་ཆེན་གྱི་ཉིནམ་ལུ་བཀྲ་ཤིས་བདེ་ལེགས་ཟེར་ཞུ་དོ་ལགས། འབྲུག་རྒྱལ་ཁབ་ཀྱི་ས་གནས་ཁག་ལས་ཕར་རྒྱང་མཐོང་གཟིགས་བཞུགས་མི་དང་སྙན་གསན་བཞུགས་མི་ག་ར་ལུ་ལོ་འདི་ར་ཚེ་དབང་གི་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་ད་ནཱ་ལས་མར་ཕྱི་རུ་ཆུ་ཚོད་7གྱི་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་རིམ་པ་སྒྲིག་སྟེ་སྦེ་ཕུལ་གེ། འདི་ཚུ་གི་གྲས་ཁ་ལས་དང་པ་ར་གནས་ཚུལ་གཙོ་དོན། སྐྱབས་རྗེ་རིན་པོ་ཆེ་གིས་ལྷུན་རྩེ་ཨའུ་ཚུ་ལུ་བཛྲ་གུ་རུ་དུང་སྒྲུབ་གསར་གནང་ས་ལུ་དབུ་བཞུགས་མཛད་གནང་དོ་ཡོདཔ་ཨིན་པས། བསམ་རྩེ་ལུ་རེ་ལི་གི་ལམ་དམ་དུམ་ལུ་མཐུད་ནི་སྦེ་ཡོདཔ་ཨིན་རུང་དམངས་རྩིས་ཚོགས་ཆུང་གིས་པབ་ལིག་ལུ་མཐུད་དགོ་པའི་གི་ཞུ་བ་ཕུལ་ཡོདཔ་ཨིན་པས། རྒྱལ་རབས་ཅན་གྱི་རྒྱལ་ཡོངས་དུས་ཆེན་རིམ་པ་ལུ་བདུན་ཕྲག་གཅིག་ལས་བརྒལ་མེད་མི་ལུ་བརྟེན་ཏེ་སྦེ་དེ་གི་དོན་ལས་ལྕང་གླིང་མའི་ཐང་ནང་ལུ་བཅའ་སྒྲིག་དེ་ཚུ་ཧ་ལམ་ཚུད་དོ་ཡོདཔ་ཨིན་པས། ད་གནས་ཚུལ་དེ་ཚུ་ཁ་གསལ་ཏེ་སྦེ་ཞུ་གེ། སྐྱབས་རྗེ་རིན་པོ་ཆེ་གིས་ལྷུན་རྩེ་ཨའུ་ཚུ་ལུ་ད་རིས་ལས་འགོ་བཙུགས་མི་གི་བཛྲ་གུ་རུ་དུང་སྒྲུབ་གསར་གནང་ས་ལུ་དབུ་བཞུགས་མཛད་གནང་ནུག། ཏེ་རྣམ་གྲོལ་གླིང་དགོན་འཛིན་གྲྭ་ཚང་གི་དབུ་འཛིན་དང་འཁྲིལ་བ་ཅིན་བཛྲ་གུ་རུ་དུང་སྒྲུབ་དེ་ནད་ཡམས་དང་དམག་འཁྲུག་དེ་ལས་རང་བཞིན་གྱི་རྐྱེན་ངན་དེ་ཚུ་བཟློག་ནི་གི་དོན་ལས་འགོ་འདྲེན་འཐབ་དོ་ཟེར་ཨིན་མས། ཏེ་དུང་སྒྲུབ་དེ་ཉིནམ་10གྱི་རིང་ལུ་གསར་གནང་ནི་ཨིནམ་ད་འདི་ནང་ལུ་དགེ་སློང་དང་དད་ཅན་གྱི་མི་སེར་400ལྷགཔ་ཅིག་གིས་གྲལ་ཁར་གཏོགས་དོ་ཡོདཔ་ཨིན་པས། མི་དབང་རྒྱལ་ཡུམ་སངས་རྒྱས་ཆོས་སྒྲོན་དབང་ཕྱུག་མཆོག་གིས་ད་རིས་ཐིམ་ཕུག་ལུ་སྦེ་སྐྱེས་ལོ་90ལང་མི་སྲི་ཐར་ལྷ་མོ་གིས་ཐགས་ཀྱི་ལམ་སྲོལ་ཉམས་སྲུང་འབད་མི་དང་མི་སྡེ་དཔལ་འབྱོར་གོང་འཕེལ་བཏང་ནི་ནང་ལུ་རྒྱབ་སྐྱོར་འབད་མི་ལུ་བརྟེན་ཏེ་སྦེ་རྟགས་མ་ཅིག་གནང་ནུག། ཏེ་མོ་གིས་ཐོབ་མི་གི་རྟགས་མ་དེ་ད་རིས་འགོ་དང་པ་གནང་དོ་ཡོདཔ་ད་རྟགས་མ་དེ་ཤུལ་མའི་ཐགས་འཐག་ནི་གི་ལས་རིམ་གྱི་འོག་ལུ་གཞི་བཙུགས་འབད་ཡོདཔ་ཨིན་པས། ལྷུན་རྩེ་ཁོག་མ་ལས་ཨིན་མི་སྲི་ཐར་ལྷ་མོ་གིས་མོ་རའི་མི་ཚེ་གཅིག་གི་རིང་ལུ་ཐགས་འཐག་ཡོད་པའི་ཉམས་མྱོང་ཚུ་ཡོདཔ་ད་དེ་ཡང་མོ་གིས་ལོ་14ལས་ཐགས་འཐག་ནི་འགོ་བཙུགས་ཏེ་ལོ་ངོ་75ལྷགཔ་ཅིག་གི་རིང་སྐྱིད་ཤོད་ཐགས་ར་ཚུ་འཐག་སྡོད་ནུག། ཏེ་ད་རིས་མོ་ར་ལོ་90ལང་སྟེ་འབད་རུང་མོ་གིས་འབྲུག་པའི་རྒྱལ་རབས་ནང་ལུ་ཐགས་རིགས་ཀྱི་ལམ་སྲོལ་ཚུ་ཉམས་སྲུང་འབད་དེ་ར་ཡོདཔ་ཨིན་མས། ད་རུང་མོ་གིས་ལམ་སྲོལ་ཚུ་འགྱུར་བཅོས་འགྱོ་ས་མཐོང་དོ་ཡོད་རུང་མོ་གིས་རང་ལུ་ཐགས་ཀྱི་ཐབས་ལམ་ཚུ་ཉམས་སྲུང་འབད་དེ་ཡོདཔ་མ་ཚད་ཤུལ་མའི་མི་རབས་ཚུ་གི་དོན་ལུ་ཡང་འགན་ཁུར་འབག་སྟེ་ཡོདཔ་སྦེ་བཤད་ཅི། ཏེ་མོ་གིས་ཐགས་འཐག་ནི་ལུ་སྤྲོ་བ་དང་དང་འདོད་སྦོམ་སྦེ་ཡོདཔ་ལས་མོ་ར་མ་ཤིཝ་ཚུན་ཚོད་ལག་བཟོ་འདི་ལུ་བརྩོན་ཤུགས་བསྐྱེད་ནི་གི་ཁས་བླངས་ཡོད་ཟེར་ཨིན་མས། ཏེ་ཨ་ཞེ་གིས་རྟགས་མ་གནང་ཞིནམ་ལས་ཨང་རྒས་སེམས་དགའ་ཡི་སྨོ་ལགས། ཨ་ཞེ་གིས་བཀའ་གནང་འདི་གནང་ནི་ང་མི་རྨི་ལམ་ནང་མ་མཐོང་ལགས། ཏེ་རང་སེམས་དགའ། ཨ་ཞེ་གི་ཞལ་མཇལ་གསུང་ཐོས་ཞིནམ་ལས་ང་ར་སེམས་དགའ་ཡི་ཟེར་ཞུ་ནི་དེ་ཨིན་ལགས། རྟགས་མ་འདི་སྤྱི་ལོ་2021ལུ་གཞི་བཙུགས་འབད་དེ་ཡོད་རུང་ད་ལྟོ་ཚུན་ཚོད་སྲི་ཐར་ལྷ་མོ་བཟུམ་སྦེ་གཟེངས་བསྟོད་ཐོབ་མི་གི་འོས་འབབ་ཡོད་མི་ག་ཡང་མ་ཐོནམ་ཨིན་མས། དེ་ཡང་རྟགས་མ་འདི་མི་ཚེ་གཅིག་གི་རིང་ལག་བཟོ་ནང་ལུ་འབྲུག་གི་ལམ་སྲོལ་ཚུ་ཉམས་སྲུང་དང་ཡར་དྲག་བཏང་ནི་ལུ་བརྩོན་ཤུགས་བསྐྱེད་མི་སྒྱུ་རྩལཔ་ཚུ་ངོས་འཛིན་འབདཝ་ཨིན་མས། ཏེ་རྟགས་མ་འདི་གི་དོན་ལུ་མ་དངུལ་འདི་ཡུ་ཨེསི་ལུ་ཡོད་མི་ཝི་ལི་ཡམ་ཨེཆ་གའི་གར་གྱི་བཟའ་ཚང་གཞི་ཚོགས་ཀྱིས་རྒྱབ་སྐྱོར་འབད་ནུག། དེ་དང་གཅིག་ཁར་རྟགས་མ་འདི་གིས་སྲི་ཐར་ལྷ་མོ་བཟུམ་སྦེ་ཤུལ་མའི་མི་རབས་ཚུ་གིས་ཡང་རང་ལུགས་ཀྱི་ལག་བཟོ་ཚུ་བརྩི་མཐོང་བསྐྱེད་དེ་སེམས་ཤུགས་བྱིན་ནི་གི་དྲན་གསོ་འབདཝ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། འདོད་སྤྱོད་ཀྱི་གནོད་འཚེ་དང་ཉེས་སྤྱོད་འབད་མི་གི་ཉོགས་བཤད་དེ་ཚུ་སེལ་ནི་གི་དོན་ལས་པདྨ་ལྟེ་བ་དང་འབྲུག་ལུ་ཡོད་པའི་གི་འཛམ་གླིང་སྤྱི་ཚོགས་ཡིག་ཚང་གིས་ལོ་གཅིག་གི་གན་རྒྱ་གུ་ལུ་མཚན་རྟགས་བཀོད་ཡོདཔ་ཨིན་པས། ཏེ་གན་རྒྱ་འདི་ནང་ལུ་པདྨ་ལྟེ་བ་འདི་མི་སྡེ་གཞིར་བཞག་གི་ཉོགས་བཤད་ཀྱི་ཐབས་ལམ་ཅིག་སྦེ་ལཱ་འབད་ནི་ཨིནམ་ད་དེ་ཏེ་འཛམ་གླིང་སྤྱི་ཚོགས་དང་དེ་གི་མཉམ་རུབ་ལས་སྡེ་དེ་ཚུ་ནང་ལུ་ལཱ་འབད་མི་དེ་ཚུ་ལས་ཉོགས་བཤད་ལྷོད་མི་དེ་ཚུ་ངོས་ལེན་འབད་ནི་ཨིན་མས། ཏེ་དེ་གིས་རྒྱལ་ཁབ་ནང་ལུ་འདོད་སྤྱོད་ཀྱི་གནོད་འཚེ་དང་ཉེས་སྤྱོད་ཀྱི་གནད་དོན་དེ་ཚུ་བཀག་ནི་སྦེ་བརྩོན་ཤུགས་བསྐྱེད་དོ་ཡོད་མི་ལུ་ཕན་ཐོགས་ནི་ཨིན་མས། ཏེ་གནད་དོན་འདི་གི་སྐོར་ལས་གསལ་ཏོག་ཏོ་སྦེ་ཧ་གོ་ནི་གི་དོན་ལས་ང་བཅས་ཀྱི་གནས་ཚུལ་བསྡུ་ལེན་པ་ཀུན་བཟང་ལྷ་སྒྲོན་གྱིས་པདྨ་ལྟེ་བ་གི་འགོ་འཛིན་དྲག་ཤོས་བདེ་ཆེན་དབང་མོ་དང་གཅིག་ཁར་དྲི་བ་དྲིས་ལན་འབད་དེ་ཡོད་མི་དེ་ཕུལ་གེ། ལགས་སོ་ལགས། ད་པདྨ་ལྟེ་བ་དང་འཛམ་གླིང་སྤྱི་ཚོགས་ཀྱི་བར་ན་ཡིག་ཆ་གུ་མཚན་རྟགས་བཀོད་མི་གི་དམིགས་ཡུལ་གཙོ་བོ་དེ་ག་ཅི་སྨོ་ལགས། པདྨ་ལྟེ་བ་དང་འཛམ་གླིང་སྤྱི་ཚོགས་ཀྱི་བར་ན་ལུ་ཡིག་ཆ་གུ་ལུ་མཚན་རྟགས་བཀོད་མི་གི་རྒྱུ་མཚན་ངོ་མ་ཅིག་དེ་ད་དཔེར་ན་ང་བཅས་ཀྱི་འཛམ་གླིང་སྤྱི་ཚོགས་ནང་ལུ་ཕྱག་ལཱ་གནང་མི་དེ་ཚུ་འབད་རུང་འདྲ། དེ་དང་འབྲེལ་བ་ཡོད་མི་གི་ཏེ་གཙུག་སྡེ་འབད་རུང་འདྲ། མི་ངོམ་འབད་རུང་འདྲ། དེ་ཚུ་ལུ་ཏེ་རྩུབ་སྤྱོད་དང་འདོད་སྤྱོད་ཀྱི་སྟབས་མ་བདེཝ་ཐོན་པ་ཅིན་ད་ཨིང་སྐད་ནང་འབད་བ་ཅིན་Sexual Exploitation and Abuse ཟེར་སླབ་མས། ཨ་ནི་གི་སྟབས་མ་བདེཝ་ཐོན་པ་ཅིན་ཏེ་ད་ལྟོ་བཟུམ་ཅིག་འབད་བ་ཅིན་ས་གོ་ག་ཏེ་ལུ་ཉེས་ཤོས་འདི་ས་གོ་ག་ཏེ་ལུ་བཀལ་ན་ས་གོ་ཅིག་མིན་འདུག་པ་ལགས། གཙུག་སྡེ་ག་ལུ་ཉེས་ཤོས་བཀལ་དགོཔ་ཨིན་ན་ག་ལུ་སླབ་དགོཔ་ཨིན་ན་གི་ལམ་ལུགས་ཅིག་མིན་འདུག་ལགས། སོ་ཨ་ནི་འབད་ནི་འདི་གིས་ཏེ་ད་རིས་ང་བཅས་ཀྱིས་མཚན་རྟགས་བཀོད་མི་འདི་དང་འཁྲིལ་བ་ཅིན་ཏེ་ད་ལས་ཕར་འགོ་བཙུགས་ཏེ་གིས་སྦེ་དེ་ཅིག་སྦེ་སྟབས་མ་བདེཝ་ཡོད་པ་ཅིན་ཏེ་ས་གོ་འདི་ཏེ་ང་བཅས་ཀྱི་ནཱ་པདྨ་ལྟེ་བ་གི་ཏེ་ཨིང་སྐད་ནང་འབད་བ་ཅིན་ཧོཊ་ལའིན་ཟེར་སླབ་མས། ཏེ་ཨ་ནི་ནང་ལུ་བཀལ་ནི་ཨིན་ཟེར་ཨིན་ལགས། ད་ཡིག་ཆ་གུ་མཚན་རྟགས་བཀོད་ཞིནམ་ད་ལས་ད་འདི་གི་དོན་ལུ་ལས་རིམ་འདི་ཚུ་ག་བཟུམ་ར་འགོ་འདྲེན་འཐབ་སྟེ་གནང་ག་སྨོ་ལགས། ལགས་ལགས། ད་ཡིག་ཆ་གུ་མཚན་རྟགས་བཀོད་འབད་བའི་སྒང་ལས་ཏེ་དང་པ་ར་ཏེ་ང་བཅས་ར་མི་སེར་ལུ་གོ་བ་བརྡ་སྤྲོད་སྤྲོད་ནི་འདི་ཁག་ཆེ་ལགས་སྨོ་ལགས། གོ་བ་བརྡ་སྤྲོད་ཨིང་ལིཤ་ནང་འབད་བ་ཅིན་raising awareness that Pema Secretariat is the point of contact ཟེར་ལགས། ད་དེ་ཅིག་སྦེ་སྟབས་མ་བདེཝ་ཐོན་པ་ཅིན་ཏེ་ད་ང་བཅས་འཛམ་གླིང་སྤྱི་ཚོགས་དང་འབྲེལ་བ་ཡོད་པའི་གི་ནང་ལུ་སྟབས་མ་བདེཝ་ཐོན་ཡར་སོང་པ་ཅིན་ད་སྟབས་མ་བདེཝ་དེ་གཞན་སྟབས་མ་བདེཝ་མེན་ལགས། གཙོ་ཆེ་ད་བདེ་མཆོག་གི་སྟབས་མ་བདེཝ་ཐོན་པ་ཅིན་ཏེ་སླབ་སའི་གི་ས་གོ་འདི་ཏེ་ང་བཅས་ཀྱི་ཉེ་ཞ་བཀོད་སའི་གི་ས་གོ་འདི་ཏེ་ང་བཅས་པདྨ་ལྟེ་བ་ལགས། ད་ཨ་ནི་འབདཝ་ད་ལུ་ཏེ་མི་སེར་ལུ་གོ་བ་བརྡ་སྤྲོད་སྤྲོད་ནི་གི་གཅིག། གཉིས་པ་འདི་ད་འདི་དང་འདྲ་བའི་གི་ཏེ་དེ་ཅིག་སྦེ་ཐོན་མཐོང་པ་ཅིན་ཕྱག་ལཱ་ག་དེ་སྦེ་གནང་ནི་ཨིན་ན། ད་ཨིང་སྐད་ནང་འབད་བ་ཅིན་འདི་དང་བསྟུན་མི་གི་སྒྲིག་གཞི་ཅིག་དགོ་པས་པ་ལགས་སྨོ། ཏེ་ཨ་ནི་སྒྲིག་གཞི་འདི་བཟོ་ནི་གི། གསུམ་པ་འདི་སྒྲིག་གཞི་འདི་ཡོད་པའི་སྒང་ལས་མི་གི་ལྕོགས་གྲུབ་ཡར་རྒྱས་གཏང་དགོ་པས་སྨོ། Must build capacity. ཡོན་ཏན་བྱིན་དགོ་པས། ག་དེ་སྦེ་འབད་ན་སྟོན་དགོ་པས། སྦྱོང་བརྡར་བྱིན་དགོ་པས། ཏེ་ཨ་ནི་འདི་ཚུ་ཡང་དེ་ནང་ལུ་འབད་དེ་གི་སྦེ་ཡོད་ཟེར་ཞུ་ནི་སྦེ། ཏེ་ད་རིས་ལས་འགོ་བཙུགས་ཏེ་གི་སྦེ་ཏེ་ཨ་ནི་སྦྱོང་བརྡར་འབད་ནི། དེ་ལས་ང་བཅས་ཀྱི་ཨིང་སྐད་ནང་འབད་བ་ཅིན་སིསི་ཊེམ་ཅ་ཆས་འདི་ཚུ་དང་འདི་ཚུ་དགོཔ་འདི་ཚུ་ག་ར་གྲ་སྒྲིག་འབད་ནི་གི། དེ་ལས་གསུམ་པ་འདི་ད་ནཱ་ལས་ཕར་གྱི་དེ་ཅིག་སྦེ་ཐོན་པ་ཅིན་ཏེ་ཕྱག་ལཱ་ག་དེ་སྦེ་འབད་ནི་ཨིན་ན་གི་ཏེ་སྒྲིག་གཞི་འདི་ཚུ་ག་ར་འདི་དང་བསྟུན་ཏེ་གི་སྦེ་ཏེ་ནཱ་ལས་ཕར་བཟོ་ནི་གི་འཆར་གཞི་ཡོད་ཟེར་ཞུ་ནི་སྦེ། ད་ཨ་ནི་གན་རྒྱ་འདི་འབད་བ་ཅིན་ལོ་གཅིག་གི་དོན་ལུ་ཨིན་པས་པ་ལགས། ད་ཨ་ནི་གན་རྒྱ་འདི་ད་མཇུག་བསྡུ་བའི་སྒང་ལས་སང་ཕོད་བཟུམ་ཅིག་མཇུག་བསྡུ་བའི་སྒང་ལས་འདི་ཚུ་གི་མཐར་འཁྱོལ་ཅན་ཅིག་སྦེ་འགྱོ་ཡི་ག་མི་འགྱོ་ག་འདི་ཚུ་དབྱེ་ཞིབ་དང་འདི་ཚུ་ག་དེ་སྦེ་ར་གཟིགས་འོང་ལགས། ཏེ་དེ་ལས་འཕྲོ་མཐུད་དེ་ར་དེ་སྦེ་ཁོང་ཡུ་ཨེན་འཛམ་གླིང་སྤྱི་ཚོགས་ཚུ་གི་དོན་ལུ་ཞབས་ཏོག་ཚུ་ཕུལ་ཕུལ་ཚར་ག་དེ་སྦེ་སྡོད་འོང་ག་ཟེར་ལགས། ད་ང་བཅས་ར་གི་ནང་ལུ་ད་ལྟོ་ང་བཅས་ཀྱི་པདྨ་ལྟེ་བ་གི་བརྒྱུད་འཕྲིན་24 hours hotline service འདི་འབད་བ་ཅིན་1010 སྨོ། 1010 ཡོད་པ་ལགས། ཏེ་འདི་དང་འདྲཝ་སྦེ་ད་ཨ་ལུ་དང་འབྲེལ་བ་ཡོད་མི་གི་སྟབས་མ་བདེཝ་རེ་ཡོད་འབད་བ་ཅིན་ཏེ་1098 ཡོད་པ་ལགས། ད་ཨ་ནི་འདི་ཏེ་ད་འཛམ་གླིང་སྤྱི་ཚོགས་དང་གཅིག་ཁར་གན་རྒྱ་ཡོད་རུང་ཡོད་མེད་རུང་མེད་འདི་དེ་སྦེ་ར་སྡོད་འོང་ཟེར་ཞུ་ནི་སྦེ། ཏེ་འདི་དང་འདྲཝ་སྦེ་ཏེ་ང་བཅས་ར་འབྲུག་རྒྱལ་ཁབ་ནང་མི་སེར་ག་ར་ཏེ་རྩ་བཅུ་དང་བདེ་མཆོག་གི་སྟབས་མ་བདེཝ་ཡོད་པ་ཅིན་ཏེ་འདི་བརྒྱུད་འཕྲིན་འདི་ལག་ལེན་འཐབ་སྟེ་ར་སྡོད་འོང་ལགས། ད་ང་བཅས་ད་རུང་ཡུ་ཨེན་འཛམ་གླིང་སྤྱི་ཚོགས་ཀྱི་འདི་ཁོང་གིས་ད་ཨ་ནི་ཀོན་ཊེཀཊ་འབདཝ་ད་འདི་ཏེ་ལོ་རེ་ལོ་རེ་ནང་ལུ་སྦེ་འབདཝ་མས་པ་ལགས། ད་ཨ་ནི་འབད་ནི་འདི་གིས་ད་ད་རེས་ཀྱི་འདི་ལེགས་ཤོམ་འགྱོ། ཁོང་གི་རྒྱབ་སྐྱོར་འདི་ལེགས་ཤོམ་སྦེ་གནང་། ང་བཅས་ཀྱི་གནང་མཛད་ཀྱི་སྒྲིག་གཞི་འདི་ཚུ་སྒྲིང་སྒྲིང་བཟོ་འབད་བ་ཅིན་ཏེ་འདི་ང་བཅས་འཛམ་གླིང་སྤྱི་ཚོགས་ཀྱི་འདི་རུང་ཀོན་ཊི་ནིའུ་འབད་འོང་ཟེར་མནོཝ་མས་ལགས། མ་རྩིས་ཚོགས་ཆུང་གིས་རྒྱལ་ཁམས་ས་གཏེར་ལས་འཛིན་གྱི་ལས་བྱེད་དང་འབྲེལ་བའི་གི་ལས་འབྲེལ་རྩིས་ཞིབ་སྙན་ཞུ་བསྐྱར་ཞུ་ཕུལ་བའི་གི་སྐབས་ལུ་གཞུང་གི་བསམ་རྩེ་གི་རེ་ལི་གི་ལམ་འདི་པག་ལི་ལུ་མཐུད་དགོ་པའི་གི་གྲོས་འདེབས་ཕུལ་ཡོདཔ་ཨིན་པས། ཏེ་སྙན་ཞུ་དང་འཁྲིལ་བ་ཅིན་ད་རེས་རྡོ་དཀར་ཕྱིར་ཚོང་འཐབ་མི་འདི་ཚུ་སྣུམ་འཁོར་ཊཱག་དང་རེ་ལི་གི་སྦག་བཏོན་དོ་ཡོདཔ་ལས་སྐྱེལ་འདྲེན་གྱི་ཟད་འགྲོ་མར་ཕབ་འབད་ནི་ལུ་དམིགས་ཏེ་ཨིནམ་སྦེ་བཀོད་ནུག། ཏེ་གཞུང་གི་རེ་ལི་གི་ལམ་འདི་དམ་དུམ་ལུ་མཐུད་དགོཔ་སྦེ་ཡོདཔ་ཨིན་རུང་ཚོགས་ཆུང་གིས་པག་ལི་ལུ་མཐུད་དགོ་པའི་གི་རྒྱབ་སྐྱོར་འབད་དོ་ཡོདཔ་ཨིན་པས། རྒྱ་གར་ལུ་རྡོ་དཀར་གྱི་ཚོང་ལམ་སྦོམ་སྦེ་ཡོད་དེ་འབད་རུང་རྡོ་དཀར་ཕྱིར་ཚོང་འཐབ་པའི་སྐབས་སྐྱེལ་འདྲེན་གྱི་ཐད་ཁར་དཀའ་ངལ་ཡོདཔ་ཨིན་མས། ཏེ་ད་རེས་དམངས་རྩིས་ཚོགས་ཆུང་གིས་བསྐྱར་ཞིབ་སྙན་ཞུ་ཕུལ་བའི་སྐབས་རྒྱ་གར་ལུ་སྣུམ་འཁོར་ཊཱག་300ལྷགཔ་ཅིག་གིས་བིར་པ་ར་ལུ་ཡོད་མི་དཱལ་གཱོང་རེ་ལི་བཞག་ས་ཚུན་རྡོ་དཀར་འབག་བསྐྱལ་དོ་ཡོདཔ་ཨིན་མས། ཨིན་རུང་རེ་ལི་བཞག་ས་ཚུན་ལམ་རྒྱ་ཆུང་མི་དང་ཐེ་ཐེ་སྣུམ་འཁོར་འུ་ཇེ་ལུ་བརྟེན་ས་གནས་ཀྱི་མི་ཚུ་སྦུག་སྒམ་སྟེ་ངོ་རྒོལ་འབད་དོ་ཡོདཔ་སྦེ་བཀོད་ནུག། ཏེ་རྒྱལ་ཁམས་ས་གཏེར་ལས་འཛིན་གྱིས་ན་ཧིང་རེ་ལི་ལམ་གྱི་བརྒྱུད་དེ་རྡོ་དཀར་མེ་ཊིག་ཊོན་ས་ཡ་2ལྷགཔ་ཅིག་བཏང་ཡོདཔ་སྦེ་ཐོ་བཀོད་འབད་ཡོདཔ་ད་ལོ་རེ་ནང་པག་ལི་ལས་རེ་ལི་བཞག་ས་ཚུན་རྡོ་དཀར་བསྐྱལ་བའི་སྐབས་ལུ་ཟད་འགྲོ་དངུལ་ཀྲམ་ས་ཡ་370དེ་ཅིག་གནས་དོ་ཡོདཔ་ཨིན་མས། དེ་འབདཝ་ལས་ཚོགས་ཆུང་གིས་རེ་ལིའི་ལམ་འདི་པག་ལི་ལུ་མཐུད་དགོཔ་ཁག་ཆེ་བས་ཟེར་ཞུ་བ་ཕུལ། ད་ཌོ་ལོ་མའིཊ་འདི་ང་བཅས་ར་གི་རྒྱལ་ཁབ་ནང་སྤུས་ཚད་གནམ་མེད་ས་མེད་ལེགས་ཤོམ་ཡོད་པའི་ཁར་ལུ་ཏེ་ཐོན་ཁུངས་ཡང་འབོར་ཆེ་ཏོག་ཏོ་སྦེ་ཡོད་ནི་འདི་གིས་ཏེ་ཚོང་འབྲེལ་མང་སུ་ཅིག་སྦེ་འཐབ་དགོཔ་འདི་ཏེ་ད་རེས་འདི་གནམ་མེད་ས་མེད་ཁག་ཆེ་ཏོག་ཏོ་སྦེ་གནད་དོན་ཁག་ཆེ་ཏོག་ཏོ་ཅིག་གུ་ཏེ་འགྱུར་ཏེ་གི་འདུག་ཟེར་ཞུ་ནི་ཨིན་ལགས། ད་ཁ་ཙ་ང་ར་ཨེསི་ཨེམ་སི་ཨེལ་གྱི་ཏེ་སི་ཨི་ཨོ་དང་གཅིག་ཁར་ཁ་སླབ་སྦེ་འབདཝ་ད་ལུ་ཁ་ཙ་ཁ་ཉིནམ་གི་ཏ་རིག་25ལས་འགོ་བཙུགས་ཏེ་གི་སྦེ་ཏེ་བསམ་རྩེ་ལས་ཉིནམ་གཅིག་ནང་ལུ་ཌོ་ལོ་མའིཊ་ཊིཔ་གཉིས་ལྷགཔ་བཏང་མི་ཚུགས་པས་ཟེར་ཞུ་ནི་ཨིན་མས་ལགས། ཏེ་ཨ་ནི་སྦེ་སྡོད་ད་པ་ཅིན་ང་བཅས་ནང་ལུ་ཐོན་ཁུངས་ག་དེ་སྦེ་ར་ཡོད་དེ་འབད་རུང་ཡང་འདྲ་ཏེ་ང་བཅས་ཀྱིས་ཕྱིར་ཚོང་འཐབ་ནི་ནང་ལུ་འདི་ཏེ་གནམ་མེད་ས་མེད་དཀའ་ངལ་སྦོམ་སྦེ་འབྱུང་ནི་མས་ཟེར་ཞུ་ནི་ཨིན་ལགས། ཏེ་ད་ལྟོ་རེ་ལི་མཐུད་མི་འདི་དམ་དུམ་ལུ་ཨིན་མས། ད་ང་བཅས་ར་གཞུང་གི་ཁ་ཐུག་ལས་འདི་ པག་ལི་དང་བསམ་རྩེ་དམ་དུམ་ལུ་གཉིས་ཆ་ར་ལུ་ང་བཅས་ཀྱིས་ཁོང་ལུ་ཨ་ནི་སྦེ་ཞུ་བ་དེ་སྦེ་བཀལ་ནུག་ཟེར་ཞུ་ནི་ཨིན་ལགས། ད་ཨིན་ས་ཅི་རུང་ད་ཁོང་ར་གི་ཁ་ཐུག་ལས་ད་གཙོ་རིམ་བསྟེན་དགོཔ་སྦེ་ག་འབད་རུང་ཟེརཝ་ད་ལུ་ད་རེས་ཕར་བཟོ་གྲྭ་ཁྲི་ཁང་དམ་དུམ་དང་ནོར་བུ་སྒང་ཟེར་ས་ལུ་འཇིགས་མེད་གླིང་གི་བཟོ་གྲྭ་ཁྲི་ཁང་ག་ར་ཕར་སྤོ་བཤུད་འབད་ནི་དེ་གིས་བཟོ་གྲྭ་ཁྲི་ཁང་དེ་ཚུ་མངམ་སྦེ་ཕར་ལུ་འཐོན་སོང་ནི་དེ་གིས་ད་རེས་གཙོ་རིམ་འདི་ཕར་དམ་དུམ་བསམ་རྩེ་སྦེ་འཐོན་ཡར་སོ་ཡི་ཟེར་ཞུ་ནི་ཨིན་ལགས། དེ་གི་ཕྱག་ལཱ་དེ་ཚུ་ཧ་ལམ་FLS་ཟེར་མི་ཕའི་ནཱལ་ལོ་ཀེ་ཤཱན་ཟེར་སྦེ་ཏེ་ཕར་རེ་ལི་ཆགས་སི་གི་ཨ་ནི་དེ་ཚུ་ག་ར་ང་བཅས་རའི་ཁ་ཐུག་ལས་གཏན་འཁེལ་བཟོ་འབད་རུང་རྒྱ་གར་གཞུང་གི་མཁས་མཆོག་དེ་ཚུ་ལུ་སྤྲོད་དེ་ཡོད་ཟེར་ཞུ་ནི་ཨིན། ཏེ་ཕི་ཟི་བི་ལི་ཊི་ཉིན་གུང་གི་ལཱ་དེ་ཚུ་ཡང་འབད་བའི་སྒང་ཡོད་ཟེར་ཞུ་ནི་ཨིན་ལགས། ང་རའི་ཁ་ཐུག་ལས་ཞུ་དོ་ཅིག་འབད་བ་ཅིན་ཏེ་རོགས་བསམ་རྩེ་ལུ་བཟོ་གནང་མི་འདི་ཏེ་མི་དབང་མངའ་བདག་རིན་པོ་ཆེ་གི་ཁ་ཐུག་ལས་མར་རྒྱ་གར་གཞུང་ལུ་ཞུ་མར་ལུ་དེ་སྦེ་བཀའ་གནང་མར་ལས་སྦེ་ཏེ་དེ་གི་ད་བསམ་རྩེ་གི་འདི་ཀྲིག་ཀྲི་ཡར་སོངམ་ད་ལུ་ཏེ་ང་བཅས་ཀྱིས་བསམ་རྩེ་མི་དགོ་པག་ལི་དགོ་ནི་ཟེར་བ་ཅིན་ད་མར་ཏེ་གཅིག་བཏང་ནི་གི་ཉེན་ཁ་ཅིག་སྦོམ་སྦེ་ཡོད་ཟེར་ཞུ་ནི་ལགས། ད་ང་ར་གིས་ནཱ་ཞུ་དགོ་མི་འདི་ད་ཕར་བསམ་རྩེ་བཞག་མི་འདི་རོགས་ད་ལྟོ་འཕྲོ་མཐུད་དེ་ར་ལཱ་འབད་ནི་འགོ་བཙུགས་ནུག། ཏེ་པག་ལི་གི་འདི་ཁག་ཆེ་བ་ལས་བརྟེན་ཏེ་ཏེ་ང་བཅས་ཀྱིས་དེ་གི་ཐབས་ལམ་ཅིག་ག་དེ་སྦེ་ཡོད་ག། ཏེ་རྒྱ་གར་གཞུང་དང་གཅིག་ཁར་གསུང་གྲོས་ཕུལ་གེ་ཟེར་ད་ཅི་ཏེ་ནཱ་ལུ་དེ་སྦེ་ཞུ་དེས་ཞུ་ནི་ལགས། རྒྱ་གར་ལུ་རྡོ་དཀར་ཉོ་མི་གཙོ་བོ་ར་Steel Authority་དང་Tata Steel་ལས་སྡེ་གཉིས་ཨིན་མས། ཏེ་རྒྱ་གར་ལུ་ལོ་ལྟར་བཞིན་དུ་རྡོ་དཀར་མེ་ཊིག་ཊོན་ས་ཡ་10་དེ་ཅིག་དགོཔ་ཡོད་ས་ལས་འབྲུག་ལས་བརྒྱ་ཆ་27་དེ་ཅིག་ལས་བརྒལ་ཕྱིར་ཚོང་འཐབ་དོ་མེདཔ་ཨིན་མས། དེ་དང་གཅིག་ཁར་ཚོགས་དཔོན་གྱིས་གཞུང་ལུ་ཚོགས་ཆུང་གིས་གྲོས་འདེབས་ཕུལ་མི་དེ་ལྟ་ཞིནམ་ལས་ཁག་ཆེ་བའི་རྒྱབ་སྐྱོར་གནང་དགོ་པའི་ཞུ་བ་ཕུལ་ཡི། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། ལྷོ་ཨེ་ཤི་ཡ་ལུང་ཕྱོགས་ནང་ལུ་འཚོ་བའི་གི་གནས་ཚད་ཡར་དྲག་བཏང་ནི་དང་ཨ་ལུ་གི་ཤེས་ཡོན་གོང་འཕེལ་བཏང་ནི་དེ་ལས་ཡུན་བརྟན་ནུས་ཤུགས་ཀྱི་ཐབས་ལམ་དེ་ཚུ་ལུ་རྒྱབ་སྐྱོར་འབད་ནི་གི་དོན་ལས་ལྷོ་ཨེ་ཤི་ཡ་ལུང་ཕྱོགས་མཐུན་འབྲེལ་ཚོགས་པའི་གི་གོང་འཕེལ་མ་དངུལ་གྱི་ཁ་གསལ་གཞི་སྒྱུར་གྱི་ལས་འགུལ་གསུམ་སྒོ་འབྱེད་འབད་ཡོདཔ་ཨིན་པས། ཏེ་ཡུ་ཨེསི་ཌོ་ལར་ས་ཡ་10་དེ་ཅིག་གནས་པའི་གི་ལས་འགུལ་དེ་ཚུ་ལྷོ་ཨེ་ཤི་ཡ་ལུང་ཕྱོགས་མཐུན་འབྲེལ་ཚོགས་པའི་གི་བཀའ་ཁྲིམས་ཀྱི་ཉིནམ་ཐེངས་40་པ་བརྩི་སྲུང་འབདཝ་དང་འབྲེལ་ཏེ་སྦེ་གསལ་བསྒྲགས་འབད་ཡི། ཏེ་ཉིནམ་བརྩི་སྲུང་དེ་ཁར་ལུ་སྤྱི་ལོ་2010་ལུ་གཞི་བཙུགས་འབད་ཞིནམ་ལས་ཚུར་ལྷོ་ཨེ་ཤི་ཡ་ལུང་ཕྱོགས་མཐུན་འབྲེལ་ཚོགས་པའི་གི་གོང་འཕེལ་དངུལ་ཁང་དེ་གིས་ལུང་ཕྱོགས་གོང་འཕེལ་ལུ་ཏེ་ལྷན་ཐབས་དང་འགན་ཁུར་འབག་སྟེ་ཡོད་མི་དེ་ཚུ་གསལ་སྟོན་འབད་ཡོདཔ་ཨིན་པས། ཏེ་ལྷོ་ཨེ་ཤི་ཡ་ལུང་ཕྱོགས་མཐུན་འབྲེལ་ཚོགས་པའི་གི་གོང་འཕེལ་མ་དངུལ་གྱིས་ལྷོ་ཨེ་ཤི་ཡ་ལུང་ཕྱོགས་ནང་ལུ་མི་སྡེ་དང་དཔལ་འབྱོར་གོང་འཕེལ་དེ་ལས་དབུལ་ཕོངས་རྩ་མེད་ལུ་གཙོ་བོ་བཟུང་སྟེ་སྦེ་ལས་འགུལ་ཁག་90་ལྷགཔ་ཅིག་གཞི་བཙུགས་འབད་ཡོདཔ་ཨིན་པས། ཐིམ་ཕུག་འཕྲུལ་རིག་གླིང་ག་ནང་ལུ་AI་ཟེར་མི་གི་བཅོས་རིག་གི་མཐུན་རྐྱེན་གསརཔ་ཅིག་གཞི་བཙུགས་འབད་དེ་ཡོདཔ་ལས་ཏེ་ད་ལས་ཕར་བཅོས་རིག་གི་ཤེས་ཡོན་ཡར་དྲག་བཏང་ནི་དང་དེ་གི་སྐོར་ལས་ལྷབ་ནི་ནང་ལུ་དང་འདོད་ཡོད་པ་ཅིན་གོ་སྐབས་ཐོབ་ཚུགས་ནི་ཨིན་མས། ཏེ་དེ་ད་རེས་སྒོ་འབྱེད་འབད་མི་གི་བརྡ་དོན་ཐོབ་ས་གི་ལྟེ་བ་དེ་བཅོས་རིག་གི་ཤེས་ཡོན་དང་གསར་གཏོད་དེ་ཚུ་གོང་འཕེལ་བཏང་ནི་གི་དོན་ལུ་ཨིན་པས། ཏེ་ད་རེས་ཚོང་པ་དེ་ཚུ་ལུ་རྒྱབ་སྐྱོར་འབད་ནི་གི་དོན་ལས་ཁག་ཆེ་བའི་གི་གཞི་རྟེན་མཐུན་རྐྱེན་དེ་ཚུ་བཙུགས་ཏེ་ཡོདཔ་མ་ཚད་མི་དེ་ཚུ་ལུ་བཅོས་རིག་སྦྱོང་བརྡར་བྱིན་ནི་དང་བརྡ་དོན་འཕྲུལ་རིག་གོང་འཕེལ་བཏང་ནི་གི་དོན་ལས་ཨིནམ་སྦེ་བཀོད་ནུག། ལྟེ་བ་འདི་ནང་ལུ་འཕྲུལ་རིག་གི་སྦྱོང་བརྡར་ཁང་དང་བཅོས་རིག་གོང་འཕེལ་གྱི་ཚན་རིག་ཁང་དེ་ལས་ཡོངས་འབྲེལ་ནང་སྦེ་ཞལ་འཛོམས་ཚོགས་སའི་ཁང་མིག་དང་ཡིག་ཚང་ཚུ་ཡང་ཡོདཔ་ཨིན་མས། དེ་ཡང་འཕྲུལ་རིག་གི་སྦྱོང་བརྡར་ཁང་འདི་ནང་བརྡ་དོན་འཕྲུལ་རིག་གི་གཞི་རྟེན་སྦྱོང་བརྡར་ལས་འགོ་བཙུགས་ཏེ་འཕྲུལ་རིག་གི་སྦྱོང་བརྡར་བྱིན་སའི་ལྟེ་བ་སྦེ་ལག་ལེན་འཐབ་ནི་ཨིན་མས། ཏེ་ཐིམ་ཕུག་འཕྲུལ་རིག་གླིང་གི་བཀོད་ཁྱབ་གཙོ་འཛིན་འགོ་དཔོན་གྱིས་སླབ་མིའི་ནང་མི་ཚུ་གིས་ལྟེ་བ་འདི་ནང་འཛོམས་ཏེ་འཕྲུལ་རིག་གི་སྐོར་ལས་ཞིབ་འཚོལ་འབད་ནི་གི་གོ་སྐབས་ཐོབ་ཚུགས་ཟེར་བཤད་ཅི། དེ་དང་གཅིག་ཁར་བཅོས་རིག་གོང་འཕེལ་གྱི་ཚན་རིག་ཁང་ནང་བཅོས་རིག་དང་འབྲེལ་བའི་ཞིབ་འཚོལ་དང་རི་མོ་བཀོད་སའི་སྡེ་ཚན་ཚུ་ཡོདཔ་ཨིན་མས། མཐུན་རྐྱེན་ག་ཅི་ར་ཡོད་ཟེར་བ་ཅིན་AI Development Lab ཟེར་ཡོད་ཟེར་ཞུ་ནི་ལགས། ད་ཨ་ནཱ་ལུ་ཏེ་GPU་བཙུགས་ཏེ་ཡོད་ཟེར་ཞུ་ནི། ཏེ་ད་ཨ་ནི་GPU་འདི་ག་དང་ག་གིས་ར་སྤྱོད་ཚུགསཔ་ཟེར་བ་ཅིན་ང་བཅས་ར་Artificial Intelligence་གི་ནང་ལུ་ཞབས་ཏོག་དང་ཅ་ཆས་བཟོ་དགོ་མནོ་བཟོ་ནི་གི་དང་འདོད་ཡོད་མི་ཆ་ཁྱབ་ཀྱིས་སྤྱོད་ཚུགས་ཟེར་ཞུ་ནི་ལགས། ཏེ་ད་རེས་ལྟེ་བ་འདི་བཙུགསཔ་ད་འབྲུག་ལུ་བརྡ་དོན་ཐོབ་སའི་ལྟེ་བ་གཉིས་ཡོདཔ་ད་ཧེ་མའི་ལྟེ་བ་གཅིག་འདི་སྤྱི་ལོ་2015་ལུ་རྒྱལ་གཞུང་འཛིན་སྐྱོང་སློབ་སྡེ་དང་གཞི་བཙུགས་འབད་ནུག། ཨིན་རུང་ཧེ་མའི་ལྟེ་བ་དང་ད་ལྟོ་གི་ལྟེ་བ་དང་ཕྱདཔ་ད་མཐུན་རྐྱེན་སོ་སོ་སྦེ་ར་ཡོདཔ་ཨིན་མས། ལྟེ་བ་འདི་ནང་ལུ་GPUs་ལགས། སོ་ང་བཅས་ད་རེས་ནངས་པ་གི་དེང་སང་དང་འཁྲིལ་ཏེ་གིས་སྦེ་འཕྲུལ་རིག་ནང་ལུ་ཡར་རྒྱས་ག་དེ་ཅིག་འགྱོ་ནུག། ཨ་ནི་བཟུམ་སྦེ་ཏེ་ད་Artificial Intelligence་སླབ་ཨིན་པས། ཨ་ནི་གི་ལེབ་ཡོད་ཟེར་ཞུ་ནི་ལགས། ཏེ་ད་ང་བཅས་ར་ཚོང་དོན་པ་ཨིན་ཏེ་འབད་ཟེར་ཅི་རུང་འདྲ། སློབ་ཕྲུག་ཨིན་ཏེ་འབད་ཟེར་ཅི་རུང་འདྲ། དེ་བཟུམ་སྦེ་Artificial Intelligence་ནང་ལུ་ཞབས་ཏོག་དང་དེ་ལས་ཅ་ཆས་བཟོ་སྐྲུན་གྱི་ལཱ་འབད་ནི་གི་དང་འདོད་ཡོད་མི་ཆ་ཁྱབ་ཀྱིས་ནཱ་གི་འདི་གི་ཞབས་ཏོག་སྤྱོད་ཚུགས་ཟེར་ཞུ་ནི་ལགས། ཏེ་ད་རེས་ཀྱི་ལྟེ་བ་སྒོ་འབྱེད་འབད་ས་ལུ་ཐིམ་ཕུག་འཕྲུལ་རིག་གླིང་ག་དང་ཀོ་རི་ཡ་གི་རྒྱལ་ཡོངས་བརྡ་དོན་ལས་སྡེ་གཉིས་ཀྱིས་སྦྱོང་བརྡར་ཁང་གཉིས་ཡང་འགོ་བཙུགས་ནུག། དེ་དང་གཅིག་ཁར་ལྟེ་བ་འདི་ཀོ་རི་ཡ་གི་རྒྱལ་ཡོངས་བརྡ་དོན་ལས་སྡེ་གིས་མ་དངུལ་རྒྱབ་སྐྱོར་འབད་དེ་གཞི་བཙུགས་འབད་དེ་ཡོདཔ་ད་དེ་བཟུམ་གྱི་ལྟེ་བ་ཚུ་རྒྱལ་ཁབ་51ནང་ལུ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དེ་བི་ཀ་པྲ་དཱན་གྱི་སྙན་ཞུ་དེ་བཀྲ་ཤིས་སྒྲོལ་དཀར་གྱིས་བསྡུ་ལེན་འབདཝ་ཨིན། རྒྱལ་རབས་ཅན་གྱི་རྒྱལ་ཡོངས་དུས་ཆེན་འདི་རིམ་པ་ལུ་བདུན་ཕྲག་གཅིག་ལས་བརྒལ་མེད་མི་ལུ་བརྟེན་ཏེ་སྦེ་དེ་གི་དོན་ལས་ལྕང་གླིང་མའི་ཐང་ནང་ལུ་བཅའ་སྒྲིག་འདི་ཚུ་ཧ་ལམ་ཚུད་དོ་ཡོདཔ་ཨིན་པས། ཏེ་དུས་ཆེན་འདི་གི་སྐབས་ལུ་ལྕང་གླིང་མའི་ཐང་ནང་ལུ་མི་25000་དེ་ཅིག་ཤོང་ནི་གི་དོན་ལས་ལཱ་འབད་མི་130ལྷགཔ་ཅིག་གིས་ཉིན་ནུབ་མེད་པར་ལཱ་འདི་ཚུ་ཚ་ངེས་བཏོན་ཏེ་སྦེ་འབད་བའི་བསྒང་ར་འདུག། རྒྱལ་ཡོངས་དུས་ཆེན་བརྩི་སྲུང་ཞུ་ནིའི་དོན་ལུ་ལྕང་གླིང་མའི་ཐང་འདི་ལས་རིམ་རྣམ་པ་སྣ་ཚོགས་སྤྱན་འབུལ་ཞུ་སའི་ས་གོ་ཅིག་སྦེ་བཟོ་མི་དང་བསྟུན་བཅའ་སྒྲིག་ཚུ་གཟའ་པ་སངས་ཀྱི་ཧེ་མ་མཇུག་བསྡུ་སྦེ་རྐྱབ་ཚར་ནིའི་དོན་ལུ་བདེ་སྲུངཔ་དང་ཁྲིམས་སྲུང་འགག་སྡེ་དེ་ལས་ནང་འཁོད་ཀྱི་བཟོ་བོ་ཚུ་གིས་ལཱ་རྩ་འགེངས་ཏེ་འབད་བའི་བསྒང་ར་ཨིན་མས། ལཱ་ཚུ་གི་གྲས་ལས་གཅིག་སྐུ་ཆེམས་ཚུ་བཞུགས་སའི་ཁང་བཟང་ཕྱོགས་སྒྲིག་བཀལ་དོ་ཡོད་མི་འདི་ཨིན་མས། ད་རུང་ལྕང་གླིང་མའི་ཐང་ནང་ཕོ་སྐྱེས་དང་ཨམ་སྲུའི་དོན་ལུ་ཆབ་གསང་གསརཔ་བཞི་ཡང་རྐྱབ་དོ་ཡོདཔ་ཨིན་མས། དེ་དང་གཅིག་ཁར་བདེ་སྲུངཔ་20་དེ་ཅིག་གིས་རྐང་ཁྲི་7000་ལྷགཔ་ཅིག་ལོག་ཧོམ་ཆེ་ཆུང་བཟོ་བའི་བསྒང་ར་འདུག། ཏེ་འཁྲབ་སྟེགས་བཟོ་ནི་འདི་མ་བརྩི་བར་གཞན་བཅའ་སྒྲིག་གི་ལཱ་ཚུ་ཟད་འགྲོ་དངུལ་ཀྲམ་ས་ཡ་40་དེ་ཅིག་བཏང་སྟེ་འབདཝ་ཨིན་མས། ད་དུས་ཆེན་གྱི་ནེ་ཤ་ནཱལ་ཌེ་གི་དོན་ལུ་ལགས་ང་བཅས་ཀྱི་ཁ་ཐུག་ལས་འབད་བ་ཅིན་ལགས་ནཱ་VIP པེ་ཝི་ལི་ཡཱན་ཟེར་སླབ་སྦེ་མི་260་དེ་ཅིག་ཤོངམ་སྦེ་བཟོ་སྟེ་ཡོད་པས་ལགས་གསརཔ་སྦེ། དེ་ལས་མར་VVIP པེ་ཝི་ལི་ཡཱན་གྱི་གདོང་ཁ་ལུ་འབད་བ་ཅིན་མི་210་དེ་ཅིག་ཤོངམ་སྦེ་བཟོ་སྟེ་ཡོད་པས་ལགས། ཏེ་ང་བཅས་སྡེ་ཚན་18ནང་ལས་སྡེ་ཚན་ཁག་གཉིས་སྦེ་བཟོ་སྟེ་ཡོད་ཞུ་ནི་ལགས། ད་དང་པམ་འདི་གི་འདི་འབད་བ་ཅིན་གདོང་ཁ་གི་སྡེ་ཁྲི་ཚུ་འཁྱུ་འཁྱུ་དགོ་པས་ལགས། ཏེ་དང་པམ་གི་འདི་སྡེ་ཁྲི་ཚུ་འཁྱུ་འཁྱུ་དེ་ལས་གཉིས་པམ་འདི་གི་འདི་པི་ལེན་འདི་ཚུ་བཏང་སྦེ་ཚོས་གཞི་ཚུ་བཏང་སྦེ་འབག་དོ་ཞུ་ནི་ཨིན་ལགས། ད་ང་བཅས་ཀྱི་འཆར་གཞི་དང་འཁྲིལ་བ་ཅིན་དབྱིན་ཟླ་12པའི་གི་དབྱིན་ཚེས་14་དེ་ཅིག་ནང་ཚརཝ་སྦེ་འབད་ནི་གི་རེ་བ་ཡོད་ཟེར་ཞུ་དོ་ལགས། ད་རུང་བདེ་སྲུངཔ་ཚུ་གིས་རྒྱལ་ཡོངས་དུས་ཆེན་གྱི་སྤྲོ་སྟོན་ལས་རིམ་གྱི་དོན་ལས་འཁྲབ་སྟེགས་སྦོམ་ཅིག་ཡང་བཟོ་དོ་ཡོདཔ་ཨིན་མས། ཏེ་འཁྲབ་སྟེགས་ཁང་འདི་འབད་བ་ཅིན་བརྒྱ་ཆ་ལས་ད་90་དེ་ཅིག་གྲུབ་སྟེ་ཡོད་ཟེར་ཞུ་ནི་ལགས། ཏེ་ད་ཏེ་ང་བཅས་ཟླཝ་གཅིག་དེ་ཅིག་གི་ཧེ་མ་ལས་ནཱ་ལུ་མི་ཁོང་12མི་13་དེ་ཅིག་གིས་སྦེ་ཏེ་ད་རྐྱབ་ནི་འགོ་བཙུགས་ཏེ་ཡོད་ཟེར་ཞུ་ནི་ལགས། ཏེ་རྐྱབ་མི་འདི་རོགས་བདེ་སྲུངཔ་གི་ཨལ་ཕ་ཊིམ་ཟེར་ཞུཝ་ཨིན་མས། ཁོང་ཨིན་ཟེར་ཞུ་ནི་ལགས། ཏེ་ད་ཏེ་མ་རྐྱབ་པའི་ཧེ་མ་ལས་ར་ཟླཝ་གཉིས་དེ་ཅིག་ཧེ་མ་ལས་ང་བཅས་ཞལ་འཛོམས་ཚུ་ཡར་དང་མར་ཁ་སླབ་ཞབས་ཁྲ་རྐྱབ་མི་ལྟདམོ་སྟོན་མི་ཏེ་དེ་ལས་ལའིཊ་དང་སའུནཌ་ཨིན་མས་སྨོ་ལགས། ཨ་ནི་ཚུ་ག་ར་ང་བཅས་གཅིག་ཁར་སྦེ་མི་ཊིང་རྐྱབ་སྟེ་གིས་སྦེ་ཏེ་ན་ཧིང་དང་དུས་ཅི་འབདཝ་ད་ལུ་འཁྲབ་སྟེགས་འདི་དུས་ཅི་ཨ་ཙི་མ་འདྲཝ་ཅིག་བཟོ་གེ་ཟེར་ཏེ་ང་བཅས་དམིགས་གཏད་དེ་སྦེ་བསྐྱེད་དེ་སྦེ་དེ་སྦེ་རྐྱབ་སྟེ་ཡོད་ཟེར་ཞུ་ནི་ལགས། རྒྱལ་ཡོངས་དུས་ཆེན་གྱི་དོན་ལུ་ཐིམ་ཕུག་རྫོང་ཁག་གི་སློབ་གྲྭ་ཁག་ལས་སློབ་ཕྲུག་ཚུ་བརྩིས་ཏེ་གཞན་ལས་རིམ་སྤྱན་འབུལ་ཞུ་མི་ཚུ་གིས་རང་ལུགས་དང་ད་རེས་ནངས་པའི་ཞབས་ཁྲ་ཚུ་སྦྱང་བ་འབད་དོ་ཡོདཔ་ཨིན་མས། འགོ་འདྲེན་འཐབ་མི་སོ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 ་སྦེ་ང་བཅས་ཀྱིས་འགོ་འདྲེན་འབད་ཞིནམ་ད་ལུ་ཏེ་སྦྱང་བ་འབད་དོ་ཟེར་ཞུ་ནི་ལགས། ད་ང་བཅས་ར་གི་ལས་རིམ་གྱི་ནང་ལས་གཙོ་བོ་ར་ད་སྔར་སྲོལ་དང་འབྲེལ་བ་ཡོད་པའི་གི་ལས་རིམ་གཞུང་གྲྭ་དེ་ལས་ང་བཅས་ར་གི་བོད་གྲྭ་དེ་ལས་ད་རེས་ནངས་པ་གི་གདན་ས་གི་བོད་གྲྭ་རིག་གསར་འདི་ཏེ་ང་བཅས་རྒྱལ་གཞུང་ཟློས་གར་དང་གཅིག་ཁར་ཏེ་མཉམ་འབྲེལ་འབད་དེ་གིས་སྦེ་དབྱངས་ཅན་ཕུག་དང་དེ་ལས་མུ་ཏིག་ཐང་གི་སློབ་ཕྲུག་ཚུ་གིས་ཏེ་གྲལ་གཏོགས་འབད་དེ་ཡོད་ཟེར་ཞུ་ནི། ད་རུང་དུས་ཅི་གི་རྒྱལ་ཡོངས་དུས་ཆེན་ནང་རྒྱལ་སྲུང་གི་སྦྱོང་བརྡར་ལས་རིམ་ཤོག་ཐེངས་དང་པ་མཐར་འཁྱོལ་མི་ཚུ་གིས་ཡང་ལས་རིམ་ཅིག་སྤྱན་འབུལ་ཞུ་ནི་ཨིན་མས། ད་ལྟོ་ཚུན་ཚོད་ཏེ་འཕྲོ་མཐུད་དེ་སྦེ་འབད་མ་ཚུགས་མི་ཅིག་ཉ་གི་འགྲན་བསྡུར་འདི་ཨིན་ཟེར་ཞུ་ནི་ལགས། ད་ཨ་ནི་མི་ག་ར་གིས་ས་ལང་སྟེ་སྦེ་ད་ང་བཅས་ར་གི་རྒྱང་མཐོང་དང་ཕར་ད་རེས་ཏེ་ལས་རིམ་འདི་ཚུ་འཕྲོ་མཐུད་དེ་སྦེ་ཡོད། ཏེ་ཉ་གི་འགྲན་བསྡུར་འདི་དེ་གི་ཐད་ཁར་ལུ་གསོལ་རས་འདི་ཚུ་ཡང་གནམ་མེད་ས་མེད་ཀྱི་འབོར་ཆེ་ཏོག་ཏོ་སྦེ་ཅིག་འདི་ཨིན་ཟེར་ཞུ་ནི་ལགས། ད་ཅིག་འདི་ད་ང་བཅས་ར་མི་དབང་མངའ་བདག་རིན་པོ་ཆེ་གི་ཐུགས་ལས་འཁྲུངས་མི་གི་རྒྱལ་སྲུང་ཏེ་དང་ཅིག་ཁམས་ཅིག་ཁར་ལུ་མཐར་འཁྱོལ་ས་མི་ཚུ་ད་དུས་ཅི་ཁོང་གིས་ཏེ་ང་བཅས་ར་ནཱ་རྒྱལ་ཡོངས་དུས་ཆེན་གྱི་སྐབས་ལུ་ཏེ་རུ་སྒྲིག་གི་ནང་ལུ་དེ་སྦེ་བཅའ་མར་གཏོགས་དོ་ཟེར་ཞུ་ནི་ཨིན་ལགས། ད་རུང་བློན་པོ་གིས་རྒྱལ་ཡོངས་དུས་ཆེན་དང་འབྲེལ་ཁག་ཆེ་རྒྱན་ཤོག་གི་ལས་རིམ་དང་གཅིག་ཁར་གཞན་མི་ཧ་ལས་སི་སི་གི་ལས་རིམ་གཉིས་རྒྱལ་ཡོངས་དུས་ཆེན་གྱི་ཚེ་འགོ་འདྲེན་འཐབ་འོང་ཟེར་གསུངས་ཡི། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་དབང་འདུས་ཀྱི་སྙན་ཞུ་འདི་ཕུརཔ་རྡོ་རྗེ་གིས་བསྡུ་ལེན་འབདཝ་ཨིན། ས་ས་གཞི་གི་ལཱ་འབད་མི་འདི་ཚུ་གི་དོན་ལས་འོང་འབབ་ཀྱི་གཞི་གཙོ་བོ་ཅིག་འདི་ཚོད་བསྲེ་ཨིན་རུང་ས་གནས་མང་ཤོས་ཅིག་ནང་ར་མི་སེར་འདི་ཚུ་ཁོང་ར་གི་ཐོན་སྐྱེད་འདི་ཚུ་བཙོང་ནི་གི་དོན་ལས་ས་གོ་ལེགས་ཤོམ་ཅིག་མེདཔ་ཨིན་མས། ཏེ་དེ་བཟུམ་སྦེ་པདྨ་དགའ་ཚལ་ངང་ལམ་ཁྲོམ་གྱི་སྦོ་ལོགས་ཁར་སྡོད་མི་གི་མི་སེར་འདི་ཚུ་སོ་ནམ་གྱི་ཐོན་སྐྱེད་འདི་ཚུ་སྤང་ནང་སྦེ་བཙོང་སྡོད་ནུག། ཨིན་རུང་ཏེ་ད་རེས་ཚོད་བསྲེ་བཙོང་ས་གི་ཁྱིམ་གསརཔ་ཐོག་གཉིས་འབད་མི་ཅིག་གྲུབ་ཡོད་མི་ལུ་བརྟེན་ཏེ་སྦེ་མི་སེར་འདི་ཚུ་ཐོན་སྐྱེད་འདི་ཚུ་ཆརཔ་དང་ཉིམ་དེ་ལས་ཐལཝ་ནང་ལུ་བཙོང་དགོཔ་མི་ཐོན་ནི་ཨིན་མས། ཏེ་ཚོད་བསྲེ་ཁྲོམ་གསརཔ་དེ་རྒྱལ་ཡོངས་དུས་ཆེན་ཐེངས་117པ་གི་དགའ་སྟོན་བརྩི་སྲུང་དང་འབྲེལ་ཏེ་སྦེ་སྒོ་འབྱེད་འབད་ནུག། ངང་ལམ་ཁྲོམ་ཁ་ལུ་ཚོད་བསྲེ་ཁྲོམ་ཅིག་རེ་བ་བསྐྱེད་དེ་ར་སྡོད་པའི་མཐའ་མ་ད་རིས་གྲུབ་སྟེ་སྦེ་ལག་ལེན་འཐབ་ནི་འགོ་བཙུགས་ནུག། གདུང་བསམ་སོ་ནམ་ཚོང་ཁྲོམ་གྱི་ཁྲོམ་འདི་ཁར་ནང་འཁོད་ཀྱི་ཚོད་བསྲེ་དང་ཤིང་འབྲས་དང་སྒོ་ནོར་གྱི་ཐོན་སྐྱེད་ཚུ་བཙོང་ས་སོ་སོ་སྦེ་བཟོ་སྟེ་ཡོདཔ་མ་ཚད་ནང་འདྲེན་འཐབ་སྟེ་ཡོད་པའི་ཚོད་བསྲེ་དང་ཤིང་འབྲས་ཚུ་བཙོང་ས་ལོགས་སུ་སྦེ་བཟོ་ཡོདཔ་ཨིན་མས། དེ་གུ་ཟ་ཁང་ཆུང་ཀུ་ཅིག་དང་ལག་བཟོའི་ཐོན་སྐྱེད་ཚུ་བཙོང་ས་ཡང་ཡོདཔ་ཨིན་མས། ཁྲོམ་གསརཔ་འདི་གིས་ཚོང་བཙོང་མི་དང་ཉོ་མི་གཉིས་ཆ་ར་སྟབས་བདེ་ཏོག་ཏོ་བཟོ་སྟེ་ཡོད། ཧེ་མ་སོ་ནམ་གྱི་ཐོན་སྐྱེད་ཚུ་བཟའ་འཐུང་གི་ཐོན་སྐྱེད་ཚུ་དང་སླ་བསྲེ་སྟེ་བཙོངམ་ལས་མི་ཚུ་ཡང་ཚོད་བསྲེ་འཚོལ་ཏེ་ཚོང་ཁང་ཚུ་བཤལ་དགོ། ད་རེས་ཚོད་བསྲེ་ཆ་མཉམ་ས་གོ་གཅིག་ནང་ལས་ཐོབ་ཚུགས། མར་ཀེཊ་གིས་སྦེ་ད་གོ་སྐབས་ཆུང་ཀུ་ཅིག་གནང་སྟེ་གིས་སྦེ་ཏེ་ང་ནཱ་རུམ་ཆུང་ཀུ་ཅིག་ནང་ང་ར་གི་ཏེ་ཀེག་དང་ཨ་ནི་ཚུ་ཏེ་མར་བཙུགས་ནི་གི་གོ་སྐབས་ཕུལ་ནི་དེ་གིས་ང་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་ཨིན་ལགས། དེ་དང་གཅིག་སྦེ་ལགས་ངེའི་ཕམ་ལུ་ཡང་ང་གནམ་མེད་ས་མེད་ཕྱག་ཞུ་མ་ཚུགས་ཏེ་འབད་རུང་ཨ་ཙི་ཙི་འབད་རུང་ཕྱག་ཞུ་ནི་གི་རེ་བ་དང་སྨོན་ལམ་ཡོད་ལགས། ཚོད་བསྲེ་ཁྲོམ་གསརཔ་འདི་གིས་ཚོང་རྐྱབ་མི་ཚུ་གི་འཚོ་བའི་གནས་ཚད་ཡར་དྲག་བཏང་སྟེ་ས་གནས་ཀྱི་དཔལ་འབྱོར་གོང་འཕེལ་བཏང་ནི་ལུ་ཕན་ཐོགས་པའི་རེ་བ་འདུག། ཧེ་མ་འབད་བ་ཅིན་ཉིམ་དང་ཐལཝ་ནང་ལཱ་ཁག་བཏང་དོ་ཡོདཔ་མ་ཚད་ཆརཔ་རྐྱབ་པའི་སྐབས་ང་བཅས་ཀྱི་ཐོན་སྐྱེད་ཚུ་ཉོ་མི་མེད་པར་ལོག་ཁྱིམ་ནང་འབག་འགྱོ་དགོཔ་ཐོནམ་མས། ཁྲོམ་འདི་ཁར་སྤྲོ་སྟོན་གྱི་ལས་རིམ་ཚུ་འགོ་འདྲེན་འཐབ་སའི་ས་གོ་ཅིག་ཡང་ཡོདཔ་ཨིན་མས། ཏེ་གདུང་བསམ་སོ་ནམ་ཚོང་ཁྲོམ་འདི་དངུལ་ཀྲམ་ས་ཡ་16འགྲོ་སོང་བཏང་སྟེ་རྐྱབ་ཡོདཔ་ད་དེ་ཡང་ཚོང་དོན་སོ་ནམ་དང་འཚོ་ཐབས་ཡར་སེང་ལས་རིམ་གྱིས་མོང་སྒར་ལུ་ཡོད་པའི་ལུང་ཕྱོགས་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེའི་ཡིག་ཚང་དང་མཉམ་འབྲེལ་འབད་དེ་མ་དངུལ་རྒྱབ་སྐྱོར་འབད་ནུག། མཐུན་རྐྱེན་འདི་གིས་ཤར་ཕྱོགས་རྫོང་ཁག་གཞན་ཁའི་སོ་ནམ་གྱི་ལཱ་འབད་མི་ཚུ་ལུ་ཡང་ཕན་ཐོགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་སྙན་ཞུ་འདི་ཕུརཔ་རྡོ་རྗེ་གིས་བསྡུ་ལེན་འབདཝ་ཨིན། གནས་ཚུལ་འདི་ཚུ་དང་གཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་འདི་ཚུ་ད་རེས་ཚར་གཅིག་ལོག་སྟེ་སྦེ་ཞུ་གེ། སྐྱབས་རྗེ་རིན་པོ་ཆེ་གིས་ལྷུན་རྩེ་ཨའུ་ཚུ་ལུ་བཛྲ་གུ་རུ་དུང་སྒྲུབ་གསན་གནང་ས་ལུ་དབུ་བཞུགས་མཛད་གནང་དོ་ཡོདཔ་ཨིན་པས། བསམ་རྩེ་ལུ་རེ་ལི་གི་ལམ་འདི་དམ་དུམ་ལུ་མཐུད་ནི་སྦེ་ཡོདཔ་ཨིན་རུང་དམངས་རྩིས་ཚོགས་ཆུང་གིས་པག་ལི་ལུ་མཐུད་དགོ་པའི་གི་ཞུ་བ་ཕུལ་ཡོདཔ་ཨིན་པས། རྒྱལ་རབས་ཅན་གྱི་རྒྱལ་ཡོངས་དུས་ཆེན་རིམ་པ་ལུ་བདུན་ཕྲག་གཅིག་ལས་བརྒལ་མེད་མི་ལུ་བརྟེན་ཏེ་སྦེ་དེ་གི་དོན་ལས་ལྕང་གླིང་མའི་ཐང་ནང་ལུ་བཅའ་སྒྲིག་འདི་ཚུ་ཧ་ལམ་ཚུད་ཡོདཔ་ཨིན་པས། གནས་ཚུལ་འདི་ཚུ་དང་གཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་ལུ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ནུབ་དང་བྱང་དེ་ལས་བྱང་ཤར་དང་དབུས་ཕྱོགས་ཀྱི་ས་གནས་ལ་ལུ་ཅིག་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོད་པའི་གི་སྔོན་བརྡ་སྦེ་ཡོདཔ་ཨིན་པས། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་འདི་ཚུ་དང་གཅིག་སྦེ་རྒྱང་བསྒྲགས་ཞུ་ཚར་ཡི། ལས་རིམ་འདི་ཚུ་འཕྲོ་མཐུད་དེ་སྦེ་ར་གསན་གནང་ཟེར་ཞུ་ནི། བཀའ་དྲིན་ཆེ། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ལུ་རྒྱལ་ཡོངས་དུས་ཆེན་བརྩི་སྲུང་ཞུ་ནི་ལུ་དམིགས་ཏེ་འབྲེལ་ཡོད་འབྲུག་བརྒྱུད་འཕྲིན་གྱི་ཞབས་ཏོག་ལས་མི་ཚུ་གིས་རང་གི་འགྲུལ་འཕྲིན་ནང་ལུ་རྩིས་ཤོག་བཙུགས་ཏེ་སྤྱི་ཟླ་12པའི་སྤྱི་ཚེས་17གྱི་ཚེ་སི་མཱརཊ་ཕོནསི་དང་ཕི་རི་ཌེ་ཊ་པི་ལཱནསི་ཐོབ་ནི་ལུ་སྤྲོ་བ་ལེན་གནང་ཟེར་ཨིན་མས། ག་ར་གིས་གོ་སྐབས་འདི་མ་ཆད་པར་བརྩོན་ཤུགས་བསྐྱེད་དེ་ལེན་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་ཕེསི་བུཀ་ཨིནསི་ཊ་གརམ་ཊིཀ་ཊོཀ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཐིམ་ཕུག་ལྕང་གླིང་མའི་ཐང་ནང་ལུ་རྒྱལ་རབས་ཅན་གྱི་རྒྱལ་ཡོངས་དུས་ཆེན་བརྩི་སྲུང་ཞུ་ས་ལུ་གྲལ་ཁར་གཏོགས་ནི་གི་དོན་ལུ་དང་དུས་ཆེན་གྱི་གླུ་འཐེན་ལས་རིམ་ནང་ལུ་གྲལ་ཁར་གཏོགས་ཏེ་ཡོད་མི་ཚུ་གིས་ཨེ་པཱལ་སི་ཊོར་དང་གུ་གཱལ་པི་ལེ་ནང་ལུ་ཡོད་པའི་བྷུ་ཊཱན་ཨེཔ་ཀྱི་ཐོག་ལུ་ཐོ་བཀོད་འབད་གནང་ཟེར་ཨིན་མས། རིམ་ལུགས་འདི་ནང་ལས་ཐོབ་པའི་ཀིའུ་ཨར་ཤོག་འཛིན་ཚུ་རྟེན་འབྲེལ་ཐང་འདི་ནང་ལུ་འཛུལ་ཞུགས་ཀྱི་དོན་ལུ་སི་ཀེན་འབད་འོང་ཟེར་ཨིན་མས། ཁ་གསལ་གྱི་དོན་ལུ་11111ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གི་དངུལ་ཁང་གིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་སྤྱི་ཚེས་21དྲོ་པ་ཆུ་ཚོད་10ལུ་ཐིམ་ཕུག་འབྲུག་གི་དངུལ་ཁང་ལས་འཛིན་ཡིག་ཚང་ཐོག་གཉིས་པའི་ནང་ལུ་སྦེ་རྒྱུ་དངོས་ཚུ་རིན་བསྡུར་ཚོང་སྒྱུར་འཐབ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.bob.bt ནང་ལུ་གཟིགས་ནི་དང་ཡང་ཅིན་ཀིའུ་ཨར་ཀོཌ་སི་ཀེན་མཛད་གནང་ཟེར་ཨིན་མས། ཕོ་ཆུ་མོ་ཆུ་ཊུརསི་ཨེནཌ་ཊེཀསི་གིས་སྤྱི་ཟླ་12པའི་སྤྱི་ཚེས་26དང་སྤྱི་ཟླ་དང་པའི་སྤྱི་ཚེས་20ལས་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་སྤྱི་ཚེས་23དང་སྤྱི་ཟླ་དང་པའི་སྤྱི་ཚེས་15ལས་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་བྱོན་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་རབས་བརྙན་ཚད་འཛིན་གྱིས་མི་མང་ལུ་གསལ་བསྒྲགས་འབད་མི་ནང་ཐིམ་ཕུག་ཀུན་གསལ་ཕོ་བྲང་ས་ཁོངས་ནང་ལུ་སྤྱི་ལོ་2025སྤྱི་ཟླ་དང་པ་ལས་སྤྱི་ཟླ་12པ་ཚུན་ལོ་ངོ་གཅིག་གི་ནང་འཁོད་ཆོས་ཕྱོགས་ཀྱི་ལས་རིམ་ཆེ་ཆུང་ག་ཅི་ར་འགོ་འདྲེན་འཐབ་ནི་ཡོད་རུང་འཛིན་སྐྱོང་ཡིག་ཚང་གི་ཁ་ཐུག་ལས་སྤྱི་ལོ་2025ལོའི་དོན་ལུ་ལོ་ལྟར་བརྡ་ཐོ་བཀོད་དེ་གཏན་འཁེལ་བཟོ་ནི་ཨིནམ་ལས་ཆོས་ཕྱོགས་ཀྱི་ལས་རིམ་འགོ་འདྲེན་འཐབ་ནི་དང་འདོད་ཡོད་མི་ཚུ་གིས་དུས་ཅི་སྤྱི་ཟླ་12པའི་སྤྱི་ཚེས་31གི་ནང་འཁོད་གཤམ་འཁོད་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱན་ཤོག་ཚད་འཛིན་གྱིས་གསལ་བསྒྲགས་འབད་མི་ནང་ལུ་ནེ་ཤ་ནཱལ་ཌེ་བམ་པར་2024ཨང་དང་པའི་དོན་ལུ་དངུལ་རྐྱང་གི་གསོལ་རས་ས་ཡ་10འབད་མི་དེ་སྤྱི་ཟླ་12པའི་སྤྱི་ཚེས་19གི་ཕྱི་རུ་ཆུ་ཚོད་7ལས་རྒྱང་མཐོང་གཉིས་པའི་ནང་ལུ་དངུལ་མཐོང་རྒྱུན་མཐུད་དེ་འགོ་འདྲེན་འཐབ་ནི་སྦེ་གཏན་འཁེལ་སོང་ཡོད་རུང་བྱ་སྟབས་མ་བདེ་བའི་གནད་ལས་བརྟེན་ཏེ་དངུལ་མཐོང་རྒྱུན་མཐུད་དེ་ཕྱི་རུ་ཆུ་ཚོད་8དང་སྐར་མ་30ལས་འགོ་འདྲེན་འཐབ་ནི་སྦེ་ཕར་ཕུལ་སྦེ་ཡོད་ཟེར་ཨིན་མས། སྟབས་མ་བདེཝ་བྱུང་མི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་77395788དང་778118999ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། པད་གླིང་ཕྱིར་ཚོང་གིས་སྤྱི་ཟླ་12པའི་སྤྱི་ཚེས་10ལས་ཕུན་ཚོགས་གླིང་འབྲུག་བཟའ་ཆས་ལས་འཛིན་གྱི་རིན་བསྡུར་ཁང་ནང་ལུ་དང་དེ་བཟུམ་སྦེ་ར་དགེ་ལེགས་ཕུག་ལུ་སྦེ་ཚལ་ལུ་ཚུ་ཚོང་སྒྱུར་འཐབ་ནི་འགོ་བཙུགས་ནི་ཟེར་ཨིན་མས། ཚལ་ལུའི་གོང་ཚད་ཚུ་གི་སྐོར་ལས་མཁྱེན་འདོད་ཡོད་པ་ཅིན་འབྲེལ་ཡོད་ཡོངས་ཀྱིས་ཕུན་ཚོགས་གླིང་ལུ་17111508དང་དགེ་ལེགས་ཕུག་ལུ་འབད་བ་ཅིན་17839136ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བདེ་བ་ཅན་ལྟ་བཤལ་ལས་སྡེ་གིས་རྡོ་རྗེ་གདན་ལུ་སྤྱི་ཟླ་དང་པའི་སྤྱི་ཚེས་13ལས་གནས་སྐོར་འཁྱིད་ནི་དང་གནས་སྐོར་དེ་གི་སྐབས་ལུ་རྡོ་རྗེ་གདན་གྱི་ཉེ་འདབས་ལུ་ཡོད་པའི་གནས་རྩ་ཅན་ཚུ་མཇལ་ཚུགསཔ་མ་ཚད་མཚོ་པདྨ་དང་སངས་རྒྱས་སྐུ་མྱ་ངན་ལས་འདས་ས་མ་ཎི་ཀ་རན་ཚ་ཆུ་ཚུ་ནང་ལུ་ཡང་གནས་སྐོར་འཁྱིད་ནི་ཟེར་ཨིན་མས། འབྱོན་འདོད་ཡོད་མི་ཚུ་གིས་174441དང་7771601๗གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱ་འབྲས་ཕུན་སུམ་ལྟ་བཤལ་ལས་སྡེ་གིས་སྤྱི་ཟླ་དང་པའི་སྤྱི་ཚེས་15ལས་ཉིན་གྲངས་24གི་རིང་རྡོ་རྗེ་གདན་དང་ལྷོ་ཕྱོགས་དཔལ་གྱི་རི་དཔལ་ལྡན་འབྲས་སྤུངས་མུམ་བཱའི་ལུ་གྲུབ་ཐོབ་80འི་སྒྲུབ་ཁང་108་དེ་ལས་ཨ་ཇན་ཊ་དང་ཨི་ལོ་ར་བཅས་གནས་ཡོངས་བསྡོམས་203ནང་ལུ་གནས་སྐོར་འཁྱིད་ནི་དང་སྤྱི་ཟླ་གཉིས་པའི་ནང་ལུ་ཉིན་གྲངས་13གྱི་རིང་གློ་ཆུ་མིག་བརྒྱ་རྩ་དང་ལུམ་བི་ནི་དེ་ལས་ཀཏ་མན་ཌུ་གི་གནས་ཚུ་ནང་ལུ་ཡང་གནས་སྐོར་གྱི་ལས་རིམ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་17791936དང་17927588ནང་ལུ་འབྲེལ་བ་མཛད་གནང་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་གྱི་ཞབས་ཏོག་ཚུ་ལེགས་ཤོམ་སྦེ་ཡོད་ཟེར་ཨིན་མས། དཔལ་ལྡན་ཨེགསི་པོརཊ་ཨེནཌ་ཨིམ་པོརཊ་དེ་གདུང་བསམ་རྩི་ས་དང་ངང་ལམ་ཁྲོམ་གྱི་སྦུག་ན་ལུ་ཡོདཔ་ད་དེ་གིས་སྤྱི་ལོ་2024དང་2025ནམ་དུས་ཀྱི་ཚལ་ལུ་ཚུ་བང་ལ་དེཤ་ལུ་ཕྱིར་ཚོང་འཐབ་ནི་ཨིནམ་ད་ལཱ་ཚུ་སྤྱི་ཟླ་12པའི་སྤྱི་ཚེས་8ལས་འགོ་བཙུགས་ནི་ཨིནམ་ལས་འབྲེལ་ཡོད་ཡོངས་ཀྱིས་77353688དང་77669026དེ་ལས་77287217ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཊའི་གར་ལྟ་བཤལ་དང་ལམ་འགྲུལ་གྱིས་ནེ་པཱལ་ལུ་མཆོད་རྟེན་རྣམ་གསུམ་གྱིས་རྩིས་ཏེ་གནས་རྩ་ཅན་ལེ་ཤ་ཅིག་མཇལ་བར་འཁྱིད་ནི་དང་སྤྱི་ལོ་2025སྤྱི་ཟླ་བཞི་པའི་ནང་ལྷ་ས་ལུ་འཁྱིད་ནི་ཨིནམ་ལས་འབྱོན་འདོད་ཡོད་མི་ཚུ་གིས་77757274གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གྲོང་སྡེ་ལྟ་བཤལ་གྱིས་སྤྱི་ཟླ་དང་པའི་སྤྱི་ཚེས་5ལས་བཱསི་ཀྱི་ཐོག་ལས་ནེ་པཱལ་གྱི་གནས་ཆེན་ཚུ་དང་རྡོ་རྗེ་གདན་ལུ་སྤྱི་ཟླ་དང་པའི་སྤྱི་ཚེས་27ལས་རྙིང་མའི་སྨོན་ལམ་ཆེན་མོ་ནང་ལུ་འཁྱིད་ནི་ཟེར་ཨིན་མས། གནས་སྐོར་འབྱོན་འདོད་ཡོད་མི་ཚུ་གིས་འགོ་འདྲེན་པ་མགོན་པོ་དང་གཅིག་ཁར་1760115དང་ཕུན་ཚོགས་དབངམོ་དང་གཅིག་ཁར་77477794་ཡང་ཅིན་གློག་འཕྲིན་ཁ་བྱང་drukcitytour@gmail.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་འགྲོ་འགྲུལ་ཉེན་བཅོལ་ཚུ་ཡོད། ལགས་སོ། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ད་རིས་ཀྱི་ལས་རིམ་འདི་ཨིན་པ་ཅིན་ང་བཅས་ར་འཕྲུལ་རིག་དང་འབྲེལ་བའི་གི་གོ་སྐབས་འཕྲུལ་རིག་དང་འབྲེལ་བའི་གི་ཉེན་ཁ་ཚུ་གུ་གཞི་བཟུང་སྟེ་གི་སྦེ་དྲི་ལན་གྱི་ལས་རིམ་ཅིག་འབད་དེ་ཕུལ་ནི་ཨིན་ཟེར་ཞུ་ནི་ཨིན་ལགས། ཏེ་དེ་སྦེ་ཕུལ་དགོ་མི་འདི་ད་རེས་དུས་ཀྱི་འགྱུར་བ་དང་བསྟུན་འབདཝ་ད་ཚན་རིག་དང་འཕྲུལ་རིག་གི་འགྱུར་བ་ཚུ་ཐེམ་ཐེ་ཁ་ལས་ཐོན་འབདཝ་ད་ལུ་དེ་དང་བསྟུན་ཏེ་སྦེ་གི་གོ་སྐབས་ཚུ་ཡང་སྦོམ་སྦེ་ཐོནམ་ཨིན་པས་ཟེར་ཞུ་ནི། ཨིན་རུང་ཆོས་ཟབ་ས་དུས་ཟབ་ཟེར་གི་དཔྱེ་བཟུམ་སྦེ་ ཏེ་ང་བཅས་ར་གོ་སྐབས་ཡོད་ས་ལུ་ཉེན་ཁ་ཡང་དེ་དང་བསྟུན་ཏེ་སྦེ་གི་ཉེན་ཁ་ཚུ་ཐོནམ་ཨིན་པས་ཟེར། ད་ཉེན་ཁ་གི་ལོ་རྒྱུས་སླབ་འབདཝ་ད་ལུ་ད་རེས་དེང་སང་ད་རེས་ནངས་པ་ག་ནི་བ་ཤུགས་ཆེཝ་ཅིག་འདི་ཡོངས་འབྲེལ་གྱི་ཐོག་ལས་ཚོང་ལཱ་འཐབ་སུ་བཏབ་སྟེ་གི་སྦེ་མགུ་སྐོར་རྐྱབ་མི་མང་སུ་མང་སུ་ཐོནམ་ཨིན་པས་ཟེར། གནད་དོན་འདི་གུ་གཞི་བཟུང་འབད་ཞིནམ་དྲི་ལན་གྱི་ལས་རིམ་ཅིག་གྲོས་བསྡུར་གྱི་ལས་རིམ་ཅིག་འགོ་འདྲེན་འཐབ་ཕུལ་ནི་སྦེ་བཅའ་སྒྲིག་ཚུད་དེ་གི་སྦེ་ཡོད་ཟེར། ད་གཅིག་འདི་ཉེན་ཁ་ཟེརཝ་ད་ལུ་ང་བཅས་ར་མི་གིས་ཧ་གོ་དང་མ་གོ་ལུ་ཡང་རག་ལསཔ་ཨིན་པས་ཟེར་ཞུ་ནི་ལགས། མི་གིས་ཧ་གོ་དང་མ་གོ་ལུ་རག་ལསཔ་ལས་བརྟེན་ཏེ་གི་སྦེ་ད་རེས་ཉིནམ་གཅིག་དྲོ་པ་ཆུ་ཚོད་10ལས་འགོ་བཙུགས་ཕྱི་རུ་ཆུ་ཚོད་6ཚུན་ཚོད་ཀྱི་རིང་ལུ་ང་བཅས་རྒྱང་བསྒྲགས་ཀྱི་ཁ་ཐུག་ལས་མི་མང་གི་བསམ་འཆར་ཅིག་བསྡུ་ལེན་འབད་བལྟ་ཡི་ལགས། ཡོངས་འབྲེལ་གྱི་ཐོག་ལས་མགུ་སྐོར་རྐྱབ་མི་ཧ་གོ་མི་ག་དེམ་ཅིག་ཡོད་ག་ཧ་མ་གོ་མི་ག་དེམ་ཅིག་ཡོད་ག། དེ་ནང་ལུ་བཅའ་མར་གཏོགས་མི་འབད་བ་ཅིན་30000དེ་ཅིག་འདུག། དེ་ཚུ་ག་ར་ང་བཅས་ཤེས་ཡོན་ཡོད་མི་དཔེ་ལྟ་རྒྱ་མཐོང་རྒྱ་ཡོད་མི་དཔེ་ཆ་ཤེས་མི་ཡོན་ཏན་ཡོད་མི་ཚུ་གི་ནང་དུ་ཨིན་པས་ཟེར། ཡོན་ཏན་ཡོད་མི་ཚུ་གི་ནང་དུ་ར་60ཐམ་པ་དེ་ཅིག་གིས་ཧ་མ་གོ་བར་འདུག་ཟེར། 40ཐམ་པ་གིས་དེ་ཧ་གོ་དེ་ཉེན་ཁ་ཡོདཔ་སྦེ་དེ་སྦེ་གསུངམ་ཨིན་པས་ཟེར། ཨ་ནི་འབདཝ་ད་གོ་བརྡ་གི་ལས་རིམ་འདི་ངེས་པར་དུ་ཁག་ཆེ་མནོ་སྟེ་གི་སྦེ་ད་རེས་ང་བཅས་གོ་བརྡ་གི་ལས་རིམ་ནཱ་ལས་ཕར་འདི་བཀག་དགོ་པ་ཅིན་ག་ཅི་འབད་ནི་ཨིན་ན་འབྲེལ་བ་ཡོད་པའི་གི་དབང་འཛིན་ང་བཅས་ཀྱི་རེ་བ་འདི་གསུམ་དེ་ཅིག་གིས་ཨིན་རུང་ཡང་ད་རེས་གཉིས་ལས་བརྒལ་བཅར་མ་ཚུགས་ལགས། ཨ་ནི་གི་དུས་ཚོད་བཏོན་ལས་རིམ་ནང་བྱོན་གནང་མི་ལུ་བཀའ་དྲིན་ཆེ། ང་ར་གི་ལས་རིམ་འདི་གི་དོན་ལུ་སྐུ་མགྲོན་དང་པ་འདི་ཨིན་པ་ཅིན་བཀའ་ཁྲིམས་བཀོད་འཛིན་ལས་ཁུངས་ཀྱི་གཙོ་འཛིན་ཨིན་ལགས། ཁོ་ར་ཀརྨ་རྡོ་རྗེ་ནཱ་བྱོན་གནང་ཡི། བཀའ་དྲིན་ཆེ་ལགས། དེ་བཟུམ་སྦེ་རྒྱལ་གཞུང་དངུལ་ལས་དབང་འཛིན་གྱི་ནང་ལས་ཨིན་པ་ཅིན་ཨེཆ་ཨེ་པ་སྒོམ་ཨོ་རྒྱན་ནཱ་བྱོན་གནང་ཡི་ཟེར། ཨ་ནི་གི་ང་ར་གིས་ཞུ་བ་ཕུལ་བཞིན་དུ་ད་རེས་དུས་ཚོད་བཏོན་བྱོན་གནང་མི་ལུ་བཀའ་དྲིན་ཆེ་ལགས། ད་དང་པ་ར་ནཱ་ལས་སྦེ་འགོ་བཙུགས་དགོ་ནི་མེན་ན། ད་མི་ལ་ལུ་ཅིག་གིས་གནམ་ཆུ་ཁ་འདི་འདི་གསརཔ་ཚར་ཅིག་འོང་ཟེར་ལགས། ཡོངས་འབྲེལ་གྱི་ཐོག་ལས་མགུ་སྐོར་རྐྱབ་མི་ཟེརཝ་ད་ག་དེམ་ཅིག་ལུ་ཧ་གོཝ་ཨིན་ན་ཟེར། ཨ་ནི་འབདཝ་ད་དང་པ་ར་སྟབས་བདེཝ་མ་བདེཝ་ག་དེ་སྦེ་ཐོན་དོ་ག་དེ་གི་ཁ་གསལ་ཅིག་ནཱ་ལས་དུམ་གྲ་ཅིག་རྐྱབ་བཀའ་དྲིན་བསྐྱང་གནང་ཟེར། ལགས་སོ་ལགས། ད་མ་པ་ང་བཅས་ར་གི་དུས་ཀྱི་འགྱུར་བ་དང་འཁྲིལ་ཏེ་གི་སྦེ་ད་འབད་རུང་ཡོངས་འབྲེལ་གྱི་ཐོག་ལས་སྦེ་ཏེ་ད་ང་བཅས་ར་ཨིན་ཊར་ནེཊ་གི་ཐོག་ལས་སྦེ་ཏེ་ལཱ་ཁག་ཚུ་ག་ར་ཨ་ནི་སྦེ་འདྲིས་འབདཝ་ད་ལུ་ཏེ་དེ་དང་འཁྲིལ་ཏེ་སྦེ་ཏེ་དེ་ནང་ལུ་ཉེས་འགེལ་གྱི་ལས་སྣ་ཡང་ལེ་ཤ་ར་ཐོན་ནི་འགོ་བཙུགས་དོ་ཟེར་ཞུ་ནི་སྦེ་ཨིན་ལགས། ད་མ་པ་ང་བཅས་ར་གི་འབྲུག་རྒྱལ་ཁབ་ནང་བཟུམ་ཅིག་འབད་བ་ཅིན་ཏེ་ད་ནི་བཟུམ་གྱི་གཡོ་སྒྱུ་གི་ལས་སྣ་ང་བཅས་ར་ཡོངས་འབྲེལ་གྱི་ཐོག་ལས་འབད་རུང་འདྲ། ཏེ་དེ་བཟུམ་སྦེ་ང་བཅས་ར་དངུལ་འབྲེལ་གྱི་མགུ་སྐོར་ཟེར་སླབ་རུང་ཡང་བཏུབ་པས་ལགས། ཏེ་མང་ཤོས་ཅིག་ར་དངུལ་འབྲེལ་གྱི་མགུ་སྐོར་དང་འབྲེལ་བའི་གི་ལས་སྣ་ཏེ་ལཱ་ཁག་ཨིན་མས་ཟེར་ཞུ་ནི་སྦེ་ཨིན་ལགས། ད་ཨ་ནཱ་བཟུམ་ཅིག་འབད་བ་ཅིན་ཏེ་ང་བཅས་ར་འབྲུག་རྒྱལ་ཁབ་ནང་ལུ་ཏེ་འདྲཝ་མ་འདྲཝ་ལེ་ཤ་འདུག་ཟེར་ཞུ་ནི་སྦེ་ཨིན་ལགས། ཏེ་གཅིག་འདི་ང་བཅས་ར་ལོ་ཊ་རི་ཝིན་ཟེར་ཏེ་ད་ནཱ་གི་ལོ་ཊ་རི་རྒྱལ་སོ་ནུག་ཟེར་བའི་གི་ཏེ་ད་ཁྱབ་བསྒྲགས་ཅིག་འབད་ཞིནམ་ལས་ཏེ་དེ་ལོ་ཊ་རི་གི་མ་དངུལ་འདི་ཏེ་ཁྱེད་ལུ་སྤྲོད་དགོ་པ་ཅིན་ཏེ་ཏི་རུ་ཨ་ནེམ་ཅིག་ནཱ་བཏང་ཟེར་བའི་གི་གནད་དོན་ཅིག། དེ་ལས་གཅིག་འདི་ང་བཅས་ར་མ་རྩ་གཞི་བཙུགས་འབད་ནི་གི་གོ་སྐབས་ཡོད་ཟེར་མ་རྩ་འདི་ཏེ་གཉིས་ཁེ་སྦེ་བཟོ་སྟེ་སྦེ་ཁྱེད་ལུ་བྱིན་འོང་ཟེར་བའི་གི་ཏེ་ད་དངུལ་འབྲེལ་གྱི་མགུ་སྐོར་གཉིས། དེ་ལས་གཅིག་འདི་ང་བཅས་ར་བིཊ་ཀོའིན་དང་ཀྲིཔ་ཊོ་ཀ་རེན་སི་གི་ཐད་ཁར་ལྷོདཔ་ད་ལུ་ཡང་ད་མི་ལ་ལུ་ཅིག་གིས་ཏེ་དེ་ནང་ལུ་གཡོ་སྒྱུ་གི་ཏེ་ལཱ་འབད་མི་ལེ་ཤ་ཐོན་དོ་ཟེར་ཞུ་ནི་སྦེ་ཨིན་ལགས། དེ་ལས་གཅིག་འདི་ང་བཅས་ར་ཚོང་འབྲེལ་ཨ་ནི་ནང་ལུ་བཅའ་མར་གཏོགས་པ་ཅིན་ཏེ་དེ་ལས་བརྟེན་ཏེ་སྦེ་ཁྱེད་ལུ་ཐོབ་ལམ་ཨ་ནི་སྦེ་ཡོད་ཟེར་རི་ཝཱརཌ་ཨ་ནི་སྦེ་ཡོད་ཟེར་བའི་གི་ཏེ་ཨ་ནི་བཟུམ་གྱི་གཡོ་སྒྱུ་གི་གནས་སྟངས་ཡང་ཤར་ཏེ་གི་འདུག། དེ་ལས་གཅིག་འདི་ཨ་ནི་ང་བཅས་ར་OTP ནམ་བར་ཟེར་ང་བཅས་ར་བེངཀ་ནང་ལུ་ཏེ་ང་བཅས་ར་གློག་རིག་གི་ཐོག་ལས་སྦེ་ཏེ་ད་རེས་ནངས་པ་ང་བཅས་ར་བེང་ཀིང་ཨེཔ་ཏེ་ལེ་ཤ་ར་བཟོ་སྟེ་ཡོད། ཏེ་དེ་ལག་ལེན་འཐབ་ནི་གི་དོན་ལུ་ཏེ་OTP ནམ་བར་དང་ར་འཁྲིལ་ཏེ་ལཱ་འབད་དགོ་པས་ལགས། ཏེ་ཨ་ནི་ཚུ་ཡང་ཏེ་ད་OTP ནམ་བར་ཅིག་ཏེ་ཁོང་གིས་མགུ་སྐོར་རྐྱབ་སྟེ་སྦེ་ལེན་ཞིནམ་ད་ཏེ་དེ་ལས་ཨ་ནཱ་ལས་ཏེ་ཨེམ་བོབ་འདི་ཁོང་རའི་གི་མོ་བཱའིལ་ནང་བཙུགས་པའི་ཤུལ་ཏེ་ཏི་རུ་འདི་ཚུ་ག་ར་ཏེ་དངུལ་འབྲེལ་གྱི་གཡོ་སྒྱུ་དང་མགུ་སྐོར་འདི་ཨ་ནེ་སྦེ་རྐྱབ་མས་ཟེར་ཞུ་ནི་སྦེ་ཨིན་ལགས། འདི་ཚུ་ཁ་གསལ་སྦེ་ལྟ་མ་ཞུ་ནི་གི་གོ་སྐབས་ཐོབ་འོང་ཟེར་མནོཝ་མས་ཟེར་ཞུ་ནི་ཨིན་ལགས། ད་ལྟོ་དུམ་གྲ་ཅིག་ངོ་སྤྲོད་ཅིག་ཞུ་བཞག་པས་ཟེར་ཞུ་ནི་སྦེ་ཨིན་ལགས། དེ་ལས་གཅིག་འདི་ང་བཅས་ར་ཨ་ནི་ཁྱིམ་ཏེ་ཁང་གླ་ཁར་སྤྲོད་ནི་གི་ཁྱིམ་ཡོད་ཟེར་མགུ་སྐོར་རྐྱབ་སྟེ་སྦེ་ཏེ་ང་བཅས་ར་ཏེ་མ་དངུལ་འདི་ཚུ་ལེན་མི་གི་ལོ་རྒྱུས་ཚུ་ཡང་འདུག་ཟེར་ཞུ་ནི་སྦེ་ཨིན་ལགས། དེ་ལས་གཅིག་འདི་ང་བཅས་ར་ཨ་ནི་ཌོ་ལར་ཨེགསི་ཅེནཇ་གི་ཐད་ཁར་ལྷོདཔ་ད་ལུ་ཡང་ཏེ་མ་འདྲཝ་མ་འདྲཝ་སྦེ་ཏེ་མགུ་སྐོར་རྐྱབ་མི་ལེ་ཤ་ར་འདུག། ཏེ་དེ་དང་ཞག་ང་བཅས་ར་གནས་ཚུལ་ནང་ཡང་ཐོན་ཡི། དེ་ལས་ཨེ་ཀའུནཊ་འདི་ཚུ་ཧེཀ་འབད་ནི་ཏེ་དེ་ར་འདི་ད་གནམ་མེད་ས་མེད་ང་བཅས་ཀྱིས་སླབ་པ་མིན་ནུག། རོགས་ཧེ་ཀར་འདི་ཚུ་གིས་ཧེཀ་འབད་ཐོན་ཏེ་ཐབས་ར་མིན་ནུག་ཟེར་ཞུ་ནི་སྦེ་ཨིན་ལགས། དེ་ལས་གཅིག་འདི་ང་བཅས་ར་གཡོ་སྒྱུ་གི་ཐོག་ལས་སྦེ་ཏེ་མི་མང་གི་མ་དངུལ་བསྡུ་ལེན་འབད་ནི། ཏེ་ཨ་ནི་འདི་ཚུ་ག་ར་ཏེ་ད་ལྟོ་གནམ་མེད་ས་མེད་ཏེ་དར་ཁྱབ་གནམ་མེད་ས་མེད་སྦོམ་སྦེ་འགྱོ་ཡི་ག་ཟེར་བ་ཅིན་དེ་ཚུན་ཚོད་འགྱོ་འགྱོཝ་མིན་འདུག། ང་བཅས་ར་རྒྱལ་ཁབ་ནང་ལུ་ཏེ་ཁྲིམས་སྒྲིང་སྒྲིང་ཡོད་སྦེ་འབད་ནི་འདི་གིས་ཏེ་ལྟ་རྒྱ་མཐོང་རྒྱ་ཡོད་འབད་ནི་ཨིན། དེ་ར་འབད་རུང་ཏེ་ད་ཧ་ལམ་ཅིག་ཏེ་འདི་ཏེ་ད་གནས་སྟངས་འདི་ཚུ་འགྱུར་ཏེ་འགྱོ་དོ་ཟེར་ཞུ་ནི་སྦེ། ཨ་ནི་སྦེ་འབདཝ་ད་ལུ་ང་བཅས་ར་ཏེ་ཚ་གྱང་ལངམ་མས། ཏེ་ཨ་ནི་འབད་ནི་འདི་གིས་ཏེ་ད་རེས་ནཱ་ལས་གོ་སྐབས་སྦེ་གནང་འབདཝ་ད་ལུ་ཏེ་ང་བཅས་ཀྱིས་འདི་ཚུ་ཏེ་མི་མང་ལུ་ལེགས་ཤོམ་སྦེ་ར་ཏེ་ད་འདི་གི་སྐོར་ལས་ང་བཅས་ཀྱིས་གོ་བ་ཤེསཔ་བྱིན་ནི་གི་གོ་སྐབས་ཐོབ་ནི་མས་ཟེར་ཏེ་ང་བཅས་ར་སེམས་དགའ་སྟེ་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། བཀའ་དྲིན་ཆེ། ལགས་བཀའ་དྲིན་ཆེ་ལགས། ད་ཅི་རྒྱལ་གཞུང་དངུལ་ལས་དབང་འཛིན་ལུ་ཞུ་དགོ་ནི་མས་ལགས། ད་མ་པ་ད་ཅི་ཞུ་དོ་བཟུམ་སྦེ་ཨིན། ཏེ་མ་པ་ཉེན་ཁ་གནམ་མེད་ས་མེད་ཚབས་ཆེ་དྲགས་སྦེ་འགྱོ་སྟེ་སྦེ་ང་བཅས་རྒྱལ་ཁབ་ནང་ལུ་ད་སྟབས་སྦོམ་མ་བདེཝ་སྦོམ་སྦེ་ར་བཟོ་ཡི་ག་ཟེར་བ་ཅིན་དེ་སྦེ་མེན། ད་ཨིནམ་ད་ལུ་ཏེ་ད་མ་པ་ལས་ར་ཏེ་དེ་བཟུམ་གྱི་སྟབས་མ་བདེཝ་མ་བྱུང་མས་ག་ཟེར་བ་ཅིན་ཏེ་གནམ་མེད་ས་མེད་ཏེ་ད་སྟབས་མ་བདེཝ་ཏེ་ད་ཨ་ཙི་ཙི་ཚ་གྱང་ལང་དགོ་པའི་གི་གནས་སྟངས་གུ་ཏེ་ལྷོད་སོ་ཡི་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབདཝ་ད་ལུ་ཏེ་ད་རིས་ང་བཅས་ཀྱིས་མི་མང་ལུ་དེའི་ཐད་ཁར་ལྷོདཔ་ད་ཏེ་གོ་བརྡ་ཅིག་ལེགས་ཤོམ་སྦེ་སྤེལ་ནི་ཁག་ཆེ། ག་ཅི་སྨོ་ཟེར་བ་ཅིན་གཙོ་བོ་ར་ལངས་རྒྱུ་རང་ཨིན་མས་པ་ལགས། རང་གིས་ར་དེ་ནང་ལུ་སེམས་ཁར་ལྕགས་བཀལ་ཏེ་སྦེ་ཏེ་དེ་ནང་ལུ་དེ་བཟུམ་གྱི་གཡོ་སྒྱུ་དང་མགུ་སྐོར་ནང་ལུ་ཏེ་ཚུད་ནི་མེད་པའི་གི་ཏེ་རང་གི་སྲུང་སྐྱོབ་འདི་ཏེ་ཉེན་སྲུང་འདི་ཏེ་རང་གིས་ར་འབད་དགོ་ནི་ཨིན་མས་པ་ལགས། ད་ཨ་ནི་འབདཝ་ད་ལུ་ཏེ་ད་དཔེར་ན་ལུ་ང་བཅས་ར་ཐིམ་ཕུག་བཟུམ་ཅིག་འབད་བ་ཅིན་ད་རུང་ང་བཅས་ར་རྒྱལ་གཞུང་འབྲུག་གི་འགག་སྡེ་གི་ཁ་ཐུག་ལས་ཕྱག་ལཱ་གནམ་མེད་ས་མེད་ལེགས་ཤོམ་སྦེ་གནང་ནུག་ལགས། ཡོདཔ་ཅིག་ད་དུས་ཅི་གི་ལོ་དང་ན་ཧིང་གི་ལོ་གི་བར་ན་ར་ཏེ་ཡོདཔ་ཅིག་ང་བཅས་ཀྱི་ནང་ལུ་ཏེ་ད་སྟབས་མ་བདེཝ་124་དེ་ཅིག་ཏེ་ཐོ་བཀོད་གྲུབ་ནུག་ཟེར་ཞུ་ནི་སྦེ་ཨིན་ལགས། ཏེ་དེ་ནང་ལུ་མ་དངུལ་རྩིས་རྐྱབ་པ་ཅིན་ཡོདཔ་ཅིག་ད་ས་ཡ་18་ལྷགཔ་ཅིག་ཏེ་དེ་ནང་ལུ་ཏེ་ད་དངུལ་འབྲེལ་གྱི་མགུ་སྐོར་གྱི་ནང་ལུ་ཚུད་སོང་ནུག་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་ནང་ལས་ཡོདཔ་ཅིག་ང་བཅས་ཀྱིས་བརྒྱ་ཆ་40་ལང་མ་ལང་ཅིག་བརྒྱ་ཆ་50་ལང་མ་ལང་ཅིག་འདི་ཏེ་རུང་འགག་སྡེ་གིས་གནམ་མེད་ས་མེད་ཕྱག་ལཱ་ལེགས་ཤོམ་སྦེ་གནང་སྟེ་སྦེ་ཏེ་ཨ་ནི་མ་དངུལ་འདི་ཚུ་ལོག་ལེན་ཏེ་སྦེ་ཏེ་རུང་ཁོང་ཉམས་རྒུདཔ་ཚུ་ལུ་སྤྲོད་ཚུགས་ནུག་ཟེར་ཞུ་ནི་སྦེ་ཨིན་ལགས། ཏེ་འདི་མ་པ་རུང་ང་བཅས་ར་འགག་སྡེ་ཁ་ཐུག་ལས་ཕྱག་ལཱ་གནམ་མེད་ས་མེད་ལེགས་ཤོམ་སྦེ་གནང་མི་གི་རྟགས་མཚན་ཨིན་པས། ཏེ་ནི་ད་ལྟོ་གི་ཐོ་འདི་ང་བཅས་ཐིམ་ཕུག་རྐྱངམ་ཅིག་གི་ཨིན་ལགས། ད་རྫོང་ཁག་གཞན་མི་གི་རྩིས་འབད་བ་ཅིན་ཏེ་དེ་བ་ཡང་མ་འདྲཝ་ཅིག་འོང་ཟེར་མནོཝ་མས་ཟེར་ཞུ་ནི་སྦེ་ཨིན་ལགས། ཨ་ནི་འབདཝ་ད་ལུ་སྟབས་མ་བདེཝ་ཚུབ་དྲགས་སྦེ་མེད་དེ་གིས་འབད་རུང་ཏེ་ད་ཚ་གྱང་ལང་དགོ་པའི་གི་གནས་སྟངས་ནང་འདི་ལྷོད་སོ་ཡི། ཏེ་ཨ་ནི་འབདཝ་ད་ལུ་ང་བཅས་ར་མི་སེར་ཚུ་གི་ཁ་ཐུག་ལས་ཏེ་ད་གནམ་མེད་ས་མེད་རིགཔ་སྒྲིམ་དགོཔ་འདི་ཁག་ཆེ་ཟེར་ཞུ་ནི་སྦེ་ཨིན་ལགས། ད་མ་རྩ་ཆེམ་ཅིག་ག་ནི་བཙུགས་ནི་མེད་པའི་གི་རོགས་ཀྱི་ཁ་ཐུག་ལས་ཁེབ་ས་ཏེ་ལོག་ལྟབ་གསུམ་ལྟབ་སྦེ་བྱིན་གེ་ཟེར་མི་འདི་བློ་འདི་ལུ་ཏེ་བདེན་འཛིན་ཡོད་ག་མེད་ག་ཅིག་ཏེ་རང་གིས་བརྟག་དཔྱད་བཏང་དགོཔ་འོང་ཟེར་ཞུ་ནི་སྦེ་ཨིན་ལགས། དེ་ལས་OTPནམ་བར་འདི་མས། ཏེ་དེ་OTPནམ་བར་འདི་ག་ལུ་ཡང་བྱིན་ད་མི་ཆོག་ལགས། OTPནམ་བར་འདི་རང་གི་གསང་བའི་གི་ཨང་གྲངས་ཨིན་ལགས། ཐ་ན་རང་གི་གཉེན་དྲུང་ལུ་ཡང་སྤྲོད་བཏུབ་པའི་གི་ཏེ་མེན་ཟེར་ཞུ་ནི་སྦེ་ཨིན་ལགས། ག་ཅི་སྨོ་ཟེར་བ་ཅིན་དེ་ནང་ལུ་མ་དངུལ་གྱི་ཟིང་ཨིན་མས་པ་ལགས། ཏེ་མ་དངུལ་གྱི་ཟིང་འདི་ཟིང་ཆུང་ཀུ་མེན་ལགས། ཟིང་སྦོམ་ཨིན། རང་གི་ནང་ལས་ཏི་རུ་སྟོང་ཕྲག་གཅིག་གཉིས་ཅིག་ར་ཏེ་བྱང་ད་དེ་འབད་རུང་ཏེ་དེ་རང་གི་དཀའཝ་སྤྱད་གྲུབ་གྲུབ་པའི་གི་ཏི་རུ་ཅིག་འབདཝ་ད་ལུ་ག་ར་སེམས་ཟུག་བཅང་འོང་ལགས། ཨ་ནི་འབད་ནི་དེ་གིས་ཏེ་OTPནམ་བར་འདི་མ་དང་པ་ལས་ར་བྱིན་མ་ད་ཟེར། ང་བཅས་ར་དངུལ་ཁང་གི་ཁ་ཐུག་ལས་གོ་བརྡ་མ་བཏུབ་བཏུབ་སྦེ་སྤེལ་ཏེ་ཡོད། ཏེ་ང་བཅས་བཀའ་ཁྲིམས་བཀོད་འཛིན་ལས་ཁུངས་དང་ཏེ་ནཱ་རྒྱལ་གཞུང་དངུལ་ལས་དབང་འཛིན་ཁ་ཐུག་ལས་ཏེ་གོ་བརྡ་དེ་ཚུ་འབད་ད་འབད་བཞིན་དུ་ར་ཡོད། ཨིན་དེ་ར་འབད་རུང་ཏེ་ང་བཅས་ར་མི་སེར་ཚུ་གི་ཁ་ཐུག་ལས་ཏེ་ད་ལྟོ་ཨ་ནེ་སྦེ་OTPནམ་བར་ཚུ་ཕར་སྤྲོད་ཚུར་སྤྲོད་འབད་དེ་སྦེ་ཏེ་དེ་ལས་བརྟེན་ཏེ་སྦེ་ཏེ་སྟབས་མ་བདེཝ་བྱུང་སྟེ་གི་སྦེ་ཡོད་ཟེར་ཞུ་ནི་ཨིན་ལགས། དེ་ལས་གཅིག་འདི་ཁྱིམ་གྱི་མས་ལགས། ཁྱིམ་གྱི་ཁང་གླ། ཏེ་ད་ཨ་ནི་ནང་ལུ་ཏེ་བརྟག་དཔྱད་ག་ནི་མ་བཏང་པར་ང་བཅས་ར་ཁྱིམ་ནང་འཛུལཝ་ད་ལུ་ཏེ་སི་ཀིའུ་རི་ཊི་ཌི་པོ་ཟིཊ་ཅིག་བཙུགས་དགོ་པས་ལགས། ད་ཨ་ནི་འདི་ཚུ་ཏེ་ད་ཁྱིམ་ནང་ད་སི་ཀིའུ་རི་ཊི་ཌི་པོ་ཟིཊ་ད་བཙུགས་མ་བཙུགས་པ་ཅིན་ང་ཁྱིམ་གཞན་མི་ལུ་བྱིན་ནི་འབད་དོ་ཟེར་གནམ་མེད་ས་མེད་ཨུ་ཚུགས་བཀྱོནམ་མས་པ་ལགས། ཨ་ནི་སི་ཀེ་མརསི་གི་ཐབས་ཤེས་ར་ཨ་ནི་ཨིན་ལགས། གནམ་མེད་ས་མེད་ཨུ་ཚུགས་བཀྱོན་འོང་ལགས། ཁྱོད་ད་ལྟོ་བཙུགས་ད་ལྟོ་མ་བཙུགས་ན་ཏེ་ད་ཁྱོད་གོ་སྐབས་བྱང་མས་ཟེར། ཨ་ནི་སྦེ་ར་སླབ་འོང་ལགས། ཨ་ནི་སྦེ་འབད་སྒང་ལས་ང་བཅས་སེམས་འཚབ་འཚུབ་བཟོ་སྦེ་སྦེ་ཏེ་ང་བཅས་ལུ་ཏི་རུ་བཙུགས་བཅུག་པས་ལགས། ཨ་ནི་སྦེ་འབདཝ་ད་ལུ་དེ་ནང་ལུ་མང་ཤོས་ཅིག་ད་ང་བཅས་ར་གིས་ང་བཅས་ར་ཉེན་སྲུང་འབད་དགོཔ་འདི་ར་ཁག་ཆེ་ཟེར་མནོཝ་མས་ལགས། ཏེ་ད་ཁྲིམས་བསྟར་སྤྱོད་འབད་མི་གི་མི་རེ་རེ་བཞིན་དུ་གིས་རྩ་བ་བཞག་སྟེ་སྦེ་ཁྱོད་ཨ་ནི་མ་འབད་ལཱ་འཛོལ་དེས་ཟེར་སླབ་ཚུགས་ཀྱི་གནས་སྟངས་འདི་མེན་ཟེར་ཞུ་ནི་སྦེ་ལགས། ཨ་ནི་འབདཝ་ད་རང་གི་ཉེན་སྲུང་འདི་རང་གིས་ར་འཐབ་དགོ་ཟེར་ཞུ་ནི་སྦེ་ཨིན། ད་མ་པ་ཨ་ཙི་ཙི་ལྟ་མ་དྲི་བ་དང་རིགས་འགྲེ་འགྲེ་སྦེ་ཏེ་ང་བཅས་ར་ཨ་ནི་བཟུམ་གྱི་སྟབས་མ་བདེཝ་ཐོན་མི་འདི་ཚུ་ཏེ་ལོག་ཞུ་ནི་གི་གོ་སྐབས་ལེན་གེ་ཟེར་ཞུ་ནི་སྦེ་ཨིན། ལགས་བཀའ་དྲིན་ཆེ། ནཱ་ལུ་ར་བཞུགས་དགོ་པས་ཟེར། ལགས་སོ། ད་ཉེན་སྲུང་གི་ཐབས་ལམ་སྟོན་དགོ་པས། ད་རེས་ཉེན་ཁ་ཆེ་སུ་ཆེ་སུ་འགྱོ་དེས་ཟེརཝ་ད་ལུ་ཉེན་སྲུང་གི་ཐབས་ཤེས་འདི་སྒྲིག་དགོ་པ་ཅིན་ཅིག་ཁྲིམས་ཀྱི་ཁ་ཐུག་ལས་སྦེ་སྒྲིག་དགོ་པས་ཟེར། ད་ང་བཅས་ར་གི་རྒྱལ་ཁབ་ནང་ཨ་ནི་བཟུམ་མའི་གི་མགུ་སྐོར་ནང་མི་ཚུད་ནི་གི་དོན་ལུ་དེ་མ་པ་ལས་བཅའ་མར་ར་གཏོགས་འཐབ་མི་ཆོག་ཟེར་གྱི་ཁྲིམས་ཅིག་འབད་ཆོགཔ་དང་མ་ཆོག་པའི་གི་ལམ་ལུགས་ཅིག་ག་དེ་སྦེ་ཡོད་ག་ཟེར་མི་ཅིག། ལགས། ད་མ་པ་ཁྲིམས་འདི་ཏེ་ང་བཅས་ར་སི་ཀེམ་ཟེར་སྒང་ལས་ཏེ་མ་པ་ལས་ར་ལོག་སྤྱོད་ཨིན་མས་པ་ལགས། དེ་ནང་ལུ་ཌི་སེབ་ཤཱན་ཟེར་སྨོ་ལགས། ལཱར་སེ་ནི་བའི་ཌི་སེབ་ཤཱན་ཟེར། དེ་འདི་མ་པ་ལས་ར་ཏེ་ང་བཅས་ནཱ་ཁྲིམས་འདི་འདི་ཏེ་གསལ་ཏོག་ཏོ་སྦེ་ར་འདུག་ཟེར་ཞུ་ནི་སྦེ་ཨིན་ལགས། ད་ཉམས་རྒུདཔ་འདི་ང་བཅས་ཀྱིས་ད་བཟུམ་སྦེ་དེ་འབདཝ་ད་ནི་སི་ཀེམ་འབད་མི་འདི་ད་བཟུམ་ནི་འདི་གནམ་མེད་ས་མེད་གདོང་ལེན་ཅན་ཅིག་ཨིན་མས་ཟེར་ཞུ་ནི་སྦེ་ཨིན་ལགས། ག་ཅི་སྨོ་ཟེར་བ་ཅིན་ད་ཨ་ནི་སི་ཀེ་མརསི་ཟེར་མགུ་སྐོར་རྐྱབ་མི་འདི་ཚུ་གི་ཁ་ཐུག་ལས་ག་དེ་སྦེ་སྨོ་ཟེར་བ་ཅིན་ཏེ་རྩིས་ཁྲ་གཅིག་ལས་གཅིག་སྤོ་སྟེ་སྦེ་ཏི་རུ་འདི་ཕར་གནམ་མེད་ས་མེད་སྦེ་རྩིས་ཁྲ་ལྔ་ལྔ་དྲུག་དྲུག་རེ་སྤོ་སྟེ་བཙུགས་བཏངམ་མས་ལགས་ཁོང་གིས། ལགས། དེ་ལས་ཐད་ཐད་སྐབས་ཨིན་ཊར་བེང་ཀིང་ཊེན་ཛེག་ཤཱན་རྐྱབ་བཏངམ་མས་ལགས། དེ་ལས་ཨ་ནི་འབདཝ་ད་ལུ་ང་བཅས་ར་ཁྲིམས་བསྟར་སྤྱོད་འབད་མི་གི་ཁ་ཐུག་ལས་ཏེ་ནི་ཏི་རུ་འདི་ག་ཏེ་བཏང་ནུག་ག་ཏེ་ནི་འཚོལ་ཞིབ་འབད་དེ་གིས་སྦེ་གནམ་མེད་ས་མེད་ཕར་འགྱོ་དགོཔ་འབད་སྒང་ལས་ཐད་ཐད་སྐབས་ལངས་རྒྱུ་ཏེ་ད་ ད་མ་པ་ཨ་ནི་བཟུམ་གྱི་མགུ་སྐོར་རྐྱབ་མི་འདི་ང་བཅས་ཀྱིས་ཏེ་བདག་མེད་སྦེ་བཞག་དཔ་འདྲཝ་ཅིག་འབད་བ་ཅིན་ཏེ་ད་རེས་ནངས་པ་ང་བཅས་ར་ཨིང་སྐད་ནང་འབད་བ་ཅིན་ཕཱསཊ་མ་ནི་སྨོ་ལགས། ཀུའིཀ་མ་ནི། ཨ་ནི་འདི་བཟོ་ནི་གི་རྩིས་རྐྱབ་མི་འདི་ལེ་ཤ་ར་འོང་ནི་མས་པ་ལགས། ག་ར་ཨུབ་ཙ་བཀལ་སྡོད། དཀའཝ་མ་སྤྱད་པའི་གི་ཟས་ཟ་ནི་གི་ཐོབ་པ་ཅིན་ཏེ་ནི་ར་དགའ་བ་ལགས། ག་ར་འབད་དེ་གི་ར་འབད་ས་ཅི་རུང་། ཏེ་ཨ་ནི་འདི་ང་བཅས་ཀྱིས་ད་ལྟོ་མི་ཆུང་འདི་ལས་མ་སེལཝ་འདྲཝ་ཅིག་འབད་བ་ཅིན་ཏེ་དེ་ལས་ཡུདཔ་ཅིག་ཁ་ལས་ག་ར་གཅིག་གིས་གཅིག་མགུ་སྐོར་རྐྱབ་སྟེ་སྦེ་ཏེ་ཁྲིམས་མེད་སྒྲིང་སྒྲིང་མེད་དོ་བཟུམ་སྦེ་འགྱོ་འབད་བ་ཅིན་ཏེ་འདི་གིས་འདི་མི་སྡེ་ནང་ལུ་ཏེ་ད་ལ་ལུ་ལུ་རྒྱུ་ལྟ་ཐེ་མཁན་ཕོག། ལ་ལུ་ལུ་གནམ་མེད་ས་མེད་ཀྱི་ཁེབ་ས་བཟོ་སྟེ་སྦེ་ཏེ་མི་སྡེ་ནང་ལུ་ཏེ་ང་བཅས་ར་ཡོདཔ་དང་མེདཔ་ཀྱི་བར་ན་ཁྱད་པར་རེ་ཆགས་ནི་གི་ཉེན་ཁ་འདུག་པ་ལགས། ཨ་ནི་འབད་འབད་ནི་འདི་གིས་ཏེ་ད་ང་བཅས་ར་རྒྱལ་ཁབ་ནང་ལུ་ཏེ་འདི་བཟུམ་གྱི་མགུ་སྐོར་གྱི་ལས་སྣ་འདི་ཚུ་ཏེ་ང་བཅས་ཀྱིས་བཀག་དམ་ག་དེ་དྲག་དྲག་རྐྱབ་དགོ་ཟེར་ར་ཞུ་ནི་སྦེ་ཨིན་ལགས། ཏེ་ང་བཅས་རྩ་བའི་འགན་དོ་ཏེ་གདོང་ལེན་འདི་འདུག་ཟེར་ཞུ་ནི་སྦེ་ཨིན་ལགས། གདོང་ལེན་ཡོད་དེ་ར་འབད་རུང་ཏེ་ད་རྒྱབ་བཤུད་རྐྱབ་ས་མིན་ནུག་ཟེར་ཞུ་ནི་སྦེ་ཨིན་ལགས། ཏེ་རྩ་འདི་ག་ར་འགེངས་དགོ་པས། རོགས་རྒྱལ་གཞུང་འབྲུག་གི་ཁག་ཏེ་ཁ་ཐུག་ལས་ཏེ་མ་བཏུབ་བཏུབ་སྦེ་ར་རྩ་འགེངས་ཏེ་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་ར་རྩིས་ཁྲ་འདི་མས་ལགས། ད་མགུ་སྐོར་རྐྱབ་མི་འདི་གིས་རྩིས་ཁྲ་སྤོ་ཡི་སྤོ་ཡི་བཙུགས་སྦེ་གཙོ་བོ་ར་ང་བཅས་ཁྲིམས་བསྟར་སྤྱོད་འབད་མི་ལས་ཟུར་ནི་གི་དོན་ལུ་ཐབས་ཤེས་མས་པ་ལགས། ད་ཨ་ནི་འདི་ཚུ་ཡང་ཏེ་ད་རེ་རེ་ལ་ལུ་ཅིག་ཏེ་ང་བཅས་ཀྱིས་ཤེས་ར་མི་ཤེས་ཟེར་སླབ་མི་འདུག་ལགས། ང་བཅས་རྩིས་ཁྲ་ནང་ག་གིས་བཙུགས་ཅི་ག་མི་ཤེས་པས་ཟེར། ལགས། ཏེ་ལ་ལུ་དེམ་འོང་ཟེར་ཞུ་ནི་སྦེ་ཨིན་ལགས། ག་ཅི་སྨོ་ཟེར་བ་ཅིན་ཨེ་ཀའུནཊ་གི་རྩིས་ཁྲ་འདི་ཏེ་ད་ང་བཅས་ར་འབྲུག་པའི་མི་རང་ལས་ར་འགོ་བཙུགས་ཏེ་ཏེ་ནི་ག་ར་ལུ་བྱིན་ཆོག་ཆོག་སྤྲོད་ཆོག་ཆོག་སྦེ་སྡོདཔ་མས་པ་ལགས། ཏེ་འདི་སྤྲོད་དགོཔ་ངེས་ཏིག་རོགས་ཕར་ལུ་སྤྲོད་ནི་མ་གཏོགས་ཅིག་ག་གི་གུ་ས་སྤྲོད་ནི་འདི་ལེགས་ཤོམ་མེན་མས་པ་ལགས། ཏེ་ག་ཅི་སྨོ་ཟེར་བ་ཅིན་རང་གིས་མ་ཤེས་པར་སྦེ་ཏེ་ངན་ལྷད་དང་འབྲེལ་བའི་གི་ཉེས་འགེལ་དང་འབྲེལ་བའི་གི་མ་དངུལ་འདི་རང་གི་རྩིས་ཁྲ་ནང་ལུ་བཙུགས་ནི་གི་ཉེན་ཁ་འདི་ཡོད་ལགས། ག་ཅི་སྨོ་ཟེར་བ་ཅིན་ཏེ་རྩིས་ཁྲ་འདི་ག་ཅི་ར་སྤོ་སྤོ་ཡི་འགྱོ་ཡི་ངང་ལས་ཏེ་ཨ་ནི་སི་ཀེ་མརསི་འདི་བདག་མེད་བཟུམ་ནི་གི་ཐབས་ཤེས་མས་པ་ལགས། མགུ་སྐོར་རྐྱབ་མི་འདི། ཏེ་ཨ་ནི་འབདཝ་ད་ལུ་ད་ཕྱིས་འདི་ཏེ་འདི་ལགཔ་མཐུད་དེ་འོང་ཟེར་ར་མནོཝ་མས་ཟེར་ཞུ་ནི་སྦེ་ཨིན་ལགས། དེ་སྦེ་ཨིན་པ་ཅིན་ཏེ་ལྟ་མ་ཁྲིམས་འདི་ག་ར་ལུ་འདྲ་འདྲ་སྦེ་ཕོག། ཨ་ནི་འབདཝ་ད་རང་གི་རྩིས་ཁྲ་འདི་ཏེ་ག་དེ་དྲག་དྲག་བདག་འཛིན་འབད་ནི་འདི་ཁག་ཆེ། ག་གི་གུ་ས་ལས་ཕར་ཏེ་ད་ཅི་རོགས་ནཱ་ང་ར་གི་མཉམ་རོགས་ཀྱིས་ཏེ་མིའུལ་ཨེ་ཀའུནཊ་གི་སྐོར་ལས་ཞུ་དེས། ཏེ་རྩིས་ཁྲ་འདི་རང་གི་མིང་ཐོག་ཁར་བཟོ་བའི་དེ་འབདཝ་ད་ལག་ལེན་འདི་རོགས་ལུ་འཐབ་བཅུག། རོགས་ཚོང་པ་ལུ་འཐབ་བཅུག། ལ་ལུ་སི་ཀེ་མར་ལུ་ལག་ལེན་འཐབ་བཅུག། ཏེ་དེ་ལས་ཁྲིམས་ཀྱི་བསྟར་སྤྱོད་འབད་འོང་མི་ག་ལས་ང་ཤེས་ར་མ་ཤེས་ལགས་ཟེར། ཏེ་ཨ་ནེ་སྦེ་འདི་འགྱོ་མི་བཏུབ་འོང་ཟེར་ཞུ་ནི་སྦེ་ཨིན་ལགས། ཨ་ནི་འབདཝ་ད་ལུ་ད་ནཱ་ལས་ཕར་དང་ནཱ་ལས་ཚུར་འདི་ད་ང་བཅས་ར་ཆ་ཁྱབ་ཀྱིས་ག་ར་གིས་སེམས་རྩེ་གཅིག་གུ་བསྐྱེད་དྲནམ་བཏོན་ཏེ་གིས་སྦེ་ཏེ་རོགས་རང་གི་རྩིས་ཁྲ་འདི་རོགས་ལུ་སྤྲོད་མ་བཏུབ་ཅིག། རང་གི་བརྒྱུད་འཕྲིན་གྱི་ཨང་གྲངས་འདི་རོགས་ལུ་སྤྲོད་མ་བཏུབ་ཅིག། ག་ཅི་ར་འབད་རུང་ཏེ་ད་སྤྲོད་དགོཔ་ངེས་ཏིག་ཡོད་ས་འདི་སྤྲོད་ར་སྤྲོད་དགོ་པས་ལགས། རང་ལུ་ཏི་རུ་ཅིག་ལེན་ནི་ཡོད། དེ་གི་ཨེ་ཀའུནཊ་ནམ་བར་འབག་ཤོག་ཟེརཝ་ད་འདི་བྱིན་དགོ་པས་ལགས། དེ་མེན་པར་ཏེ་ག་ར་དེ་སྦེ་ར་མཐའ་མ་དེ་ཚུ་ཅིག་སྦེ་ཏེ་བདག་འཛིན་ཟེར་མེད་པར་བཞག་པ་ཅིན་ཨོ་ཊི་པི་ནམ་བར་གྱིས་གཅིག། རང་གི་ཨའི་ཌི་ཀཱཌ་ནམ་བར་གྱིས་གཉིས། དེ་ལས་ཨ་ནི་རྩིས་ཁྲ་ཨང་འདི་གིས་གསུམ། དེ་ལས་དེ་བཟུམ་སྦེ་ང་བཅས་ར་གི་ཏེ་ད་འགྲུལ་འཕྲིན་གྱི་ཨང་གྲངས་འདི་ཚུ་ཡང་ཏེ་ད་མ་པ་དེ་ར་འདི་གནམ་མེད་ས་མེད་ཅིག་ཐབས་མིན་འདུག། ཨིན་དེ་ར་འབད་རུང་ག་དེ་དྲག་དྲག་ཏེ་རང་གི་འདི་ལགས། ང་བཅས་ར་འདི་ཚུ་ག་ར་སྒེར་གྱི་རང་གི་སྙན་ཞུ་མས་པ་ལགས། ཏེ་འདི་ཚུ་ག་ར་རོགས་ལུ་ཏེ་མཐའ་མ་དེ་ནི་འདི་མི་བཏུབ་ཟེར་ཞུ་ནི་སྦེ་ཨིན་ལགས། ད་ཅིག་གོ་སྐབས་ལེན་ཞུ་དགོ་པས། ང་བཅས་ཨ་ནི་ཨོསི་ཊྲེ་ལི་ཡ་གི་ཌོ་ལར་ཨེགསི་ཅེནཇ་འདི་ཨ་ནི་མས་པ་ལགས། ཕར་གུ་རུབ་འདི་ནང་འཛུལ། སྡེ་ཚན་འདི་ནང་འཛུལ། ཊེ་ལི་གརམ་གྱི་སྡེ་ཚན་ནང་འཛུལ་བའི་ཤུལ་ཏེ་དེ་ནང་ལས་ཌོ་ལར་ཉོ་མི་དང་དགོ་མི་འདི་ཨ་ནཱ་ལས་ར་སྙན་ཞུ་ཐོབ་པས་པ་ལགས། དེ་ལས་རྩིས་ཁྲ་ཨང་འདི་ཨ་ནཱ་ལས་ཐོབ་པས་པ་ལགས། དེ་ལས་ཏེ་རྩིས་ཁྲ་ཨང་ག་གི་གུ་ས་ལས་ཕར་ཏི་རུ་ཚུ་ཡ་ངེའི་ཏི་རུ་ཅིག་ཕར་འཛོལ་ཏེ་སྦེ་འཛོལ་སོང་ནུག། ལོག་ནཱ་བཙུགས་བཀལ་བཏང་ཟེར། ཨ་ནི་བཟུམ་གྱི་ཐབས་ཤེས་རྣམ་པ་སྣ་ཚོགས་སྟོན་པའི་སྒང་ལས་དེ་ལས་ཏེ་རོགས་ཁྲིམས་བསྟར་སྤྱོད་འབད་མི་མགུ་འཐོམ་བཅུག། དེ་འབདཝ་ད་མགུ་ག་དེ་སྦེ་འཐོམ་རུང་འཐོམ། ཏེ་མ་པ་གིས་འདི་ཏེ་ཨ་ནི་ཚུ་ལཱ་འགོ་བཙུགས་གསརཔ་བརྩམས་ཏེ་སྦེ་འོངམ་ད་ཏེ་དུམ་གྲ་ཅིག་འགོ་བཙུགསཔ་ད་འདི་མགུ་འཐོམ་ནི་འོང་། དེ་འབདཝ་ད་ལྟ་བུ་ན་བུ་ཏེ་ང་བཅས་ཁྲིམས་བསྟར་སྤྱོད་འབད་མི་གིས་མགུ་འཐོམ་སྟེ་སྡོད་མི་བཏུབ་ཟེར་ཞུ་ནི་སྦེ་ཨིན་ལགས། ཏེ་ལྟ་ས་ཅིག་ཁར་བཀལ་བཀལ་ས་ཅིག་ཁར་འདི་བཀལ་ནི་གི་ཉེན་ཁ་འདི་ཡོད་ར་ཡོད། ཏེ་རིགཔ་སྒྲིམ་དགོཔ་འདི་ཁག་ཆེ་འོང་ཟེར་མནོཝ་མས་ཟེར་ཞུ་ནི་སྦེ་ཨིན་ལགས། བཀའ་དྲིན་ཆེ། བཀའ་དྲིན་ཆེ་ལགས། ད་མ་འཕྲོ་མཐུད་དེ་ཞུ་གེ། ད་ལྟོ་འདི་ནང་རྒྱ་གཞུང་གི་ལས་དབང་འཛིན་ལུ་ཅིག་ཨ་ནི་ཅིག་ཞུ་དགོ་ནི་མས་ཟེར། ནཱ་ལས་མི་ཆོག་ཟེར་ཆོག་ཟེར་མི་གི་འདི་ད་ཅི་ལས་གསུངས་གནང་དེས་ཟེར། ད་ཆོགཔ་དང་མ་ཆོགཔ་འདི་མི་གིས་འབད་དེ་ར་སྡོདཔ་མས་ཟེར། དེ་འབདཝ་ད་རྩིས་བདའ་བཏང་མི་ཅིག་དགོ་པས་ལགས། རྒྱ་གཞུང་གི་ལས་དབང་འཛིན་གྱི་ཁ་ཐུག་ལས་དངུལ་ཁང་ཚུ་གི་ཁ་ཐུག་ལས་ཁྱོད་ཀྱིས་འདི་མི་ཆོག་ཆོག་ཟེར་མི་གི་རྩིས་བདའ་བཏང་ནི་ཡོད་ག་ཟེར་དང་པ་ཅིག། གཉིས་པ་ཅིག་རྩིས་བདའ་བཏངམ་ད་ལུ་ཡང་ཨིན་ན་མེན་ན་འདི་བདག་འཛིན་དགོ་པས་ཟེར། ཨ་ནི་འདི་ཚུལ་མིན་གྱི་ཏི་རུ་ཨིན། ཨ་ནི་འདི་ཁྲིམས་དང་མཐུན་མཐུན་པའི་གི་ཏི་རུ་ཨིན་པས་ཟེར་མི་ཅིག་དངུལ་ཁང་ཚུ་གི་ཁ་ཐུག་ལས་བདག་འཛིན་ནི་གི་ས་གོ་རེ་ཡོད་ག་ཟེར་ནི་ལགས། ལགས་སོ་ལགས། ད་རྩིས་བདའ་བཏང་ནི་ཐད་ཁར་ཡོད་མས་ལགས། ད་དངུལ་ཁང་དང་ང་བཅས་ཡར་གསང་བའི་འབྲེལ་འདྲིས་ལས་ཁུངས་ཀྱི་ལཱ་གཅིག་ཁར་འབད་དེ་ར་ཡོད་ཟེར་ལགས། ད་ཨ་ནི་རྩིས་བདའ་བཏང་ནི་ཐད་ཁར་འདི་ཨ་ནི་ལགས། ད་རོགས་དངུལ་ཁང་གི་ཁ་ཐུག་ལས་འབད་བ་ཅིན་ད་ཅི་ཞུ་དོ་བཟུམ་སྦེ་ལགས། ཀེ་ཝའི་སི་འདི་ར་ཨཔ་ཌེཊ་འབད་དགོ་པས་ལགས། ཀེ་ཝའི་སི་ཨཔ་ཌེཊ་མིནསི་རང་གི་ཚུལ་མཐུན་སྦེ་ར་ང་ར་རང་གི་ངོ་རྐྱང་འདི་ད་ཅི་འབད་བ་ཅིན་ང་བཅས་ར་འབྲུག་ངེས་ཏིག་འདི་ཚུ་ལུ་འདི་ད་ང་བཅས་ར་ག་ཅི་ལོ་ངོ་སྤྲོད་ལག་ཁྱེར་ལུ་འདི་ལོ་10 ཨ་ནི་སྦེ་འདུག་པ་ལགས། ལགས། ད་ཅི་འདི་མེན་པར་གཞན་མི་འདི་ཚུ་ལགས། ཏེ་གནས་སྐབས་ཀྱི་ལཱ་འབད་འོང་མི་འདི་ཚུ་འབད་བ་ཅིན་ཡང་ཅིན་ཏེ་ལཱ་མ་ཚར་ཚུན་ཚོད་ཀྱི་ཁོང་གི་ཨིན་མས་པ་ལགས། ཏེ་ཝོརཀ་པར་མིཊ་ལུ་ཨ་ནི་ཚུ་ཨ་ནི་སྦེ་ཨིན་མས་པ་ལགས། ལོ་གཅིག་ལོ་གཉིས་ཀྱི། སོ་ཨ་ནི་ཚརཝ་ཅིག་ཏེ་ཁོང་གི་རྩིས་ཁྲ་འདི་ཚུ་ཡང་ལཱ་འབད་མ་བཏུབ་པར་ཨ་ཙི་བསྡམས་བཞག་འོང་པ་ལགས། ཏེ་ལ་ལུ་འདི་རུ་ད་ཕྱི་ཁར་ལཱ་འབད་མི་ཚུ་འབད་བ་ཅིན་ལཱ་འབད་ཚར་ཕྱི་ཁར་ཐོན་ཡར་སོང་སྦེ་ཨེ་ཀའུནཊ་འདི་ད་ཅི་ད་རྩིས་ཁྲ་འདི་ཚུ་ཡང་ཨ་རྟག་ཧ་ལུགས་སྦེ་ག་ཨིནམ་སྦེ་ར་བཅུག་སྟེ་མར་ལས་མར་ཡར་འོང་མས་ལགས། ཨ་ནི་བཟུམ་འདི་ཚུ་བཀག་ཐབས་ཀྱི་འབད་ནི་འདི་ལུ་ཏེ་ང་བཅས་ཡང་གསང་བའི་གནད་དོན་ལས་ཁུངས་ཁ་ཐུག་ལས་ཨ་ནི་མས་ལགས། ད་ཌའི་རེག་ཊིབ་ཟེར་སླབ་མས། ཨ་ནི་ཚུ་ཡང་ད་དངུལ་ཁང་འདི་ཚུ་ལུ་ད་བཏང་སྟེ་ཡོད་ཟེར་ཞུ་ནི་ལགས། ག་དེམ་ཅིག་སྦེ་ཨ་ནི་བཟུམ་ཐོན་པ་ཅིན་ད་ཁོང་གི་དངུལ་ཁང་གི་རྩིས་ཁྲ་འདི་ཚུ་ལག་ལེན་འཐབ་མི་སྦེ་བཞག་དགོ་ཟེར། ལགས། ཆོགཔ་དང་མ་ཆོག་པའི་གི་རིམ་པ་དང་འཁྲིལ་ཏེ་གིས་སྦེ་ཐབས་ཤེས་གནས་སྐབས་སུ་ཡང་སྟོན་དོ་ཡོད་པའི་ལོ་རྒྱུས་སྦེ་གསུངས་ཏེ་བཀའ་དྲིན་ཆེ་ལགས། ད་ལྟོ་གནས་ཚུལ་གྱི་བར་མཚམས་ཅིག་ལེན་དགོ་ནི་མས། གནས་ཚུལ་མཇུག་བསྡུ་དང་ཅིག་འཕྲོ་མཐུད་དེ་གིས་སྦེ་གྲོས་བསྡུར་འབད་ནི་གི་གོ་སྐབས་ཕུལ་འོང་ཟེར། ད་ལྟོ་ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ལགས། ལས་རིམ་འདི་ང་བཅས་འཕྲོ་མཐུད་དེ་ར་ད་མ་གནས་ཚུལ་མཇུག་བསྡུ་ཅིག་ར་ཕུལ་འོང་ལགས། བཀའ་དྲིན་ཆེ། ཕོ་ཆུ་མོ་ཆུ་ཊུརསི་ཨེནཌ་ཊེརེཀསི་གིས་སྤྱི་ཟླ་12པའི་སྤྱི་ཚེས་26དང་སྤྱི་ཟླ་དང་པའི་སྤྱི་ཚེས་20ལས་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་སྤྱི་ཚེས་23དང་སྤྱི་ཟླ་དང་པའི་སྤྱི་ཚེས་15ལས་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་བྱོན་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་རབས་ལྔའི་ཚད་འཛིན་གྱིས་མི་མང་ལུ་གསལ་བསྒྲགས་འབད་མི་ནང་ཐིམ་ཕུག་ཀུན་གསལ་ཕོ་བྲང་ས་ཁོངས་ནང་ལུ་སྤྱི་ལོ་2025སྤྱི་ཟླ་དང་པ་ལས་སྤྱི་ཟླ་12པ་ཚུན་ལོ་ངོ་གཅིག་གི་ནང་འཁོད་ཆོས་ཕྱོགས་ཀྱི་ལས་རིམ་ཆེ་ཆུང་ག་ཅི་ར་འགོ་འདྲེན་འཐབ་ནི་ཡོད་རུང་འཛིན་སྐྱོང་ཡིག་ཚང་གི་ཁ་ཐུག་ལས་སྤྱི་ལོ་2025ལོའི་དོན་ལུ་ལོ་ལྟར་བརྡ་ཐོ་བཀོད་དེ་གཏན་འཁེལ་བཟོ་ནི་ཨིནམ་ལས་ཆོས་ཕྱོགས་ཀྱི་ལས་རིམ་འགོ་འདྲེན་འཐབ་ནི་དང་འདོད་ཡོད་མི་ཚུ་གིས་དུས་ཅི་སྤྱི་ཟླ་12པའི་སྤྱི་ཚེས་31གི་ནང་འཁོད་གཤམ་འཁོད་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། པད་གླིང་ཕྱིར་ཚོང་གིས་སྤྱི་ཟླ་12པའི་སྤྱི་ཚེས་10ལས་ཕུན་ཚོགས་གླིང་འབྲུག་བཟའ་ཆས་ལས་འཛིན་གྱི་རིན་བསྡུར་ཁང་ནང་ལུ་དང་དེ་བཟུམ་སྦེ་ར་དགེ་ལེགས་ཕུག་ལུ་སྦེ་ཚལ་ལུ་ཚུ་ཚོང་སྒྱུར་འཐབ་ནི་འགོ་བཙུགས་ནི་ཟེར་ཨིན་མས། ཚལ་ལུའི་གོང་ཚད་ཚུ་གི་སྐོར་ལས་མཁྱེན་འདོད་ཡོད་པ་ཅིན་འབྲེལ་ཡོད་ཡོངས་ཀྱིས་ཕུན་ཚོགས་གླིང་ལུ་17111508དང་དགེ་ལེགས་ཕུག་ལུ་འབད་བ་ཅིན་17839136ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱ་འབྲས་ཕུན་སུམ་ལྟ་བཤལ་ལས་སྡེ་གིས་སྤྱི་ཟླ་དང་པའི་སྤྱི་ཚེས་15ལས་ཉིན་གྲངས་24གི་རིང་རྡོ་རྗེ་གདན་དང་ལྷོ་ཕྱོགས་དཔལ་གྱི་རི་དཔལ་ལྡན་འབྲས་སྤུངས་མུམ་བཱའི་ལུ་གྲུབ་ཐོབ་80འི་སྒྲུབ་ཁང་108དེ་ལས་ཨ་ཇན་ཊ་དང་ཨི་ལོ་ར་བཅས་གནས་ཡོངས་བསྡོམས་203ནང་ལུ་གནས་སྐོར་འཁྱིད་ནི་དང་སྤྱི་ཟླ་གཉིས་པའི་ནང་ལུ་ཉིན་གྲངས་13གི་རིང་གློ་ཆུ་མིག་བརྒྱ་རྩ་དང་ལུམ་བི་ནི་དེ་ལས་ཀཐ་མན་ཌུ་གི་གནས་ཚུ་ནང་ལུ་ཡང་གནས་སྐོར་གྱི་ལས་རིམ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་17791936དང་17927588ནང་ལུ་འབྲེལ་བ་མཛད་གནང་ཟེར་ཨིན་མས། གནས་སྐོར་འདིའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་གྱི་ཞབས་ཏོག་ཚུ་ལེགས་ཤོམ་སྦེ་ཡོད་ཟེར་ཨིན་མས། བདེ་བ་ཅན་ལྟ་བཤལ་ལས་སྡེ་གིས་རྡོ་རྗེ་གདན་ལུ་སྤྱི་ཟླ་དང་པའི་སྤྱི་ཚེས་13ལས་གནས་སྐོར་འཁྱིད་ནི་དང་གནས་སྐོར་དེ་གི་སྐབས་ལུ་རྡོ་རྗེ་གདན་གྱི་ཉེ་འདབས་ལུ་ཡོད་པའི་གནས་རྩ་ཅན་ཚུ་མཇལ་ཚུགསཔ་མ་ཚད་མཚོ་པདྨ་དང་སངས་རྒྱས་སྐུ་མྱ་ངན་ལས་འདས་ས་མ་ཎི་ཀ་རན་ཚ་ཆུ་ཚུ་ནང་ལུ་ཡང་གནས་སྐོར་འཁྱིད་ནི་ཟེར་ཨིན་མས། འབྱོན་འདོད་ཡོད་མི་ཚུ་གིས་17444421དང་7771601བདུན་གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ལུ་རྒྱལ་ཡོངས་དུས་ཆེན་བརྩི་སྲུང་ཞུ་ནི་ལུ་དམིགས་ཏེ་འབྲེལ་ཡོད་འབྲུག་བརྒྱུད་འཕྲིན་གྱི་ཞབས་ཏོག་ལས་མི་ཚུ་གིས་རང་གི་འགྲུལ་འཕྲིན་ནང་ལུ་རྩིས་ཤོག་བཙུགས་ཏེ་སྤྱི་ཟླ་12པའི་སྤྱི་ཚེས་17གྱི་ཚེ་སི་མཱརཊ་ཕོནསི་དང་ཕི་རི་ཌེ་ཊ་པི་ལཱནསི་ཐོབ་ནི་ལུ་སྤྲོ་བ་ལེན་གནང་ཟེར་ཨིན་མས། ག་ར་གིས་གོ་སྐབས་འདི་མ་ཆད་པར་བརྩོན་ཤུགས་བསྐྱེད་དེ་ལེན་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་ཕེསི་བུཀ་ཨིནསི་ཊ་གརམ་ཊིཀ་ཊོཀ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཐིམ་ཕུག་ལྕང་གླིང་མའི་ཐང་ནང་ལུ་རྒྱལ་རབས་18རྒྱལ་ཡོངས་དུས་ཆེན་བརྩི་སྲུང་ཞུ་ས་ལུ་གྲལ་ཁར་གཏོགས་ནི་གི་དོན་ལུ་དང་དུས་ཆེན་གྱི་བློ་གཏད་ལས་རིམ་ནང་ལུ་གྲལ་ཁར་གཏོགས་འདོད་ཡོད་མི་ཚུ་གིས་ཨེ་པཱལ་སི་ཊོར་དང་གུ་གཱལ་པི་ལེ་ནང་ལུ་ཡོད་པའི་བྷུ་ཊཱན་ཨེཔ་ཀྱི་ཐོག་ལུ་ཐོ་བཀོད་འབད་གནང་ཟེར་ཨིན་མས། རིམ་ལུགས་འདི་ནང་ལས་ཐོབ་པའི་ཀིའུ་ཨར་ཤོག་འཛིན་ཚུ་རྟེན་འབྲེལ་ཐང་འདི་ནང་ལུ་འཛུལ་ཞུགས་ཀྱི་དོན་ལུ་སི་ཀེན་འབད་འོང་ཟེར་ཨིན་མས། ཁ་གསལ་གྱི་དོན་ལུ་1111ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱུན་ཤོག་ཚད་འཛིན་གྱིས་གསལ་བསྒྲགས་འབད་མི་ནང་ལུ་ནེ་ཤ་ནཱལ་ཌེ་བམ་པར་2024ཨང་དང་པའི་དོན་ལུ་དངུལ་རྐྱང་གི་གསོལ་རས་ས་ཡ་10འབད་མི་འདི་སྤྱི་ཟླ་12པའི་སྤྱི་ཚེས་19གི་ཕྱི་རུ་ཆུ་ཚོད་7ལས་རྒྱང་མཐོང་གཉིས་པའི་ནང་ལུ་དངོས་མཐོང་རྒྱུན་མཐུད་འདི་འགོ་འདྲེན་འཐབ་ནི་སྦེ་གཏན་འཁེལ་སོང་ཡོད་རུང་བྱ་སྟབས་མ་བདེ་བའི་གནད་ལས་བརྟེན་ཏེ་དངོས་མཐོང་རྒྱུན་མཐུད་འདི་ཕྱི་རུ་ཆུ་ཚོད་8དང་སྐར་མ་30ལས་འགོ་འདྲེན་འཐབ་ནི་སྦེ་ཕར་ཕུད་འབད་ཡི་ཟེར་ཨིན་མས། སྟབས་མ་བདེཝ་བྱུང་མི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་77395788དང་7781899ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ཉིན་གྲངས་18ཀྱི་རིང་རྒྱ་གར་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ཉིནམ་13གྱི་རིང་ནེ་པཱལ་གྱི་གནས་ཆེན་བྲག་ཕུག་མ་རུ་ཏི་ཀ་དང་མཆོད་རྟེན་བྱ་རུང་ཁ་ཤོར་ ལུམ་བི་ནི་དང་སྟག་མོ་ལུས་སྦྱིན་དེ་ལས་གནས་གཞན་དང་གཞན་ལུ་ཡང་འཁྱིད་ནི་གི་ལས་རིམ་ཡོདཔ་ལས་བྱོན་ནི་ཐུགས་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་ཐོ་བཀོད་མཛད་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་17558396ནང་ལུ་འབྲེལ་བ་འཐབ་གནང་ཟེར་མས། ཊའི་གར་ལྟ་བཤལ་དང་ལམ་འགྲུལ་གྱིས་ནེ་པཱལ་ལུ་མཆོད་རྟེན་རྣམ་གསུམ་གྱིས་རྩིས་ཏེ་གནས་རྩ་ཅན་ལེ་ཤ་ཅིག་མཇལ་བར་འཁྱིད་ནི་དང་སྤྱི་ལོ་2025སྤྱི་ཟླ་4པའི་ནང་ལྷ་ས་ལུ་འཁྱིད་ནི་ཨིནམ་ལས་བྱོན་འདོད་ཡོད་མི་ཚུ་གིས་77757274གི་ནང་ལུ་འབྲེལ་བ་འཐབ་གནང་ཟེར་མས། དཔལ་ལྡན། འབྲུག་རྒྱལ་ཁབ་ཀྱི་ས་གནས་ཁག་ལས་ཕར་རྒྱང་མཐོང་གཟིགས་བཞུགས་མི་དང་སྙན་གསན་བཞུགས་མི་ག་ར་ལུ་ཚེ་དབང་གིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་ད་ནཱ་ལས་མར་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་རིམ་པ་སྒྲིག་སྟེ་སྦེ་ཕུལ་གེ། འདི་ཚུ་གི་གྲས་ཁ་ལས་དང་པ་ར་གནས་ཚུལ་དོན། སྐྱབས་རྗེ་རྗེ་མཁན་རིན་པོ་ཆེ་མཆོག་གིས་སྦེ་ལྷུན་རྩེ་ཨའུ་ཚུ་ལུ་བཛྲ་གུ་རུ་དོང་སྤྲུགས་གསན་གནང་ས་ལུ་དབུ་བཞུགས་མཛད་གནང་དོ་ཡོདཔ་ཨིན་པས། བསམ་རྩེ་ལུ་རེ་ལི་གི་ལམ་འདི་དམ་དུམ་ལུ་མཐུད་ནི་སྦེ་ཡོདཔ་ཨིན་རུང་དམངས་རྩིས་ཚོགས་ཆུང་གིས་པག་ལི་ལུ་མཐུད་དགོ་པའི་གི་ཞུ་བ་ཕུལ་ནུག། རྒྱལ་རབས་ཅན་གྱི་རྒྱལ་ཡོངས་དུས་ཆེན་རན་པ་ལུ་བདུན་ཕྲག་གཅིག་ལས་བརྒལ་མེད་མི་ལུ་བརྟེན་ཏེ་སྦེ་དེ་གི་དོན་ལས་ལྕང་གླིང་མའི་ཐང་ནང་ལུ་བཅའ་སྒྲིག་འདི་ཚུ་ཧ་ལམ་ཚུད་ཚར་ཏེ་སྦེ་འདུག། ད་གནས་ཚུལ་འདི་ཚུ་ཁ་གསལ་ཏེ་སྦེ་ཞུ་གེ། སྐྱབས་རྗེ་རིན་པོ་ཆེ་གིས་ལྷུན་རྩེ་ཨའུ་ཚུ་ལུ་ད་རིས་ལས་འགོ་བཙུགས་མི་གི་བཛྲ་གུ་རུ་དོང་སྤྲུགས་གསན་གནང་ས་ལུ་དབུ་བཞུགས་མཛད་གནང་ནུག། ཏེ་རྣམ་གྲོལ་གླིང་འགན་འཛིན་གྲྭ་ཚང་གི་དབུ་འཛིན་དང་འཁྲིལ་བ་ཅིན་བཛྲ་གུ་རུ་དོང་སྤྲུགས་འདི་ནད་ཡམས་དང་དམག་འཁྲུག་དེ་ལས་རང་བཞིན་གྱི་རྐྱེན་ངན་འདི་ཚུ་བཟློག་ནི་གི་དོན་ལས་འགོ་འདྲེན་འཐབ་དོ་ཡོདཔ་ཨིན་པས། ཏེ་དོང་སྤྲུགས་འདི་ཉིནམ་10གྱི་རིང་ལས་གསན་ནི་ཨིནམ་ད་འདི་ནང་ལུ་དགེ་སློང་དང་དད་ཅན་གྱི་མི་སེར་400ལྷགཔ་ཅིག་གིས་གྲལ་ཁར་གཏོགས་དོ་ཡོདཔ་ཨིན་པས། མི་དབང་རྒྱལ་ཡུམ་སངས་རྒྱས་ཆོས་སྒྲོན་དབང་ཕྱུག་མཆོག་གིས་སྦེ་ད་རིས་ཐིམ་ཕུག་ལུ་སྦེ་སྐྱེས་ལོ་90ལང་མི་གི་སྲི་ཐར་ལྷ་མོ་གིས་ཐགས་ཀྱི་ལམ་སྲོལ་ཉམས་སྲུང་འབད་མི་དང་མི་སྡེ་དཔལ་འབྱོར་གོང་འཕེལ་བཏང་ནི་ནང་ལུ་རྒྱབ་སྐྱོར་འབད་མི་ལུ་བརྟེན་ཏེ་སྦེ་རྟགས་མ་ཅིག་གནང་ནུག། ཏེ་མོ་གིས་ཐོབ་མི་གི་རྟགས་མ་དེ་ད་རིས་འགོ་དང་པ་གནང་དོ་ཡོདཔ་ད་རྟགས་མ་དེ་ཤུལ་མའི་ཐགས་འཐག་ནི་གི་ལས་རིམ་གྱི་འོག་ལུ་གཞི་བཙུགས་འབད་ཡོདཔ་ཨིན་པས། ལྷུན་རྩེ་ཁོག་མ་ལས་ཨིན་མི་སྲི་ཐར་ལྷ་མོ་གིས་མོ་རའི་མི་ཚེ་གཅིག་གི་རིང་ལུ་ཐགས་འཐག་ཡོད་པའི་ཉམས་མྱོང་ཚུ་ཡོདཔ་ད་དེ་ཡང་མོ་གིས་ལོ་14ལས་ཐགས་འཐག་ནི་འགོ་བཙུགས་ཏེ་ལོ་ངོ་75ལྷགཔ་ཅིག་གི་རིང་ཀི་ཤུ་ཐགས་ར་ཚུ་འཐག་སྡོད་ནུག། ཏེ་ད་རིས་མོ་ར་ལོ་90ལང་སྟེ་འབད་རུང་མོ་གིས་འབྲུག་པའི་རྒྱལ་རབས་ནང་ལུ་ཐགས་རིགས་ཀྱི་ལམ་སྲོལ་ཚུ་ཉམས་སྲུང་འབད་དེ་ར་ཡོདཔ་ཨིན་མས། ད་རུང་མོ་གིས་ལམ་སྲོལ་ཚུ་འགྱུར་བཅོས་འགྱོ་ས་མཐོང་དོ་ཡོད་རུང་མོ་གིས་རང་ལུ་ཐགས་ཀྱི་ཐབས་ལམ་ཚུ་ཉམས་སྲུང་འབད་དེ་ཡོདཔ་མ་ཚད་ཤུལ་མའི་མི་རབས་ཚུ་གི་དོན་ལུ་ཡང་འགན་ཁུར་འབག་སྟེ་ཡོདཔ་སྦེ་བཤད་ཅི། ཏེ་མོ་གིས་ཐགས་འཐག་ནི་ལུ་སྤྲོ་བ་དང་དང་འདོད་སྦོམ་སྦེ་ཡོདཔ་ལས་མོ་ར་མ་ཤིཝ་ཚུན་ཚོད་ལག་བཟོ་འདི་ལུ་བརྩོན་ཤུགས་བསྐྱེད་ནི་གི་ཁས་བླངས་ཡོད་ཟེར་ཨིན་མས། ཏེ་ཨ་ཞེ་གིས་རྟགས་མ་གནང་ཞིནམ་ལས་ཨང་རྒས་སེམས་དགའ་ཡི་སྨོ་ལགས། ཨ་ཞེ་གིས་བཀའ་གནང་འདི་གནང་ནི་ང་མི་རྨི་ལམ་ནང་མ་མཐོང་ལགས། ཏེ་རང་སེམས་དགའ། ཨ་ཞེ་གིས་ཞལ་མཇལ་གསུང་ཐོས་ཞིནམ་ལས་ང་ར་སེམས་དགའ་ཡི་ཟེར་ཞུ་ནི་དེ་ཨིན་ལགས། རྟགས་མ་འདི་སྤྱི་ལོ་2021ལུ་གཞི་བཙུགས་འབད་དེ་ཡོད་རུང་ད་ལྟོ་ཚུན་ཚོད་སྲི་ཐར་ལྷ་མོ་བཟུམ་སྦེ་གཟེངས་བསྟོད་ཐོབ་མི་གི་འོས་འབབ་ཡོད་མི་ག་ཡང་མ་ཐོནམ་ཨིན་མས། དེ་ཡང་རྟགས་མ་འདི་མི་ཚེ་གཅིག་གི་རིང་ལག་བཟོ་ནང་ལུ་འབྲུག་གི་ལམ་སྲོལ་ཚུ་ཉམས་སྲུང་དང་ཡར་དྲག་བཏང་ནི་ལུ་བརྩོན་ཤུགས་བསྐྱེད་མི་སྒྱུ་རྩལཔ་ཚུ་ངོས་འཛིན་འབདཝ་ཨིན་མས། ཏེ་རྟགས་མ་འདི་གི་དོན་ལུ་མ་དངུལ་འདི་ཡུ་ཨེསི་ལུ་ཡོད་མི་ཝིལ་ཡམ་ཨེཆ་གའི་གར་གྱི་བཟའ་ཚང་གཞི་ཚོགས་ཀྱིས་རྒྱབ་སྐྱོར་འབད་ནུག། དེ་དང་གཅིག་ཁར་རྟགས་མ་འདི་གིས་སྲི་ཐར་ལྷ་མོ་བཟུམ་སྦེ་ཤུལ་མའི་མི་རབས་ཚུ་གིས་ཡང་རང་ལུགས་ཀྱི་ལག་བཟོ་ཚུ་བརྩི་མཐོང་བསྐྱེད་དེ་སེམས་ཤུགས་བྱིན་ནི་གི་དྲན་གསོ་འབདཝ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། འདོད་སྤྱོད་ཀྱི་གནོད་འཚེ་དང་ཉེས་སྤྱོད་འབད་མི་གི་ཉོགས་བཤད་དེ་ཚུ་སེལ་ནི་གི་དོན་ལས་པདྨ་ལྟེ་བ་དང་འབྲུག་ལུ་ཡོད་པའི་གི་འཛམ་གླིང་སྤྱི་ཚོགས་ཡིག་ཚང་གིས་ལོ་གཅིག་གི་གན་རྒྱ་གུ་ལུ་མཚན་རྟགས་བཀོད་ཡོདཔ་ཨིན་པས། ཏེ་གན་རྒྱ་དེ་ནང་ལུ་པདྨ་ལྟེ་བ་དེ་མི་སྡེ་གཞི་བཞག་གི་ཉོགས་བཤད་ཀྱི་ཐབས་ལམ་ཅིག་སྦེ་ལཱ་འབད་ནི་ཨིནམ་ད་དེ་ཏེ་འཛམ་གླིང་སྤྱི་ཚོགས་དང་དེ་གི་མཉམ་རུབ་ལས་སྡེ་དེ་ཚུ་ནང་ལུ་ལཱ་འབད་མི་དེ་ཚུ་ལས་ཉོགས་བཤད་ལྷོད་མི་དེ་ཚུ་ངོས་ལེན་འབད་ནི་ཨིན་མས། ཏེ་དེ་གིས་རྒྱལ་ཁབ་ནང་ལུ་འདོད་སྤྱོད་ཀྱི་གནོད་འཚེ་དང་ཉེས་སྤྱོད་ཀྱི་གནད་དོན་དེ་ཚུ་བཀག་ནི་སྦེ་བརྩོན་ཤུགས་བསྐྱེད་དོ་ཡོད་མི་ལུ་ཕན་ཐོགས་ནི་ཨིན་མས། ཏེ་གནད་དོན་དེ་གི་སྐོར་ལས་གསལ་ཏོག་ཏོ་སྦེ་ཧ་གོ་ནི་གི་དོན་ལས་ང་བཅས་ཀྱི་གནས་ཚུལ་བསྡུ་ལེན་པ་ཀུན་བཟང་ལྷ་སྒྲོན་གྱིས་པདྨ་ལྟེ་བ་གི་འགོ་འཛིན་དྲག་ཤོས་བདེ་ཆེན་དབང་མོ་དང་གཅིག་ཁར་དྲི་བ་དྲིས་ལན་འབད་དེ་ཡོད་མི་དེ་ཕུལ་གེ། ལགས་ལགས། ད་པདྨ་ལྟེ་བ་དང་འཛམ་གླིང་སྤྱི་ཚོགས་ཀྱི་བར་ན་ཡིག་ཆ་གུ་མཚན་རྟགས་བཀོད་མི་གི་དམིགས་ཡུལ་གཙོ་བོ་དེ་ག་ཅི་སྨོ་ལགས། པདྨ་ལྟེ་བ་དང་འཛམ་གླིང་སྤྱི་ཚོགས་ཀྱི་བར་ན་ལུ་ཡིག་ཆ་གུ་ལུ་མཚན་རྟགས་བཀོད་མི་གི་རྒྱུ་མཚན་ངོ་མ་ཅིག་དེ་ད་དཔེར་ན་ང་བཅས་ཀྱི་འཛམ་གླིང་སྤྱི་ཚོགས་ནང་ལུ་ཕྱག་ལཱ་གནང་མི་འདི་ཚུ་འབད་རུང་འདྲ་དེ་དང་འབྲེལ་བ་ཡོད་མི་གི་ཏེ་གཙུག་སྡེ་འབད་རུང་འདྲ་མི་ངོམ་འབད་རུང་འདྲ་འདི་ཚུ་ལུ་ཏེ་རྩུབ་སྤྱོད་དང་འདོད་སྤྱོད་ཀྱི་སྟབས་མ་བདེཝ་ཐོན་པ་ཅིན་ད་ཨིང་སྐད་ནང་འབད་བ་ཅིན་Sexual Exploitation and Abuse ཟེར་སླབ་མས། ཨ་ནི་གི་སྟབས་མ་བདེཝ་ཐོན་པ་ཅིན་ཏེ་ད་ལྟོ་བཟུམ་ཅིག་འབད་བ་ཅིན་ས་གོ་ག་ཏེ་ལུ་ཉེས་ཤོག་འདི་ས་གོ་ག་ཏེ་ལུ་བཀལ་ན་ས་གོ་ཅིག་མིན་འདུག་པ་ལགས། གཙུག་སྡེ་ག་ལུ་ཉེས་ཤོག་བཀལ་དགོ་པས་ན་ག་ལུ་སླབ་དགོ་པས་ན་གི་ལམ་ལུགས་ཅིག་མིན་འདུག་ལགས། སོ་ཨ་ནི་འབད་ནི་འདི་གིས་ཏེ་ད་རིས་ང་བཅས་ཀྱིས་མཚན་རྟགས་བཀོད་མི་འདི་དང་འཁྲིལ་བ་ཅིན་ཏེ་ད་ལས་ཕར་འགོ་བཙུགས་ཏེ་གིས་སྦེ་དེ་ཅིག་སྦེ་སྟབས་མ་བདེཝ་ཡོད་པ་ཅིན་ཏེ་ས་གོ་འདི་ཏེ་ང་བཅས་ཀྱི་ནཱ་པདྨ་ལྟེ་བ་གི་ཏེ་ཨིང་སྐད་ནང་འབད་བ་ཅིན་ཧོཊ་ལའིན་ཟེར་སླབ་མས། ཏེ་ཨ་ནི་ནང་ལུ་བཀལ་ནི་ཨིན་ཟེར་ཨིན་ལགས། ད་ཡིག་ཆ་གུ་མཚན་རྟགས་བཀོད་ཞིནམ་ད་ལས་ད་འདི་གི་དོན་ལུ་ལས་རིམ་འདི་ཚུ་ག་བཟུམ་ར་འགོ་འདྲེན་འཐབ་སྟེ་གནང་ག་སྨོ་ལགས། ལགས་ལགས། ད་ཡིག་ཆ་གུ་མཚན་རྟགས་བཀོད་འབད་བའི་སྒང་ལས་ཏེ་དང་པ་ར་ཏེ་ང་བཅས་ར་མི་སེར་ལུ་གོ་བ་བརྡ་སྤྲོད་སྤྲོད་ནི་འདི་ཁག་ཆེ་ལགས་སྨོ་ལགས། གོ་བ་བརྡ་སྤྲོད་ཨིང་ལིཤ་ནང་འབད་བ་ཅིན་raising awareness. That Padma Secretariat is the point of contact ཟེར་ལགས། ད་དེ་ཅིག་སྦེ་སྟབས་མ་བདེཝ་ཐོན་པ་ཅིན་ཏེ་ད་ང་བཅས་འཛམ་གླིང་སྤྱི་ཚོགས་དང་འབྲེལ་བ་ཡོད་པའི་གི་ནང་ལུ་སྟབས་མ་བདེཝ་ཐོན་ཡར་སོང་པ་ཅིན་ད་སྟབས་མ་བདེཝ་དེ་གཞན་སྟབས་མ་བདེཝ་མེན་ལགས། རྩུབ་སྤྱོད་དང་འདོད་སྤྱོད་ཀྱི་སྟབས་མ་བདེཝ་ཐོན་པ་ཅིན་ཏེ་སླབ་སའི་གི་ས་གོ་འདི་ཏེ་ང་བཅས་ཀྱི་ཉེས་ཤོག་བཀལ་སའི་གི་ས་གོ་འདི་ཏེ་ང་བཅས་པདྨ་ལྟེ་བ་ལགས། ད་ཨ་ནི་འབདཝ་ད་ལུ་ཏེ་མི་སེར་ལུ་གོ་བ་བརྡ་སྤྲོད་སྤྲོད་ནི་གི་གཅིག། གཉིས་པ་འདི་ད་འདི་དང་འདྲ་བའི་གི་ཏེ་དེ་ཅིག་སྦེ་ཐོན་མཐོང་པ་ཅིན་ཕྱག་ལཱ་ག་དེ་སྦེ་གནང་ནི་ཨིན་ན། ད་ཨིང་སྐད་ནང་འབད་བ་ཅིན་འདི་དང་བསྟུན་མི་གི་སྒྲིག་གཞི་ཅིག་དགོ་པས་པ་ལགས་སྨོ། ད་ཨ་ནི་སྒྲིག་གཞི་འདི་བཟོ་ནི་གི། གསུམ་པ་འདི་སྒྲིག་གཞི་འདི་ཡོད་པའི་སྒང་ལས་མི་གི་ལྕོགས་གྲུབ་ཡར་རྒྱས་གཏང་དགོ་པས་སྨོ། Must build capacity. ཡོན་ཏན་བྱིན་དགོ་པས། ག་དེ་སྦེ་འབད་ན་སྟོན་དགོ་པས། སྦྱོང་བརྡར་བྱིན་དགོ་པས། ཏེ་ཨ་ནི་འདི་ཚུ་ཡང་དེ་ནང་ལུ་འབད་དེ་གིས་སྦེ་ཡོད་ཟེར་ཞུ་ནི་སྦེ། ཏེ་ད་རིས་ལས་འགོ་བཙུགས་ཏེ་གིས་སྦེ་ཏེ་ཨ་ནི་སྦྱོང་བརྡར་འབད་ནི། དེ་ལས་ང་བཅས་ཀྱི་ཨིང་སྐད་ནང་འབད་བ་ཅིན་སིསི་ཊེམ་ཅ་ཆས་འདི་ཚུ་དང་འདི་ཚུ་དགོཔ་འདི་ཚུ་ག་ར་གྲ་སྒྲིག་འབད་ནི་གི། དེ་ལས་གསུམ་པ་འདི་ད་ནཱ་ལས་ཕར་གྱི་དེ་ཅིག་སྦེ་ཐོན་པ་ཅིན་ཏེ་ཕྱག་ལཱ་ག་དེ་སྦེ་འབད་ནི་ཨིན་ན་གི་ཏེ་སྒྲིག་གཞི་འདི་ཚུ་ག་ར་འདི་དང་བསྟུན་ཏེ་གིས་སྦེ་ཏེ་ནཱ་ལས་ཕར་བཟོ་ནི་གི་འཆར་གཞི་ཡོད་ཟེར་ཞུ་ནི་སྦེ། ད་ཨ་ནི་གན་རྒྱ་འདི་འབད་བ་ཅིན་ལོ་གཅིག་གི་དོན་ལུ་ཨིན་པས་པ་ལགས། ད་ཨ་ནི་གན་རྒྱ་འདི་ད་མཇུག་བསྡུ་བའི་སྒང་ལས་སང་ཕོད་བཟུམ་ཅིག་མཇུག་བསྡུ་བའི་སྒང་ལས་འདི་ཚུ་གི་མཐར་འཁྱོལ་ཅན་ཅིག་སྦེ་འགྱོ་ཡི་ག་མི་འགྱོ་ག་འདི་ཚུ་དབྱེ་ཞིབ་དང་འདི་ཚུ་ག་དེ་སྦེ་ར་གཟིགས་འོང་ལགས། ཏེ་དེ་ལས་འཕྲོ་མཐུད་དེ་ར་དེ་སྦེ་ཁོང་ཡུ་ཨེན་འཛམ་གླིང་སྤྱི་ཚོགས་ཚུ་གི་དོན་ལུ་ཞབས་ཏོག་ཚུ་ཕུལ་ཕུལ་ས་ག་དེ་སྦེ་སྡོད་འོང་ག་ཟེར་ལགས། ད་ང་བཅས་ར་གི་ནང་ལུ་ད་ལྟོ་ང་བཅས་ཀྱི་པདྨ་ལྟེ་བ་གི་བརྒྱུད་འཕྲིན་24 hours hotline service འདི་འབད་བ་ཅིན་1010 སྨོ། 1010 ཡོད་པ་ལགས། ཏེ་འདི་དང་འདྲཝ་སྦེ་ད་ཨ་ལུ་དང་འབྲེལ་བ་ཡོད་མི་གི་སྟབས་མ་བདེཝ་རེ་ཡོད་འབད་བ་ཅིན་ཏེ་1098 ཡོད་པ་ལགས། ད་ཨ་ནི་འདི་ཏེ་ད་འཛམ་གླིང་སྤྱི་ཚོགས་དང་གཅིག་ཁར་གན་རྒྱ་ཡོད་རུང་ཡོད་མེད་རུང་མེད་འདི་དེ་སྦེ་ར་སྡོད་འོང་ཟེར་ཞུ་ནི་སྦེ། ཏེ་འདི་དང་འདྲཝ་སྦེ་ཏེ་ང་བཅས་ར་འབྲུག་རྒྱལ་ཁབ་ནང་མི་སེར་ག་ར་ཏེ་རྩུབ་སྤྱོད་དང་འདོད་སྤྱོད་ཀྱི་སྟབས་མ་བདེཝ་ཡོད་པ་ཅིན་ཏེ་འདི་བརྒྱུད་འཕྲིན་འདི་ལག་ལེན་འཐབ་སྟེ་ར་སྡོད་འོང་ལགས། ད་ང་བཅས་ད་རུང་ཡུ་ཨེན་འཛམ་གླིང་སྤྱི་ཚོགས་ཀྱི་འདི་ཁོང་གིས་ད་ཨ་ནི་ཀོན་ཊེཀཊ་འབདཝ་ད་འདི་ཏེ་ལོ་རེ་ལོ་རེ་ནང་ལུ་སྦེ་འབད་འོང་མས་པ་ལགས། ད་ཨ་ནི་འབད་ནི་འདི་གིས་ད་ད་རེས་ཀྱི་འདི་ལེགས་ཤོམ་འགྱོ། ཁོང་གི་རྒྱབ་སྐྱོར་འདི་ལེགས་ཤོམ་སྦེ་གནང་། ང་བཅས་ཀྱི་གནང་མཛད་ཀྱི་སྒྲིག་གཞི་འདི་ཚུ་སྒྲིང་སྒྲིང་བཟོ་འབད་བ་ཅིན་ཏེ་འདི་ང་བཅས་འཛམ་གླིང་སྤྱི་ཚོགས་ཀྱི་འདི་རུང་ཀོན་ཊི་ནིའུ་འབད་འོང་ཟེར་མནོཝ་མས་ལགས། དམངས་རྩིས་ཚོགས་ཆུང་གིས་རྒྱལ་ཁམས་ས་གཏེར་ལས་འཛིན་གྱི་ལས་བྱེད་དང་འབྲེལ་བའི་གི་ལས་འབྲེལ་རྩིས་ཞིབ་སྙན་ཞུ་བསྐྱར་ཞུ་ཕུལ་བའི་གི་སྐབས་ལུ་གཞུང་གི་བསམ་རྩེ་གི་རེ་ལི་གི་ལམ་འདི་པག་ལི་ལུ་མཐུད་དགོ་པའི་གི་གྲོས་འདེབས་ཕུལ་ཡོདཔ་ཨིན་པས། ཏེ་སྙན་ཞུ་དང་འཁྲིལ་བ་ཅིན་ད་རེས་རྡོ་དཀར་ཕྱིར་ཚོང་འཐབ་མི་འདི་ཚུ་སྣུམ་འཁོར་ཊཱག་དང་རེ་ལི་གི་འབག་བཏོན་དོ་ཡོདཔ་ལས་སྐྱེལ་འདྲེན་གྱི་ཟད་འགྲོ་མར་ཕབ་འབད་ནི་ལུ་དམིགས་ཏེ་ཨིནམ་སྦེ་བཀོད་ནུག། ཏེ་གཞུང་གི་རེ་ལི་གི་ལམ་འདི་དམ་དུམ་ལུ་མཐུད་དགོ་པའི་ཡོདཔ་ཨིན་རུང་ཚོགས་ཆུང་གིས་པག་ལི་ལུ་མཐུད་དགོ་པའི་གི་རྒྱབ་སྐྱོར་འབད་དོ་ཡོདཔ་ཨིན་པས། རྒྱ་གར་ལུ་རྡོ་དཀར་གྱི་ཚོང་ལམ་སྦོམ་སྦེ་ཡོད་དེ་འབད་རུང་རྡོ་དཀར་ཕྱིར་ཚོང་འཐབ་པའི་སྐབས་སྐྱེལ་འདྲེན་གྱི་ཐད་ཁར་དཀའ་ངལ་ཡོདཔ་ཨིན་མས། ཏེ་ད་རེས་དམངས་རྩིས་ཚོགས་ཆུང་གིས་བསྐྱར་ཞིབ་སྙན་ཞུ་ཕུལ་བའི་སྐབས་རྒྱ་གར་ལུ་སྣུམ་འཁོར་ཊཱག་300ལྷགཔ་ཅིག་གིས་བིར་པ་ར་ལུ་ཡོད་མི་དཱལ་གཱའོ་རེ་ལི་བཞག་ས་ཚུན་རྡོ་དཀར་འབག་བསྐྱལ་དོ་ཡོདཔ་ཨིན་མས། ཨིན་རུང་རི་ལི་བཞག་ས་ཚུན་ལམ་རྒྱ་ཆུང་མི་དང་འཕྲལ་འཕྲལ་སྣུམ་འཁོར་འུ་ཇེ་ལུ་བརྟེན་ས་གནས་ཀྱི་མི་ཚུ་འབུ་སྒམ་སྟེ་ངོ་རྒོལ་འབད་དོ་ཡོདཔ་སྦེ་བཀོད་ནུག། ཏེ་རྒྱལ་ཁམས་གསར་གཏོད་ལས་འཛིན་གྱིས་ན་ཧིང་རི་ལི་ལམ་གྱི་རྒྱུད་འདི་རྡོ་དཀར་མེ་ཊིག་ཊོན་ས་ཡ་2་ལྷགཔ་ཅིག་བཏང་ཡོདཔ་སྦེ་ཐོ་བཀོད་འབད་ཡོདཔ་ད་ལོ་རེ་ནང་པག་ལི་ལས་རི་ལི་བཞག་ས་ཚུན་རྡོ་དཀར་བཀལ་བའི་སྐབས་ལུ་ཟད་འགྲོ་དངུལ་ཀྲམ་ས་ཡ་370་དེ་ཅིག་གནས་དོ་ཡོདཔ་ཨིན་མས། དེ་འབདཝ་ལས་ཚོགས་ཆུང་གིས་རི་ལི་ལམ་འདི་པག་ལི་ལུ་མཐུད་དགོཔ་ཁག་ཆེ་བས་ཟེར་ཞུ་བ་ཕུལ་ཡི། ད་ཌོ་ལོ་མའིཊ་འདི་ང་བཅས་ར་གི་རྒྱལ་ཁབ་ནང་སྤུས་ཚད་གནམ་མེད་ས་མེད་ལེགས་ཤོམ་ཡོད་པའི་ཁར་ལུ་ཏེ་ཐོན་ཁུངས་ཡང་འབོར་ཆེ་ཏོག་ཏོ་སྦེ་ཡོད་ནི་འདི་གིས་ཏེ་ཚོང་འབྲེལ་མང་སུ་ཅིག་སྦེ་འཐབ་དགོཔ་འདི་ཏེ་ད་རེས་འདི་གནམ་མེད་ས་མེད་ཁག་ཆེ་ཏོག་ཏོ་སྦེ་གནད་དོན་ཁག་ཆེ་ཏོག་ཏོ་ཅིག་གུ་ཏེ་འགྱུར་ཏེ་གི་འདུག་ཟེར་ཞུ་ནི་ཨིན་ལགས། ད་ཁ་ཙ་ང་ར་SMCL་གི་ཏེ་CEO་དང་གཅིག་ཁར་ཁ་སླབ་སྦེ་འབདཝ་ད་ལུ་ཁ་ཙ་ཁ་ཉིནམ་གི་ཏ་རིག་25་ལས་འགོ་བཙུགས་ཏེ་གི་སྦེ་ཏེ་བསམ་རྩེ་ལས་ཉིནམ་གཅིག་ནང་ལུ་ཌོ་ལོ་མའིཊ་ཊིཔ་གཉིས་ལྷགཔ་བཏང་མི་ཚུགས་པས་ཟེར་ཞུ་ནི་ཨིན་མས་ལགས། ཏེ་ཨ་ནི་སྦེ་སྡོད་ད་པ་ཅིན་ང་བཅས་ནང་ལུ་ཐོན་ཁུངས་ག་དེ་སྦེ་ར་ཡོད་དེ་འབད་རུང་ཡང་འདྲ་ཏེ་ང་བཅས་ཀྱིས་ཕྱིར་ཚོང་འཐབ་ནི་ནང་ལུ་འདི་ཏེ་གནམ་མེད་ས་མེད་དཀའ་ངལ་སྦོམ་སྦེ་འབྱུང་ནི་མས་ཟེར་ཞུ་ནི་ཨིན་ལགས། ཏེ་ད་ལྟོ་རི་ལི་ཐོན་མི་འདི་དམ་དུམ་ལུ་ཨིན་མས། ད་ང་བཅས་ར་གཞུང་གི་ཁ་ཐུག་ལས་འདི་པག་ལི་དང་བསམ་རྩེ་དམ་དུམ་ལུ་གཉིས་ཆ་ར་ལུ་ང་བཅས་ཀྱིས་ཁོང་ལུ་ཨ་ནི་སྦེ་ཞུ་བ་དེ་སྦེ་བཀོད་ནུག་ཟེར་ཞུ་ནི་ཨིན་ལགས། ད་ཨིན་ས་ཅི་རུང་ད་ཁོང་ར་གི་ཁ་ཐུག་ལས་ད་གཙོ་རིམ་བསྟེན་དགོཔ་སྦེ་ག་འབད་རུང་ཟེརཝ་ད་ལུ་ད་རེས་ཕར་བཟོ་གྲྭ་འཕྲུལ་ཁང་དམ་དུམ་དང་ནོར་བུ་སྒང་ཟེར་ས་ལུ་འཇིགས་མེད་གླིང་གི་བཟོ་གྲྭ་འཕྲུལ་ཁང་ག་ར་ཕར་སྤོ་བཤུད་འབད་ནི་དེ་གིས་བཟོ་གྲྭ་འཕྲུལ་ཁང་འདི་ཚུ་མངམ་སྦེ་ཕར་ལུ་འཐེན་སོང་ནི་དེ་གིས་ད་རེས་གཙོ་རིམ་འདི་ཕར་དམ་དུམ་བསམ་རྩེ་སྦེ་འཐེན་ཡར་སོ་ཡི་ཟེར་ཞུ་ནི་ཨིན་ལགས། དེ་གི་ཕྱག་ལཱ་འདི་ཚུ་ཧ་ལམ་FLS་ཟེར་མི་ཕའིནཱལ་ལོ་ཀེ་ཤཱན་ཟེར་སྦེ་ཏེ་ཕར་རི་ལི་ཆགས་སའི་གི་ཨ་ནི་འདི་ཚུ་ག་ར་ང་བཅས་རའི་ཁ་ཐུག་ལས་གཏན་འཁེལ་བཟོ་འབད་རུང་རྒྱ་གར་གཞུང་གི་མཁས་མཆོག་འདི་ཚུ་ལུ་སྤྲོད་དེ་ཡོད་ཟེར་ཞུ་ནི་ཨིན། ཏེ་ཕི་ཟི་བི་ལི་ཊི་ཉིན་གུང་གི་ལཱ་འདི་ཚུ་ཡང་འབད་བའི་བསྒང་ཡོད་ཟེར་ཞུ་ནི་ཨིན་ལགས། ང་རའི་ཁ་ཐུག་ལས་ཞུ་དོ་ཅིག་འབད་བ་ཅིན་ཏེ་རོགས་བསམ་རྩེ་ལུ་བཟོ་གནང་མི་འདི་ཏེ་མི་དབང་མངའ་བདག་རིན་པོ་ཆེ་གི་ཁ་ཐུག་ལས་མར་རྒྱ་གར་གཞུང་ལུ་ཞུ་མར་ལུ་དེ་སྦེ་བཀའ་གནང་མར་ལས་སྦེ་ཏེ་དེ་གིས་ད་བསམ་རྩེ་གི་འདི་ཀྲིག་ཀྲི་ཡར་སོངམ་ད་ལུ་ཏེ་ང་བཅས་ཀྱིས་བསམ་རྩེ་མི་དགོ་པག་ལི་དགོ་ནི་ཟེར་བ་ཅིན་ད་མར་ཏེ་གཅིག་བཏང་ནི་གི་ཉེན་ཁ་ཅིག་སྦོམ་སྦེ་ཡོད་ཟེར་ཞུ་ནི་ལགས། ད་ང་ར་གིས་ནཱ་ཞུ་དགོ་མི་འདི་ད་ཕར་བསམ་རྩེ་བཞག་མི་འདི་རོགས་ད་ལྟོ་འཕྲོ་མཐུད་དེ་ར་ལཱ་འབད་ནི་འགོ་བཙུགས་ནུག། ཏེ་པག་ལི་གི་འདི་ཁག་ཆེ་བ་ལས་བརྟེན་ཏེ་ཏེ་ང་བཅས་ཀྱིས་དེ་གི་ཐབས་ལམ་ཅིག་ག་དེ་སྦེ་ཡོད་ག། ཏེ་རྒྱ་གར་གཞུང་དང་གཅིག་ཁར་གསུང་གྲོས་ཕུལ་གེ་ཟེར་ད་ཅི་ཏེ་ནཱ་ལུ་དེ་སྦེ་ཞུ་དེས་ཞུ་ནི་ལགས། རྒྱ་གར་ལུ་རྡོ་དཀར་ཉོ་མི་གཙོ་བོ་ར་Steel Authority་དང་Tata Steel་ལས་སྡེ་གཉིས་ཨིན་མས། ཏེ་རྒྱ་གར་ལུ་ལོ་ལྟར་བཞིན་དུ་རྡོ་དཀར་མེ་ཊིག་ཊོན་ས་ཡ་10་དེ་ཅིག་དགོཔ་ཡོད་ས་ལས་འབྲུག་ལས་བརྒྱ་ཆ་27་དེ་ཅིག་ལས་བརྒལ་ཕྱིར་ཚོང་འཐབ་དོ་མེདཔ་ཨིན་མས། དེ་དང་གཅིག་ཁར་ཚོགས་དཔོན་གྱིས་གཞུང་ལུ་ཚོགས་ཆུང་གིས་གྲོས་འདེབས་ཕུལ་མི་དེ་ལྟ་ཞིནམ་ལས་ཁག་ཆེ་བའི་རྒྱབ་སྐྱོར་གནང་དགོ་པའི་ཞུ་བ་ཕུལ་ཡི། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། ལྷོ་ཨེ་ཤི་ཡ་ལུང་ཕྱོགས་ནང་ལུ་འཚོ་བའི་གི་གནས་ཚད་ཡར་དྲག་བཏང་ནི་དང་ཨ་ལུ་གི་ཤེས་ཡོན་གོང་འཕེལ་བཏང་ནི་དེ་ལས་ཡུན་བརྟན་ནུས་ཤུགས་ཀྱི་ཐབས་ལམ་འདི་ཚུ་ལུ་རྒྱབ་སྐྱོར་འབད་ནི་གི་དོན་ལས་ལྷོ་ཨེ་ཤི་ཡ་ལུང་ཕྱོགས་མཐུན་འབྲེལ་ཚོགས་པའི་གི་གོང་འཕེལ་མ་དངུལ་གྱི་ཁ་གསལ་གཞི་སྒྱུར་གྱི་ལས་འགུལ་གསུམ་སྒོ་འབྱེད་འབད་ཡོདཔ་ཨིན་པས། ཏེ་US་ཌོ་ལར་ས་ཡ་10་དེ་ཅིག་གནས་པའི་གི་ལས་འགུལ་འདི་ཚུ་ལྷོ་ཨེ་ཤི་ཡ་ལུང་ཕྱོགས་མཐུན་འབྲེལ་ཚོགས་པའི་གི་བཀའ་ཁྲིམས་ཀྱི་ཉིནམ་ཐེངས་40་པ་བརྩི་སྲུང་འབདཝ་དང་འབྲེལ་ཏེ་སྦེ་གསལ་བསྒྲགས་འབད་ཡི། ཏེ་ཉིནམ་བརྩི་སྲུང་འདི་ཁར་ལུ་སྤྱི་ལོ་2010་ལུ་གཞི་བཙུགས་འབད་ཞིནམ་ལས་ཚུར་ལྷོ་ཨེ་ཤི་ཡ་ལུང་ཕྱོགས་མཐུན་འབྲེལ་ཚོགས་པའི་གི་གོང་འཕེལ་དངུལ་ཁང་འདི་གིས་ལུང་ཕྱོགས་གོང་འཕེལ་ལུ་ཏེ་ལྷན་ཐབས་དང་འགན་ཁུར་འབག་སྟེ་ཡོད་མི་འདི་ཚུ་གསལ་སྟོན་འབད་ཡོདཔ་ཨིན་པས། ཏེ་ལྷོ་ཨེ་ཤི་ཡ་ལུང་ཕྱོགས་མཐུན་འབྲེལ་ཚོགས་པའི་གི་གོང་འཕེལ་མ་དངུལ་གྱིས་ལྷོ་ཨེ་ཤི་ཡ་ལུང་ཕྱོགས་ནང་ལུ་མི་སྡེ་དང་དཔལ་འབྱོར་གོང་འཕེལ་དེ་ལས་དབུལ་ཕོངས་རྩ་མེད་ལུ་གཙོ་བོ་བཟུང་སྟེ་སྦེ་ལས་འགུལ་ཁག་90་ལྷགཔ་ཅིག་གཞི་བཙུགས་འབད་ཡོདཔ་ཨིན་པས། ཐིམ་ཕུག་འཕྲུལ་རིག་གླིང་ག་ནང་ལུ་AI་ཟེར་མི་གི་བཅོས་རིག་གི་མཐུན་རྐྱེན་གསརཔ་ཅིག་གཞི་བཙུགས་འབད་དེ་ཡོདཔ་ལས་ཏེ་ད་ལས་ཕར་བཅོས་རིག་གི་ཤེས་ཡོན་ཡར་དྲག་བཏང་ནི་དང་དེ་གི་སྐོར་ལས་ལྷབ་ནི་ནང་ལུ་དང་འདོད་ཡོད་པ་ཅིན་གོ་སྐབས་ཐོབ་ཚུགས་ནི་ཨིན་མས། ཏེ་དེ་ད་རེས་སྒོ་འབྱེད་འབད་མི་གི་བརྡ་དོན་ཐོབ་ས་གི་ལྟེ་བ་དེ་བཅོས་རིག་གི་ཤེས་ཡོན་དང་གསར་གཏོད་དེ་ཚུ་གོང་འཕེལ་བཏང་ནི་གི་དོན་ལུ་ཨིན་པས། ཏེ་ད་རེས་ཚོང་པ་དེ་ཚུ་ལུ་རྒྱབ་སྐྱོར་འབད་ནི་གི་དོན་ལས་ཁག་ཆེ་བའི་གི་གཞི་རྟེན་མཐུན་རྐྱེན་དེ་ཚུ་བཙུགས་ཏེ་ཡོདཔ་མ་ཚད་མི་དེ་ཚུ་ལུ་བཅོས་རིག་སྦྱོང་བརྡར་བྱིན་ནི་དང་བརྡ་དོན་འཕྲུལ་རིག་གོང་འཕེལ་བཏང་ནི་གི་དོན་ལས་ཨིནམ་སྦེ་བཀོད་ནུག། ལྟེ་བ་འདི་ནང་ལུ་འཕྲུལ་རིག་གི་སྦྱོང་བརྡར་ཁང་དང་བཅོས་རིག་གོང་འཕེལ་གྱི་ཚན་རིག་ཁང་དེ་ལས་ཡོངས་འབྲེལ་ནང་སྦེ་ཞལ་འཛོམས་ཚོགས་སའི་ཁང་མིག་དང་ཡིག་ཚང་ཚུ་ཡང་ཡོདཔ་ཨིན་མས། དེ་ཡང་འཕྲུལ་རིག་གི་སྦྱོང་བརྡར་ཁང་འདི་ནང་བརྡ་དོན་འཕྲུལ་རིག་གི་གཞི་རྟེན་སྦྱོང་བརྡར་ལས་འགོ་བཙུགས་ཏེ་འཕྲུལ་རིག་གི་སྦྱོང་བརྡར་བྱིན་སའི་ལྟེ་བ་སྦེ་ལག་ལེན་འཐབ་ནི་ཨིན་མས། ཏེ་ཐིམ་ཕུག་འཕྲུལ་རིག་གླིང་གི་བཀོད་ཁྱབ་གཙོ་འཛིན་འགོ་དཔོན་གྱིས་སླབ་མིའི་ནང་མི་ཚུ་གིས་ལྟེ་བ་འདི་ནང་འཛོམས་ཏེ་འཕྲུལ་རིག་གི་སྐོར་ལས་ཞིབ་འཚོལ་འབད་ནི་གི་གོ་སྐབས་ཐོབ་ཚུགས་ཟེར་བཤད་ཅི། དེ་དང་གཅིག་ཁར་བཅོས་རིག་གོང་འཕེལ་གྱི་ཚན་རིག་ཁང་ནང་བཅོས་རིག་དང་འབྲེལ་བའི་ཞིབ་འཚོལ་དང་རི་མོ་བཀོད་སའི་སྡེ་ཚན་ཚུ་ཡོདཔ་ཨིན་མས། མཐུན་རྐྱེན་ག་ཅི་ར་ཡོད་ཟེར་བ་ཅིན་AI Development Lab ཟེར་ཡོད་ཟེར་ཞུ་ནི་ལགས། ད་ཨ་ནཱ་ལུ་ཏེ་GPU བཙུགས་ཏེ་ཡོད་ཟེར་ཞུ་ནི། ཏེ་ད་ཨ་ནི་GPU འདི་ག་དང་ག་གིས་ར་སྤྱོད་ཚུགསཔ་ཟེར་བ་ཅིན་ང་བཅས་ར་Artificial Intelligence གི་ནང་ལུ་ཞབས་ཏོག་དང་ཅ་ཆས་བཟོ་དགོ་མནོ་བཟོ་ནི་གི་དང་འདོད་ཡོད་མི་ཆ་ཁྱབ་ཀྱིས་སྤྱོད་ཚུགས་ཟེར་ཞུ་ནི་ལགས། ཏེ་ད་རེས་ལྟེ་བ་འདི་བཙུགསཔ་ད་འབྲུག་ལུ་བརྡ་དོན་ཐོབ་སའི་ལྟེ་བ་གཉིས་ཡོདཔ་ད་ཧེ་མའི་ལྟེ་བ་གཅིག་འདི་སྤྱི་ལོ་2015ལུ་རྒྱལ་གཞུང་འཛིན་སྐྱོང་སློབ་སྡེ་དང་གཞི་བཙུགས་འབད་ནུག། ཨིན་རུང་ཧེ་མའི་ལྟེ་བ་དང་ད་ལྟོ་གི་ལྟེ་བ་དང་ཕྱདཔ་ད་མཐུན་རྐྱེན་སོ་སོ་སྦེ་ར་ཡོདཔ་ཨིན་མས། ལྟེ་བ་འདི་ནང་ལུ་GPUs ལགས། སོ་ང་བཅས་ད་རེས་ནངས་པ་གི་དེང་སང་དང་འཁྲིལ་ཏེ་གིས་སྦེ་འཕྲུལ་རིག་ནང་ལུ་ཡར་རྒྱས་ག་དེ་ཅིག་འགྱོ་ནུག། ཨ་ནི་བཟུམ་སྦེ་ཏེ་ད་Artificial Intelligence སླབ་ཨིན་པས། ཨ་ནི་གི་ལེབ་ཡོད་ཟེར་ཞུ་ནི་ལགས། ཏེ་ད་ང་བཅས་ར་ཚོང་དོན་པ་ཨིན་ཏེ་འབད་སོང་ཅི་རུང་འདྲ། སློབ་ཕྲུག་ཨིན་ཏེ་འབད་སོང་ཅི་རུང་འདྲ། དེ་བཟུམ་སྦེ་Artificial Intelligence ནང་ལུ་ཞབས་ཏོག་དང་དེ་ལས་ཅ་ཆས་བཟོ་སྐྲུན་གྱི་ལཱ་འབད་ནི་གི་དང་འདོད་ཡོད་མི་ཆ་ཁྱབ་ཀྱིས་ནཱ་གི་འདི་གི་ཞབས་ཏོག་སྤྱོད་ཚུགས་ཟེར་ཞུ་ནི་ལགས། ཏེ་ད་རེས་ཀྱི་ལྟེ་བ་སྒོ་འབྱེད་འབད་ས་ལུ་ཐིམ་ཕུག་འཕྲུལ་རིག་གླིང་ག་དང་ཀོ་རི་ཡ་གི་རྒྱལ་ཡོངས་བརྡ་དོན་ལས་སྡེ་གཉིས་ཀྱིས་སྦྱོང་བརྡར་ཁང་གཉིས་ཡང་འགོ་བཙུགས་ནུག། དེ་དང་གཅིག་ཁར་ལྟེ་བ་འདི་ཀོ་རི་ཡ་གི་རྒྱལ་ཡོངས་བརྡ་དོན་ལས་སྡེ་གིས་མ་དངུལ་རྒྱབ་སྐྱོར་འབད་དེ་གཞི་བཙུགས་འབད་དེ་ཡོདཔ་ད་དེ་བཟུམ་གྱི་ལྟེ་བ་ཚུ་རྒྱལ་ཁབ་51ནང་ལུ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དེ་བི་ཀ་པྲ་དཱན་གྱི་སྙན་ཞུ་འདི་བཀྲ་ཤིས་སྒྲོལ་དཀར་གྱིས་བསྡུ་ལེན་འབདཝ་ཨིན། རྒྱལ་རབས་ཅན་གྱི་རྒྱལ་ཡོངས་དུས་ཆེན་འདི་རིམ་པ་ལུ་བདུན་ཕྲག་གཅིག་ལས་བརྒལ་མེད་མི་ལུ་བརྟེན་ཏེ་སྦེ་དེ་གི་དོན་ལས་ལྕང་གླིང་མའི་ཐང་ནང་ལུ་བཅའ་སྒྲིག་འདི་ཚུ་ཧ་ལམ་ཚུད་དོ་ཡོདཔ་ཨིན་པས། ཏེ་དུས་ཆེན་འདི་གི་སྐབས་ལུ་ལྕང་གླིང་མའི་ཐང་ནང་ལུ་མི་25000་དེ་ཅིག་ཤོང་ནི་གི་དོན་ལས་ལཱ་འབད་མི་130ལྷགཔ་ཅིག་གིས་ཉིན་ནུབ་མེད་པར་ལཱ་འདི་ཚུ་ཚ་ངེས་བཏོན་ཏེ་སྦེ་འབད་བའི་བསྒང་ར་འདུག། རྒྱལ་ཡོངས་དུས་ཆེན་བརྩི་སྲུང་ཞུ་ནིའི་དོན་ལུ་ལྕང་གླིང་མའི་ཐང་འདི་ལས་རིམ་རྣམ་པ་སྣ་ཚོགས་སྤྱན་འབུལ་ཞུ་སའི་ས་གོ་ཅིག་སྦེ་བཟོ་མི་དང་བསྟུན་བཅའ་སྒྲིག་ཚུ་གཟའ་པ་སངས་ཀྱི་ཧེ་མ་མཇུག་བསྡུ་སྦེ་རྐྱབ་ཚར་ནིའི་དོན་ལུ་བདེ་སྲུངཔ་དང་ཁྲིམས་སྲུང་འགག་སྡེ་དེ་ལས་ནང་འཁོད་ཀྱི་བཟོ་བོ་ཚུ་གིས་ལཱ་རྩ་འགེངས་ཏེ་འབད་བའི་བསྒང་ར་ཨིན་མས། ལཱ་ཚུ་གི་གྲས་ལས་གཅིག་སྐུ་ཆེམས་ཚུ་བཞུགས་སའི་ཁང་བཟང་ཕྱོགས་སྒྲིག་བཀལ་དོ་ཡོད་མི་འདི་ཨིན་མས། ད་རུང་ལྕང་གླིང་མའི་ཐང་ནང་ཕོ་སྐྱེས་དང་ཨམ་སྲུའི་དོན་ལུ་ཆབ་གསང་གསརཔ་བཞི་ཡང་རྐྱབ་དོ་ཡོདཔ་ཨིན་མས། དེ་དང་གཅིག་ཁར་བདེ་སྲུངཔ་20་དེ་ཅིག་གིས་རྐང་ཁྲི་7000་ལྷགཔ་ཅིག་ལོག་ཧོམ་ཆེ་ཆུང་བཟོ་བའི་བསྒང་ར་འདུག། ཏེ་འཁྲབ་སྟོན་བཟོ་ནི་འདི་མ་བརྩི་བར་གཞན་བཅའ་སྒྲིག་གི་ལཱ་ཚུ་ཟད་འགྲོ་དངུལ་ཀྲམ་ས་ཡ་40་དེ་ཅིག་བཏང་སྟེ་འབདཝ་ཨིན་མས། ད་དུས་ཅི་གི་ནེ་ཤ་ནཱལ་ཌེ་གི་དོན་ལུ་ལགས་ང་བཅས་ཀྱི་ཁ་ཐུག་ལས་འབད་བ་ཅིན་ལགས་ནཱ་VIP པེ་ཝི་ལི་ཡཱན་ཟེར་སླབ་སྦེ་མི་260་དེ་ཅིག་ཤོངམ་སྦེ་བཟོ་སྟེ་ཡོད་པས་ལགས་གསརཔ་སྦེ། དེ་ལས་མར་VVIP པེ་ཝི་ལི་ཡཱན་གྱི་གདོང་ཁ་ལུ་འབད་བ་ཅིན་མི་210་དེ་ཅིག་ཤོངམ་སྦེ་བཟོ་སྟེ་ཡོད་པས་ལགས། ཏེ་ང་བཅས་སྡེ་ཚན་18ནང་ལས་སྡེ་ཚན་ཁག་གཉིས་སྦེ་བཟོ་སྟེ་ཡོད་ཟེར་ཞུ་ནི་ལགས། ད་དང་པམ་འདི་གི་འདི་འབད་བ་ཅིན་གདོང་ཁའི་སྡེ་ཁྲི་ཚུ་འཁྱུ་འཁྱུ་དགོ་པས་ལགས། ཏེ་དང་པམ་གི་འདི་སྡེ་ཁྲི་ཚུ་འཁྱུ་འཁྱུ་དེ་ལས་གཉིས་པམ་འདི་གི་འདི་པི་ལེན་འདི་ཚུ་བཏང་སྦེ་ཚོས་གཞི་ཚུ་བཏང་སྦེ་འབག་དོ་ཟེར་ཞུ་ནི་ཨིན་ལགས། ད་ང་བཅས་ཀྱི་འཆར་གཞི་དང་འཁྲིལ་བ་ཅིན་དབྱིན་ཟླ་12པའི་གི་དབྱིན་ཚེས་14་དེ་ཅིག་ནང་ཚརཝ་སྦེ་འབད་ནི་གི་རེ་བ་ཡོད་ཟེར་ཞུ་དོ་ལགས། ད་རུང་བདེ་སྲུངཔ་ཚུ་གིས་རྒྱལ་ཡོངས་དུས་ཆེན་གྱི་སྤྲོ་སྟོན་ལས་རིམ་གྱི་དོན་ལས་འཁྲབ་སྟོན་སྦོམ་ཅིག་ཡང་བཟོ་དོ་ཡོདཔ་ཨིན་མས། ཏེ་འཁྲབ་སྟོན་ཁང་འདི་འབད་བ་ཅིན་བརྒྱ་ཆ་ལས་ད་90་དེ་ཅིག་གྲུབ་སྟེ་ཡོད་ཟེར་ཞུ་ནི་ལགས། ཏེ་ད་ཏེ་ང་བཅས་ཟླཝ་གཅིག་དེ་ཅིག་གི་ཧེ་མ་ལས་ནཱ་ལུ་མི་ཁོང་12་མི་13་དེ་ཅིག་གིས་སྦེ་ཏེ་ད་རྐྱབ་ནི་འགོ་བཙུགས་ཏེ་ཡོད་ཟེར་ཞུ་ནི་ལགས། ཏེ་རྐྱབ་མི་འདི་རོགས་བདེ་སྲུངཔ་གི་ཨལ་ཕ་ཊིམ་ཟེར་ཞུཝ་མས། ཁོང་ཨིན་ཟེར་ཞུ་ནི་ལགས། ཏེ་ད་ཏེ་མ་རྐྱབ་པའི་ཧེ་མ་ལས་ར་ཟླཝ་གཉིས་དེ་ཅིག་ཧེ་མ་ལས་ང་བཅས་ཞལ་འཛོམས་ཚུ་ཡར་དང་མར་ཁ་སླབ་ཞབས་ཁྲ་རྐྱབ་མི་ལྟདམོ་སྟོན་མི་ཏེ་དེ་ལས་ལའིཊ་དང་སའུནཌ་ཨིན་མས་སྨོ་ལགས། ཨ་ནི་ཚུ་ག་ར་ང་བཅས་གཅིག་ཁར་སྦེ་མི་ཊིང་རྐྱབ་སྟེ་གིས་སྦེ་ཏེ་ན་ཧིང་དང་དུས་ཅི་འབདཝ་ད་ལུ་འཁྲབ་སྟོན་འདི་དུས་ཅི་ཨ་ཙི་མ་འདྲཝ་ཅིག་བཟོ་གེ་ཟེར་ཏེ་ང་བཅས་དམིགས་གཏད་དེ་སྦེ་བསྐྱེད་དེ་སྦེ་དེ་སྦེ་རྐྱབ་སྟེ་ཡོད་ཟེར་ཞུ་ནི་ལགས། རྒྱལ་ཡོངས་དུས་ཆེན་གྱི་དོན་ལུ་ཐིམ་ཕུག་རྫོང་ཁག་གི་སློབ་གྲྭ་ཁག་ལས་སློབ་ཕྲུག་ཚུ་བརྩིས་ཏེ་གཞན་ལས་རིམ་སྤྱན་འབུལ་ཞུ་མི་ཚུ་གིས་རང་ལུགས་དང་ད་རེས་ནངས་པའི་ཞབས་ཁྲ་ཚུ་སྦྱང་བ་འབད་དོ་ཡོདཔ་ཨིན་མས། འགོ་འདྲེན་འཐབ་མི་སོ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 ་སྦེ་ང་བཅས་ཀྱིས་འགོ་འདྲེན་འབད་ཞིནམ་ད་ལུ་ཏེ་སྦྱང་བ་འབད་དོ་ཟེར་ཞུ་ནི་ལགས། ད་ང་བཅས་ར་གི་ལས་རིམ་གྱི་ནང་ལས་གཙོ་བོ་ར་ད་སྔར་སྲོལ་དང་འབྲེལ་བ་ཡོད་པའི་གི་ལས་རིམ་གཞུང་སྒྲ་དེ་ལས་ང་བཅས་ར་གི་བོད་སྒྲ་དེ་ལས་ད་རེས་ནངས་པ་གི་གདན་ས་གི་བོད་སྒྲ་རིག་གསར་འདི་ཏེ་ང་བཅས་རྒྱལ་གཞུང་ཟློས་གར་དང་གཅིག་ཁར་ཏེ་མཉམ་འབྲེལ་འབད་དེ་གིས་སྦེ་དབྱངས་ཅན་ཕུག་དང་དེ་ལས་མུ་ཏིག་ཐང་གི་སློབ་ཕྲུག་ཚུ་གིས་ཏེ་གྲལ་གཏོགས་འབད་དེ་ཡོད་ཟེར་ཞུ་ནི། ད་རུང་དུས་ཅི་གི་རྒྱལ་ཡོངས་དུས་ཆེན་ནང་རྒྱལ་སྲུང་གི་སྦྱོང་བརྡར་ལས་རིམ་ཤོག་ཐེངས་དང་པ་མཐར་འཁྱོལ་མི་ཚུ་གིས་ཡང་ལས་རིམ་ཅིག་སྤྱན་འབུལ་ཞུ་ནི་ཨིན་མས། ད་ལྟོ་ཚུན་ཚོད་ཏེ་འཕྲོ་མཐུད་དེ་སྦེ་འབད་མ་ཚུགས་མི་ཅིག་ཉག་གི་དོན་དུ་ཨིན་ཟེར་ཞུ་ནི་ལགས། ད་ཨ་ནི་མི་ག་ར་གིས་ས་ལང་སྟེ་སྦེ་ད་ང་བཅས་ར་གི་རྒྱང་མཐོང་དང་ཕར་ཡང་ད་རེས་ཏེ་ལས་རིམ་འདི་ཚུ་འཕྲོ་མཐུད་དེ་སྦེ་ཡོད། ཏེ་ཉག་གི་དོན་དུ་ཏེ་དེ་གི་ཐད་ཁར་ལུ་གསོལ་རས་འདི་ཚུ་ཡང་ད་གནམ་མེད་ས་མེད་ཀྱི་འབོར་ཆེ་ཏོག་ཏོ་སྦེ་ཅིག་འདི་ཨིན་ཟེར་ཞུ་ནི་ལགས། ད་ཅིག་འདི་ད་ང་བཅས་ར་མི་དབང་མངའ་བདག་རིན་པོ་ཆེ་གི་ཐུགས་ལས་འཁྲུངས་མི་གི་རྒྱལ་སྲུང་ཏེ་བདག་ཅག་ཁམས་ཅིག་ཁར་ལུ་མཐར་འཁྱོལ་ས་མི་ཚུ་ད་དུས་ཅི་ཁོང་གིས་ཏེ་ང་བཅས་ར་ནཱ་རྒྱལ་ཡོངས་དུས་ཆེན་གྱི་སྐབས་ལུ་ཏེ་རུ་སྒྲིག་གི་ནང་ལུ་དེ་སྦེ་བཅའ་མར་གཏོགས་དོ་ཟེར་ཞུ་ནི་ཨིན་ལགས། ད་རུང་བློན་པོ་གིས་རྒྱལ་ཡོངས་དུས་ཆེན་དང་འབྲེལ་ཁག་ཆེ་རྒྱན་ཤོག་གི་ལས་རིམ་དང་གཅིག་ཁར་གཞན་མི་ཧ་ལས་སི་སི་གི་ལས་རིམ་གཉིས་རྒྱལ་ཡོངས་དུས་ཆེན་གྱི་ཚེ་འགོ་འདྲེན་འཐབ་འོང་ཟེར་གསུངས་ཡི། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་དབང་འདུས་ཀྱི་སྙན་ཞུ་འདི་ཕུརཔ་རྡོ་རྗེ་གིས་བསྡུ་ལེན་འབདཝ་ཨིན། ས་གཞི་གི་ལཱ་འབད་མི་འདི་ཚུ་གི་དོན་ལས་འོང་འབབ་ཀྱི་གཞི་གཙོ་བོ་ཅིག་འདི་ཚོད་བསྲེ་ཨིན་རུང་ས་གནས་མང་ཤོས་ཅིག་ནང་ར་མི་སེར་འདི་ཚུ་ཁོང་ར་གི་ཐོན་སྐྱེད་འདི་ཚུ་བཙོང་ནི་གི་དོན་ལས་ས་གོ་ལེགས་ཤོམ་ཅིག་མེདཔ་ཨིན་མས། ཏེ་དེ་བཟུམ་སྦེ་པདྨ་དགའ་ཚལ་ངང་ལམ་ཁྲོམ་གྱི་སྦོ་ལོགས་ཁར་སྡོད་མི་གི་མི་སེར་འདི་ཚུ་ཡང་སོ་ནམ་གྱི་ཐོན་སྐྱེད་འདི་ཚུ་སྤང་ནང་སྦེ་བཙོང་སྡོད་ནུག། ཨིན་རུང་ཏེ་ད་རེས་ཚོད་བསྲེ་བཙོང་ས་གི་ཁྱིམ་གསརཔ་ཐོག་གཉིས་འབད་མི་ཅིག་གྲུབ་ཡོད་མི་ལུ་བརྟེན་ཏེ་སྦེ་མི་སེར་འདི་ཚུ་ཡང་ཐོན་སྐྱེད་འདི་ཚུ་ཆརཔ་དང་ཉིམ་དེ་ལས་ཐལཝ་ནང་ལུ་བཙོང་དགོཔ་མི་ཐོན་ནི་ཨིན་མས། ཏེ་ཚོད་བསྲེ་ཁྲོམ་གསརཔ་འདི་རྒྱལ་ཡོངས་དུས་ཆེན་ཐེངས་117པ་གི་དགའ་སྟོན་བརྩི་སྲུང་དང་འབྲེལ་ཏེ་སྦེ་སྒོ་འབྱེད་འབད་ནུག། ངང་ལམ་ཁྲོམ་ཁ་ལུ་ཚོད་བསྲེ་ཁྲོམ་ཅིག་རེ་བ་བསྐྱེད་དེ་ར་སྡོད་པའི་མཐའ་མ་ད་རེས་གྲུབ་སྟེ་སྦེ་ལག་ལེན་འཐབ་ནི་འགོ་བཙུགས་ནུག། གདུང་བསམ་སོ་ནམ་ཚོང་ཁྲོམ་གྱི་ཁྲོམ་འདི་ཁར་ནང་འཁོད་ཀྱི་ཚོད་བསྲེ་དང་ཤིང་འབྲས་དང་སྒོ་ནོར་གྱི་ཐོན་སྐྱེད་ཚུ་བཙོང་ས་སོ་སོ་སྦེ་བཟོ་སྟེ་ཡོདཔ་མ་ཚད་ནང་འདྲེན་འཐབ་སྟེ་ཡོད་པའི་ཚོད་བསྲེ་དང་ཤིང་འབྲས་ཚུ་བཙོང་ས་ལོགས་སུ་སྦེ་བཟོ་ཡོདཔ་ཨིན་མས། དེ་གུ་ཟ་ཁང་ཆུང་ཀུ་ཅིག་དང་ལག་བཟོའི་ཐོན་སྐྱེད་ཚུ་བཙོང་ས་ཡང་ཡོདཔ་ཨིན་མས། ཁྲོམ་གསརཔ་འདི་གིས་ཚོང་བཙོང་མི་དང་ཉོ་མི་གཉིས་ཆ་ར་སྟབས་བདེ་ཏོག་ཏོ་བཟོ་སྟེ་ཡོད། ཧེ་མ་སོ་ནམ་གྱི་ཐོན་སྐྱེད་ཚུ་བཟའ་འཐུང་གི་ཐོན་སྐྱེད་ཚུ་དང་སླ་བསྲེ་སྟེ་བཙོངམ་ལས་མི་ཚུ་ཡང་ཚོད་བསྲེ་འཚོལ་ཏེ་ཚོང་ཁང་ཚུ་བཤལ་དགོ། ད་རེས་ཚོད་བསྲེ་ཆ་མཉམ་ས་གོ་གཅིག་ནང་ལས་ཐོབ་ཚུགས། མར་ཀེཊ་གིས་སྦེ་ད་གོ་སྐབས་ཆུང་ཀུ་ཅིག་གནང་སྟེ་གིས་སྦེ་ཏེ་ང་ནཱ་རུམ་ཆུང་ཀུ་ཅིག་ནང་ང་ར་གི་ཏེ་ཀེག་དང་ཨ་ནི་ཚུ་ཏེ་མར་བཙུགས་ནི་གི་གོ་སྐབས་ཕུལ་ནི་དེ་གིས་ང་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་ཨིན་ལགས། དེ་དང་གཅིག་སྦེ་ལགས་ངེའི་ཕམ་ལུ་ཡང་ང་གནམ་མེད་ས་མེད་ཕྱག་ཞུ་མ་ཚུགས་ཏེ་འབད་རུང་ཨ་ཙི་ཙི་འབད་རུང་ཕྱག་ཞུ་ནི་གི་རེ་བ་དང་སྨོན་ལམ་ཡོད་ལགས། ཚོད་བསྲེ་ཁྲོམ་གསརཔ་འདི་གིས་ཚོང་རྐྱབ་མི་ཚུ་གི་འཚོ་བའི་གནས་ཚད་ཡར་དྲག་བཏང་སྟེ་ས་གནས་ཀྱི་དཔལ་འབྱོར་གོང་འཕེལ་བཏང་ནི་ལུ་ཕན་ཐོགས་པའི་རེ་བ་འདུག། ཧེ་མ་འབད་བ་ཅིན་ཉིམ་དང་ཐལཝ་ནང་ལཱ་ཁག་བཏང་དོ་ཡོདཔ་མ་ཚད་ཆརཔ་རྐྱབ་པའི་སྐབས་ང་བཅས་ཀྱི་ཐོན་སྐྱེད་ཚུ་ཉོ་མི་མེད་པར་ལོག་ཁྱིམ་ནང་འབག་འགྱོ་དགོཔ་ཐོནམ་མས། ཁྲོམ་འདི་ཁར་སྤྲོ་སྟོན་གྱི་ལས་རིམ་ཚུ་འགོ་འདྲེན་འཐབ་སའི་ས་གོ་ཅིག་ཡང་ཡོདཔ་ཨིན་མས། ཏེ་གདུང་བསམ་སོ་ནམ་ཚོང་ཁྲོམ་འདི་དངུལ་ཀྲམ་ས་ཡ་16་འགྲོ་སོང་བཏང་སྟེ་རྐྱབ་ཡོདཔ་ད་དེ་ཡང་ཚོང་དོན་སོ་ནམ་དང་འཚོ་ཐབས་ཡར་སེང་ལས་རིམ་གྱིས་མོང་སྒར་ལུ་ཡོད་པའི་ལུང་ཕྱོགས་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེའི་ཡིག་ཚང་དང་མཉམ་འབྲེལ་འབད་དེ་མ་དངུལ་རྒྱབ་སྐྱོར་འབད་ནུག། མཐུན་རྐྱེན་འདི་གིས་ཤར་ཕྱོགས་རྫོང་ཁག་གཞན་ཁའི་སོ་ནམ་གྱི་ལཱ་འབད་མི་ཚུ་ལུ་ཡང་ཕན་ཐོགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་སྙན་ཞུ་འདི་ཕུརཔ་རྡོ་རྗེ་གིས་བསྡུ་ལེན་འབདཝ་ཨིན། གནས་ཚུལ་འདི་ཚུ་དང་གཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་འདི་ཚུ་ད་རེས་ཚར་གཅིག་ལོག་སྟེ་སྦེ་ཞུ་གེ། སྐྱབས་རྗེ་རིན་པོ་ཆེ་གིས་ལྷུན་རྩེ་ཨའུ་ཚུ་ལུ་བཛྲ་གུ་རུ་དུང་སྒྲུབ་གསན་གནང་ས་ལུ་དབུ་བཞུགས་མཛད་གནང་དོ་ཡོདཔ་ཨིན་པས། བསམ་རྩེ་ལུ་རེ་ལི་གི་ལམ་འདི་དམ་དུམ་ལུ་མཐུད་ནི་སྦེ་ཡོདཔ་ཨིན་རུང་དམངས་རྩིས་ཚོགས་ཆུང་གིས་པག་ལི་ལུ་མཐུད་དགོ་པའི་གི་ཞུ་བ་ཕུལ་ཡོདཔ་ཨིན་པས། རྒྱལ་རབས་ཅན་གྱི་རྒྱལ་ཡོངས་དུས་ཆེན་རིམ་པ་ལུ་བདུན་ཕྲག་གཅིག་ལས་བརྒལ་མེད་མི་ལུ་བརྟེན་ཏེ་སྦེ་དེ་གི་དོན་ལས་ལྕང་གླིང་མའི་ཐང་ནང་ལུ་བཅའ་སྒྲིག་འདི་ཚུ་ཧ་ལམ་ཚུད་ཡོདཔ་ཨིན་པས། གནས་ཚུལ་འདི་ཚུ་དང་གཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་ལུ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ནུབ་དང་བྱང་དེ་ལས་བྱང་ཤར་དང་དབུས་ཕྱོགས་ཀྱི་ས་གནས་ལ་ལུ་ཅིག་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོད་པའི་གི་སྔོན་བརྡ་སྦེ་ཡོདཔ་ཨིན་པས། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་འདི་ཚུ་དང་གཅིག་སྦེ་རྒྱང་བསྒྲགས་ཞུ་ཚར་ཡི། ལས་རིམ་འདི་ཚུ་འཕྲོ་མཐུད་དེ་སྦེ་ར་གསན་གནང་ཟེར་ཞུ་ནི། བཀའ་དྲིན་ཆེ། ཕོ་ཆུ་མོ་ཆུ་ཊུརསི་ཨེནཌ་ཊེཀསི་གིས་སྤྱི་ཟླ་12པའི་སྤྱི་ཚེས་26དང་སྤྱི་ཟླ་དང་པའི་སྤྱི་ཚེས་20ལས་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་སྤྱི་ཚེས་23དང་སྤྱི་ཟླ་དང་པའི་སྤྱི་ཚེས་15ལས་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་བྱོན་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་རབས་བརྙན་ཚད་འཛིན་གྱིས་མི་མང་ལུ་གསལ་བསྒྲགས་འབད་མི་ནང་ཐིམ་ཕུག་ཀུན་གསལ་ཕོ་བྲང་ས་ཁོངས་ནང་ལུ་སྤྱི་ལོ་2025སྤྱི་ཟླ་དང་པ་ལས་སྤྱི་ཟླ་12པ་ཚུན་ལོ་ངོ་གཅིག་གི་ནང་འཁོད་ཆོས་ཕྱོགས་ཀྱི་ལས་རིམ་ཆེ་ཆུང་ག་ཅི་ར་འགོ་འདྲེན་འཐབ་ནི་ཡོད་རུང་འཛིན་སྐྱོང་ཡིག་ཚང་གི་ཁ་ཐུག་ལས་སྤྱི་ལོ་2025ལོའི་དོན་ལུ་ལོ་ལྟར་བརྡ་ཐོ་བཀོད་དེ་གཏན་འཁེལ་བཟོ་ནི་ཨིནམ་ལས་ཆོས་ཕྱོགས་ཀྱི་ལས་རིམ་འགོ་འདྲེན་འཐབ་ནི་དང་འདོད་ཡོད་མི་ཚུ་གིས་དུས་ཅི་སྤྱི་ཟླ་12པའི་སྤྱི་ཚེས་31གི་ནང་འཁོད་གཤམ་འཁོད་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། པད་གླིང་ཕྱིར་ཚོང་གིས་སྤྱི་ཟླ་12པའི་སྤྱི་ཚེས་10ལས་ཕུན་ཚོགས་གླིང་འབྲུག་བཟའ་ཆས་ལས་འཛིན་གྱི་རིན་བསྡུར་ཁང་ནང་ལུ་དང་དེ་བཟུམ་སྦེ་ར་དགེ་ལེགས་ཕུག་ལུ་སྦེ་ཚལ་ལུ་ཚུ་ཚོང་སྒྱུར་འཐབ་ནི་འགོ་བཙུགས་ནི་ཟེར་ཨིན་མས། ཚལ་ལུའི་གོང་ཚད་ཚུ་གི་སྐོར་ལས་མཁྱེན་འདོད་ཡོད་པ་ཅིན་འབྲེལ་ཡོད་ཡོངས་ཀྱིས་ཕུན་ཚོགས་གླིང་ལུ་17151558དང་དགེ་ལེགས་ཕུག་ལུ་འབད་བ་ཅིན་17839136ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱ་འབྲས་ཕུན་སུམ་ལྟ་བཤལ་ལས་སྡེ་གིས་སྤྱི་ཟླ་དང་པའི་སྤྱི་ཚེས་15ལས་ཉིན་གྲངས་24གི་རིང་རྡོ་རྗེ་གདན་དང་ལྷོ་ཕྱོགས་དཔལ་གྱི་རི་དཔལ་ལྡན་འབྲས་སྤུངས་མུམ་བཱའི་ལུ་གྲུབ་ཐོབ་བརྒྱད་ཅུའི་སྒྲུབ་ཁང་108དེ་ལས་ཨ་ཇན་ཊ་དང་ཨི་ལོ་ར་བཅས་གནས་ཡོངས་བསྡོམས་203ནང་ལུ་གནས་སྐོར་འཁྱིད་ནི་དང་སྤྱི་ཟླ་གཉིས་པའི་ནང་ལུ་ཉིན་གྲངས་13གི་རིང་གློ་ཆུ་མིག་བརྒྱ་རྩ་དང་ལུམ་བི་ནི་དེ་ལས་ཀཏ་མན་ཌུ་གི་གནས་ཚུ་ནང་ལུ་ཡང་གནས་སྐོར་གྱི་ལས་རིམ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་17791936དང་17927588ནང་ལུ་འབྲེལ་བ་མཛད་གནང་ཟེར་ཨིན་མས། གནས་སྐོར་འདིའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་གྱི་ཞབས་ཏོག་ཚུ་ལེགས་ཤོམ་སྦེ་ཡོད་ཟེར་ཨིན་མས། བདེ་བ་ཅན་ལྟ་བཤལ་ལས་སྡེ་གིས་རྡོ་རྗེ་གདན་ལུ་སྤྱི་ཟླ་དང་པའི་སྤྱི་ཚེས་13ལས་གནས་སྐོར་འཁྱིད་ནི་དང་གནས་སྐོར་དེ་གི་སྐབས་ལུ་རྡོ་རྗེ་གདན་གྱི་ཉེ་འདབས་ལུ་ཡོད་པའི་གནས་རྩ་ཅན་ཚུ་མཇལ་ཚུགསཔ་མ་ཚད་མཚོ་པདྨ་དང་སངས་རྒྱས་སྐུ་མྱ་ངན་ལས་འདས་ས་མ་ཎི་ཀ་རན་ཚ་ཆུ་ཚུ་ནང་ལུ་ཡང་གནས་སྐོར་འཁྱིད་ནི་ཟེར་ཨིན་མས། འབྱོན་འདོད་ཡོད་མི་ཚུ་གིས་174441དང་7771601 གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ལུ་རྒྱལ་ཡོངས་དུས་ཆེན་བརྩི་སྲུང་ཞུ་ནི་ལུ་དམིགས་ཏེ་འབྲེལ་ཡོད་འབྲུག་བརྒྱུད་འཕྲིན་གྱི་ཞབས་ཏོག་ལས་མི་ཚུ་གིས་རང་གི་འགྲུལ་འཕྲིན་ནང་ལུ་རྩིས་ཤོག་བཙུགས་ཏེ་སྤྱི་ཟླ་12པའི་སྤྱི་ཚེས་17གི་ཚེ་སི་མཱརཊ་ཕོནསི་དང་ཕི་རི་ཌེ་ཊ་པི་ལཱནསི་ཐོབ་ནི་ལུ་སྤྲོ་བ་ལེན་གནང་ཟེར་ཨིན་མས། ག་ར་གིས་གོ་སྐབས་འདི་མ་ཆད་པར་བརྩོན་ཤུགས་བསྐྱེད་དེ་ལེན་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་ཕེསི་བུཀ་ཨིནསི་ཊ་གརམ་ཊིཀ་ཊོཀ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཐིམ་ཕུག་ལྕང་གླིང་མའི་ཐང་ནང་ལུ་རྒྱལ་རབས་18རྒྱལ་ཡོངས་དུས་ཆེན་བརྩི་སྲུང་ཞུ་ས་ལུ་གྲལ་ཁར་གཏོགས་ནི་གི་དོན་ལུ་དང་དུས་ཆེན་གྱི་གླུ་སྟོན་ལས་རིམ་ནང་ལུ་གྲལ་ཁར་གཏོགས་ཏེ་ཡོད་མི་ཚུ་གིས་ཨེ་པཱལ་སི་ཊོར་དང་གུ་གཱལ་པི་ལེ་ནང་ལུ་ཡོད་པའི་བྷུ་ཊཱན་ཨེཔ་ཀྱི་ཐོག་ལུ་ཐོ་བཀོད་འབད་གནང་ཟེར་ཨིན་མས། རིམ་ལུགས་འདི་ནང་ལས་ཐོབ་པའི་ཀིའུ་ཨར་ཤོག་འཛིན་ཚུ་རྟེན་འབྲེལ་ཐང་འདི་ནང་ལུ་འཛུལ་ཞུགས་ཀྱི་དོན་ལུ་སི་ཀེན་འབད་འོང་ཟེར་ཨིན་མས། ཁ་གསལ་གྱི་དོན་ལུ་1111ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱུན་ཤོག་ཚད་འཛིན་གྱིས་གསལ་བསྒྲགས་འབད་མི་ནང་ལུ་ནེ་ཤ་ནཱལ་ཌེ་བམ་པར་2024ཨང་དང་པའི་དོན་ལུ་དངུལ་རྐྱང་གི་གསོལ་རས་ས་ཡ་10འབད་མི་འདི་སྤྱི་ཟླ་12པའི་སྤྱི་ཚེས་19གི་ཕྱི་རུ་ཆུ་ཚོད་7ལས་རྒྱང་མཐོང་གཉིས་པའི་ནང་ལུ་དངོས་མཐོང་རྒྱུན་མཐུད་འདི་འགོ་འདྲེན་འཐབ་ནི་སྦེ་གཏན་འཁེལ་སོང་ཡོད་རུང་བྱ་སྟབས་མ་བདེ་བའི་གནད་ལས་བརྟེན་ཏེ་དངོས་མཐོང་རྒྱུན་མཐུད་འདི་ཕྱི་རུ་ཆུ་ཚོད་8དང་སྐར་མ་30ལས་འགོ་འདྲེན་འཐབ་ནི་སྦེ་ཕར་ཕུལ་འབད་ཡི་ཟེར་ཨིན་མས། སྟབས་མ་བདེཝ་བྱུང་མི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་77395788དང་1781118999ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ཉིན་གྲངས་18ཀྱི་རིང་རྒྱ་གར་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ཉིནམ་13གྱི་རིང་ནེ་པཱལ་གྱི་གནས་ཆེན་བྲག་ཕུག་མ་རུ་ཏི་ཀ་དང་མཆོད་རྟེན་བྱ་རུང་ཁ་ཤོར་ལུམ་བི་ནི་དང་སྟག་མོ་ལུས་སྦྱིན་དེ་ལས་གནས་གཞན་དང་གཞན་ལུ་ཡང་འཁྱིད་ནི་གི་ལས་རིམ་ཡོདཔ་ལས་བྱོན་ནི་ཐུགས་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་ཐོ་བཀོད་མཛད་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་17558396ནང་ལུ་འབྲེལ་བ་འཐབ་གནང་ཟེར་མས། ཊའི་གར་ལྟ་བཤལ་དང་ལམ་འགྲུལ་གྱིས་ནེ་པཱལ་ལུ་མཆོད་རྟེན་རྣམ་གསུམ་གྱིས་གཙོས་ཏེ་གནས་རྩ་ཅན་ལེ་ཤ་ཅིག་མཇལ་བར་འཁྱིད་ནི་དང་སྤྱི་ལོ་2025སྤྱི་ཟླ་བཞི་པའི་ནང་ལྷ་ས་ལུ་འཁྱིད་ནི་ཨིནམ་ལས་བྱོན་འདོད་ཡོད་མི་ཚུ་གིས་77757274གི་ནང་ལུ་འབྲེལ་བ་འཐབ་གནང་ཟེར་མས། དཔལ་ལྡན་ཨེགསི་པོརཊ་ཨེནཌ་ཨིམ་པོརཊ་འདི་གདུང་བསམ་རྩི་ས་དང་ངང་ལམ་ཁྲོམ་གྱི་སྦུག་ན་ལུ་ཡོདཔ་ད་དེ་གིས་སྤྱི་ལོ་2024དང་2025ནམ་དུས་ཀྱི་ཚལ་ལུ་ཚུ་བང་ལ་དེཤ་ལུ་ཕྱིར་ཚོང་འཐབ་ནི་ཨིནམ་ད་ལཱ་ཚུ་སྤྱི་ཟླ་12པའི་སྤྱི་ཚེས་8ལས་འགོ་བཙུགས་ནི་ཨིནམ་ལས་འབྲེལ་ཡོད་ཡོངས་ཀྱིས་77353688དང་17660026དེ་ལས་ 77287217 ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ལགས་སོ། ལས་རིམ་འཕྲོ་མཐུད་དེ་གཟིགས་མི་ག་ར་ལུ་ལོག་སྟེ་ར་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ནཱ་སྐུ་མགྲོན་གཉིས་ཀྱིས་དུས་ཚོད་བཏོན་བཞུགས་གནང་མི་ལུ་བཀའ་དྲིན་ཆེ་ལགས། ད་ཕྲང་ཕྲང་ས་ར་ནཱ་ལུ་དྲི་བ་ཞུ་དགོ་ནི་མས་ལགས། ད་གཅིག་འདི་ད་རེས་བཀའ་ཁྲིམས་བཀོད་འཛིན་ལས་ཁུངས་དང་གཅིག་ཁར་གྲོས་བསྡུར་འབད་ནི་གི་གོ་སྐབས་ཅིག་ཐོབ་འབདཝ་ད་ལུ་ཡོངས་འབྲེལ་གྱི་ཐོག་ལས་རྩེདམོ་རྩེ་མི་ཨོན་ལའིན་གེམ་བླིང་ཟེར་སླབ་ཨིན་པས་ལགས། དེ་ཚུ་གི་ཉེན་ཁ་ཡང་འདྲཝ་མ་འདྲཝ་ལེ་ཤ་ཐོནམ་མས་ཟེར། ཨ་ནི་འབདཝ་ད་དེ་ཚུ་གི་ཅིག་གནས་ཚད་ཅིག་ག་དེ་སྦེ་འགྱོ་དོ་ག། གནས་སྟངས་ཅིག་ཚབས་ཆེ་ཧིང་ག་དེ་སྦེ་འགྱོ་དོ་ག། ང་བཅས་ཀྱིས་གོ་དོ་བཟུམ་འབད་བ་ཅིན་མི་བསྡམ་རུང་ཡང་བསྡམ་མི་ཚར་ཡི། བཟུང་རུང་ཡང་བཟུང་མི་ཚར་ཡི་ཟེར་བའི་གི་ལོ་རྒྱུས་ཚུ་ཡང་ཐོནམ་མས་ཟེར། དེ་བཀའ་ཁྲིམས་བཀོད་འཛིན་ལས་ཁུངས་ཀྱི་ཁ་ཐུག་ལས་དུམ་གྲ་ཅིག་དོགས་སེལ་གནང་བཀའ་དྲིན་བསྐྱང་གནང་ཟེར། ལགས་སོ། བཀའ་དྲིན་ཆེ་ལགས། ད་ང་བཅས་ར་ཡོངས་འབྲེལ་གྱི་ཐོག་ལས་རྒྱལ་སྤུངས་ཀྱི་རྩེད་རིགས་རྩེ་མི་དེ་ཏེ་ད་དུམ་གྲ་ཅིག་ཡར་སེང་ཡར་སོ་ནུག་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབདཝ་ལས་བརྟེན་ཏེ་གིས་ཏེ་ད་རེས་གོ་སྐབས་ཅིག་ཨིན་པས། ཏེ་ནི་འདི་ང་བཅས་ར་ཁྲིམས་དང་འཁྲིལཝ་ད་ལུ་འདི་མ་ད་པུ་ལས་ར་ཏེ་ང་བཅས་ར་རྒྱལ་སྤུངས་ཀྱི་རྩེད་རིགས་འདི་རྩེ་ད་མ་ཆོགཔ་སྦེ་ར་ཨིན་ཟེར་ཞུ་ནི་སྦེ་ཨིན་ལགས། ཉེས་འགེལ་གྱི་ཁྲིམས་དེབ་2004 ཅན་མ་གི་ཏེ་རྩ་ཚན་393 ནང་ལུ་གསལ་རི་རི་སྦེ་བཀོད་དེ་ཡོད་ཟེར་ཞུ་ནི་སྦེ་ཨིན་ལགས། ཨ་ནི་འབདཝ་ད་ལུ་ཏེ་ད་མ་ང་བཅས་ར་ཉེས་ཁྲིམས་ཕོག་ནི་གི་ཉེན་ཁ་འདི་ཏེ་ཏན་ཏན་སྦེ་ར་ཡོད་ཟེར་ཞུ་ནི་སྦེ་ཨིན་ལགས། ད་ནི་གི་གནས་སྟངས་འདི་ག་ཏེ་ལྷོད་དེ་གི་འདུག་ཟེར་བ་ཅིན་ད་རེས་ང་བཅས་ར་གི་བདག་འཛིན་འདི་སྦེ་ཁོང་གི་རྩིས་ཁྲ་འདི་ཚུ་ཏེ་ཏི་རུ་བཏོན་ནི་དང་ཏེ་བཙུགས་ནི་འདི་བཀག་འཛིན་འབད་འབདཝ་གིས་ར་ང་བཅས་ཀྱིས་199 ང་བཅས་ཀྱིས་བཀག་འཛིན་འབད་ནུག་ཟེར་ཞུ་ནི་སྦེ་ཨིན་ལགས། ད་དེ་སྦེ་བཀག་འཛིན་འབད་དགོ་མི་འདི་ཏེ་ད་ཁྲིམས་ལས་འགལ་བའི་གི་ལཱ་ཅིག་འབད་འབདཝ་ད་ལུ་ཏེ་དེ་ནང་ལུ་ཏེ་ད་རྩེད་རིགས་འདི་རྩེ་བའི་གི་ནམ་དུས་ལུ་ཏེ་དེ་ནང་ལུ་རྩེ་མི་ལེ་ཤ་ཏེ་ང་བཅས་ར་མི་སྡེ་བརྡ་བརྒྱུད་བརྒྱུད་དེ་ཊེ་ལི་གརམ་ཝི་ཅེཊ་ནང་བརྒྱུད་དེ་འབདཝ་ད་ལུ་དེ་ནང་ལུ་སྡེ་ཚན་ནང་ལུ་ཏེ་མི་ཡང་ཉུང་ཀུ་མེན་པས་ལགས། བརྒྱ་ལྷགཔ་སྦེ་འདུག། ད་ཨ་ནི་འབདཝ་ད་ལུ་སྟོང་ཕྲག་ཁལ་ལྷགཔ་སྦེ་ཏེ་དེ་ནང་ལུ་རྩེད་རིགས་ཏེ་ནཱ་བཅའ་མར་གཏོགས་ཏེ་སྦེ་འདུག་ཟེར་ཞུ་ནི་སྦེ་ཨིན་ལགས། ཨ་ནི་འབདཝ་ད་ལུ་ཏེ་དེ་ལས་བརྟེན་ཏེ་སྦེ་ཏེ་ང་བཅས་ར་ཏེ་བཟའ་ཚང་དང་ང་བཅས་ར་ཁ་ཐུག་ལས་ཏེ་ད་གྲུབ་གྲུབ་པའི་གི་མ་དངུལ་འདི་ཏེ་དེ་ནང་ལུ་བརླག། ལགས། ཏེ་ལ་ལུ་གིས་ཁེ་ཐོབ་ལ་ལུ་གིས་རྒུད་འབག། ཏེ་ང་བཅས་དེ་སྦེ་འབད་མི་འདི་ཏེ་བཀག་འཛིན་འབད་མི་འདི་ཏེ་ང་བཅས་ཀྱིས་ཏེ་མ་ད་པུ་ལས་ར་ཏེ་དམ་བཏགས་ནི་ཟེར་ཏེ་ང་བཅས་ཀྱིས་འབདཝ་རྩ་ལས་ར་མེན། ཏེ་དེ་ལས་བརྟེན་ཏེ་སྦེ་ང་བཅས་ར་མི་ལ་ལུ་ཅིག་ཏེ་མ་དངུལ་གྱི་གྱོང་གུད་སྦོམ་སྦེ་ར་ཕོག་ནུག། རང་གི་བསམ་ས་གཞན་གཏའ་མ་བཙུགས་དགོ་པའི་གི་གནས་སྟངས་བྱུང་ནུག། ཨ་ནི་འབདཝ་ད་ལུ་དང་པ་འདི་ཏེ་ང་བཅས་ར་གི་ཁྲིམས་ཀྱིས་ར་དཔག་མི་ཐེག། འབད་ད་ར་མི་ཆོག་པས། གཉིས་པ་སོངམ་ད་ལུ་ང་བཅས་ར་མི་སྡེ་ནང་ལུ་ང་བཅས་ར་བཟའ་ཚང་ནང་ལུ་ཏེ་དེ་གིས་སྦེ་སྟབས་མ་བདེཝ་སྦོམ་སྦེ་ར་བཟོཝ་མས་ཟེར་ཞུ་ནི་སྦེ་ཨིན། ཏེ་ཨ་ནི་འབདཝ་ད་ལུ་ང་བཅས་ར་མི་སེར་ཚུ་གི་ཁ་ཐུག་ལས་དང་པ་འདི་འགོ་འདྲེན་འཐབ་མ་ད་ཟེར། འགོ་འདྲེན་འཐབ་མི་ཚུ་འདི་ང་བཅས་ཀྱིས་ཁོང་གི་རྩིས་ཁྲ་འདི་ང་བཅས་ཀྱིས་ཁོང་གིས་ག་དེ་ཅིག་རྩེཝ་ཅིག་ཨ་ནེ་ཅིག་ར་ང་བཅས་ཀྱིས་བཀག་འཛིན་འབད། ལགས། ང་བཅས་ཀྱིས་མ་ད་པུ་ལས་ར་རྒྱབ་སྐྱོར་མི་རྐྱབ། ཏེ་དེ་དེ་འབད་དེ་ར་སྡོད་འོང་ཟེར་ཞུ་ནི་སྦེ་ཨིན་ལགས། ཨ་ནི་འབདཝ་ད་ལུ་འགོ་འདྲེན་འཐབ་མི་གིས་འཐབ་མ་ད་ན་ཟེར། དེ་ནང་ལུ་བཅའ་མར་གཏོགས་མི་གིས་ཏེ་བཅའ་མར་གཏོགས་མ་ད་ན་ཟེར་ཞུ་ནི་སྦེ་ཨིན་ལགས། རང་གི་དུས་ཚོད་འཕྲོ་བརླག་རང་གི་ཏེ་རྒྱུ་དངོས་འཕྲོ་བརླག་བཏང་སའི་གི་ས་གོ་འདི་འདི་ཨིནམ་ལས་བརྟེན་ཏེ་སྦེ་ཏེ་ང་བཅས་ག་ར་གིས་ཏེ་དེ་ལུ་འདི་ཤུགས་ཐལ་མ་ད། ཏེ་ལྟ་མ་ང་བཅས་ར་མི་སྡེ་ནང་ལུ་སྟབས་མ་བདེཝ་སྦོམ་སྦེ་ར་འབྱུང་ཟེར་ཞུ་ནི་སྦེ་ཨིན་ལགས། ཨ་ནི་ཡོངས་འབྲེལ་གྱི་རྩེད་རིགས་ལེ་ཤ་འདུག་པ་ལགས། ཤུགས་སྦེ་ང་བཅས་ནཱ་འབྲུག་རྒྱལ་ཁབ་ནང་འབད་བ་ཅིན་ཤུགས་སྦེ་རྩེད་མི་འདི་ག་ཅི་དང་ག་ཅི་ར་ཨིན་པས་ག་ཟེར། ད་ང་བཅས་ཀྱིས་ཨ་ནི་བཟུམ་སྦེ་རྩེདམོ་རྩེད་མི་གི་སྡེ་ཚན་འདི་ཚུ་དབྱེ་ཞིབ་རྐྱབ་བལྟ་འབདཝ་ད་ལུ་གཅིག་འདི་ང་བཅས་ར་ཌའིསི་གེམ་ལགས། ཤོ་འདི་ར་ཨིན་མས་ཟེར་ཞུ་ནི་སྦེ་ཨིན་ལགས། ཏེ་གཅིག་འདི་ང་བཅས་ཏི་རུ་རྩེད། ཏེ་ཁོང་གིས་ཨ་ནི་བཟུམ་ཅིག་འགོ་འདྲེན་འཐབ་ནི་འདུག་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་འབདཝ་ད་ལུ་ད་ལྟོ་ང་བཅས་འབྲུག་རྒྱལ་ཁབ་ནང་ལུ་འདི་གནམ་མེད་ས་མེད་དར་ཁྱབ་ཡོངས་གྲགས་ཐོན་མི་འདི་ཏེ་ཨ་ནི་རྩེད་རིགས་གཉིས་ཀོ་འདི་ཨིན་མས་ཟེར་ཞུ་ནི་སྦེ་ཨིན་ལགས། བཀའ་དྲིན་ཆེ་ལགས། བཀའ་དྲིན་ཆེ། ད་ནཱ་གནས་ཡུན་འདི་གི་སྐོར་ས་ཡི་ས་ཡི་ཞུ་དགོ་ནི་མས་ཟེར། གཅིག་འདི་ནཱ་ད་ཅི་ལས་ནཱ་ལས་གླ་ཁར་བཏང་ཐབས་མི་ཆོག་ལོ། དེ་ལས་འབད་ཆོགཔ་དང་མ་ཆོག་པའི་གི་ལེ་ཤ་བཙུགས་ཡི་ལགས། ཏེ་ལོ་རྒྱུས་རེ་སྙན་ཞུ་རེ་བལྟ་འབདཝ་ད་ཉེན་ཁ་ཅིག་ཕྱི་ལས་མི་ཚུ་ང་བཅས་ར་ནཱ་རྒྱལ་ཁབ་ནང་ལཱ་བཀོལ་དགོ་པས་ཟེར། ཁོང་ལུ་རྩིས་ཁྲ་གི་གནང་བ་ཐོབ་པས། རྩིས་ཁྲ་བཅོས་ནི་གི་བདག་དབང་འདི་ར་ཁོང་ལུ་ཡོད་འབདཝ་ད་སྟབས་མ་བདེཝ་ཅིག་མ་དངུལ་ཏི་རུ་ལོག་སྤྱོད་འབད་མི་འདི་ཁོང་ཚུ་ལས་ར་ཐོནམ་མས་ཟེར་གི་ལོ་རྒྱུས་འདུག་ལགས། ཨ་ནི་ཅིག་རྒྱལ་གཞུང་དངུལ་ལས་དབང་འཛིན་གྱི་ཁ་ཐུག་ལས་དངུལ་ཁང་ཚུ་གིས་ལྟ་རྟོག་དང་དབྱེ་ཞིབ་སྒྲིང་སྒྲིང་ཅིག་ག་དེ་སྦེ་གནང་ནི་ཡོད་ག་ཟེར། ལགས་སོ་ལགས། མ་པ་ད་ཅི་གཡོ་སྒྱུ་དང་མགུ་སྐོར་གྱི་ལཱ་འདི་ཚུ་ག་ར་འབད་རུང་ཏི་རུ་ནང་ལས་ཐོན་འགྱོཝ་ད་ལུ་ལགས། ཏེ་ཏི་རུ་འདི་ཕར་ཚུར་བརྗེ་སོར་འབད་དགོ་ལགས། རྩིས་ཁྲ་གཅིག་ནང་ལས་གཅིག་ནང་བཏང་། ཨ་ནི་སྦེ་ཅིག་བརྗེ་སོར་འབད་ནམ་ད་ལུ་མཇུག་མཐའ་མཇུག་འདི་བལྟ་བ་ཅིན་ང་བཅས་ཨ་ནི་སྦེ་བལྟ་འབདཝ་ད་ལུ་ཏེ་ད་ཕྲང་ཞུ་དགོཔ་ད་ནཱ་མར་ཕྱི་རྒྱལ་ཁབ་ནང་ལས་འོང་སྦེ་ནཱ་ལཱ་འབད་གནས་སྐབས་ཀྱི་ལཱ་འབད་སྡོད་མི་གི་རྩིས་ཁྲ་ནང་ལས་ར་ཐོན་འགྱོཝ་མས་ཟེར་ཞུ་ནི་ལགས། ད་ཨ་ནི་ཚུ་ཨ་ནི་སྦེ་འདུག་ཟེར་ད་ང་བཅས་ངོས་འཛིན་འབད་མཐོང་ད་མིག་གིས་མཐོང་ལག་པ་གིས་ཟུན་འབད་ཞིནམ་ལས་ཏེ་ད་ང་བཅས་ཡར་དངུལ་ལས་དབང་འཛིན་གྱི་ཁ་ཐུག་ལས་ད་ཨ་ཙི་སྟབས་མི་བདེ་ཟེར་མནོ་སྟེ་ར་ད་ཁོང་གི་དངུལ་ཁང་འདི་ཚུ་ཡང་ད་ཅི་ཞུ་དོ་བཟུམ་སྦེ་ལགས། ཁོང་ར་གི་ལཱ་ཡུན་གྱི་ལཱ་འབད་ནིའི་དུས་ཡུན་འདི་ཚངམ་ཅིག་ཏེ་དངུལ་ཁང་འདི་ཚུ་ཡང་ཁོང་ར་དངུལ་ཁང་གི་རྩིས་ཁྲ་འདི་ཚུ་ཡང་ལཱ་འབད་ད་མ་ཆོགཔ་སྦེ་ བཟོ་བཞག་དགོཔ་སྦེ་ཨིན་ལགས། ཏེ་འདི་བཟུམ་སྦེ་ད་འགན་ཁུར་གཞན་ག་ཅི་འབག་དགོ་པས་ཟེར་བ་ཅིན་ད་ལཱ་མི་ནང་འབག་འོང་མི་གི་སྦྱིན་བདག་འདི་ཚུ་འདུག་པ་ལགས། ང་བཅས་རའི་ཁྱིམ་རྐྱབ་མི་གི་སྦྱིན་བདག་ཀོན་ཊེཀ་ཊར་ལ་སོགས་པ་འདི་ཚུ་འདུག་ལགས། ཁོང་གིས་འགན་ཁུར་འབག་དགོཔ་ཁག་ཆེ་ལགས། ད་ཁོང་ནཱ་ལས་ལཱ་འབད་དུས་ཡུན་ཚང་སྦེ་ལོག་འགྱོཝ་ད་ལུ་ཁོང་གི་རྩིས་ཁྲ་འདི་ག་ཨ་རྟག་ཧ་ལམ་ག་སྦེ་བཞག་ནི་མེན་པར་སྒོ་བསྡམ་ནི་གི་འགན་ཁུར་ཅིག་ཁོང་ལུ་ཕོགཔ་ཨིན་ལགས། ལགས། ཨ་ནི་ཚུ་ཡང་ཁོང་གིས་ཅིག་ཐུགས་ཁར་བསྣམས་སྦེ་གཟིགས་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། ལགས་ལགས། ནཱ་གཙུག་སྡེ་གི་ཁ་ཐུག་ལས་མཛད་དོ། ཏེ་ཁག་འབག་མར་ལས་མི་ནང་འདྲེན་འབད་མི་མི་ངོམ་ཚུ་གི་ཁ་ཐུག་ལས་ཏེ་འགན་ཁུར་བསྣམ་དགོ་པའི་གི་ཞུ་བ་ཅིག་ཨིན་པས། བཀའ་དྲིན་ཆེ་ལགས། ཏེ་ཅིག་འདི་ད་རིས་ཀྱི་དོན་ཚན་ངོ་མ་གུ་འགྱོ་དགོ་ནི་མས་ལགས། ད་ཨོན་ལའིན་སི་ཀེམ་འབད་མི་གི་ལོ་རྒྱུས་ལེ་ཤ་ཐོན་ཡི་ལགས། ཨ་ནི་འབདཝ་ད་ང་བཅས་རྒྱལ་ཁབ་ནང་འབད་བ་ཅིན་མ་པ་དོ་འགྲན་དང་ཉོ་སྤྱོད་དབང་འཛིན་གྱི་ཁ་ཐུག་ལས་བཀག་དམ་རྐྱབ་རྐྱབ་ར་ད་ལྟོ་ཚུན་ཚོད་ཀྱི་ནང་ན་14་དེ་ཅིག་འདུག་ལགས། ཨ་ནི་འབདཝ་ད་ང་བཅས་ནཱ་དག་པ་ཅིག་ལྷམ་པ་ག་ཅི་ག་ཅི་བཟུམ་ར་ཐོན་དོ་ག་མགུ་སྐོར་རྐྱབ་མི། དེ་གི་ནང་དོན་ནི་ལས་ད་རེས་ནངས་པ་ཤུགས་ཆེ་ཧིང་ཅིག་ག་ཅི་ནང་ལས་ཕར་འགྱོ་དོ་ག་ཅིག་ནཱ་ལས་གསལ་གནང་ཟེར། ལགས། ད་ཨ་ནི་འདི་ང་བཅས་ར་མ་རྩ་གཞི་བཙུགས་ཀྱི་ཏེ་གཡོ་སྒྱུ་གི་ལས་སྒོ་འདི་ཨིན་མས་པ་ལགས། ཏེ་འདི་ང་བཅས་རྒྱལ་ཁབ་ནང་ལུ་ཡང་ཏེ་རྣམ་པ་སྣ་ཚོགས་ཐོན་ནི་འགོ་བཙུགས་ད་ནུག་ཟེར་ཞུ་ནི་སྦེ་ཨིན་ལགས། ཏེ་དང་པ་ང་བཅས་ཀྱིས་གོ་མི་འདི་ཏེ་ཅིག་ཀྲོལ་ཝིན་ཨིན་མས། དེ་རྒྱབ་ལས་ཀིའུ་ནེཊ་ཟེར་མི་ཅིག་ཐོན་ཡི། དེ་ལས་ཀྲའུཌ་ཝན་ལོ་ཟེར་ཐོན་ཡི། ཏེ་དེ་ལས་དེ་བཟུམ་སྦེ་པུཏ་གུ་རུབ་ཟེར་ཨ་ནི་བཟུམ་མའི་གི་ཏེ་འདྲ་མིན་སྣ་ཚོགས་ང་བཅས་ར་མ་རྩ་གཞི་བཙུགས་ཀྱི་ཏེ་གཡོ་སྒྱུ་གི་ལས་སྣ་མ་འདྲཝ་ཧམ་པ་ལེ་ཤ་ར་ཐོན་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་ད་ལྟོ་བཟུམ་ཅིག་འབད་རུང་ཏེ་ད་ཏེ་དེ་བཟུམ་གྱི་སྟབས་མ་བདེཝ་ཅིག་ཏེ་བྱུང་སྟེ་སྦེ་ར་འདུག། ཏེ་མ་གཞི་གི་འདི་ད་ང་བཅས་ནཱ་བཀའ་ཁྲིམས་བཀོད་འཛིན་ལས་ཁུངས་ཀྱི་ཏེ་སྤྱིར་བཏང་གི་ཏེ་སྲུང་སྐྱོབ་ཀྱི་དང་ཉེན་སྲུང་གི་ཐད་ཁར་ཡོདཔ་ད་ལུ་ང་བཅས་ཚ་གྱང་ཡོད། ཏེ་ང་བཅས་ཀྱིས་གོམས་འདྲིས་འཐབ་དགོཔ་ཁག་ཆེ། ཨིན་ད་ར་འབད་རུང་ཏེ་རུང་ཕྱག་ལཱ་ངོ་མ་གནང་མི་འདི་ཏེ་ང་བཅས་ར་ཀོན་སུ་མར་ཀོམ་པི་ཊི་ཤཱན་དང་ཀོན་སུ་མར་པྲོ་ཊེཀ་ཤཱན་གྱི་ཁ་ཐུག་ལས་སྦེ་མཛད་གནངམ་མས། ཏེ་ནང་གསེས་གཏིང་ཟབ་དྲགས་སྦེ་ཏེ་ད་ཤུལ་ལས་ཁོང་གིས་ནཱ་ཞུ་བ་འབད་ནི་གོ་སྐབས་ཅིག་མཐོང་ག་མི་ཤེས། ཏེ་ཨིན་ད་ར་འབད་རུང་ང་བཅས་གཙོ་བོ་ར་ཨ་ནི་ཁར་ལུ་ཏེ་མ་རྩ་གཞི་བཙུགས་ཟེརཝ་ད་ལུ་ད་ཏི་རུ་ཨ་ནེམ་ཅིག་བཙུགས་པ་ཅིན་ཏེ་དུས་ཡུན་ནེམ་ཅིག་གི་རྒྱབ་ལས་ང་བཅས་ཀྱིས་ཏེ་ལོག་ལྟབ་གསུམ་ལྟབ་སྦེ་ཁྱེད་ལུ་ཏེ་ད་ཏི་རུ་འདི་ཏེ་ཁེབ་ས་འདི་བཟོ་སྟེ་སྤྲོད་འོང་ཟེརཝ་ད་ལུ་འདི་མ་དང་པ་ལས་ར་བདེན་རྫུན་མེད་པའི་གི་བློ་ཨིན་ཟེར་ར་ཞུ་ནི་སྦེ་ཨིན་ལགས། ཨ་ནི་འདི་ང་བཅས་ཀྱི་མི་སེར་རེ་རེ་བཞིན་དུ་གི་ཁ་ཐུག་ལས་ཏེ་སེམས་ཁ་ལུ་ཏེ་ངེས་ར་ངེས་དགོ་ཟེར་ཞུ་ནི་སྦེ་ཨིན་ལགས། དེ་སྦེ་སྡོད་སྡོད་ས་ཏི་རུ་ད་རིས་2500་བཙུགས་ནངས་པ་5000་ལོག་བྱིན་གེ་ཟེརཝ་ད་ལུ་དེ་འདི་མ་དང་པ་ལས་ར་བདེན་རྫུན་མེད་པའི་བློ་འབད་དོ་པ་ལགས། ད་ཨ་ནི་བཟུམ་ནང་ལུ་བཅའ་མར་གཏོགས་པ་ཅིན་ཏེ་རང་ཡང་ཏེ་དེ་ནང་ལུ་མནོ་བསམ་བཏང་ཤེསཔ་ཨིན་ན་མེན་ན་ཟེར་བའི་གི་དོགས་པ་རང་གིས་རང་ལུ་ཡང་ཟ་དགོཔ་འདུག་ཟེར་ཞུ་ནི་སྦེ་ཨིན་ལགས། ཏེ་ད་དེ་ནང་ལུ་ག་དེ་སྦེ་འབདཝ་སྨོ་ཟེར་བ་ཅིན་དང་པ་ར་ཏེ་ད་ཁོང་ཨ་ནི་ལས་སྡེ་ཏེ་ད་ཚུལ་མིན་གྱི་ལས་སྡེ་འདི་གི་ཁ་ཐུག་ལས་ཏེ་ང་བཅས་ར་མི་དག་པ་ཅིག་ཏེ་གདོང་ཁར་བཙུགསཔ་མས་པ་ལགས། ད་ཨ་ནི་མི་གདོང་ཁར་བཙུགས་མི་འདི་གིས་ག་དེ་སྦེ་འབདཝ་སྨོ་ཟེར་བ་ཅིན་ཏེ་དེ་ལས་ཁོང་གིས་མ་རྩ་གཞི་བཙུགས་འབད། ཏེ་མ་རྩ་གཞི་བཙུགས་འབད་ཚར་བའི་གི་མཐའ་མ་ལུ་ཏེ་མ་དངུལ་འདི་ཁོང་ལུ་འདི་བྱིནམ་མས་པ་ལགས། ད་ཁོང་ལུ་བྱིན་པའི་སྒང་ལས་དེ་ལས་ཁོང་བདེན་འཛིན་རུང་མས་པ་ལགས། ད་ཁྱེད་ཀྱིས་མི་དེ་བ་མངམ་སྦེ་བཙུགས་ཚུགས་པ་ཅིན་ཏེ་ང་བཅས་ཁ་ཐུག་ལས་དེ་བ་ཡང་མངམ་སྦེ་ཁེབ་ས་ཁྱེད་ལུ་ཐོབ་ཟེར་བའི་སྒང་ལས་དེ་ལས་ཏེ་རང་གི་སྤུན་སྤུན་ཆ་རང་གི་གཉེན་གྲོགས་ལས་འགོ་བཙུགས་ཏེ་འཐེན་བཙུགས་ནུག་ལགས་དེ་ནང་ལུ། ཏེ་མཇུག་ལས་མཇུག་སུ་འབད་བའི་སྒང་ལས་ག་ར་ཏེ་མ་རྩ་འདི་ཕར་བཙུགས་ད་སྦེ་ཡུདཔ་ཅིག་ཁ་ལས་དེ་ལས་ཚུར་ལོག་སྤྲོད་ནི་འདི་ཉུང་སུ་ཉུང་སུ་འགྱོཝ་མས་པ་ལགས། མ་པ་འབད་ཐངས་འདི་ཁོང་གིས་ཏེ་ད་ཐོ་བཀོད་ཡོད་པའི་གི་ཏེ་ཤོག་ལག་ཁྱེར་ཡོད་པའི་གི་ལས་འཛིན་ཅིག་བཟུམ་སྦེ་ར་ཞལ་འཛོམས་ནང་ག་ཡང་རྐྱབ་མི་ག་ཡང་འབོ་བཀུག་ཞིནམ་ལས་ཏེ་རུང་ཁོང་ར་གི་ཀོན་ཕ་རེནསི་ཝརཀ་ཤོབ་འདི་ཚུ་ཡང་འབད་ནི་འདུག་ལགས། དེ་ཚུ་ག་ར་ཕྱི་གི་ལྟ་བ་ལུ་ཏེ་ད་གནམ་མེད་ས་མེད་ཁོང་འོས་འབབ་ཡོད་པའི་གི་ལས་སྡེ་ཨིན་ཟེར་ཏེ་ད་ངེས་ཏིག་ཨིན་ཟེར་བའི་གི་སྟོན་ནི་གི་དོན་ལུ་མས་པ་ལགས། མ་པ་ནང་གསེས་གུ་ལས་འདི་ད་ལངས་འགྱོ་ལངས་འགྱོ་འདི་ཁོང་གིས་མི་འདི་ག་དེམ་ཅིག་མངམ་བཙུགས་ཏེ་ཏི་རུ་འདི་ཐོབ་ཞིནམ་ལས་དེ་ལས་ཁོང་འདི་ཏེ་ཡུདཔ་ཅིག་བྱ་ཡལཝ་ད་ར་ཡལ་ནི་གི་ལངས་འགྱོ་འདི་དེ་ར་འབད་དོ་པ་ལགས། ད་ཨ་ནི་འབདཝ་ད་ལུ་ཨ་ནི་བཟུམ་གྱི་གནས་སྟངས་ནང་ལུ་སྟབས་མ་བདེཝ་སྦོམ་ཤོས་འདི་ག་ཅི་འདུག་ཟེར་བ་ཅིན་མི་འདི་གཅིག་གིས་གཅིག་འཐེན་བཙུགས། ད་དཔེར་ན་ལུ་ཉམས་རྒུདཔ་ཅིག་ཏེ་ང་བཅས་འབད་སར་འོངམ་མས་ལགས། ད་ང་གིས་ཏི་རུ་འདི་ཨ་ནི་སྦེ་འབག་ཅི་ཟེར་ང་མ་ཤེས་ཟེར་མ་ཤེས་མ་མཐོང་མ་ང་ཏི་རུ་སྐྱིན་འགྲུལ་ཚུད་དེ་སྦེ་བཙུགས་ད་ཡི་ཟེར། ད་མར་ལངས་འགྱོ་འདི་ཞིབ་དཔྱད་རྐྱབ་པའི་སྒང་ལས་ཁོ་ར་འཛོལ་བ་གིས་མ་དོ་བར་ཁོ་གིས་ད་རུང་གཞན་མི་བཙུགས་བཙུགསཔ་འདུག་ཟེར་ཞུ་ནི་ཨིན་ལགས། ཨ་ནི་འབད་བའི་སྒང་ལས་ཁོ་ཉམས་རྒུདཔ་སྦེ་བརྩི་ནི་སྨོ། ཁོ་དེ་ནང་ལུ་རི་ཀུ་ཊར་ཟེར་སླབ་འོང་པ་ལགས་ང་བཅས། ང་ཏེ་ཁོ་ལུ་ཁྲིམས་འགལ་པ་སྦེ་བརྩི་ནི་སྨོ་ལགས། ཨ་ནི་འབད་བའི་སྒང་ལས་ཏེ་ང་བཅས་ཁྲིམས་བསྟར་སྤྱོད་འབད་མི་ག་དེ་འབད་ན་ཡང་མ་ཤེས་པའི་གི་གནས་སྟངས་གུ་འགྱོཝ་མས་ལགས། ཏེ་ལངས་འགྱོ་ལངས་འགྱོ་རྒུད་ཤོས་འདི་ཏེ་ང་བཅས་ར་མི་སེར་ར་ཨིན་པས་ལགས། དེ་ནང་ལུ་མ་རྩ་བཙུགས་མི་འདི་ཚུ་ཏེ་ཏི་རུ་ཅིག་ཐོབ་འོང་ཟེར་མནོ་སྟེ་སྦེ་རེ་བ་བསྐྱེད་དེ་གིས་སྦེ་ཏེ་ཏི་རུ་བཙུགས་མི་འདི་ཚུ་ར་ཨིན་པས་ཟེར་ཞུ་ནི་སྦེ་ལགས། ཨ་ནི་འབདཝ་ད་ལུ་ང་བཅས་ར་སེམས་དྲན་པ་བསྟེན་དགོ་ཟེར་ཞུ་ནི་སྦེ་ཨིན་ལགས། དེ་སྦེ་རོགས་ཀྱིས་འཇམ་ཏོག་ཏོ་སྦེ་མ་དངུལ་གྱི་ཁེབ་ས་འདི་རེ་ར་མི་སྟེར། ཏེ་ད་རང་གིས་ར་སེམས་དགོཔ་འོང་ཟེར་ཞུ་ནི་སྦེ་ཨིན་ལགས། བཀའ་དྲིན་ཆེ་ལགས། ནཱ་ལས་ཅིག་ག་ཅི་ཟེརཝ་སྨོ་ཟེར་བ་ཅིན་ཁྲིམས་ལག་ལེན་འཐབ་མི་ཚུ་མགུ་འཐོམ་སི་སི་འགྱོ་དོ་ཟེར། ཁྲིམས་ཟེར་བའི་སྒང་ལས་མི་གི་ ལཱ་ངན་པ་འབད་མི་ཚུལ་དང་མ་མཐུནམ་ཚུ་འབད་མི་གུ་གཞི་བཟུང་སྟེ་གིས་སྦེ་ཁྲིམས་བཟོ་དགོ་པས་ཟེར། ཨ་ནི་འབདཝ་ད་དུས་ཚོད་དང་བསྟུནམ་ད་ད་རེས་ནངས་པ་ཡོད་པའི་གི་ཁྲིམས་ཚུ་གིས་རྒབ་མ་ཚུགསཔ་འདྲཝ་ཅིག་འབད་བ་ཅིན་ད་འཕྲུལ་རིག་གི་གནམ་ལངམ་ད་ལུ་དེ་བཟུམ་མའི་གི་ཉེན་ཁ་མང་སུ་མང་སུ་ཐོན་ནི་ཨིན་པས་ཟེར། ཨ་ནི་འབདཝ་ད་དེ་བཟུམ་མའི་གི་ལཱ་ངན་འདི་ཚུ་གདོང་ལེན་སྒྲིང་སྒྲིང་སྦེ་བཀག་ཐབས་ཀྱི་ཐབས་ཤེས་ནང་ཁར་མ་བཏུབ་བཏུབ་སྦེ་སྟོན་དགོ་པ་ཅིན་ཁྲིམས་ཀྱི་ཁ་ཐུག་ལས་རྒྱབ་སྐྱོར་འདྲཝ་མ་འདྲཝ་ཁྲིམས་ཀྱི་ཐབས་ཤེས་དང་གྲ་སྒྲིག་ཚུ་ཡང་རྐྱབ་དགོཔ་སྦེ་མི་གཟིགས་པས་ག་ཟེར། ལགས་བཀའ་དྲིན་ཆེ། ད་མ་པ་ཁྲིམས་འདི་འདི་ད་གཡོ་སྒྱུ་མགུ་སྐོར་གྱི་ཁྲིམས་འདི་འདི་ང་བཅས་ཉེས་འགེལ་ཁྲིམས་དེབ་ནང་འདུག་ཟེར་ཞུ་ནི་སྦེ་ཨིན་ལགས། ཨིན་དེ་ར་འབད་རུང་ད་ལྟོ་ནཱ་གིས་གསུང་དོ་བཟུམ་སྦེ་དུས་ཀྱི་འགྱུར་བ་དང་འཁྲིལ་ཏེ་ང་བཅས་ར་ཉེས་འགེལ་གྱི་འགྱུར་བ་དང་འཁྲིལ་ཏེ་ད་ད་རེས་ནངས་པ་ང་བཅས་ར་ཡོངས་འབྲེལ་འདི་གསརཔ་ཅིག་ཨིན་མས་པ་ལགས། ང་བཅས་ར་འཛམ་བུ་གླིང་ནང་ར་ཏེ་ཨར་ཊི་ཕི་ཤཱལ་ཨིན་ཊེ་ལི་ཇེནསི་ལོ་དེ་ལས་ཨིན་ཊར་ནེཊ་ལོ་ཡོངས་འབྲེལ་ལོ་ཟེར་མི་ཚུ་གི་ཐོག་ལས་སྦེ་ཏེ་ལས་སྣ་འདི་ཚུ་ལཱ་འགོ་བརྩམ་མི་འདི་ཏེ་ད་འགྱུར་བ་ཨིན་མས་པ་ལགས། ད་ཨ་ནི་འགྱུར་བ་དང་འཁྲིལ་ཏེ་སྦེ་ཏེ་ང་བཅས་ར་ཁྲིམས་འདི་འགྱུར་བ་འགྱོ་དགོཔ་འདི་ཁག་ཆེ་ཟེར་ཞུ་ནི་སྦེ་ཨིན་ལགས། ཁྲིམས་འདི་ཁ་ཙ་བཟོ་མི་ཁྲིམས་འདི་ད་རེས་བཏུབ་ཟེར་བ་འདི་མི་བཏུབ་འོང་ཟེར་ཞུ་ནི་སྦེ་ཨིན་ལགས། ཁྲིམས་འདི་འགྱུར་བཅོས་རྐྱབ་དགོ་ཟེར། ཨ་ནི་འབདཝ་ད་ལུ་མ་པ་ཁྲིམས་ཧེ་མ་ལས་སྒྲིང་སྒྲིང་ཡོད་པའི་གུ་ལུ་ད་རུང་ང་བཅས་ཀྱི་ཁ་ཐུག་ལས་མིའུལ་ཨེ་ཀའུནཊ་ཟེར་ང་བཅས་ར་ཨེ་ཀའུནཊ་གླ་ཁར་བཏང་མི་འདི་གིས་གཅིག། དེ་ལས་ཨོན་ལའིན་གེམ་ལིང་ཏེ་དེ་བཟུམ་སྦེ་ང་བཅས་ར་སྤྱིར་བཏང་གི་ཏེ་ད་རྒྱལ་ཕུང་གི་རྩེད་རིགས་འདི་ཚུ་གི་ཁྲིམས་འདི་ཏེ་དུམ་གྲ་ཅིག་ང་བཅས་ཀྱིས་ཡར་སེང་འབད་དགོཔ་ཁག་ཆེ་ནི་མས་ཟེར། དེ་ཚུ་ཡང་ང་བཅས་ཀྱིས་ད་ལྟོ་ཡི་གུ་འདི་ཚུ་བྲིས་ད་ཡི་ཟེར་ཞུ་ནི་སྦེ་ཨིན་ལགས། ལགས། དེ་བཟུམ་སྦེ་ཏེ་དེ་ལས་ང་བཅས་ར་ཨ་ནི་གེམ་ལིང་དང་ཏེ་དེ་ལས་ཨ་ནི་ཚུ་གི་ག་ར་གི་ཁྲིམས་འདི་ཚུ་ང་བཅས་དབྱེ་ཞིབ་འབད་དགོ་པས། ཏེ་བསྐྱར་ཞིབ་འབད་དགོ་པས། འདི་ཚུ་ང་བཅས་ཀྱིས་ད་ལྟོ་གྲོས་འབུལ་ཕུལ་ཚར་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་གྲོས་འབུལ་ཕུལ་ང་བཅས་ཀྱིས་ཤུལ་ལས་གསུང་གྲོས་ཚུ་གནང་སྟེ་སྦེ་ཏེ་དེ་བཟུམ་གྱི་ཁྲིམས་སྔར་བ་ལྷགཔ་སྦེ་སྒྲིང་སྒྲིང་བཟོ་ཚུགས་པའི་གི་རེ་བ་ཡོད་ཟེར་ཞུ་ནི་སྦེ་ཨིན་ལགས། ལགས། ད་ནཱ་ལས་མིའུལ་ཨེ་ཀའུནཊ་ཟེར་ཐོནམ་ད་ལུ་འདི་གུ་ཅིག་ཞུ་དགོ་ནི་མས་ཟེར་གེ་ཞུ། ད་ཧེ་མ་ར་རྩིས་ཁྲ་འདི་རང་གི་མིང་ཐོག་ཁར་བཟོ། ཏེ་དངུལ་ཁང་ནང་ཕར་ལམ་ལུགས་དང་འཁྲིལ་ཏེ་གིས་སྦེ་རང་རྐྱངམ་གཅིག་གིས་སྤྱོད་ནི་ཟེར་ཕྱག་རྟགས་འདི་ཚུ་ཡང་གནང་སྦེ་སྦེ་ཧིང་སངས་ས་བཟོ་ཚརཝ་ད་ལོག་ཤུལ་ལས་རང་གི་མིང་ཐོག་ཁར་སྤོ་ཚརཝ་ད་གཞན་ཁར་གླ་ཁར་བཏང་པ་ཅིན་མི་ཆོག་ཟེར་མི་འདི་ད་ཅི་ལས་གསུངས་ཏེ་མ་ཆོག་པ་ཅིན་ད་ཏོག་ཏོ་དབྱེ་ཞིབ་སྒྲིང་སྒྲིང་གནང་དོ་ཟེར་གསུངས་གནང་སྟེ་ད་འཛིན་པ་ཅིན་འདི་ལུ་ཁྲིམས་ག་བཟུམ་ཅིག་ཕོག་འོང་ག་ཟེར་མི་ཅིག། ལགས་སོ་ལགས། ད་ཨ་ནི་ཐད་ཁར་ཡོདཔ་ད་ལུ་ཨ་ནི་ཡོད་ལགས། ད་རྩིས་ཁྲ་གླ་ཁར་ལུ་བཏང་སྦེ་གླ་ཁར་ལུ་བཏང་པ་ཅིན་ད་ཅི་ཡར་གོང་ལུ་ཞུ་དོ་བཟུམ་སྦེ་ལགས། ཕྲོན་ཊིང་མས་པ་ལགས། ཉེས་འགེལ་ཁྲིམས་དེབ་དང་ཨ་ནི་ད་དབྱེ་བ་ཡོད་ཅོག་ར་འཐདཔ་ཨིན་ལགས། ད་ཨ་ནི་ཚུ་ལས་གླ་ཁར་བཏང་ཏི་རུ་ཐོབ་པ་ཅིན་ལགས། ད་ཨིང་སྐད་ནང་ཞུ་བ་ཅིན་ཀོ་མི་ཤཱན་ཨིན་མས་པ་ལགས། རང་གི་རྩིས་ཁྲ་འདི་རོགས་ལུ་བཅོལ་བཅུག། དེ་ལས་འདི་གླ་ཅིག་ལེན་འབདཝ་ད་འདི་ཀོ་མི་ཤཱན་ཨིན་མས་པ་ལགས། ད་ཨ་ནི་སྦེ་གཟིགས་འབད་བ་ཅིན་འདི་ཨ་ནི་ནང་ཚུད་ཨ་ནི་གྲངས་སུ་ཚུད་ནི་བཟུམ་མཐོང་པ་ལགས། ཀོ་མར་ཤཱལ་བྷ་རའི་བ་རི་ཟེར་ང་བཅས་རོགས་ངན་ལྷད་བཀག་སྡོམ་ལྷན་ཚོགས་ཀྱི་བཅའ་ཁྲིམས་ནང་འདི་ནང་ཚུད་དེ་ཡོད་ལགས། ད་ཨ་ནི་བཟུམ་གྱི་གནས་སྟངས་བྱུང་སྦེ་ང་བཅས་ཀྱིས་ཡར་གསང་བའི་གནས་རིམ་ལས་ཁུངས་ནང་འོང་པ་ཅིན་འོང་མི་ཚུ་ང་བཅས་ཡར་ལས་ཞིབ་དཔྱད་འབད་ཞིབ་དཔྱད་འབད་ཞིབ་དཔྱད་སྙན་ཞུ་འདི་ངན་ལྷད་བཀག་སྡོམ་ལྷན་ཚོགས་ནང་ལུ་འདི་ཨ་ནི་བཟུམ་གྱི་ལགས། ཚོར་སྣང་འདུག། ཏེ་ཁོང་གི་ནང་ལས་འདི་ནང་ལུ་ཀོ་མར་ཤཱལ་བྷ་རའི་བ་རི་གི་གནས་སྟངས་འདུག། ཡར་ལས་ཞིབ་དཔྱད་ཅིག་འབད་དགོ་པས་ཟེར་མཛད་དགོ་པས་ཟེར་ཨ་ནི་བཟུམ་སྦེ་བཏང་ནི་གི་འོས་འབབ་ཡོད་ཟེར་ཞུ། ཡར་ལས་ཕྱི་གསལ་ནང་གསལ་རྐྱབ་སྦེ་ཞུ། ཉེས་འགེལ་ཨིན་པ་ཅིན་ཁྲིམས་སྲུང་ལུ། ཨོ་ལགས། ངན་ལྷད་ཨིན་པ་ཅིན་ངན་ལྷད་བཀག་སྡོམ་ལྷན་ཚོགས་ལུ་གནངམ་ཨིན་པས་ཟེར། ཨ་ནི། ད་ངན་ལྷད་བཀག་སྡོམ་ལྷན་ཚོགས་དང་ཁྲིམས་སྲུང་ནང་བཏང་འབདཝ་ད་ལུ་རྒྱལ་གཞུང་དངུལ་ལས་དབང་འཛིན་གྱིས་བདའ་ཟུན་མི་ཚུ་དེ་སྦེ་ར་ཨིན་པའི་གི་གྲུབ་འབྲས་རེ་རེ་གཉིས་གཉིས་ཐོན་ཐོནམ་ཡོད་ག་ཟེར། ད་ང་བཅས་ཨ་ནི་ཐད་ཁར་ཡོདཔ་ད་ལུ་ད་ལྟོ་དྲང་ཞུ་དགོ་ལགས། ད་ངན་ལྷད་བཀག་སྡོམ་ལྷན་ཚོགས་ནང་འདི་ང་བཅས་མ་བཏང་ལགས། ད་ཁྲིམས་སྲུང་འགག་སྡེ་ཁ་ཐུག་ལས་འདི་བཏང་བཏངམ་གི་ཡོད་ལགས། ཐོ་འདི་ལང་སོ་འདི་ཡོད་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ད་ཅི་ནཱ་ལས་ཁུངས་ཀྱི་གཙོ་འཛིན་ལུ་ཅིག་ཨ་ནི་ཅིག་ཞུ་དགོ་ནི་མས་ཟེར། ད་ང་བཅས་ཀྱི་མི་སྡེ་ནང་ལུ་འབད་མི་ཆོག་ཟེར་མི་འདི་ཐག་ར་ཆོད་པས་ལགས། ད་རེས་ནཱ་ལས་འབྲུག་གི་ཉེས་འགེལ་ཁྲིམས་དེབ་ཞལ་ལས་ཐོན་ཏེ་གིས་སྦེ་ར་གསུངས་གནང་སྟེ་ལགས། ག་ཅི་སྨོ་ཟེར་བ་ཅིན་འདི་གཡོ་སྒྱུ་དང་མགུ་སྐོར་གྱི་ལཱ་འདི་ཁྲིམས་དང་འཁྲིལཝ་ད་མི་ཆོག། དེ་འབདཝ་ལས་བརྟེན་ཏེ་འདི་ཁྲིམས་འགལ་ཨིན་ཟེར་མི་འདི་ག་ར་གིས་ཧ་གོཝ་མས་ལགས། ད་ཁྲིམས་འགལ་གྱི་ལཱ་ནང་ལུ་ཉམས་རྒུདཔ་འདི་ག་ཐོནམ་སྨོ་ཟེརཝ་ད་ཉམ་ཆུང་ཉམ་ཆུང་ས་ཅིག་ལགས། འགོ་བཙུགས་མི་འདི་མི་ཤེསཔ་མཐོང་མི་ཚུ་གིས་འགོ་བཙུགས་དོ་ཟེར་ང་བཅས་ཀྱིས་ལོ་རྒྱུས་དེ་སྦེ་གོཝ་མས། རེ་རེ་གཉིས་གཉིས་ང་བཅས་ཀྱི་གདོང་ཁར་ཡང་ཐོན་ས་ཟེར་སྦེ་འབད་དོ་ལགས། ཨིན་རུང་ཡང་ཞིབ་དཔྱད་འབད་ནི་གི་དབང་ཟེར་མི་མཛུབ་མོ་སྤར་ནི་གི་དབང་ཟེར་མི་འདི་གིས་ང་བཅས་མིང་ནཱ་མི་ཞུ་ཟེར་ལགས། ཨིནམ་ད་ལུ་ཉམས་རྒུདཔ་ཚུ་གིས་ག་ཅི་གསུངམ་སྨོ་ཟེར། ཉམས་རྒུདཔ་ཚུ་ལུ་ང་བཅས་དྲིས་དོ་ལགས། ག་ཅི་འབད་ནི་ནཱ་འཛུལ་འཛུལཝ་སྨོ་ཟེརཝ་ད་ལུ་མི་ཤེསཔ་མཐོངམ་ཁོང་ཡང་འདུག་མནོ་སྟེ་གིས་སྦེ་བློ་ཁོང་ལུ་གཏད་འཛུལ་ཡི་ཟེར། ཨ་ནི་འབདཝ་ད་ལུ་ད་གདོང་ལེན་འབད་དགོ་པ་ཅིན་འབྲེལ་བ་ཡོད་པའི་གི་དབང་འཛིན་ཚུ་གིས་འབད་དགོ་པས། ནཱ་ལུ་འགོ་བཙུགས་མི་མི་ཤེསཔ་མཐོངམ་མགུ་ཏོ་སྦོམ་བཟུམ་མགུ་ཏོ་སྦོམ་དབང་ཚད་ཡོད་མི་ཧེ་མ་ལས་གོ་གནས་གོ་ས་གོ་གནས་སྦོམ་བཞེས་མི་ཚུ་ཨིན་པ་ཅིན་དབང་འཛིན་གྱིས་འདི་ཚུ་ར་འདི་ལྟ་རྟོག་དང་དབྱེ་ཞིབ་དམ་དམ་སྦེ་འབད་ཚུགས་པར་ལཱ་ཁག་བཏང་ནི་འདྲས་ཟེར་དོགས་པ་རེ་ཆགས་དོ་ལགས། དེ་ཅིག་ཐུགས་བཞེད་ག་དེ་སྦེ་གནང་དོ་ཟེར། ལགས་སོ་ལགས། ད་དེ་བཟུམ་མའི་གི་དོགས་པ་འདི་ཆགས་ཏེ་འདི་སྲིད་ནི་མས་པ་ལགས། ད་འདི་པར་སེབ་ཤཱན་ཟེར་སྨོ་ལགས། ང་བཅས་ཀྱི་འཆར་སྣང་ཅིག་མས་པ་ལགས། དེ་འབདཝ་ད་ལུ་ཁྲིམས་འདི་ཏེ་ཤེས་མི་མཐོང་མི་ལུ་མར་དང་ཏེ་མ་ཤེས་མི་གི་མི་ཉམ་ཆུང་ལུ་ཡར་སྦེ་བཀལ་ནི་གི་འདི་ཏེ་མེད་ཟེར་ཞུ་ནི་སྦེ་ལགས། ཁྲིམས་འདི་འདྲ་འདྲ་ར་ཕོག་འོང་ཟེར། ད་ད་ཅི་ནཱ་གིས་གསུངས་མི་གི་ལོ་རྒྱུས་འདི་ནང་ལུ་ཏེ་བདེན་པ་རེ་ འོང་སྲིད་ནི་མས། ག་ཅི་སྨོ་ཟེར་བ་ཅིན་རོགས་ཕར་ངན་ལྷད་དང་གཡོ་སྒྱུ་འབད་མི་གི་ལས་སྡེ་འདི་གི་ཁ་ཐུག་ལས་ར་མི་འདི་བཙག་འཐུ་འབདཝ་ད་ལུ་ཏེ་རོགས་ཤེས་མི་མཐོང་མི་ཅིག་འབད་ནི་གི་ཉེན་ཁ་འདི་འདུག་པ་ལགས། ག་ཅི་སྨོ་ཟེར་བ་ཅིན་དེ་ལུ་ཕར་སྐུལ་མ་འབད་ནི་གི་ཏེ་ཁོ་ལུ་ཏེ་དུམ་གྲ་ཅིག་ཁོ་ལུ་འོས་འབབ་ཅིག་ཡོདཔ་ལས་བརྟེན་ཏེ་གིས་ད་ཨ་ནི་འབདཝ་ད་ལུ་ཏེ་མི་ཤེས་མི་མཐོང་མི་འདི་བཙུགས་ནི་གི་ཉེན་ཁ་འདི་ཡོད་ར་ཡོད་ཟེར་ཞུ་ནི་ཨིན་ལགས། ད་ཨ་ནི་ཤེས་མི་མཐོང་མི་འདི་ཡང་ཏེ་ད་ཤེས་མི་མཐོང་མི་ངེས་ཏིག་ཨིན་ན་ཟེར་བ་ཅིན་མེནམ་འོང་ག་ཡང་མི་ཤེས་ལགས། དེ་ཚུ་ཡང་ཏེ་ད་རོགས་ཀྱི་གཡོ་སྒྱུ་གི་མགུ་སྐོར་ནང་ཚུད་དེ་ད་རིས་ཏི་རུ་བཙུགས་ནངས་པ་ར་ཏི་རུ་གཉིས་བརྩེགས་གཉིས་ཁེ་སྦེ་ཏེ་ལོག་གནང་བའི་སྒང་ལས་ཏེ་ག་མི་དགའ་ནི་སྨོ་ལགས། དེ་སྒང་ལས་ཏེ་ང་བཅས་གནམ་མེད་ས་མེད་ནི་བློ་སྟོབས་ཐོབ་སྦེ་ཏེ་དེ་ལས་ཏེ་མི་ག་ཡ་ར་དེའི་གྲངས་སུ་བཙུགས་སྦེ་ཏེ་ཁོང་འདི་འགོ་དང་པ་ར་ཁོང་འདི་ཏེ་ཨིང་སྐད་ནང་ཞུ་བ་ཅིན་མར་ཀེ་ཊིང་ཕེསི་ཟེར། ཏེ་ཨ་ནི་བཟུམ་གྱི་ལས་སྡེ་འདི་ཚུའི་ཁ་ཐུག་ལས་ཁོང་འདི་ཏེ་ཚོང་འབྲེལ་འདི་མ་པ་ལས་ར་ཏེ་ཕར་རྒྱ་སྐྱེད་བཏང་ནི་གི་དོན་ལུ་ཁོང་ལག་ལེན་འཐབ་མས་པ་ལགས། ཏེ་ཨ་ནི་འབདཝ་ད་ལུ་ཏེ་འདི་ཤེས་མི་མཐོང་མི་ལག་ལེན་འཐབ་ནི་གི་ཏེ་ཉེན་ཁ་འདི་ཏེ་འོང་སྲིད་ནི་ཨིན་པས་ཟེར་ཞུ་ནི་སྦེ་ཨིན་ལགས། ད་འདི་དང་རིགས་བསྒྲེས་ཏེ་སྦེ་ད་ལྟོ་ནཱ་དྲི་བ་ནང་མ་ཚུད་དེ་འབད་རུང་ཏེ་ད་ལྟོ་ནཱ་ང་བཅས་མཉམ་རོགས་ཀྱི་ཁ་ཐུག་ལས་ཞུ་མི་གུ་ལུ་རིགས་བསྒྲེས་ཏེ་གིས་སྦེ་ཞུ་དོ་ཅིག་འབད་བ་ཅིན་ཨ་ནི་ང་བཅས་ཨ་ནི་སྐྱེ་ས་ཅིག་འདི་ཨ་ནི་ང་བཅས་རྩིས་ཁྲ་ལ་ཁ་བཏང་མི་འདི་གིས་སྐྱེཝ་མས་ཟེར་ཞུ་ནི་སྦེ་ཨིན་ལགས། ད་ལྟོ་ང་བཅས་ཀྱི་གཡོ་སྒྱུ་གི་སི་ཀེམ་འདི་ཚུ་ཡང་ཏེ་ཨ་ནི་གིས་སྦེ་གོ་སྐབས་སྤྲོདཔ་མས་པ་ལགས། ག་ཅི་ཟེར་བ་ཅིན་ལངས་རྒྱུ་ཁྲེ་ཁྲེ་སྐབས་ཏེ་ཨ་ནི་གཡོ་སྒྱུ་འབད་མི་འདི་ཚུ་ས་མཚམས་ཕྱི་ཁ་གི་མི་འོང་མས་ཟེར་ཞུ་ནི་སྦེ་ཨིན་ལགས། ཏེ་དངུལ་ཀྲམ་འདི་ཏེ་ཏི་རུ་འདི་དེ་ནང་ལས་ལེན་མི་ཤོང་། ཏེ་ཡ་ཡི་མ་ཡི་སྦེ་ཏེ་རྩིས་ཁྲ་འདི་ཕར་སྤོ་ཚུར་སྤོ་ཏེ་དངུལ་ཁང་གཅིག་ལས་གཅིག་བརྒྱུད་དེ་སྦེ་ཏེ་ལྟ་མ་ལངས་རྒྱུ་ཁྲེ་ཁྲེ་སྐབས་ཏེ་ང་བཅས་ར་ཕྱི་ཁ་གི་མི་གི་རྩིས་ཁྲ་ནང་ཏེ་འགྱོ་འགྱོ་གི་གནས་སྟངས་ཡང་འདུག་ལགས། ཕྱི་ཁ་ཟེརཝ་ད་ལུ་ད་རུང་འདི་ཡང་མིའུལ་ཨེ་ཀའུནཊ་ལགས། ཨིན་ཅི་མིན་ཅི་ཕར་ཕྱི་ཁ་གི་རྩིས་ཁྲ་མེན་པར་ཞིནམ་ད་ལུ་ང་བཅས་ནཱ་ལ་ཁ་བཏང་བཏངམ་གི་རྩིས་ཁྲ། ད་ཨ་ནི་འབདཝ་ད་ལུ་དེ་ནང་ལས་ཏེ་དངུལ་ཀྲམ་འདི་ལོག་ལངས་རྒྱུ་ང་བཅས་ར་ཏེ་ཕྱི་ཁ་གི་ཏི་རུ་ལུ་འགྱུར་བཅོས་འགྱོ་དགོ་པ་ལགས། ཏེ་དངུལ་ཀྲམ་འདི་ཁོང་ལུ་བྱིན་མས་པ་ལགས། ད་ཨ་ནི་ཕྱི་ཁ་གི་དངུལ་ཏི་རུ་གུ་ལུ་འགྱུར་བཅོས་འགྱོ་དགོ་པའི་སྒང་ལས་ཏེ་ང་བཅས་རའི་ནཱ་གི་རྒྱལ་ཁབ་ཀྱི་ཏེ་གསོག་འཇོག་ལུ་ཡང་ཐོ་ཕོགཔ་མས་པ་ལགས། ཏེ་འདི་ཚུ་ཐབས་ཤེས་འདུག་ལགས། ཁོང་གིས་ཁོང་ཨ་ནི་ལ་ཁ་བཏང་མི་འདི་ཚུ་གིས་ཏེ་ཚོང་གི་ཆོག་ཐམ་རེ་ལེན་ཏེ་འདུག་ལགས། ཏེ་ཞིབ་དཔྱད་རྐྱབ་པའི་སྒང་ལས་ཏེ་ཚོང་རྐྱབ་དོ་བཟུམ་ཅིག་སྦེ་ཁོང་གིས་ཨ་ནེ་སྦེ་བཟོ། ཏེ་མ་པ་ཨ་ནི་བཟུམ་ལཱ་མགུ་སྐོར་གྱི་གཡོ་སྒྱུ་གི་ལཱ་ནང་ལུ་ཏེ་ཨ་ནེ་སྦེ་བཅའ་མར་གཏོགས་ཏེ་གི་འདུག་ཟེར་ཞུ་ནི་སྦེ་ཨིན་ལགས། བཀའ་དྲིན་ཆེ་ལགས། ནཱ་གི་འཕྲོ་ནེམ་འདི་གིས་སྦེ་ར་ང་ཕར་རྒྱལ་གཞུང་དངུལ་དབང་འཛིན་གྱི་འགོ་དཔོན་ལུ་ཞུ་དགོ་ནི་མས་ཟེར། ད་ཅི་ནཱ་ལས་ག་ཅི་གསུངམ་སྨོ་ཟེརཝ་ད་ལུ་ལ་ཁ་བཏང་ནི་འདི་མི་ཆོག་ཟེར། ལོག་སྤྱོད་འབད་ནི་གི་རིམ་པ་འདྲཝ་མ་འདྲཝ་ཚུ་ལྟ་རྟོག་དང་དབྱེ་ཞིབ་འབད་དོ། དེ་ཚུ་བདག་འཛིན་མི་ཚུ་འབྲེལ་བ་ཡོད་པའི་དབང་འཛིན་ཚུ་ལུ་བཏང་སྟེ་ཟེར་གསུངས་ཏེ་ལགས། ད་ཨ་ནི་བཟུམ་མའི་ཚུལ་མིན་གྱི་ཏི་རུ་འདི་ང་བཅས་མི་སྡེ་ནང་ག་ཅི་ལག་ལེན་འཐབ་ནི་མང་སུ་སྦེ། ཏེ་ཁྲིམས་དང་མ་འཁྲིལ་བའི་གི་ཏི་རུ་འདི་ཡར་མར་བཏང་ནི་ང་བཅས་རྒྱལ་ཁབ་ནང་མང་སུ་མང་སུ་ཐོནམ་ཅིག་དེ་གིས་ང་བཅས་ར་གི་དཔལ་འབྱོར་ལུ་གནོད་པ་ཅིག་ག་ཅི་འབྱུང་འོང་ག་ཟེར། ལགས་སོ་ལགས། ཨ་ནི་དྲི་བ་ལེགས་ཤོམ་ཅིག་མས་ཟེར་ཞུ་ནི་ལགས། ད་ད་ལྟོ་མ་པ་རྩིས་ཁྲ་ལ་ཁ་བཏང་མི་འདི་ཚུ་མས་པ་ལགས། ད་ང་བཅས་ར་དཔྱེ་སྦེ་ཞུ་བ་ཅིན་ང་བཅས་ར་འབྲུག་མི་གཅིག་གིས་རྩིས་ཁྲ་ཅིག་དགོཔ་ཅིག་སྦེ་རོགས་མ་ཕྱི་མི་ལུ་བཏང་ད་པ་ཅིན་ལགས། ད་ཕྱི་མི་བཏང་ད་པ་ཅིན་ལགས། ད་དཔྱེ་སྦེ་འབད་བ་ཅིན་ད་རེས་ནངས་པ་ག་དེམ་ཅིག་མཐོངམ་མས་ལགས། ཡོངས་འབྲེལ་ནང་པ་ལུ། ད་ཡོངས་འབྲེལ་ཕེསི་བུཀ་ནང་པ་བཟུམ། དེ་ལས་ཊེ་ལི་གརམ་བཟུམ་ཨ་ནི་བཟུམ་མཐོངམ་མས་པ་ལགས། ཅ་ལ་བཙོང་ནི་ཡོད་ཟེར་སླབ་སྦེ། ད་ཨ་ནི་ཅ་ལ་ཚུ་བཙོང་ང་བཅས་འབྲུགཔ་འདི་ཚུ་ཉོ་དགོ་པས་པ་ལགས་ཁོང་ལས། ཁོང་ལས་ཉོཝ་ད་ཏི་རུ་འདི་ཨ་ནི་རྩིས་ཁྲ་ལ་ཁ་བཏང་མི་ཚུ་ནང་མར་བཏང་དཔ་མས་ལགས། ད་ཨ་ནི་སྦེ་བཏང་ད་ཏི་རུ་མར་ཡར་ཡོད་ལགས། དེ་བཞིན་དེ་བཞིན་ཚོང་ལམ་ལུགས་དང་འཁྲིལ་རྐྱབ་པ་ཅིན་ལགས། ཚོང་ད་ཕྱི་ཁ་ལས་ཚོང་ནང་འདྲེན་འབདཝ་ད་གཞུང་ལུ་ཁྲལ་ཅིག་ཕུལ་དགོ་ལགས། ཚོང་ཁྲལ་ཕུལ་དགོ་སྨོ་ལགས། ཨ་ནི་འབདཝ་ད་གཞུང་གི་ཁྲལ་གྱི་འོང་འབབ་ཐོབ་ནི་ཡོད། ཨ་ནི་ཚུ་ཡང་ཁྲལ་གྱི་འོང་འབབ་འདི་ཚུ་ཡང་མེདཔ་སྦེ་ཨ་ནི་གིས་འགྱོ་ནི་གི་གནམ་མེད་ས་མེད་འོས་འབབ་ཐོབ་མས་ལགས། འདི་ནང་ལས་དོ་རུང་ཅིག་བལྟ་བ་ཅིན་ལགས། ང་བཅས་དངུལ་ཁང་གི་ལས་སྡེ་གི་རྒྱ་སྒོར་ལུ་རྩིས་མཐོང་ཡང་མེད་པར་འགྱོ་ནི་མས་ལགས་ལྟ་མ། ད་དཔྱེ་འབད་བ་ཅིན་མི་ཚུ་གིས་སླབ་མས་ལགས། ཏི་རུ་ཅིག་ཨ་ནི་སྦེ་བཏང་ནི་ང་མདང་ཅིག་ཁར་མི་ཅིག་ང་ལུ་སླབ་དེ་ལགས། ང་ཕྱི་ཁ་ལས་ཅ་ལ་ཅིག་ཉོ་ནི་འབད་ཡི། ཏེ་ཏི་རུ་བཏང་ནི་སྦེ་ཨེ་ཀའུནཊ་ནམ་བར་འབག་ཤོག་ཟེར་ཁོ་གིས་སླབ་ཡི་ཟེར་སླབ་མས། ཏེ་ཏི་རུ་བཏང་ནི་མི་ད་ང་བཅས་ར་ལུས་པའི་ཨེ་ཀའུནཊ་ཅིག་མས་ཟེར་མས་ལགས། མ་པ་ཁོ་བློ་སླབ་མི་འདི་ཕྱི་ཁ་ཨིན་མི་ད་ཅིག་ཁར་བློ་སླབ་མས། ད་ནཱ་མ་ད་ཁོ་གི་ཚོར་སྣང་བཟུམ་སྦེ་ནཱ་བཤད་ཞུ་བ་ཅིན་ད་ང་བཅས་ར་དངུལ་འབྲེལ་གྱི་ཞབས་ཏོག་ཕུལ་མི་ནང་ལུ་ཏེ་མི་མང་གི་ཨ་ནི་བརྩི་བཀུར་དང་དག་སྣང་ཊརསཊ་འདི་ཚུ་ཡང་ཊརསཊ་ཨེནཌ་ཀོན་ཕི་ཌེནསི་ཡང་ལུས་འགྱོ་ནི་གི་འོས་འབབ་འོང་ནི་མས་ཟེར་ཞུ་ནི། ད་མཇུག་གི་གོ་སྐབས་ཅིག་ང་ནཱ་ལས་ཞུ་དགོ་ནི་མས་ཟེར། ད་ཁྲིམས་དང་མི་འཁྲིལ་ལགས། ད་ཉམས་རྒུདཔ་འདི་ག་ཨིན་ན་མི་ཤེས་ནི་མས་ཟེར། ཁྲིམས་དང་མ་འཁྲིལ་གྱི་རིམ་པ་ཅིག་འབད་བའི་སྒང་ལས་མགུ་འབག་ཐབས་འཚོལ་བར་འགྱོ་མི་ཙང་ཙང་ར་འོང་ནི་མས་ཟེར། ཨ་ནི་འབདཝ་ད་ཡོད་ཚད་ཅིག་ཉམས་རྒུདཔ་སྦེ་བཙུགས་ད་རུང་མི་བཏུབ་པས་ལགས། ཁེབ་ས་ཅིག་ཐོབ་ནི་འདྲས་མནོ་སྟེ་གིས་སྦེ་ག་ར་ཁྲིམས་འགལ་གྱི་ལཱ་ཨིནམ་ཤེས་ཏེ་གིས་སྦེ་འབད་རུང་ཁེབ་ས་ལུ་ཁེབ་ས་གི་དབང་ལུ་ཐལ་ཏེ་གིས་སྦེ་ཕི་ནང་འཛུལ་མི་ཙང་ཙང་འབདཝ་ད་མི་སྡེ་ནང་གི་ལོ་རྒྱུས་ཚུ་ཉན་མི་ཚུགས་པས་ལགས། ལ་ལུ་འདི་གི་ཇེམ་ལས་བརྟེན་ཏེ་གིས་སྦེ་དྲག་ཤུགས་ཀྱི་སྨན་བཟའ་དོ་ཟེར། ལ་ལུ་སེམས་ཁམས་ཀྱི་བསླབ་སྟོན་རེ་ལེན་དོ་ཟེར། ལ་ལུ་རྨགཔ་ལས་ཁེབ་ས་ཆམ་ཆིམ་ཅིག་ཐོབ་ཅི་མནོ་ཨམ་སྲུ་ཡང་སྐྱིན་འགྲུལ་ཞུ་བཅུག། ཕམ་སྤུན་ཆ་ཚུ་ལུ་ད་འབད་ར་སྤུན་ཆ་ནང་དུ་ཡང་ཨ་ནི་བཟུམ་མའི་གི་རྒྱུས་ཕོག་ནང་དུ་དཀའ་ངལ་ཐོན་མི་ལེ་ཤ་ཤེས་མི་ཐོན་དོ་ཟེར། ཨ་ནི་འབདཝ་ད་ཁྲིམས་འགལ་གྱི་ལཱ་འདི་ཨིནམ་ག་ར་གིས་ཤེས་པས། ག་ར་གིས་ཤེས་པས་ཟེར་ཏེ་སླབ་ནི་མེད། ད་འབདཝ་ད་ལུ་ཨ་ནི་འཛོལ་མི་མང་ཤོས་ཅིག་གིས་འདི་ཤེས་པས་པ་ལགས། ཨིནམ་ད་ལུ་ཁོང་ལུ་བསླབ་བྱ་ཅིག་ནང་ཏེ་ཁག་ཆེ་ཟེར། དེ་ཅིག་ནཱ་ལས་ལོག་ཅི་ར་གསུངས་ཏེ་མ་པ་རང་ར་དྲན་པ་བཟུང་དགོ་ཟེར། ད་རང་ར་དྲན་པ་བཟུང་དགོ་ཟེར་མི་གུ་གཞི་བཟུང་སྟེ་གིས་སྦེ་ནཱ་ལས་ཕར་འཛོལ་མ་ད་ཟེར། ག་དེམ་ཅིག་སྦེ་འཛོལ་ཏེ་འབད་རུང་ཏེ་ཁྲིམས་དང་མཐུན་མི་གི་ས་གོ་ནང་འཛོལ། ཨ་ནི་བཟུམ་ནང་ཏེ་བཅའ་མར་གཏོགས་མ་གནང་ཟེར་གྱི་ཁ་བཀོད་བསླབ་བྱ་ཅིག་བཀའ་དྲིན་བསྐྱང་གནང་ཟེར། ལགས། ད་ནི་ཨ་ཙི་ཙི་ད་དུས་ཚོད་ཐེབས་ཅིག་ལེན་ཏེ་སྦེ་ར་ཞུ་དགོ་པས། ད་ད་རེས་ནངས་པ་ནི་ང་བཅས་ར་ལོ་ཊ་རི་ཐོབ་ཅི་ཟེར་ད་ཅི་འདི་ང་བཅས་ར་མི་སེར་མཁྱེན་དགོཔ་འདི་ང་བཅས་ར་གི་ཊེ་ལི་ཀོམ་གྱི་ཏེ་ད་ལས་རྟགས་ཨ་ནི་ང་བཅས་ར་ཡིག་ཚང་གི་ལོ་གོ་འདི་ལག་ལེན་འཐབ་སྟེ་སྦེ་ཏེ་ཊེ་ལི་ཕོན་རྐྱབ་སྟེ་སྦེ་ཁྱོད་ལོ་ཊ་རི་ཐོབ་ཅི་ནུག། ཏེ་ལོ་ཊ་རི་འདི་དགོ་པ་ཅིན་ཏེ་ཏི་རུ་ཨ་ནེམ་ཅིག་ནཱ་བསྐྱལ་བཏང་ཟེར་འབད་མི་འདི་གིས་ཅིག་ཏེ་འདི་ཚུ་མངོན་སུམ་དུ་ང་བཅས་མི་གིས་ཏེ་སྟབས་མ་བདེཝ་བྱུང་ནུག་ཟེར་ཞུ་ནི་སྦེ་ཨིན་ལགས། ཏེ་དེ་ལས་ཅིག་འདི་ང་བཅས་ཨ་ནི་ཁྱོད་ལུ་ང་གིས་གིཕཊ་བསྐྱལ་གེ་ཟེར། ང་ཁྱོད་ལུ་ཆོསམ་ཅིག་བྱིན་གེ་ཟེར། ཏེ་ཨ་ནི་བཟུམ་ཀོ་རི་ཡར་གྱི་སར་བིསི་ནང་ལས་སྦེ་བསྐྱལ་གེ། དེ་འབདཝ་ད་ལུ་ཏེ་ཀོ་རི་ཡར་གྱི་སར་བིསི་འདི་ཨ་ནེམ་ཅིག་ཨིན་མས། ཏེ་ནི་ཁྱོད་ར་གིས་ཏེ་ཏི་རུ་སྤྲོད་དགོཔ་འོང་ཟེར་བའི་གི་ལོ་རྒྱུས་ཤོབ་འདི་ཚུ་རྐྱབ་སྟེ་སྦེ་ཏེ་ཨ་ནི་སྦེ་delivery of gift ཟེར་སླབ་འོང་པ་ལགས། ཨ་ནི་བཟུམ་སྦེ་འབད་བའི་གི་ལོ་རྒྱུས་འདུག་ལགས། དེ་ལས་ཨོན་ལའིན་ཤོ་པིང་ད་ནངས་པ་ཏེ་གནམ་མེད་ས་མེད་ང་བཅས་ཡོངས་འབྲེལ་གྱི་ཐོག་ལས་ཚོང་འབྲེལ་འཐབ་མི་འདི་ཚུ་ཏེ་ད་རང་གིས་གནམ་མེད་ས་མེད་ར་ཏན་ཏན་སྦེ་མ་ཤེས་པ་ཅིན་ཏེ་ནི་བརྟག་དཔྱད་ག་ནི་ཡང་མ་འཐབ་པར་ཏི་རུ་བཏང་མ་ད་ཟེར། ཏེ་གཅིག་འདི་ཨ་ནི་ར་ཞུ་ནི། དེ་ལས་གཅིག་ང་བཅས་ནི་རི་ཡ་ལི་ཊི་ཤོ་ལེ་ཤ་འདུག་པ་ལགས། ང་བཅས་ར་ཞབས་ཁྲ་འཐེན་ནི་གི་འགྲན་བསྡུར་གྱི་ལས་རིམ་ནང་ལུ་ཏེ་དེ་ནང་ལུ་ང་བཅས་ར་གིས་ཏེ་ད་དེ་ནང་ལུ་བཅའ་མར་གཏོགས་མི་ཅིག་ཨིན་བཟོ་བཏབ་སྟེ་སྦེ་ཏེ་ད་ཨིང་སྐད་ནང་འབད་བ་ཅིན་ཨིམ་པར་སོ་ནེ་ཤཱན་འབད་དེ་སྦེ་ཏེ་བོ་ཊ་ལྷང་མི་འདུག། ད་ཨ་ནི་རིགཔ་སྒྲིམ་དགོ་པས་ལགས། དེ་ལས་གཅིག་འདི་ང་བཅས་ར་ཕེཀ་ཌོ་ནེ་ཤཱན་སྨོ་ལགས། ད་མི་མང་གི་མ་དངུལ་གྱི་བསྡུ་ལེན་འདི་ཚུ་ལེན་མི་ལེ་ཤ་འདུག་ལགས། ད་ཨ་ནི་འབདཝ་ད་ལུ་དུས་ཚོད་ཏེ་ད་རང་གིས་གནམ་མེད་ས་མེད་བརྟག་ཞིབ་རྐྱབ་ནི་ཁག་ཆེ་ཟེར་ཞུ་ནི་སྦེ་ཨིན། དེ་ལས་གཅིག་འདི་ད་ཨ་ནི་ཚུ་ག་ར་ད་ང་བཅས་ར་མིའུལ་ཨེ་ཀའུནཊ་དང་གཅིག་ཁར་རིགས་བསྒྲེས་ཏེ་འདུག་ཟེར་མི་འདི་ཏེ་ཨ་ནི་ཚུ་ཐུགས་ཁར་བསྣམས་གནང་ཟེར། མིའུལ་ཨེ་ཀའུནཊ་ཟེར་མི་འདི་ང་བཅས་ར་རྩིས་ཁྲ་ལཱ་ཁག་བཏང་མི་འདི་འབད་བ་ཅིན་ཏེ་དབྱེ་རིམ་བཞི་པ་གི་ཉེས་ཁྲིམས་ཕོག་ནི་གི་ཉེན་ཁ་ཡོད་ལགས། ཨ་ནི་འབདཝ་ད་ལུ་གནམ་མེད་ས་མེད་རིགཔ་སྒྲིམ་དགོ་ཟེར་ཞུ་ནི་སྦེ་ཨིན་ལགས། ད་འདི་དང་གཅིག་ཁར་ལུ་ཏེ་ད་ང་བཅས་ར་ཉེས་འགེལ་ནང་ལུ་བཅའ་མར་གཏོགས་ནི་གི་ཉེན་ཁ་ཡོད་པའི་གི་ཏེ་མི་ངོམ་འདི་ཚུ་ལུ་ཏེ་ང་རའི་ཁ་ཐུག་ལས་གཙོ་བོ་ར་ཏེ་ཁྲིམས་དང་འཁྲིལཝ་ད་ལུ་ལཱ་ཁག་ཡོད། ཉེན་ཁ་ཡོད། ཏེ་ཡེ་ཤེས་པའི་མདའ་འདི་རྐྱབ་ས་མི་མཐོང་། ཏེ་ལྟ་མ་ཕོག་ས་མཐོང་འོང་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་ར་འདི་ནང་ལུ་བཅའ་མར་གཏོགས་མི་ཚུ་འབད་བ་ཅིན་འདི་ཏེ་ད་ཅི་ལས་ཡང་ལས་ཡང་ར་ཞུ་ཡི། ཏེ་ང་ལུ་གོ་སྐབས་སྦེ་གནང་སྟེ་ལོག་ཅི་ར་ཞུ་ནི་གི་ཏེ་འདི་གནམ་མེད་ས་མེད་ལེགས་ཤོམ་ཨིན་མས། ཏེ་ང་བཅས་རིགཔ་འདི་ད་གཉིས་ས་སྟོན་ཏེ་ར་སྟོན་དགོ་པས། དྲནམ་གཉིས་ས་སྟོན་ཏེ་ར་སྟོན་དགོ་པས་ཟེར་ཞུ་ནི་སྦེ་ཨིན་ལགས། ད་ནཱ་ལས་ཕར་དང་ནཱ་ལས་ཚུར་ཏི་རུ་དང་རིགས་འགྲེ་བའི་གི་གནས་སྟངས་ཨིན་པ་ཅིན་འདི་ཏེ་བརྟག་དཔྱད་ལེགས་ཤོམ་ཅིག་སྦེ་མ་བཏང་པར་ཏི་རུ་མ་དང་སྤུ་ལས་ར་སྤྲོད་མ་ད། རོགས་ལུ་དུས་འཕྲལ་ལས་ཏེ་བློ་གཏད་མ་ད་ཟེར་ཞུ་ནི་སྦེ་ཨིན་ལགས། ཏེ་ད་ཅི་ང་ཨ་ནི་རྩིས་ཁྲ་ཨང་ང་བཅས་ར་གི་ཨང་གྲངས་འདི་ཚུ་ག་ལུ་ཡང་མ་བྱིན་ཟེར་ཞུ་མི་འདི་ད་ད་རེས་ནངས་པ་ནི་ཊེ་ལི་གརམ་ནང་ལུ་སྡེ་ཚན་ནང་ལུ་ཡོདཔ་ཅིག་མི་སྟོང་ཕྲག་བཅུ་གསུམ་ཡང་དེ་ནང་ལུ་བཅའ་མར་གཏོགས་སོ་པས། ཏེ་དེ་ནང་ང་བཅས་མནོ་བསམ་ག་ཅི་མ་བཏང་པར་རྩིས་ཁྲ་ཨང་ཡང་ཨ་ནཱ་སྤྲོད་དོ་མས། རང་གི་བརྒྱུད་འཕྲིན་ཨང་གྲངས་ཡང་ཨ་ནཱ་སྤྲོད་དོ་མས། རང་གི་མི་ཁུངས་ངོ་སྤྲོད་ལག་ཁྱེར་ཨང་གྲངས་འདི་དེ་ནང་སྤྲོད་དོ་མས། ཏེ་དེ་སྦེ་འབད་བ་ཅིན་འདི་ཏེ་ད་ང་བཅས་ཀྱི་གཡོ་སྒྱུ་གི་ལཱ་འདི་ག་དེ་སྦེ་ཟེར་མི་འདི་ང་བཅས་ཀྱིས་མར་ཕབ་རྐྱབ་ནི་སྨོ་ལགས། ད་འབད་མི་ལ་ལུ་ཅིག་ཕྱི་ཁ་ལས་ཨིན་པས་ཟེར་ཞུ་ནི་སྦེ་ཨིན་ལགས། ང་བཅས་ར་འབྲུག་པའི་ལ་ལུ་ཅིག་ཨ་ནི་བཟུམ་གྱི་གཡོ་སྒྱུ་འབད་ཕྱི་ཁ་ལས་ཕར་ཐལ་སོང་མི་འདུག་ལགས། ཏེ་ད་འདི་ནང་ལས་འགྱོ་ཐལ་སོ་ཡི་ཟེར་ཐུགས་རྗེ་མ་གནང་ལགས། ང་བཅས་ཁ་ཐུག་ལས་ཏེ་འདི་ནང་ལུ་ལས་རིམ་ཅིག་སྒྲིག་སྟེ་ཡོད། ཏེ་ང་བཅས་ར་གིས་ནཱ་ཐོ་བཀོད་རྐྱབ་སྟེ་གི་ཡོད། ཏེ་ནམ་ཅིག་འདི་ཕུ་ལུ་འདི་ཏེ་ང་བཅས་ར་ལམ་ཡིག་འདི་ཚུ་ཏེ་བསྐྱར་བཟོ་འབད་དགོཔ་འོང་། ཏེ་འདི་བཟུམ་སྦེ་ཏེ་ང་བཅས་ར་ཁྲིམས་བསྟར་སྤྱོད་པ་གི་ཁ་ཐུག་ལས་ཏེ་ནཱ་བུ་འདི་ཏེ་གིམ་འདི་ར་འདི་འོང་། ཨ་ནི་འབདཝ་ད་རིགཔ་སྒྲིམ་ནི་འདི་ཏེ་ང་བཅས་ར་ག་ར་གི་ཁ་ཐུག་ལས་ར་རིགཔ་སྒྲིམ་དགོཔ་ཁག་ཆེ་ཟེར་ཞུ་ནི་སྦེ་ཨིན་ལགས། བཀའ་དྲིན་ཆེ། ལགས་སོ། ཚར་གཅིག་གཡོ་སྒྱུ་དང་མགུ་སྐོར་གྱི་ལམ་ལས་ཐལ་སོ་ཡི་ཟེར་མནོ་བསམ་བཏང་མ་ད་པ་པ་སི་སི་མེདཔ་ཅིག་དབང་འཛིན་གྱི་ཁ་ཐུག་ལས་བཟོ་འོང་ཟེར་གྱི་ལོ་རྒྱུས་སྦེ་གསུངས་གནང་སྟེ་དེ་སྦེ་ར་མཛད་འོང་མནོ་བའི་གི་རེ་བ་ཡོད་ལགས། ངན་པ་ཚར་བཅད་དགོ་པས། བཟང་པོའི་ཆུན་ཐོན་དགོ་པས་ཟེར། ད་ཅི་འདི་ང་ར་གི་ཁ་ཐུག་ལས་མི་སྡེ་ལུ་ཞུ་དགོཔ་ཅིག་ལས་རིམ་གཟིགས་མི་ཚུ་ལུ་མ་མཁྱེནམ་མེད་ལགས། ག་ར་གིས་མཁྱེན། ཨིན་དེ་གིས་སྦེ་འབད་རུང་དེ་ནང་ལུ་འཛུལ་སྦེ་སྦེ་ད་རེས་རྒྱུས་ཕོག་མི་ཚུ་གིས་ལོ་རྒྱུས་ག་ཅི་བཤདཔ་སྨོ་ཟེརཝ་ད་ལུ་གནམ་མེད་ས་མེད་བློ་སྟོབས་བཙུགས་ཚུགས་པས་ཟེར། ཨ་ནི་ནང་ལུ་འཛུལ་བཅུག་མི་མི་ངོམ་ཚུ་གིས་ཁྱེད་མི་ཚེ་གཅིག་གཡོག་ནང་སྡོད་དེ་གིས་སྦེ་ག་ཅི་ལང་ནི་སྨོ་ཟེར། ལོ་60འགྱོཝ་ད་ལུ་གཡོག་ནང་ལས་དགོངསམ་ཞུ་དགོ། ཁྱོད་གཞུང་གི་བདག་འཛིན་འབད་འོང་ག་ཟེར། ཨ་ནི་བཟུམ་མའི་གི་བློ་སྟོབས་དང་སེམས་ཤུགས་བཏང་བཅུག་སྟེ་གིས་སྦེ་འཛུལ་བཅུགཔ་མས་ཟེར། ལན་འཇུ་ཁ་ཁེབ་ས་ཅིག་ཐོབ་ནི་འདྲས་མནོ་སོང་པ། ད་རེས་འཛུལཝ་ཅིག་ནངས་པ་གུ་རམ་ཅིག་འདི་ཐོབ་པས་ལོ་ལགས། ཏེ་མངརམ་སྦེ་བཟའ་ཞིམ་ཏོག་ཏོ་སྦེ་བཟའ་སྦེ་དེ་གིས་ན་ཟེར་ཞི་ཟེར་གཅིག་ཁར་ལས་དེ་ལས་ཚོརཝ་མས་ཟེར་གི་ལོ་རྒྱུས་སླབ་མི་ལེ་ཤ་ཐོན་དོ་ཟེར། ཨ་ནི་འབདཝ་ད་ག་ར་གིས་འགྲེམས་སྟོན་འགྲེམས་ཉེ་ས་སྟོན་ཏེ་ར་སྟོན་དགོ་ཟེར་ནཱ་ལས་རོགས་གསོལ་འདེབས་ཞུ་གནང་སྟེ་ང་གིས་འབད་རུང་འདི་ར་ཞུ་ནི་ཨིན་ལགས། གཅིག་འདི་ལོ་རྒྱུས་སེམས་འཁྲུལ་སི་སི་ཅིག་ཨིན་པས་ལགས། མི་ཤེསཔ་མཐོངམ་འདི་ཚུ་གིས་ར་འགོ་འདྲེན་འཐབ་སྟེ་གིས་སྦེ་འདི་ནང་འཛུལ་བཅུག་དོ་ཟེརཝ་ད་འདི་རྒྱལ་ཁབ་ཀྱི་ཉེན་སྲུང་ལུ་ཉེན་ཁ་ཡོདཔ་འདྲཝ་ཅིག་རྒྱལ་ཁབ་ཀྱི་དཔལ་འབྱོར་ལུ་འདི་གིས་ཐོ་ཕོགཔ་འདྲཝ་ཅིག་འབད་བ་ཅིན་མི་ཤེསཔ་མཐོངམ་ཚུ་གིས་འདི་ཚུ་ནཱ་ཏེ་ར་མཁྱེན་དོ་འོང་ཟེར། ཨ་ནི་འབདཝ་ད་ཤེསཔ་མཐོངམ་ར་འབད་རུང་ཡང་འབྲུག་པའི་མི་ཁུངས་ཅིག་གི་འགན་ཁུར་དང་འགན་འཁྲི་འདི་བསྣམ་དགོཔ་འོང་ཟེར་ལགས། ཨ་ནི་འབདཝ་ད་ལུ་རང་ཤེསཔ་མཐོང་མི་གི་དབང་ལུ་ཐལ་རང་ཁེབ་ས་བཟོ་ཚུགས་པས་མནོ་སྟེ་གིས་སྦེ་མི་སེར་ཉམ་ཆུང་བརྡབ་གསིག་རྐྱབ་མི་རེ་རེ་གཉིས་གཉིས་ཡོདཔ་འདྲཝ་ཅིག་འབད་བ་ཅིན་དེ་འཛེམ་ནི་ལས་འཛེམ་དགོ་ནི་མས་ཟེར་ད་རིས་གསོལ་འདེབས་སྦེ་ཞུ་ཡི་ལགས། ང་བཅས་ཁ་ཐུག་ལས་ཚོགས་བརྡ་སྦེ་མེན། ང་བཅས་ཁ་ཐུག་ལས་སྐྱོན་བརྗོད་སྦེ་མེན་ཟེར་གསོལ་འདེབས་སྦེ་ཞུ་དོ། ག་ར་གིས་དེ་བཟུམ་མའི་གི་ལས་རིམ་ནང་འཛུལ་ནི་ལས་ག་དེ་དྲག་དྲག་འཛེམ་ཚུགས་པའི་གི་རེ་བ་དང་གཅིག་ཁར་ད་རིས་ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ལགས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ལུ་རྒྱལ་ཡོངས་དུས་ཆེན་བརྩི་སྲུང་ཞུ་ནི་ལུ་དམིགས་ཏེ་འབྲེལ་ཡོད་འབྲུག་བརྒྱུད་འཕྲིན་གྱི་ཞབས་ཏོག་ལས་མི་ཚུ་གིས་རང་གི་འགྲུལ་འཕྲིན་ནང་ལུ་རྩིས་ཤོག་བཙུགས་ཏེ་སྤྱི་ཟླ་12པའི་སྤྱི་ཚེས་17གྱི་ཚེ་སི་མཱརཊ་ཕོནསི་དང་ཕི་རི་ཌེ་ཊ་པི་ལཱནསི་ཐོབ་ནི་ལུ་སྤྲོ་བ་ལེན་གནང་ཟེར་ཨིན་མས། ག་ར་གིས་གོ་སྐབས་འདི་མ་ཆད་པར་བརྩོན་ཤུགས་བསྐྱེད་དེ་ལེན་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་ཕེསི་བུཀ་ཨིནསི་ཊ་གརམ་ཊིཀ་ཊོཀ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཐིམ་ཕུག་ལྕང་གླིང་མི་ཐང་ནང་ལུ་རྒྱལ་རབས་15རྒྱལ་ཡོངས་དུས་ཆེན་བརྩི་སྲུང་ཞུ་ས་ལུ་གྲལ་ཁར་གཏོགས་ནི་གི་དོན་ལུ་དང་དུས་ཆེན་གྱི་གླུ་སྟོན་ལས་རིམ་ནང་ལུ་གྲལ་ཁར་གཏོགས་ཏེ་ཡོད་མི་ཚུ་གིས་ཨེ་པཱལ་སི་ཊོར་དང་གུ་གཱལ་པི་ལེ་ནང་ལུ་ཡོད་པའི་བྷུ་ཊཱན་ཨེཔ་ཀྱི་ཐོག་ལུ་ཐོ་བཀོད་འབད་གནང་ཟེར་ཨིན་མས། རིམ་ལུགས་འདི་ནང་ལས་ཐོབ་པའི་ཀིའུ་ཨར་ཤོག་འཛིན་ཚུ་རྟེན་འབྲེལ་ཐང་འདི་ནང་ལུ་འཛུལ་ཞུགས་ཀྱི་དོན་ལུ་སི་ཀེན་འབད་འོང་ཟེར་ཨིན་མས། ཁ་གསལ་གྱི་དོན་ལུ་1111ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གི་དངུལ་ཁང་གིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་སྤྱི་ཚེས་21དྲོ་པ་ཆུ་ཚོད་10ལུ་ཐིམ་ཕུག་འབྲུག་གི་དངུལ་ཁང་ལས་འཛིན་ཡིག་ཚང་ཐོག་གཉིས་པའི་ནང་ལུ་སྦེ་རྒྱུ་དངོས་ཚུ་རིན་བསྡུར་ཚོང་སྒྱུར་འཐབ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.bob.bt ནང་ལུ་གཟིགས་ནི་དང་ཡང་ཅིན་ཀིའུ་ཨར་ཀོཌ་སི་ཀེན་མཛད་གནང་ཟེར་ཨིན་མས། ཕོ་ཆུ་མོ་ཆུ་ཊུརསི་ཨེནཌ་ཊེརེཀསི་གིས་སྤྱི་ཟླ་12པའི་སྤྱི་ཚེས་26དང་སྤྱི་ཟླ་དང་པའི་སྤྱི་ཚེས་21ལས་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་སྤྱི་ཚེས་23དང་སྤྱི་ཟླ་དང་པའི་སྤྱི་ཚེས་15ལས་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་བྱོན་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་རབས་ལྔའི་ཚད་འཛིན་གྱིས་མི་མང་ལུ་གསལ་བསྒྲགས་འབད་མི་ནང་ཐིམ་ཕུག་ཀུན་གསལ་ཕོ་བྲང་ས་ཁོངས་ནང་ལུ་སྤྱི་ལོ་2025སྤྱི་ཟླ་དང་པ་ལས་སྤྱི་ཟླ་12པ་ཚུན་ལོ་ངོ་གཅིག་གི་ནང་འཁོད་ཆོས་ཕྱོགས་ཀྱི་ལས་རིམ་ཆེ་ཆུང་ག་ཅི་ར་འགོ་འདྲེན་འཐབ་ནི་ཡོད་རུང་འཛིན་སྐྱོང་ཡིག་ཚང་གི་ཁ་ཐུག་ལས་སྤྱི་ལོ་2025ལོའི་དོན་ལུ་ལོ་ལྟར་བརྡ་ཐོ་བཀོད་དེ་གཏན་འཁེལ་བཟོ་ནི་ཨིནམ་ལས་ཆོས་ཕྱོགས་ཀྱི་ལས་རིམ་འགོ་འདྲེན་འཐབ་ནི་དང་འདོད་ཡོད་མི་ཚུ་གིས་དུས་ཅི་སྤྱི་ཟླ་12པའི་སྤྱི་ཚེས་31གི་ནང་འཁོད་གཤམ་འཁོད་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱན་ཤོག་ཚད་འཛིན་གྱིས་གསལ་བསྒྲགས་འབད་མི་ནང་ལུ་ནེ་ཤ་ནཱལ་ཌེ་བམ་པར་2024ཨང་དང་པའི་དོན་ལུ་དངུལ་རྐྱང་གི་གསོལ་རས་ས་ཡ་10འབད་མི་དེ་སྤྱི་ཟླ་12པའི་སྤྱི་ཚེས་19གི་ཕྱི་རུ་ཆུ་ཚོད་7ལས་རྒྱང་མཐོང་གཉིས་པའི་ནང་ལུ་དངོས་མཐོང་རྒྱུན་མཐུད་དེ་འགོ་འདྲེན་འཐབ་ནི་སྦེ་གཏན་འཁེལ་སོང་ཡོད་རུང་བྱ་སྟབས་མ་བདེ་བའི་གནད་ལས་བརྟེན་ཏེ་དངོས་མཐོང་རྒྱུན་མཐུད་དེ་ཕྱི་རུ་ཆུ་ཚོད་8དང་སྐར་མ་30ལས་འགོ་འདྲེན་འཐབ་ནི་སྦེ་ཕར་ཕུལ་འབད་ཡི་ཟེར་ཨིན་མས། སྟབས་མ་བདེཝ་བྱུང་མི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་77395788དང་17811899ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། པད་གླིང་ཕྱིར་ཚོང་གིས་སྤྱི་ཟླ་12པའི་སྤྱི་ཚེས་10ལས་ཕུན་ཚོགས་གླིང་འབྲུག་བཟའ་ཆས་ལས་འཛིན་གྱི་རིན་བསྡུར་ཁང་ནང་ལུ་དང་དེ་བཟུམ་སྦེ་ར་དགེ་ལེགས་ཕུག་ལུ་སྦེ་ཚལ་ལུ་ཚུ་ཚོང་སྒྱུར་འཐབ་ནི་འགོ་བཙུགས་ནི་ཟེར་ཨིན་མས། ཚལ་ལུའི་གོང་ཚད་ཚུ་གི་སྐོར་ལས་མཁྱེན་འདོད་ཡོད་པ་ཅིན་འབྲེལ་ཡོད་ཡོངས་ཀྱིས་ཕུན་ཚོགས་གླིང་ལུ་17111508དང་དགེ་ལེགས་ཕུག་ལུ་འབད་བ་ཅིན་17839136ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བདེ་བ་ཅན་ལྟ་བཤལ་ལས་སྡེ་གིས་རྡོ་རྗེ་གདན་ལུ་སྤྱི་ཟླ་དང་པའི་སྤྱི་ཚེས་13ལས་གནས་སྐོར་འཁྱིད་ནི་དང་གནས་སྐོར་དེ་གི་སྐབས་ལུ་རྡོ་རྗེ་གདན་གྱི་ཉེ་འདབས་ལུ་ཡོད་པའི་གནས་རྩ་ཅན་ཚུ་མཇལ་ཚུགསཔ་མ་ཚད་མཚོ་པདྨ་དང་སངས་རྒྱས་སྐུ་མྱ་ངན་ལས་འདས་ས་མ་ཎི་ཀ་རན་ས་ཆ་ཚུ་ནང་ལུ་ཡང་གནས་སྐོར་འཁྱིད་ནི་ཟེར་ཨིན་མས། འབྱོན་འདོད་ཡོད་མི་ཚུ་གིས་17444421དང་7771601๗གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱ་འབྲས་ཕུན་སུམ་ལྟ་བཤལ་ལས་སྡེ་གིས་སྤྱི་ཟླ་དང་པའི་སྤྱི་ཚེས་15ལས་ཉིན་གྲངས་24གི་རིང་རྡོ་རྗེ་གདན་དང་ལྷོ་ཕྱོགས་དཔལ་གྱི་རི་དཔལ་ལྡན་འབྲས་སྤུངས་མུམ་བཱའི་ལུ་གྲུབ་ཐོབ་80འི་སྒྲུབ་ཁང་108། དེ་ལས་ཨ་ཇན་ཊ་དང་ཨི་ལོ་ར་བཅས་གནས་ཡོངས་བསྡོམས་203ནང་ལུ་གནས་སྐོར་འཁྱིད་ནི་དང་སྤྱི་ཟླ་2པའི་ནང་ལུ་ཉིན་གྲངས་13གྱི་རིང་གློག་ཆུ་མིག་བརྒྱ་རྩ་དང་ལུམ་བི་ནི་དེ་ལས་ཀཏ་མན་ཌུ་གི་གནས་ཚུ་ནང་ལུ་ཡང་གནས་སྐོར་གྱི་ལས་རིམ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་17791936དང་17927588ནང་ལུ་འབྲེལ་བ་མཛད་གནང་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་གྱི་ཞབས་ཏོག་ཚུ་ལེགས་ཤོམ་སྦེ་ཡོད་ཟེར་ཨིན་མས། དཔལ་ལྡན་Export and Import འདི་གདུང་བསམ་རྩི་ས་དང་ངང་ལམ་ཁྲོམ་གྱི་སྦུག་ནང་ལུ་ཡོདཔ་ད་དེ་གིས་སྤྱི་ལོ་2024དང་2025ནམ་དུས་ཀྱི་ཚལ་ལུ་ཚུ་བང་ལ་དེཤ་ལུ་ཕྱིར་ཚོང་འཐབ་ནི་ཨིནམ་ད་ལཱ་ཚུ་སྤྱི་ཟླ་12པའི་སྤྱི་ཚེས་8ལས་འགོ་བཙུགས་ནི་ཨིནམ་ལས་འབྲེལ་ཡོད་ཡོངས་ཀྱིས་77353688དང་17669026དེ་ལས་77287217ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཊའི་གར་ལྟ་བཤལ་དང་ལམ་འགྲུལ་གྱིས་ནེ་པཱལ་ལུ་མཆོད་རྟེན་རྣམ་གསུམ་གྱིས་རྩིས་ཏེ་གནས་རྩ་ཅན་ལེ་ཤ་ཅིག་མཇལ་བར་འཁྱིད་ནི་དང་སྤྱི་ལོ་2025སྤྱི་ཟླ་4པའི་ནང་ལྷ་ས་ལུ་འཁྱིད་ནི་ཨིནམ་ལས་བྱོན་འདོད་ཡོད་མི་ཚུ་གིས་77757274གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གྲོང་སྡེ་ལྟ་བཤལ་གྱིས་སྤྱི་ཟླ་དང་པའི་སྤྱི་ཚེས་5ལས་བཱསི་ཀྱི་ཐོག་ལས་ནེ་པཱལ་གྱི་གནས་ཆེན་ཚུ་དང་རྡོ་རྗེ་གདན་ལུ་སྤྱི་ཟླ་དང་པའི་སྤྱི་ཚེས་27ལས་རྙིང་མའི་སྨོན་ལམ་ཆེན་མོ་ནང་ལུ་འཁྱིད་ནི་ཟེར་ཨིན་མས། གནས་སྐོར་བྱོན་འདོད་ཡོད་མི་ཚུ་གིས་འགོ་འདྲེན་པ་མགོན་པོ་དང་གཅིག་ཁར་176་1135དང་ཕུན་ཚོགས་དབངམོ་དང་གཅིག་ཁར་77477794ཡང་ཅིན་གློག་འཕྲིན་ཁ་བྱང་drukcitytour@gmail.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་འགྲོ་འགྲུལ་ངན་སྤྱོད་ཚུ་ཡོད་ཟེར། Kuzuzangpo, welcome to BBS News. I'm Sonam Pem with the English news updates. Let's begin with the headlines. His Holiness the Je Khenpo presides over 10-day Vajraguru Dungdrup at Autsho in Lhuentse. Public Accounts Committee pushes for Pagli rail link as government backs Dhamdum. And Changlimithang Stadium almost all set to host 117th National Day celebrations. And now the details. His Holiness the Je Khenpo is presiding over a Vajraguru Dungdrup at Autsho in Lhuentse starting today. According to the principal of the Autsho Namdroling Genzen Dratsa, the ceremony is being held to avert pandemics, wars and other disasters predicted by Guru Rinpoche to occur in the year of the dog. The ceremony will continue for the next 10 days with over 400 monks and devotees attending it. Her Majesty Queen Mother Sangye Choden Wangchuck awarded the first ever Living Legend Award in Weaving Culture to 90-year-old Sitar Lhamo today in the capital. The award was established under the Weaving into the Future program. It honors individuals who have made outstanding contributions to preserving rich textile heritage and supporting community development within the hand-woven textile industry. Sitar Lhamo from Khoma in Lhuentse is a weaver with a lifetime of experience. She began her craft at just 14 years old and has spent more than 75 years perfecting the intricate art of Kishuthara. Now at 90, she is a living testament to the rich history and evolution of Bhutanese weaving. Having witnessed the transformation of the centuries-old tradition, she has not only preserved its techniques but has actively played her part in shaping its future. Her passion for weaving runs deep and she remains dedicated to her craft, pledging to continue weaving until her last breath. I am very happy to have received the award from Her Majesty the Queen Mother. I never thought that there would come a day like this. It was an opportune moment for me to receive the award and get to meet Her Majesty Queen Mother. Although the award was conceptualized in 2021, no recipient worthy of the honor was found until Sitar Lhamo. The Living Legend Award is conferred solely based on merit. The award recognizes artisans whose lifelong dedication has safeguarded and enriched Bhutan's cultural traditions in the textile industry. It is funded by the William H. Geiger Family Foundation based in the United States. The award serves as a reminder for artisans like Sithar Lhamo to continue to inspire future generations to carry forward the deep cultural value embedded in traditional crafts. This is Sonam Yuden for BBS News. The PEMA Secretariat and the United Nations in Bhutan signed a year-long letter of understanding today to address complaints of sexual exploitation and abuse. Under this, the PEMA Secretariat will function as a community-based complaint mechanism, streamlining responses to allegations received from employees of UN and its partners. This will also enhance the country's efforts to combat sexual exploitation and abuse and uphold human rights. To better understand this matter, our reporter Kinzal Lhaden spoke with the head of the PEMA Secretariat today. Take a look. What is the main objective of signing this letter of understanding between the PEMA Secretariat and UN Bhutan la? Thank you, BBS, for this opportunity, and we would also like to thank the UN family for coming forward to sign this letter of understanding with the PEMA Secretariat. The letter of understanding between the PEMA Secretariat and the UN and its partner basically indicates a robust system of referral pathway for any UN personnel or their partners, if there is any case of sexual exploitation or abuse. So henceforth, through this letter of understanding, henceforth, PEMA Secretariat will be the community-based entity that people can complain against the UN agencies. If they have any complaint against the UN agencies in the country regarding sexual exploitation and abuse, the complaint can be made to the PEMA hotline. Yes. And then PEMA will subsequently provide the victim with the necessary counseling services and referral pathway. Since this letter of understanding is signed today, can you tell us what are some of the activities that will be carried out following this signing? Last la, the first and foremost is there is a clear referral pathway. If we receive any complaint against the UN personnel or UN partners. Second, through this LOU, there's also opportunity for building capacity and enhancing and strengthening our hotline services la. And also, this project is a year-long project in Nepal. So after next year, how will the success of this project be measured? I think for us, this is not really a project. UN at the moment has recognized us as a focal point of contact, and this will continue. As us, meaning, our hotline, will continue to serve as a point of contact for any Bhutanese living in Bhutan who has any complaint against any organization regarding sexual violence, exploitation and abuse la. A clash of priorities unfolded as the Public Accounts Committee recommended the government to consider railway link to Pagli in Samtse. The committee was presenting review report on the performance audit on the operations of the State Mining Corporation. The report said it is to reduce transportation costs for dolomite exports, which currently rely heavily on truck and rail transport. Should the rail connection lead to Pagli to enhance dolomite exports or Dhamdum Industrial Park to fuel industrial growth? While the government backs Dhamdum, the committee insisted Pagli. India has a huge market for dolomite, but transportation is the problem. According to the committee's review report, today more than 300 trucks and trailers transport dolomite to India. They use Dalgaon railway station in Birpara. Given the narrow stretch of road towards the station, it often causes traffic jam, irritates the locals and agitates strike. The State Mining Corporation dispatched more than 2 million metric tons of dolomite via the railway station last year. And on an average, it costs about 370 million ngultrum annually to transport dolomite from Pagli to the railway station. Therefore, the committee said it is crucial to connect Pagli with the railway link. ད་ཌོ་ལོ་མའིཊ་འདི་ང་བཅས་ར་གི་རྒྱལ་ཁབ་ནང་སྤུས་ཚད་གནམ་མེད་ས་མེད་ལེགས་ཤོམ་ཡོད་པའི་ཁར་ལུ། Dolomite in our country is of excellent quality and the reserves are substantial. Therefore, it is crucial to increase its export. However, when I spoke with the CEO of SMLC yesterday, I learned that since the 25th, we have been able to export two truckloads of dolomite per day from Samtse. Regardless of how good our dolomite is, exporting under this condition is extremely challenging. ཌོ་ལོ་མའིཊ་ཊིཔ་གཉིས་ལྷགཔ་བཏང་མི་ཚུགས་པས་ཟེར་ཞུ་ནི་ཨིན་མས་ལགས། ཏེ་ཨ་ནི་སྦེ་སྡོད་པ་ཅིན་ང་བཅས་ནང་ལུ་ཐོན་ཁུངས་ག་དེ་སྦེ་ར་ཡོད་དེ་འབད་རུང་ཡང་འདྲ་ཏེ་ང་བཅས་ཀྱིས་ཕྱིར་ཚོང་འཐབ་ནི་ནང་ལུ་འདི་ཏེ་གནམ་མེད་ས་མེད་དཀའ་ངལ་སྦོམ་སྦེ་འབྱུང་ནི་མས་ཟེར་ཞུ་ནི་ཨིན་ལགས། But for now, it is damdum. ད་ང་བཅས་ར་གཞུང་གི་ཁ་ཐུག་ལས་འདི། Our government has requested railway links to both Pagli and Damdum in Samtse. However, they have asked us to prioritize one. Since all the industries in Jigmeling have relocated to Damdum and Norbugang, the focus has shifted towards prioritizing Damdum in Samtse. The final survey has been submitted to Indian government and feasibility studies are currently underway. རྒྱ་གར་གཞུང་གི་ཁྱད་ཚོགས་འདི་ཚུ་ལུ་སྤྲོད་དེ་ཡོད་ཟེར་ཞུ་ནི་སྦེ། ཏེ་ཕི་སི་བི་ལི་ཊི་ཉིན་གུང་གི་ལཱ་འདི་ཚུ་ཡང་འབད་བའི་བསྒང་ཡོད་ཟེར་ཞུ་ནི་སྦེ་ལགས། ང་རའི་ཁ་ཐུག་ལས་ཞུ་དོ་ཅིག་འབད་བ་ཅིན་ཏེ་རོགས་བསམ་རྩེ་ལུ་བཟོ་གནང་མི་འདི་ཏེ། The reason we are building a railway link in Samtse is thanks to His Majesty, who requested it from Indian government. Now that everything is ready to proceed in Samtse, if we suddenly say we don't want it there, but in Pagli instead, they might cancel the project altogether. Let the work in Samtse continue, and for Pagli, since it is important, we will discuss it with the Indian government. ཐབས་ལམ་ཅིག་ག་དེ་སྦེ་ཡོད་ག། ཏེ་རྒྱ་གར་གཞུང་དང་གཅིག་ཁར་གསུང་གྲོས་ཕུལ་གེ་ཟེར་ད་ཅི་ཏེ་ནཱ་ལུ་དེ་སྦེ་ཞུ་དེས་ཞུ་ནི་ལགས། The Steel Authority of India and Tata Steel are the main buyers. India's annual requirement of dolomite is about 10 million metric tons, out of which 50% is met from its domestic production, and Bhutan is able to supply only about 27%. The Speaker asked the government to consider the committee's recommendation and seek necessary support. Samten Dolkar, BBS News. If you want to learn about artificial intelligence and build your capacity in the field, a new facility will now be available at the Thimphu Tech Park. The Information Access Center unveiled today is set to advance AI education and innovation. It is also equipped with essential infrastructure to support startups and entrepreneurs. Besides, it will also train people in AI and enhance ICT growth. The center consists of a digital training hall, a digital lounge, an AI development lab, a video conferencing hall, and an office. The digital training hall will serve as a center of education by providing a training space for vital ICT skills, from basic digital literacy to technological competencies. The digital lounge will welcome individuals for collaboration, networking, and creativity. The CEO of Thimphu Tech Park said that this is where individuals can gather and explore the possibilities of technology. The AI Development Lab has graphics processing units, GPU workstations for AI research and application. These facilities, which is a state-of-art facility in terms of AI development and also conducting trainings related to emerging technology, innovation, entrepreneurship, and how these facilities are actually going to help BITC render its services related to innovation and entrepreneurship. So these facilities will actually be very helpful for the purpose of promoting innovation, entrepreneurship, and also creating a digital economy. With this, Bhutan now has two operational information access centers. The first was established in 2015 at the Royal Institute of Management. However, the facility unveiled today will be different from the existing one. The primary factor here is the the existence of AI development lab in our center, meaning the kind of center which they have at the moment is not really powered with AI development labs. We have GPUs which can actually be utilized by aspiring tech entrepreneurs who are into development related to artificial intelligence, and it can also be utilized by the students and the community members. At the opening today, the Thimphu Tech Park, in collaboration with the National Information Agency of Korea, has initiated two training programs. The center is established with the funding from the Korea's National Information Agency, NIA, under the Ministry of Science and ICT. There are 69 such centers set up by NIA in 51 countries. Devika Pradhan for BBS News. To enhance livelihood, promote inclusive early childhood education, and support sustainable energy solutions in the SAARC region, SAARC Development Fund, SDF, launched three transformative projects yesterday. The projects worth almost 10 million US dollars were announced coinciding with the celebration of the 40th SAARC Charter Day. The event highlighted the SDF's role in advancing regional development since its establishment in 2010. SDF implemented over 90 projects focusing on social progress, economic growth, and poverty alleviation across the South Asia region in the last four decades. And now we are just a week away from the National Day, the nationwide celebration of unity, statehood, and patriotism. Preparations are almost complete to host the grand festival at the Changlimithang Stadium in Thimphu. Over 130 workers are toiling around the clock to ensure the venue is all set to accommodate more than 25,000 spectators. The Changlimithang Stadium is transforming into a vibrant hub of activity as preparations for the grand National Day celebrations continue in full swing. Desuups, police and armed force personnel and local carpenters are laboring tirelessly to ensure all tasks are completed by Thursday. One of the key highlights at the Changlimithang Stadium this year is the new VIP pavilion. The venue will also have four new toilets, each with separate compartments for male and female attendees. Around 20 Desuups are also carrying out flame polishing of more than 7,000 seats in the stadium for the public. The preparation works, excluding stage installation, are being carried out by spending around 40 million ngultrum. For the National Day celebration, so we are currently constructing this VIP pavilion, so where we will be accommodating around 264 individuals. And additionally, we have, like, in front of the VVIP pavilion, we have constructed a steel deck where we will be accommodating around 210 participants. ཏེ་ང་བཅས་སྡེ་ཚན་18ནང་ལས་སྡེ་ཚན་ཁག་གཉིས་སྦེ་བཟོ་སྟེ་ཞུ་ནི་ལགས། ད་དང་པམ་འདི་གིས་འདི་འབད་བ་ཅིན། We have 18 Desuups in our group, and they are divided into two teams. The first group washes the chairs, while the second group carries out the flame polishing of the seats. We are hoping to complete the works by the 14th of this month. 12པའི་གི་ཨིན་ཚེས་14དེ་ཅིག་ནང་ཚརཝ་སྦེ་འབད་ནི་གི་རེ་བ་ཡོད་ཟེར་ཞུ་དོ་ལགས། The Desuups are also creating a grand stage for the much anticipated National Day concert. And almost 90% is complete la. So we are planning to complete the remaining 10% by date 11 or 12, and we're really hopeful that this year the show will be a little bit different because of the stage designs as well la. And in preparations, we have talked to the team of dancers, to artists, performers. We have also been talking to the stage and light designers as well la, so that the stage can come together fruitfully. Performers, including students from schools in Thimphu, have been rehearsing to captivate the audience. འགོ་འདྲེན་འཐབ་མི་སོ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 ་སྦེ་ང་བཅས་ཀྱིས་འགོ་འདྲེན། We distributed the programs a month ahead of the event. We have both traditional and modern programs coordinated with different groups. Among these, we have cultural performances such as Shunda, Byoda and Byoda Riksa in collaboration with the Traditional Performing Arts and Music Division, as well as students from Yangchiphu and Motithang. མོ་ཏི་ཐང་གི་སློབ་ཕྲུག་ཚུ་གིས་ཏེ་གྲལ་གཏོགས་འབད་དེ་ཡོད་ཟེར་ཞུ་ནི། The National Day celebrations this year will also feature drill by the first batch of Gyalsung graduates. We have Nyagyo Tendruk, which we have not been able to continue until for the past few years. Everyone is excited to witness this show. Nyagyo Tendruk is also currently being broadcast on television, and the prizes are very attractive. Another program is the vision of His Majesty, the Gyaltsups, who recently graduated and will showcase their drills during the National Day celebrations. These two are special programs for this significant event. In addition to the National Day lucky draw, the Home Minister said two surprise programs will be unveiled on the day. This National Day will bring spectacular performance, parades, and special surprises in store. For Karma Wangdi, this is Tanden Phuntsho for BBS News. Vegetables are a key source of income for farmers, but in most places, farmers lack a proper market to sell their produce. Similarly, farmers residing near Nganglam town in Pema Gatshel have been selling their goods in open spaces. Now, with the completion of a newly constructed two-story building, they no longer have to endure the heat and dust to sell their produce. The new vegetable shed was inaugurated on Sunday as part of the 117th National Day celebrations. The much-awaited vegetable shed in Nganglam town is finally complete and operational. The Dungsam Farmers Market has designated space to sell local and imported vegetables, fruits and dairy products. It also has a cafeteria and handicraft stalls. New facility has made things much more comfortable for both vendors and customers. In the past, we sold our items alongside grocery products, and customers also had to run from shop to shop looking for vegetables. Now, customers can find everything they need in one place. The Dungsam Farmers Market has given me a small space to set up a cafeteria. I am hopeful that this opportunity will help me support my family. The facility is expected to improve the livelihoods of businessmen and farmers and contribute to the overall growth of the local economy. Before, we had to endure the heat and the dust. Moreover, during rainy season, customers would avoid visiting us and we had to carry our products back home. The shed also includes a space to host a cultural program. The Dungsam Farmers Market shed was built spending 16 million ngultrum, funded by the Commercial Agriculture and Resilient Livelihoods Enhancement Program in collaboration with the Regional Agriculture Marketing and Cooperatives Office in Mongar. The facility will benefit people from other eastern districts as well. For Thinley Dorji in Pema Gatshel, Namgay Dem, BBS News. A recap of the headlines. His Holiness the Je Khenpo presides over 10-day Vajra Guru Dungdrup at Autsho in Lhuentse. Public Accounts Committee pushes for Pagli rail link as government backs Dhamdum. And Changlimithang Stadium almost all set to host 117th National Day celebrations. In the weather forecast from the NCHM, partly to mostly cloudy weather is expected over the country during the next 3 days, with gusty winds likely over a few places in the northern, western and northeastern and central parts of the country. And that's all from the newsroom. For news and updates, visit bbs.bt or follow us on social media. Thank you for joining us. The Bhutan Lottery Limited informs the public that the National Day Bumper 2024 with 10 million first prize live draw, which was originally scheduled for 7 p.m. on December 19, 2024 on BBS 2, has been rescheduled to 8:30 p.m. on the same day due to a scheduling conflict with weekday reality show on BBS 2. BLL sincerely regret the inconvenience caused due to the change, and all the players are requested to note change accordingly. For further inquiries, please contact Marketing Manager at 77395788 or Marketing Officer at 17811899 during office hours. The Geyre Apnean Limited informs the general public that the office will be publishing an annual event calendar for Kuensel Phodrang Thimphu for the year 2025. Therefore, they kindly request all the religious body and events organizers to submit their program schedule for the year 2025 within 31st of December 2024. For further details and booking, please contact GNY office at 77464549. Get ready to celebrate Bhutan's National Day in style. Recharge your BT number and win big. Exciting prizes await you, smartphones and free data plans. How to participate? Top up your BT number with any amount and automatically enter the draw for a chance to win incredible prizes. Don't miss out. Recharge now and let's celebrate together. Giveaway ends on December 17, 2024. For more details, follow us on Facebook, Instagram, and TikTok. Those who wish to attend the National Day celebration at Changlimithang Stadium or attend the National Day concert are asked to register on Bhutan app available on Apple Store and Google Play. The QR ticket you receive will be scanned at the venue for entry. For technical support, please call 1111. Internet is a cool place to be in with many things to watch and do, right? But it can also be dangerous. Huh? We should always lock our devices with a strong password. It should be hard for others to guess, but easy for you to remember. This will protect others from stealing your personal information. Oh, I have received a friend request, but I don't know who this is. Good call. Just like there are bad people in the real world, there are also bad people online who might try to use your personal information to hurt you. Oh, it's my photo. I wonder who posted this. Did you not give your permission? No! Make sure others always get your permission before posting something about you online. And we must also do the same. Wait, we shouldn't open these links or pop-ups that we get through chats, messages, or while playing games. Clicking on these may take us to inappropriate contents and viruses. If you see images or videos that make you uncomfortable, let an adult know right away. With all these risks, how do we stay safe online? Remember, there are people who can help you. I always get help from my parents or a trusted adult to use the internet, be it for downloading any app or games or setting my online profile to private. I also don't share my personal information online. I never allow an app to have access to my location and only chat and play with people I know. If someone online asks me to meet up with them, I tell a trusted adult straight away. Do not trust strangers asking for money in exchange for gaming points or unlimited game downloads. Also, think carefully before posting or saying something online. We cannot erase the internet's memory. So friends, be smart, be safe. སྐུ་གཟུགས་བཟང་པོ་ལགས། Here are the highlights for December. The Global Bird Migration documentary by Unearthed Theme showcases stunning bird formations as they embark on their epic journey across continents. Discover facts about amazing bird migrations and learn about the vital role it plays in our ecosystem. On 6 December at 7 p.m. Dive into the cosmos with the Sounds of Space by Melody Ship. This documentary takes you beyond the stars, exploring the melodies and cosmic rhythms in the universe. On air on 13th December at 7 p.m. Join us in celebrating the 117th National Day of Bhutan with a brand new episode of Kuzu Kids. Learn about the significance of this special day with our young host. on 16 December at 7 p.m. And join Dr. Tshering Cygay Dorji as he speaks with the best-selling author Saul Singer for the RICS Dialogue on the topic, How Can Bhutan Become an Innovation Leader? On air on 27 December at 7 p.m. Lastly, we are happy to air our documentary on the recent 7th Royal Highland Festival with a focus on youth entrepreneurship aimed at promoting sustainable highland living on 31st December at 7:30 p.m. From all of us at BBS Channel 3, we wish you a wonderful National Day and best wishes for the new year. For more information and an archive of our home production, do visit our social media pages and YouTube channel. BBS Channel 3, learn something. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at Good evening and welcome to the program. Today we are tackling a topic that's increasingly impacting young people and families worldwide, cyberbullying. With the rise of social media, online harassment has become common, making it more important than ever to understand the risks and solutions. To shed light on this issue, we have social media influencer Namgay Zam and Sonam Tshering, Associate Professor from the Jigme Singye Wangchuck School of Law. Thank you so much for joining us. To begin with, Namgay Zam, you have been cyberbullied. Can you share us the story? Yes, I think everywhere in the world, actually, there's also research that shows that when you are a woman and you have a large following on social media, you tend to get more harassed online than men. And I've How many followers you have? Now it's about 97,000 on Facebook, and I have about 50-something on Instagram. And I don't get so much of that on Instagram because there was more degree of control. Like, I could make sure, you know, I could put off comments way before Facebook started it. So then on Facebook, I think for me, it was really at the time of my defamation suit. Anytime I would take a controversial stand. Which platform were you cyberbullied on? Facebook. Facebook, a lot. Right. So even now, to this day, my Facebook, you can't message me on my page because that's a protective mechanism that I have for myself in place. Because I would get, now if you would ask me, the kind of messages that would come through really were sexual assault threats, also a threat to my life. Like, people would just send me very graphic details of how they would want to stab me with a knife if they met me on the streets, what they would want to do to me physically. So in very graphic detail. So that is the extent, I mean, I would never wish this on anybody, but that is the kind of harassment that I faced online. What impact do you think it had on you? There's definitely, no matter, everybody tells you grow a thick skin, you know, like as if it's so easy. Like once you have thick skin, it's like your heart dies or something, and then you don't feel any pain, you don't feel any fear. But really, there's a bit of trauma. Like even to this day, I get, like, you know, if I'm walking outside, I always take this extra precaution. I have something in my hand. Everybody's watching you, huh? I know, yeah. It's like, then I check if my doors are locked when I'm inside the car, or I'm just very hyper vigilant. And apparently this is a result of having undergone certain situations. And hypervigilance is also a sign of mental, I don't want to say illness, but really, it's really an impact of that. Like, I'm very hypervigilant as a result of these things. Did you seek medical help? Not really, because I'm aware of this, that I'm acting in a manner that may not be considered normal for most people. But it didn't get out of hand. Or any legal help? Not so much. No, I didn't really have to. I think there was this one point, it wasn't online harassment, but it happened when I was at BBS. Like, there was a caller who, it was a call of sexual nature when I was doing a live program. That was the only time I think I sought help from the police, and they were very helpful at that point because I was obviously mentally distressed by that issue. But I think this happens when you're on a public platform. And like I said, women tend to get more of this than men, and it's backed by research. Why do you think so? Women are more harassed. It's always a power dynamic, right? Like, women are seen as easy prey. Like, a man won't go after a man. Like, even if this panel goes really badly, they'll probably attack me. Like, it's my fault and not, like, the fault of you two, because y'all are privileged men, you see? Like, it's patriarchal, it's power dynamics, it's that mostly. Did it inspire you to speak out about cyberbullying? Of course, I think I've always been very outspoken about it, and even to this day, I feel very strongly about it because of my own experience and what it could result in. Like I said, for me, it's hypervigilance, but really it puts you through mental anguish, you get afraid, right? You worry for your loved ones, not only about yourself. So it really does put you in that position. So I can really empathize, and I would really advocate for this. How did your friends, family members help you? Did they help you in any way? No, I mean, my closest friends would always be like, "Would you need a friend to go with you anywhere? Is there any way that we can help?" And it's also because I reached out to certain friends, and certain friends were very intuitive and very empathetic, and I'm so grateful for their friendship, because even without me asking, they knew that I may need something, you know, from them, some kind of help. And would you want us to come and stay with you? Are you feeling unsafe? So there were friends who reached out and would say these things. So I'm very grateful for that kind of friendship in my life, yes. How do you stay so motivated still after being, you know, cyberbullied and all those negative comments? I think it's because I'm so empathetic by nature that I don't want somebody else to experience this. I think that is my biggest motivation. If there is any way that I can prevent this from happening to somebody or educate somebody to protect themselves better online, I would do it, because I wouldn't want them to experience what I experienced. Sonam, can you give us a brief overview of the cyberbullying landscape in the country? I think I have not done studies to actually see the extent, yeah, extent of cyberbullying, but I think definitely I would say that it could be increasing. I just looked at number of mobile users in the country. And if I give you a number, from 2021 till 2024 October, police recorded 28 cases. I don't know if that is high or low. So if you look at the number of mobile users in the country, the vulnerability would be very high. One, because I think after the COVID, in the name of COVID, we went on technology as a means to educate children. And I think that is where we have, a lot of us have unintendedly exposed our children to cyber without, you know, giving them the opportunity to learn about risks, because everybody was forced to use technology, and kids, children as young as 5 years, 6 years were, you know, given tablets, mobile phones. And then I think that is how a lot of teenagers got into TikTok and all of those, not realizing the risk factors, I think. And that would probably mainly because I think as a nation we fail to have the holistic approach in terms of policies to prevent these kind of things. We have let it happen as it is, and even today we don't have. And we don't have a social media policy, particularly on cyberbullying in the country, if you look at that perspective. So that means a lot of individuals, young people, if you look at the research, teenagers are the most affected people when they are on social media, because they are at the experimenting age, they are at the curiosity age, which could also mean they are much more vulnerable to cyberbullying, because, you know, which means they could be, the bullies could also be, you know, at similar age, who doesn't understand the consequences of bullying, and they think it's a fun to, you know, post some comments or, you know, criticize people, or, you know, just now with artificial intelligence coming in, you have apps to, you know, replicate people and make their photos, you know, circulate and say that they are the ones. So I think this is a very high magnitude. I think if we are not late, we are not early. I think it is timely now. It is a time that our politicians, lawmakers really need to prioritize these areas. We know that there are other important aspects, but if you look at the small population of Bhutanese young people who are vulnerable, there are hardly any programs in the schools that, you know, advocates on, you know, cyberbullying or cyber security or risk. If you look at Code Monkey, for example, it's made as a mandatory course in all schools. Why can't we have another session, you know, attached to that and say that what are the risks of access to internet? Yeah, so basically learning how to operate computers and all of those. So basically they are taught how to use technology, but they are not taught, digital. They are not taught how to avoid risks and what are the risks of being online. I think they are unchecked. And if you look at Australia, very, very recently, they planning to ban, right? They banned, actually. The law has come into effect. And that is a way we really need to look at, because today, People think that, you know, watching YouTube at home, the teachers send, you know, homeworks on mobile phone and say that, "Okay, watch this on YouTube, do this one online." And they think that is a use of technology. I would argue that is not the way. There are other ways to educate people on the. One is to, you know, first educate them on the risk factors, vulnerabilities of being online all the time. So you are saying that's not happening? That's not happening. Definitely, I think very, very rarely. You also wrote in one of your opinions saying that the Information, Communications and Media Act does not fully protect our youth from cyberbullying. What gaps do you see in our legislation, in our laws? So currently, we only have one law that is dedicated on computer-related things. That is Information and Communications Act, you know, 2018, and that is mostly geared towards looking at platforms such as like Bhutan Telecom, but it really doesn't have, you know, teeth to bite on Facebook, for example. We cannot handle things on the Facebook, social media, where a lot of bullies can take place, where vulnerable things are here. We don't have control over those things. And so that is why I would say that, like, if you're in America, you can control Facebook. Big countries can control these corporate giants, but small country like us, the only way is either we completely close these apps in the country, or we allow these apps. And the best alternate option is to vigorously educate, you know, and then put a requirement in the education system that that must be a priority first before they are taught how to use the, I think, devices. So the risk has to be, you know, first advocated to people. If you go and ask children today, do you know what are the risks? Children should not be allowed to use the apps. Yes. So I would say that it's a complex issue because, one, there are a lot of parents who are not educated. Ourselves, if you look at the literacy among Bhutanese general population on social media use, you can look at on Facebook, you know, people are trying to fight, which can be a criminal offense. You could be prosecuted, you could be, you know, charged for defamation, you could be, you know, prosecuted in different other laws, which people don't realize. And there are also the other, I think, major problem with us is the anonymity. Our country has never handled the anonymous properly, and it's unfortunate because our system is not receptive to open. What do you mean not handled properly? What do you mean? So, I think the one of the reasons why anonymity is increasing is our system is not, you know, accepting and, you know, welcoming non-anonymous people. So let's say I write pieces, opinion pieces, and people are very, you know, they know who I am, and they can fix me. And there are instances that people have come after me, and that forces people to go behind anonymous. Once you are anonymous, you think that you are now behind, nobody would see you, and then you, I think, then tend to show, you know, vengeance against people, try to traumatize other people deliberately, knowing that, "Oh, nothing will happen to me." Unfortunately, just let the public know that it is not the case. Digital footprints, it never dies, which means if we require, we can track down any anonymous person, irrespective of where they are. I think people should be aware of that, because some people think that once you are anonymous, nothing will happen to you, which is, I think, is a false impression. But Sonam, you write interesting pieces in Kuensel and other newspapers. Do you get cyberbullied? I have not been, you know, fortunately, I think, as Namgay said, maybe I am a man and people don't tend to think that I am, Challenge you. You have to prove here because he writes more inflammatory, controversial stuff than me, but he doesn't get any sexual assault threats, no? Yeah. See? So I think inherently, I think is a women, and with increasing number of, you know, women population in the country, which means then the vulnerabilities are very high. Also, I think people tend to know that if you bully women, because emotionally they are much more easy to break down in most cases, because they are much more, you know, we call it, women has a wisdom, so they tend to analyze and overthink, you know, think much more better than men, and that, I think, impacts their mental, you know, health very, very, you know, deeply, compared to men. Namgay, what did you write actually that you were cyberbullied for? Well, one was, I think, I mean, anywhere in the world, critical? It doesn't even have to be anything critical. I can just say I'm vegetarian and people who eat meat will get upset. No, I'm just making light of the situation. But really, it's, I think when you start asking accountability from people in positions of power, and there's just a lot of people who feel that it's not my place to be doing so, right? First of all, it's like, who am I? So every time I write anything, it could be critical, it could be taking a stand on the LGBT community in Bhutan, and they'll be like, "Who do you think you are to be saying something like this?" You know? It just could be anything, really, that somebody will come. I mean, yeah, I mean, if there's something I feel very... Or has it changed anything? No, I mean, recently I wrote about cyberbullying, of course. And there were some people who were like, "Who are you to lecture people on cyberbullying, et cetera?" No, but I was like, how people should be wary about how they conduct themselves online, that there is a person, there's a human being on the other side, right? That when you're just sitting in front of your computer or you're typing on your phone, I think you tend to forget that the other person also has feelings like you do, right? And the words are going to have an impact. But I feel like when people are online, they just seem to forget that all decency, and you just feel like you want to say whatever comes to your mind without any filter. And it's not a healthy discourse, because there's a way to go about doing these things, because you can engage in healthy discourse. You can disagree with a person, but you can still have a very civilized conversation on this. But in most often, you don't see this kind of civilized conversation. And I mean, I'm not surprised, because you were talking about this overview of social media in Bhutan, cyberbullying, not social media. So there's this study done by the Bhutan Media Foundation called Social Media Landscape in Bhutan. It came out in 2021. And then they found in the study that at least 50% of internet users in Bhutan have no idea about ethical conduct online, don't know anything about how to do things online, right? And so it just shows that there's a lot, like when Sonam was talking about how we need this awareness and education, basically it boils down to media literacy. And I feel like this should be an integral... The keyboard has become a weapon now, right? Yeah, so how do you become aware of how you use things that are available to you, the resources, right? Because we're looking at technology and the internet as a resource. But if you're not too careful, then it becomes a weapon, right? A weapon of destruction. So then you want this media literacy. I would really advocate for this to be a part of the school curriculum, because it's the younger generation that they're born into this world, right? Our generation is the one that was introduced to it, and we had some amount of maturity. But of course, we have the illiterate population and the semi-literate population that just sort of felt like, "Wow, the world has come to me." And then they feel like they're the kings and the queens of this world, right? And they can say whatever to anybody online. And he was talking about how he was, I mean, you do get targeted for being very vocal in Bhutanese society because we're a small society. But I do feel that being able to uphold freedom of expression, to protect each other's rights, we don't have that institutional freedom as well, right? I mean, it's there in the civil service rules that you can't criticize the people that you work for, the institution that you work for. So there's an institutional acceptance and endorsement of the fact that your rights are limited, right? So I think we need to work on that, and I think that's what Sonam meant when he said, I mean, we've nurtured an environment where everybody is encouraged to speak under a cloak of anonymity. Namgay, how do we recognize that you're cyberbullied? How do I know? Because just, I read somewhere that just one comment doesn't, is not considered cyberbullying. Yes. Maybe not just one comment, that might be unkind or it might be hate speech, but then it takes on a certain pattern. Now, speaking from my own experience, I'm no expert on cyberbullying, but I'm just speaking about it from experience. It's this non-stop, relentless assaults on you, your character, your family, and it's just basically negative from the start to the finish, and you've really not done anything to the person who is sending you these comments. It's anonymous, right? Yeah, and anonymous. Many of them. Oh, now there are some young people who do it, but they don't realize that this is online bullying. I think it also comes from a place of ignorance. So really, there's this very harsh, unkind words and unkind exchange, or sometimes they just call you out. Like, they might say certain words that I can't say on BBS right now, and then you know that this is not meant to be engaged. It's not positive engagement at all. So then it's just really relentless, and it just keeps coming at you. How do you handle this? But then, you know, by law, in the penal code, it's anything that causes you mental distress and anguish. Am I correct or not, right? This experience. So that is how you know that you've been bullied or harassed online. How do you handle that? I think I know myself very well, but I wouldn't say that for a lot of young people online, because now I'm almost, like, 40. My husband doesn't like this when I say my age, but I'm very comfortable saying it. But it comes from age, from experience. But for the younger population, I think you really need a support group. When you put yourself out there, you need to be aware that you're putting yourself on a public platform, and what is going to come back can't be controlled. But of course, now social media has regulatory mechanisms, like where you can turn off comments. So I have all my comments turned off on TikTok. So I think every social media app, they have a tool where you can seek support. Yes, right? And you don't have to, like, my Is it helpful? Did you try that one? It is very helpful. Like, I have my mental health intact because nobody can message me on Facebook. They can put comments, but if I feel like it's getting out of hand, I turn off the comments, and only people I follow can comment on certain posts of mine. But I feel like you can really just, you shouldn't worry about protecting yourself. You can create content and put it out there, but as soon as somebody is unkind to you or rude to you, like I say, my house, my rules. What you can do? You can block the person? You block them. Yeah, I love blocking people, and I encourage young people to do this. It's the best for your mental health. Yes. So now, what, I mean, how do you compare our laws with, you know, other countries when it comes to cyberbullying? I think cyberbullying is a recent phenomenon, and a lot of countries are still trying to figure out what is the best way to, you know, legally regulate. Because this is a virtual space, and it depends on which country you are in. As I told you, let's say you are in United States, you have the control over the entire corporate itself, the Instagram corporate, or, you know, whoever is Meta company is based in US. So US legislatures can come up with a law, and that is why you see that in US they have a YouTube for kids, which is, if you in Bhutan, if you download, it says not available in your country, which means we don't have control over these corporate giants. And that means we need to have a different laws. Now, one way to have these laws is that, of course, we already have a penal code. Penal code in no way says that, you know, any bullying has to be done physically. Any form of bullying, whether on cyber or not, if it can fulfill the, you know, elements under the penal code, you can just use penal code. So we have laws in place, but we need to have more laws in terms of looking at how we can address this cyberbullying, because a lot of the technology laws has to be enhanced properly, because with AI coming in and a whole lot of things which are not, you know, can be ambiguous under the current laws. So which one of the ways is we can look at is to relook at penal code and insert provisions, you know, wherever necessary. So for example, if you look at particular amendments that you think we need to, you know, So for example, if you look at harassment, okay, so definition probably needs to be expanded how this harassment can include. For example, the current harassment law does not really say that if you put a negative comment repeatedly on somebody's social media, it amounts to harassment. So it is more difficult to prove. But if you add this, for example, in a harassment and say that harassment includes, besides the existing ones, also on social media or virtually or otherwise, could includes comments, likes, dislikes, for example. If everybody, today the social media has like, dislike. If everybody dislikes that post, there is a tendency that the person would then get into problem, because that person really feels that why everybody is disliking what I have posted. That could have an impact. So basically, if you look at the definition of what is cyberbullying or a bullying itself, it's not about how to define. It's a complex, you know, definition that internationally not agreed, but it is actually if other person is feeling hurt mentally or otherwise, including committing suicide, attempting to commit suicide, or, you know, getting into depression, or affected of his normal duties, not able to eat, for example, because, and he want to get isolated out of those, because there were comments that could actually, you know, constitute a bullying. So basically that definition has to be brought enough in our laws. Our current laws are, you know, designed, you know, 20 years ago to meet that requirement. Do you think we need to talk to youth in shaping policies? Is that happening right now? So the current system, I think not just us, I think globally, politicians think that, you know, it is their job to do, and also in our Bhutanese context, if you look at our time, you know, we never used to be in front of, you know, more older people. We think that, okay, we need, oh, these young people go out and play around, you don't, you know, come, we are talking something useful. And I think that, you know, still here. And I think our politicians, so politicians reach out to me, for example, "Oh, what do you want to talk, what do you want to tell about bullying, cyber bullying?" They might come to me because they know I am a lawyer, right? But not necessarily I may have experienced any kind of bullying. What would you tell the law, I mean, the parliamentarians, the So I would definitely tell them that, would you mind trying to find people who got bullied at a younger age and see what kind of problems they have, and then ask them what could be, you know, done. They may come up with a better idea, because today's young people have so much exposure to different technologies, and they sometimes are much better than us in terms of creativity, coming up with innovative ideas. We cannot rule out and say that, "Oh, we are the best." We will never be the best. They are the futures. They may be much ahead of us in terms of these technologies. So I think we have to take, you know, take the cognizance that the young people needs to be consulted. And there are a lot of youth groups today. In schools, you have, you know, school captains, counselors who has a huge knowledge, you know, and exposure. So I think we need to basically incorporate, and it has to be inclusive decision. All right. Namgay, final question. I think there is someone who's watching here who is cyberbullied and, you know, going through a lot of things. What advice or tips would you like to give them? I think first of all, if anything that causes you to lose sleep or causes you despair and anguish, you should be able to reach out to somebody you trust and have a conversation about this. And like I said, but the first step before you even reach out to people is to block these people and not allow them to come and abuse you on your platform. There is freedom of expression and there is hate speech, and you don't celebrate hate speech, right? And beyond that, if you're in that situation, I would urge you to reach out to people that you trust and talk to them about how you're feeling. I also urge you to reach out to authorities for mental health services, and also reach out for legal services, reach out to the police, and they can, I mean, it's just a petty misdemeanor at this point, so I hope that this can be revisited, and I support Sonam saying this. So yes, do take this course of action, but don't end your life. Don't feel like you are at fault for all the negativity that's coming to you. On that note, thank you so much for joining us. We'll see you next time. Thank you so much. The Bhutan Lottery Limited informs the public that the National Day Bumper 2024 with 10 million first prize live draw, which was originally scheduled for 7 p.m. on December 19, 2024 on BBS 2, has been rescheduled to 8:30 p.m. on the same day due to a scheduling conflict with weekday reality show on BBS 2. BLL sincerely regret the inconvenience caused due to the change, and all the players are requested to note change accordingly. For further inquiries, please contact Marketing Manager at 77395788 or Marketing Officer at 17811899 during office hours. The Gerab Neyang Limited informs the general public that the office will be publishing an annual event calendar for Kuensel Phodrang Thimphu for the year 2025. Therefore, they kindly request all the religious body and events organizers to submit their program schedule for the year 2025 within 31st of December 2024. For further details and booking, please contact GNY office at 77464549. Get ready to celebrate Bhutan's National Day in style. Recharge your BT number and win big. Exciting prizes await you, smartphones and free data plans. How to participate? Top up your BT number with any amount and automatically enter the draw for a chance to win incredible prizes. Don't miss out. Recharge now and let's celebrate together. Giveaway ends on December 17, 2024. For more details, follow us on Facebook, Instagram, and TikTok. Those who wish to attend the National Day celebration at Changlimithang Stadium or attend the National Day concert are asked to register on Bhutan app available on Apple Store and Google Play. The QR ticket you receive will be scanned at the venue for entry. For technical support, please call 1111. Internet is a cool place to be in with many things to watch and do, right? But it can also be dangerous. Huh? We should always lock our devices with a strong password. It should be hard for others to guess, but easy for you to remember. This will protect others from stealing your personal information. Oh, I have received a friend request, but I don't know who this is. Good call. Just like there are bad people in the real world, there are also bad people online who might try to use your personal information to hurt you. Oh, it's my photo. I wonder who posted this. Did you not give your permission? No. Make sure others always get your permission before posting something about you online. And we must also do the same. Wait, we shouldn't open these links or pop-ups that we get through chats, messages, or while playing games. Clicking on these may take us to inappropriate contents and viruses. If you see images or videos that make you uncomfortable, let an adult know right away. With all these risks, how do we stay safe online? Remember, there are people who can help you. I always get help from my parents or a trusted adult to use the internet, be it for downloading any app or games or setting my online profile to private. I also don't share my personal information online. I never allow an app to have access to my location and only chat and play with people I know. If someone online asks me to meet up with them, I tell a trusted adult straight away. Do not trust strangers asking for money in exchange for gaming points or unlimited game downloads. Also, think carefully before posting or saying something online. We cannot erase the internet's memory. So friends, be smart, be safe. Kuzuzangpo, welcome to BBS News. I'm Sonam Pem with the English news updates. Let's begin with the headlines. His Holiness the Je Khenpo presides over 10-day Vajra Guru Dungdrup at Autsho in Lhuentse. Public Accounts Committee pushes for Pagli rail link as government backs Dhamdum. And Changlimithang Stadium almost all set to host 117th National Day celebrations. And now the details. His Holiness the Je Khenpo is presiding over a Vajra Guru Dungdrup at Autsho in Lhuentse starting today. According to the principal of the Autsho Namdroling Genzen Dratsa, the ceremony is being held to avert pandemics, wars and other disasters predicted by Guru Rinpoche to occur in the year of the dog. The ceremony will continue for the next 10 days with over 400 monks and devotees attending it. Her Majesty Queen Mother Sangye Choden Wangchuck awarded the first ever Living Legend Award in Weaving Culture to 90-year-old Sitar Lhamo today in the capital. The award was established under the Weaving into the Future program. It honors individuals who have made outstanding contributions to preserving rich textile heritage and supporting community development within the hand-woven textile industry. Sitar Lhamo from Khoma in Lhuentse is a weaver with a lifetime of experience. She began her craft at just 14 years old and has spent more than 75 years perfecting the intricate art of Kishuthara. Now at 90, she is a living testament to the rich history and evolution of Bhutanese weaving. Having witnessed the transformation of the centuries-old tradition, she has not only preserved its techniques but has actively played her part in shaping its future. Her passion for weaving runs deep and she remains dedicated to her craft, pledging to continue weaving until her last breath. I am very happy to have received the award from Her Majesty the Queen Mother. I never thought that there would come a day like this. It was an opportune moment for me to receive the award and get to meet Her Majesty Queen Mother. Although the award was conceptualized in 2021, no recipient worthy of the honor was found until Sithar Lhamo. The Living Legend Award is conferred solely based on merit. The award recognizes artisans whose lifelong dedication has safeguarded and enriched Bhutan's cultural traditions in the textile industry. It is funded by the William H. Geiger Family Foundation based in the United States. The award serves as a reminder for artisans like Sithar Lhamo to continue to inspire future generations to carry forward the deep cultural value embedded in traditional crafts. This is Sonam Yuden for BBS News. The PEMA Secretariat and the United Nations in Bhutan signed a year-long letter of understanding today to address complaints of sexual exploitation and abuse. Under this, the PEMA Secretariat will function as a community-based complaint mechanism, streamlining responses to allegations received from employees of UN and its partners. This will also enhance the country's efforts to combat sexual exploitation and abuse and uphold human rights. To better understand this matter, our reporter Kinzal Lhaden spoke with the head of the PEMA Secretariat today. Take a look. What is the main objective of signing this letter of understanding between the PEMA Secretariat and UN Bhutan la? Thank you, BBS, for this opportunity, and we would also like to thank the UN family for coming forward to sign this letter of understanding with the PEMA Secretariat. The letter of understanding between the PEMA Secretariat and the UN and its partner basically indicates a robust system of referral pathway for any UN personnel or their partners, if there is any case of sexual exploitation or abuse. So henceforth, through this letter of understanding, henceforth, PEMA Secretariat will be the community-based entity that people can complain against the UN agencies. If they have any complaint against the UN agencies in the country regarding sexual exploitation and abuse, the complaint can be made to the PEMA hotline. Yes. And then PEMA will subsequently provide the victim with the necessary counseling services and referral pathway. Since this letter of understanding is signed today, can you tell us what are some of the activities that will be carried out following this signing? Last la. The first and foremost is there is a clear referral pathway. If we receive any complaint against the UN personnel or UN partners. Second, through this LOU, there's also opportunity for building capacity and enhancing and strengthening our hotline services la. And also, this project is a year-long project in Nepal. So after next year, how will the success of this project be measured? I think for us, this is not really a project. UN at the moment has recognized us as a focal point of contact, and this will continue. As us, meaning our hotline, will continue to serve as a point of contact for any Bhutanese living in Bhutan who has any complaint against any organization regarding sexual violence, exploitation and abuse la. A clash of priorities unfolded as the Public Accounts Committee recommended the government to consider railway link to Pagli in Samtse. The committee was presenting review report on the performance audit on the operations of the State Mining Corporation. The report said it is to reduce transportation costs for dolomite exports, which currently rely heavily on truck and rail transport. Should the rail connection lead to Pagli to enhance dolomite exports or Dham Dum Industrial Park to fuel industrial growth? While the government backs Dham Dum, the committee insisted Pagli. India has a huge market for dolomite, but transportation is the problem. According to the committee's review report, today more than 300 trucks and trailers transport dolomite to India. They use Dalgaon railway station in Birpara. Given the narrow stretch of road towards the station, it often causes traffic jam, irritates the locals and agitates strike. The State Mining Corporation dispatched more than 2 million metric tons of dolomite via the railway station last year. And on an average, it costs about 370 million ngultrum annually to transport dolomite from Pagli to the railway station. Therefore, the committee said it is crucial to connect Pagli with the railway link. ད་ཌོ་ལོ་མའིཊ་འདི་ང་བཅས་ར་གི་རྒྱལ་ཁབ་ནང་སྤུས་ཚད་གནམ་མེད་ས་མེད་ལེགས་ཤོམ་ཡོད་པའི་ཁར་ལུ། Dolomite in our country is of excellent quality and the reserves are substantial. Therefore, it is crucial to increase its export. However, when I spoke with the CEO of SMLC yesterday, I learned that since the 25th, we have been able to export two truckloads of dolomite per day from Samtse. Regardless of how good our dolomite is, exporting under this condition is extremely challenging. ཌོ་ལོ་མའིཊ་ཊིཔ་གཉིས་ལྷགཔ་བཏང་མི་ཚུགས་པས་ཟེར་ཞུ་ནི་ཨིན་མས་ལགས། ཏེ་ཨ་ནི་སྦེ་སྡོད་པ་ཅིན་ང་བཅས་ནང་ལུ་ཐོན་ཁུངས་ག་དེ་སྦེ་ར་ཡོད་དེ་འབད་རུང་ཡང་འདྲ་ཏེ་ང་བཅས་ཀྱིས་ཕྱིར་ཚོང་འཐབ་ནི་ནང་ལུ་འདི་ཏེ་གནམ་མེད་ས་མེད་དཀའ་ངལ་སྦོམ་སྦེ་འབྱུང་ནི་མས་ཟེར་ཞུ་ནི་ཨིན་ལགས། But for now, it is Dham Dum. ད་ང་བཅས་ར་གཞུང་གི་ཁ་ཐུག་ལས་འདི། Our government has requested railway links to both Pagli and Dham Dum in Samtse. However, they have asked us to prioritize one. Since all the industries in Jigmeling have relocated to Dham Dum and Norbugang, the focus has shifted towards prioritizing Dham Dum in Samtse. The final survey has been submitted to Indian government and feasibility studies are currently underway. རྒྱ་གར་གཞུང་གི་མཁས་མཆོག་འདི་ཚུ་ལུ་སྤྲོད་དེ་ཡོད་ཟེར་ཞུ་ནི་སྦེ། ཏེ་ཕི་ཟི་བི་ལི་ཊི་ཉིན་གུང་གི་ལཱ་འདི་ཚུ་ཡང་འབད་བའི་བསྒང་ཡོད་ཟེར་ཞུ་ནི་སྦེ་ཨིན་ལགས། ང་རའི་ཁ་ཐུག་ལས་ཞུ་དོ་ཅིག་འབད་བ་ཅིན་ཏེ་རོགས་བསམ་རྩེ་ལུ་བཟོ་གནང་མི་འདི་ཏེ། The reason we are building a railway link in Samtse is thanks to His Majesty, who requested it from Indian government. Now that everything is ready to proceed in Samtse, if we suddenly say we don't want it there, but in Pagli instead, they might cancel the project altogether. Let the work in Samtse continue, and for Pagli, since it is important, we will discuss it with the Indian government. ཐབས་ལམ་ཅིག་ག་དེ་སྦེ་ཡོད་ག། ཏེ་རྒྱ་གར་གཞུང་དང་གཅིག་ཁར་གསུང་གྲོས་ཕུལ་གེ་ཟེར་ད་ཅི་ཏེ་ནཱ་ལུ་དེ་སྦེ་ཞུ་དེས་ཞུ་ནི་ལགས། The Steel Authority of India and Tata Steel are the main buyers. India's annual requirement of dolomite is about 10 million metric tons, out of which 50% is met from its domestic production, and Bhutan is able to supply only about 27%. The Speaker asked the government to consider the committee's recommendation and seek necessary support. Samten Dolkar, BBS News. If you want to learn about artificial intelligence and build your capacity in the field, a new facility will now be available at the Thimphu Tech Park. The Information Access Center unveiled today is set to advance AI education and innovation. It is also equipped with essential infrastructure to support startups and entrepreneurs. Besides, it will also train people in AI and enhance ICT growth. The center consists of a digital training hall, a digital lounge, an AI development lab, a video conferencing hall, and an office. The digital training hall will serve as a center of education by providing a training space for vital ICT skills, from basic digital literacy to technological competencies. The digital lounge will welcome individuals for collaboration, networking, and creativity. The CEO of Thimphu Tech Park said that this is where individuals can gather and explore the possibilities of technology. The AI Development Lab has graphics processing units, GPU workstations for AI research and application. These facilities, which is a state-of-art facility in terms of AI development and also conducting trainings related to emerging technology, innovation, entrepreneurship, and how these facilities are actually going to help BITC render its services related to innovation and entrepreneurship. So these facilities will actually be very helpful for the purpose of promoting innovation, entrepreneurship, and also creating a digital economy. With this, Bhutan now has two operational information access centers. The first was established in 2015 at the Royal Institute of Management. However, the facility unveiled today will be different from the existing one. The primary factor here is the existence of AI Development Lab in our center, meaning the kind of center which they have at the moment is not really powered with AI development labs. We have GPUs which can actually be utilized by aspiring tech entrepreneurs who are into development related to artificial intelligence, and it can also be utilized by the students and the community members. At the opening today, the Thimphu Tech Park, in collaboration with the National Information Agency of Korea, has initiated two training programs. The center is established with the funding from the Korea's National Information Agency, NIA, under the Ministry of Science and ICT. There are 69 such centers set up by NIA in 51 countries. Devika Pradhan for BBS News. To enhance livelihood, promote inclusive early childhood education, and support sustainable energy solutions in the SAARC region, SAARC Development Fund, SDF, launched three transformative projects yesterday. The projects worth almost 10 million US dollars were announced coinciding with the celebration of the 40th SAARC Charter Day. The event highlighted the SDF's role in advancing regional development since its establishment in 2010. SDF implemented over 90 projects focusing on social progress, economic growth, and poverty alleviation across the South Asia region in the last four decades. And now we are just a week away from the National Day, the nationwide celebration of unity, statehood, and patriotism. Preparations are almost complete to host the grand festival at the Changlimithang Stadium in Thimphu. Over 130 workers are toiling around the clock to ensure the venue is all set to accommodate more than 25,000 spectators. The Changlimithang Stadium is transforming into a vibrant hub of activity as preparations for the grand National Day celebrations continue in full swing. Desuups, police and armed force personnel and local carpenters are laboring tirelessly to ensure all tasks are completed by Thursday. One of the key highlights at the Changlimithang Stadium this year is the new VIP pavilion. The venue will also have four new toilets, each with separate compartments for male and female attendees. Around 20 Desuups are also carrying out flame polishing of more than 7,000 seats in the stadium for the public. The preparation works, excluding stage installation, are being carried out by spending around 40 million ngultrum. For the National Day celebration, so we are currently constructing this VIP pavilion, so where we will be accommodating around 264 individuals. And additionally, we have, like, in front of the VVIP pavilion, we have constructed a steel deck where we will be accommodating around 210 participants. ཏེ་ང་བཅས་སྡེ་ཚན་18ནང་ལས་སྡེ་ཚན་ཁག་གཉིས་སྦེ་བཟོ་སྟེ་ཞུ་ནི་ལགས། ད་དང་པམ་འདི་གིས་འདི་འབད་བ་ཅིན། We have 18 Desuups in our group, and they are divided into two teams. The first group washes the chairs, while the second group carries out the flame polishing of the seats. We are hoping to complete the works by the 14th of this month. ད་12པའི་གི་ཨིན་ཚེས་14འདི་ཅིག་ནང་ཚརཝ་སྦེ་འབད་ནི་གི་རེ་བ་ཡོད་ཟེར་ཞུ་དོ་ལགས། The Desuups are also creating a grand stage for the much anticipated National Day concert. And almost 90% is complete la. So we are planning to complete the remaining 10% by date 11 or 12, and we are really hopeful that this year the show will be a little bit different because of the stage designs as well la. And in preparations, we have talked to the team of dancers, to artists, performers. We have also been talking to the stage and light designers as well la, so that the stage can come together fruitfully. Performers, including students from schools in Thimphu, have been rehearsing to captivate the audience. འགོ་འདྲེན་འཐབ་མི་སོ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 ་སྦེ་ང་བཅས་ཀྱིས་འགོ་འདྲེན། We distributed the programs a month ahead of the event. We have both traditional and modern programs coordinated with different groups. Among these, we have cultural performances such as Shunda, Byoda and Byoda Riksa in collaboration with the Traditional Performing Arts and Music Division, as well as students from Yangchiphu and Motithang. མོ་ཏི་ཐང་གི་སློབ་ཕྲུག་ཚུ་གིས་ཏེ་གྲལ་གཏོགས་འབད་དེ་ཡོད་ཟེར་ཞུ་ནི། The National Day celebrations this year will also feature drill by the first batch of Gyalsung graduates. ད་ལྟོ་ཚུན་ཚོད་ཏེ་འཕྲོ། We have Nyagyo Tendul, which we have not been able to continue until for the past few years. Everyone is excited to witness this show. Nyagyo Tendul is also currently being broadcast on television, and the prizes are very attractive. Another program is the vision of His Majesty, the Gyaltsups, who recently graduated and will showcase their drills during the National Day celebrations. These two are special programs for this significant event. དེ་སྦེ་བཅའ་མར་གཏོགས་དོ་ཟེར་ཞུ་ནི་ལགས། In addition to the National Day lucky draw, the Home Minister said two surprise programs will be unveiled on the day. This National Day will bring spectacular performance, parades, and special surprises in store. For Karma Wangdi, this is Tanden Phuntsho for BBS News. Vegetables are a key source of income for farmers, but in most places, farmers lack a proper market to sell their produce. Similarly, farmers residing near Nganglam town in Pemagatshel have been selling their goods in open spaces. Now, with the completion of a newly constructed two-story building, they no longer have to endure the heat and dust to sell their produce. The new vegetable shed was inaugurated on Sunday as part of the 117th National Day celebrations. The much-awaited vegetable shed in Nganglam town is finally complete and operational. The Dungsam Farmers Market has designated space to sell local and imported vegetables, fruits and dairy products. It also has a cafeteria and handicraft stalls. New facility has made things much more comfortable for both vendors and customers. In the past, we sold our items alongside grocery products, and customers also had to run from shop to shop looking for vegetables. Now, customers can find everything they need in one place. The Dungsam Farmers Market has given me a small space to set up a cafeteria. I am hopeful that this opportunity will help me support my family. The facility is expected to improve the livelihoods of businessmen and farmers and contribute to the overall growth of the local economy. Before, we had to endure the heat and the dust. Moreover, during rainy season, customers would avoid visiting us and we had to carry our products back home. The shed also includes a space to host a cultural program. The Dungsam Farmers Market shed was built spending 16 million ngultrum, funded by the Commercial Agriculture and Resilient Livelihoods Enhancement Program in collaboration with the Regional Agriculture Marketing and Cooperatives Office in Mongar. The facility will benefit people from other eastern districts as well. For Thinley Dorji in Pemagatshel, Namgay Dem, BBS News. A recap of the headlines. His Holiness the Je Khenpo presides over 10-day Vajra Guru Dungdrup at Autsho in Lhuentse. Public Accounts Committee pushes for Pagli rail link as government backs Dhamdum. And Changlimithang Stadium almost all set to host 117th National Day celebrations. In the weather forecast from the NCHM, partly to mostly cloudy weather is expected over the country during the next 3 days, with gusty winds likely over a few places in the northern, western and northeastern and central parts of the country. And that's all from the newsroom. For news and updates, visit bbs.bt or follow us on social media. Thank you for joining us. The Bhutan Lottery Limited informs the public that the National Day Bumper 2024 with 10 million first prize live draw, which was originally scheduled for 7 p.m. on December 19, 2024 on BBS 2, has been rescheduled to 8:30 p.m. on the same day due to a scheduling conflict with weekday reality show on BBS 2. BLL sincerely regret the inconvenience caused due to the change, and all the players are requested to note change accordingly. For further inquiries, please contact Marketing Manager at 77395788 or Marketing Officer at 17811899 during office hours. The Ger Apneyan Limited informs the general public that the office will be publishing an annual event calendar for Kuensel Phodrang Thimphu for the year 2025. Therefore, they kindly request all the religious body and events organizers to submit their program schedule for the year 2025 within 31st of December 2024. For further details and booking, please contact GNY office at 77464549. Get ready to celebrate Bhutan's National Day in style. Recharge your BT number and win big. Exciting prizes await you, smartphones and free data plans. How to participate? Top up your BT number with any amount and automatically enter the draw for a chance to win incredible prizes. Don't miss out. Recharge now and let's celebrate together. Giveaway ends on December 17, 2024. For more details, follow us on Facebook, Instagram, and TikTok. Those who wish to attend the National Day celebration at Changlimithang Stadium or attend the National Day concert are asked to register on Bhutan app available on Apple Store and Google Play. The QR ticket you receive will be scanned at the venue for entry. For technical support, please call 1111. Internet is a cool place to be in with many things to watch and do, right? But it can also be dangerous. Huh? We should always lock our devices with a strong password. It should be hard for others to guess, but easy for you to remember. This will protect others from stealing your personal information. Oh, I have received a friend request, but I don't know who this is. Good call. Just like there are bad people in the real world, there are also bad people online who might try to use your personal information to hurt you. Oh, it's my photo. I wonder who posted this. Did you not give your permission? No! Make sure others always get your permission before posting something about you online. And we must also do the same. Wait, we shouldn't open these links or pop-ups that we get through chats, messages, or while playing games. Clicking on these may take us to inappropriate contents and viruses. If you see images or videos that make you uncomfortable, let an adult know right away. With all these risks, how do we stay safe online? Remember, there are people who can help you. I always get help from my parents or a trusted adult to use the internet, be it for downloading any app or games or setting my online profile to private. I also don't share my personal information online. I never allow an app to have access to my location, and only chat and play with people I know. If someone online asks me to meet up with them, I tell a trusted adult straight away. Do not trust strangers asking for money in exchange for gaming points or unlimited game downloads. Also, think carefully before posting or saying something online. We cannot erase the internet's memory. So friends, be smart, be safe. Kuzuzangpo la, here are the highlights for December. The Global Bird Migration documentary by Unearthed Team showcases stunning bird formations as they embark on their epic journey across continents. Discover facts about amazing bird migrations and learn about the vital role it plays in our ecosystem. On 6 December at 7 p.m. Dive into the cosmos with the Sounds of Space by Melody Ship. This documentary takes you beyond the stars, exploring the melodies and cosmic rhythms in the universe. On air on 13th December at 7 p.m. Join us in celebrating the 117th National Day of Bhutan with a brand new episode of Kuzuk Kids. Learn about the significance of this special day with our young host on 16 December at 7 p.m. And join Dr. Tshering Cigay Dorji as he speaks with the best-selling author Saul Singer for the RICS Dialogue on the topic, How Can Bhutan Become an Innovation Leader? On air on 27th December at 7 p.m. Lastly, we are happy to air our documentary on the recent 7th Royal Highland Festival with a focus on youth entrepreneurship aimed at promoting sustainable highland living on 31st December at 7:30 p.m. From all of us at BBS Channel 3, we wish you a wonderful National Day and best wishes for the new year. For more information and an archive of our home production, do visit our social media pages and YouTube channel. BBS Channel 3, learn something. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at Good evening and welcome to the program. Today we are tackling a topic that's increasingly impacting young people and families worldwide, cyberbullying. With the rise of social media, online harassment has become common, making it more important than ever to understand the risks and solutions. To shed light on this issue, we have social media influencer Namgay Zam and Sonam Tshering, Associate Professor from the Jigme Singye Wangchuck School of Law. Thank you so much for joining us. To begin with, Namgay Zam, you have been cyberbullied. Can you share us the story? Yes, I think everywhere in the world, actually, there's also research that shows that when you are a woman and you have a large following on social media, you tend to get more harassed online than men. And I've had my How many followers you have? Now it's about 97,000 on Facebook, and I have about 50-something on Instagram. And I don't get so much of that on Instagram because there was more degree of control. Like, I could make sure, you know, I could put off comments way before Facebook started it. So then on Facebook, I think for me, it was really at the time of my defamation suit. Anytime I would take a controversial stand. Which platform were you cyberbullied on? Facebook. Facebook, a lot. Right. So even now, to this day, my Facebook, you can't message me on my page because that's a protective mechanism that I have for myself in place. Because I would get, now if you would ask me, the kind of messages that would come through really were sexual assault threats, also a threat to my life. Like, people would just send me very graphic details of how they would want to stab me with a knife if they met me on the streets, what they would want to do to me physically. So in very graphic detail. So that is the extent, I mean, I would never wish this on anybody, but that is the kind of harassment that I faced online. What impact do you think it had on you? There's definitely, no matter Everybody tells you grow a thick skin, you know, like as if it's so easy. Like once you have thick skin, it's like your heart dies or something, and then you don't feel any pain, you don't feel any fear. But really, there's a bit of trauma. Like even to this day, I get, like, you know, if I'm walking outside, I always take this extra precaution. I have something in my hand. Everybody's watching you, huh? I know, yeah. It's like, then I check if my doors are locked when I'm inside the car, or I'm just very hyper vigilant. And apparently this is a result of having undergone certain situations, and hypervigilance is also a sign of mental, I don't want to say illness, but it's really an impact of that. Like, I'm very hypervigilant as a result of these things. Did you seek medical help? Not really, because I'm aware of this, that I'm acting in a manner that may not be considered normal for most people. But it didn't get out of hand. Or any legal help? Not so much. No, I didn't really have to. I think there was this one point, it wasn't online harassment, but it happened when I was at BBS. Like, there was a caller who, it was a call of sexual nature when I was doing a live program. That was the only time I think I sought help from the police, and they were very helpful at that point because I was obviously mentally distressed by that issue. But I think this happens when, you know, public platform, and like I said, women tend to get more of this than men, and it's backed by research. Why do you think so? Women are more harassed. It's always a power dynamic, right? Like, women are seen as easy prey. Like, a man won't go after a man. Like, even if this panel goes really badly, they'll probably attack me. Like, it's my fault and not, like, the fault of you two, because y'all are privileged men, you see? Like, it's patriarchal, it's power dynamics, it's that mostly. Did it inspire you to speak out about cyberbullying? Of course, I think I've always been very outspoken about it, and even to this day, I feel very strongly about it because of my own experience and what it could result in. Like I said, for me, it's hypervigilance, but really it puts you through mental anguish, you get afraid, right? You worry for your loved ones, not only about yourself. So it really does put you in that position, so I can really empathize, and I would really advocate for this. How did your friends, family members help you? Did they help you in any way? No, I mean, my closest friends would always be like, "Would you need a friend to go with you anywhere? Is there any way that we can help?" And it's also because I reached out to certain friends, and certain friends were very intuitive and very empathetic, and I'm so grateful for their friendship, because even without me asking, they knew that I may need something, you know, from them, some kind of help. And would you want us to come and stay with you? Are you feeling unsafe? So there were friends who reached out and would say these things. So I'm very grateful for that kind of friendship in my life, yes. How do you stay so motivated still after being, you know, cyberbullied and all those negative comments? I think it's because I'm so empathetic by nature that I don't want somebody else to experience this. I think that is my biggest motivation. If there is any way that I can prevent this from happening to somebody or educate somebody to protect themselves better online, I would do it, because I wouldn't want them to experience what I experienced. Sonam, can you give us a brief overview of the cyberbullying landscape in the country? I think I have not done studies to actually see the extent, yeah, extent of cyberbullying, but I think definitely I would say that it could be increasing. I just looked at number of mobile users in the country. And if I give you a number, from 2021 till 2024 October, police recorded 28 cases. I don't know if that is high or low. So if you look at the number of mobile users in the country, the vulnerability would be very high. One, because I think after the COVID, in the name of COVID, we went on technology as a means to educate children. And I think that is where we have, a lot of us have unintendedly exposed our children to cyber without, you know, giving them the opportunity to learn about risks, because everybody was forced to use technology, and kids, children as young as 5 years, 6 years, were, you know, given tablets, mobile phones. And then I think that is how a lot of teenagers got into TikTok and all of those, not realizing the risk factors, I think. And that would probably mainly because I think as a nation we fail to have the holistic approach in terms of policies to prevent these kind of things. We have let it happen as it is, and even today we don't have. And we don't have a social media policy, particularly on cyberbullying in the country, if you look at that perspective. So that means a lot of individuals, young people, if you look at the research, teenagers are the most affected people when they are on social media, because they are at experimenting age, they are at the curiosity age, which could also mean they are much more vulnerable to cyberbullying, because you know, which means the bullies could also be, you know, at similar age, who doesn't understand the consequences of bullying, and they think it's a fun to, you know, post some comments or, you know, criticize people, or, you know, just, now with artificial intelligence coming in, you have apps to, you know, replicate people and make their photos, you know, circulate and say that they are the ones. So I think this is a very high magnitude. I think if we are not late, we are not early. I think it is timely now. It is a time that our politicians, lawmakers really need to prioritize these areas. We know that there are other important aspects, but if you look at the small population of Bhutanese young people who are vulnerable, there are hardly any programs in the schools that, you know, advocates on, you know, cyber bullying or cyber security or risk. If you look at Code Monkey, for example, it's made as a mandatory course in all schools. Why can't we have another session, you know, attached to that and say that, and that what are the risks of access to internet? Yeah, so basically learning how to operate computers and all of those. So basically they are taught how to use technology, but they are not taught digital. They are not taught how to avoid risks and what are the risks of being online. I think they are unchecked. And if you look at Australia, very, very recently, they planning to ban, right? They banned, actually. The law has come into effect. And that is a way we really need to look at, because today people think that, you know, watching YouTube at home, the teachers send, you know, homeworks on mobile phone and say that, "Okay, watch this on YouTube, do this one online." And they think that is a use of technology. I would argue that is not the way. There are other ways to educate people on the. One is to, you know, first educate them on the risk factors, vulnerabilities of being online all the time. So you are saying that's not happening? That's not happening. Definitely, I think very, very rarely. You also wrote in one of your opinions saying that the Information, Communications and Media Act does not fully protect our youth from cyberbullying. What gaps do you see in our legislation, in our laws? So currently, we only have one law that is dedicated on computer-related things. That is Information and Communications Act, you know, 2018, and that is mostly geared towards looking at platforms such as like Bhutan Telecom, but it really doesn't have, you know, teeth to bite on Facebook, for example. We cannot handle things on the Facebook, social media, where a lot of bullies can take place, where vulnerable things are here. We don't have control over those things. And so that is why I would say that, like, if you're in America, you can control Facebook. Big countries can control these corporate giants, but small country like us, the only way is either we completely close these apps in the country, or we allow these apps. And the best alternate option is to vigorously educate, you know, and then put a requirement in the education system that that must be a priority first before they are taught how to use the, I think, devices. So the risk has to be, you know, first advocated to people. If you go and ask children today, do you know what are the risks? Children should not be allowed to use the apps. Yes. So I would say that it's a complex issue because, one, there are a lot of parents who are not educated. Ourselves, if you look at the literacy among Bhutanese general population on social media use, you can look at on Facebook, you know, people are trying to fight, which can be a criminal offense. You could be prosecuted, you could be, you know, charged for defamation, you could be, you know, prosecuted in different other laws, which people don't realize. And there are also the other, I think, major problem with us is the anonymity. Our country has never handled the anonymous properly, and it's unfortunate because our system is not receptive to open. Properly? What do you mean? So, I think the one of the reasons why anonymity is increasing is our system is not, you know, accepting and, you know, welcoming non-anonymous people. So let's say I write pieces, opinion pieces, and people are very, you know, they know who I am, and they can fix me. And there are instances that people have come after me, and that forces people to go behind anonymous. Once you are anonymous, you think that you are now behind, nobody would see you, and then you, I think, then tend to show, you know, vengeance against people, try to traumatize other people deliberately, knowing that, "Oh, nothing will happen to me." Unfortunately, just let the public know that it is not the case. Digital footprints, it never dies, which means If we require, we can track down any anonymous person, irrespective of where they are. I think people should be aware of that, because some people think that once you are anonymous, nothing will happen to you, which is, I think, is a false impression. But Sonam, you write interesting pieces in Kuensel and other newspapers. Do you get cyberbullied? I have not been, you know, fortunately, I think, as Namgay said, maybe I am a man and people don't tend to think that I am, Challenge you. You have to prove here because he writes more inflammatory, controversial stuff than me, but he doesn't get any sexual assault threats, no? Yeah. See? So I think inherently, I think is a women, and with increasing number of, you know, women population in the country, which means then the vulnerabilities are very high. Also, I think people tend to know that if you bully women, because emotionally they are much more easy to break down in most cases, because they are much more, you know, we call it, women has a wisdom, so they tend to analyze and overthink, you know, think much more better than men, and that, I think, impacts their mental, you know, health very, very, you know, deeply, compared to men. Namgay, what did you write actually that you were cyberbullied for? Well, one was, I think, I mean, anywhere in the world, critical? It doesn't even have to be anything critical. I can just say I'm vegetarian and people who eat meat will get upset. No, I'm just making light of the situation. But really, it's, I think when you start asking accountability from people in positions of power, and there's just a lot of people who feel that it's not my place to be doing so, right? First of all, it's like, who am I? So every time I write anything, it could be critical, it could be taking a stand on the LGBT community in Bhutan, and they'll be like, "Who do you think you are to be saying something like this?" You know? It just could be anything, really, that somebody will come. I mean, yeah, I mean, if there's something I feel very... Or has it changed anything? No, I mean, recently I wrote about cyberbullying, of course. And there were some people who were like, "Who are you to lecture people on cyberbullying, et cetera?" No, but I was like, how people should be wary about how they conduct themselves online, that there is a person, there's a human being on the other side, right? That when you're just sitting in front of your computer or you're typing on your phone, I think you tend to forget that the other person also has feelings like you do, right? And the words are going to have an impact. But I feel like when people are online, they just seem to forget that all decency, and you just feel like you want to say whatever comes to your mind without any filter. And it's not a healthy discourse, because there's a way to go about doing these things, because you can engage in healthy discourse. You can disagree with a person, but you can still have a very civilized conversation on this. But in most often, you don't see this kind of civilized conversation. And I mean, I'm not surprised, because you were talking about this overview of social media in Bhutan, cyberbullying, not social media. So there's this study done by the Bhutan Media Foundation called Social Media Landscape in Bhutan. It came out in 2021. And then they found in the study that at least 50% of internet users in Bhutan have no idea about ethical conduct online, don't know anything about how to do things online, right? And so it just shows that there's a lot, like when Sonam was talking about how we need this awareness and education, basically it boils down to media literacy. And I feel like this should be an integral... The keyboard has become a weapon now, right? Yeah, so how do you become aware of how you use things that are available to you, the resources, right? Because we're looking at technology and the internet as a resource. But if you're not too careful, then it becomes a weapon, right? A weapon of destruction. So then you want this media literacy. I would really advocate for this to be a part of the school curriculum, because it's the younger generation that they're born into this world, right? Our generation is the one that was introduced to it, and we had some amount of maturity. But of course, we have the illiterate population and the semi-literate population that just sort of felt like, "Wow, the world has come to me." And then they feel like they're the kings and the queens of this world, right? And they can say whatever to anybody online. And he was talking about how he was, I mean, you do get targeted for being very vocal in Bhutanese society because we're a small society. But I do feel that being able to uphold freedom of expression, to protect each other's rights, we don't have that institutional freedom as well, right? I mean, it's there in the civil service rules that you can't criticize the people that you work for, the institution that you work for. So there's an institutional acceptance and endorsement of the fact that your rights are limited, right? So I think we need to work on that, and I think that's what Sonam meant when he said, I mean, we've nurtured an environment where everybody is encouraged to speak under a cloak of anonymity. Namgay, how do we recognize that you're cyberbullied? How do I know? Because just, I read somewhere that just one comment doesn't, is not considered cyberbullying. Yes. Maybe not just one comment, that might be unkind or it might be hate speech, but then it takes on a certain pattern. Now, speaking from my own experience, I'm no expert on cyberbullying, but I'm just speaking about it from experience. It's this non-stop, relentless assaults on you, your character, your family, and it's just basically negative from the start to the finish, and you've really not done anything to the person who is sending you these comments. It's anonymous, right? Yeah, and anonymous. Many of them. Oh, now there are some young people who do it, but they don't realize that this is online bullying. I think it also comes from a place of ignorance. So really, there's this very harsh, unkind words and unkind exchange, or sometimes they just call you out. Like, they might say certain words that I can't say on BBS right now, and then you know that this is not meant to be engaged. It's not positive engagement at all. So then it's just really relentless, and it just keeps coming at you. How do you handle this? But then, you know, by law, in the penal code, it's anything that causes you mental distress and anguish. Am I correct or not, right? This experience. So that is how you know that you've been bullied or harassed online. How do you handle that? I think I know myself very well, but I wouldn't say that for a lot of young people online, because now I'm almost, like, 40. My husband doesn't like this when I say my age, but I'm very comfortable saying it. But it comes from age, from experience. But for the younger population, I think you really need a support group. When you put yourself out there, you need to be aware that you're putting yourself on a public platform, and what is going to come back can't be controlled. But of course, now social media has regulatory mechanisms, like where you can turn off comments. So I have all my comments turned off on TikTok. So I think every social media app, they have a tool where you can seek support. Yes, right? And you don't have to, like, Is it helpful? Did you try that? It is very helpful. Like, I have my mental health intact because nobody can message me on Facebook. They can put comments, but if I feel like it's getting out of hand, I turn off the comments, and only people I follow can comment on certain posts of mine. But I feel like you can really just, you shouldn't worry about protecting yourself. You can create content and put it out there, but as soon as somebody is unkind to you or rude to you, like I say, my house, my rules. What you can do? You can block the person? You block them. Yeah, I love blocking people, and I encourage young people to do this. It's the best for your mental health. Yes. So now, what, I mean, how do you compare our laws with, you know, other countries when it comes to cyberbullying? I think cyberbullying is a recent phenomenon, and a lot of countries are still trying to figure out what is the best way to, you know, legally regulate. Because this is a virtual space, and it depends on which country you are in. As I told you, let's say you are in United States, you have the control over the entire corporate itself. The Instagram corporate, or, you know, whoever is Meta company is based in US. So US legislatures can come up with a law, and that is why you see that in US they have a YouTube for kids, which is, if you in Bhutan, if you download, it says not available in your country, which means we don't have control over these corporate giants. And that means we need to have a different laws. Now, one way to have these laws is that, of course, we already have a penal code. Penal code in no way says that, you know, any bullying has to be done physically. Any form of bullying, whether on cyber or not, if it can fulfill the, you know, elements under the penal code, you can just use penal code. So we have laws in place, but we need to have more laws in terms of looking at how we can address this cyberbullying, because a lot of the technology laws has to be enhanced properly, because with AI coming in and a whole lot of things which are not, you know, can be ambiguous under the current laws. So which one of the ways is we can look at is to relook at penal code and insert provisions, you know, wherever necessary. So for example, if you look at particular EU amendments that you think we need to, you know, So for example, if you look at harassment, okay, so definition probably needs to be expanded how this harassment can include. For example, the current harassment law does not really say that if you put a negative comment repeatedly on somebody's social media, it amounts to harassment. So it is more difficult to prove. But if you add this, for example, in a harassment and say that harassment includes, besides the existing ones, also on social media or virtually or otherwise, could includes comments, likes, dislikes, for example. If everybody, today the social media has like, dislike. If everybody dislikes that post, there is a tendency that the person would then get into problem, because that person really feels that why everybody is disliking what I have posted. That could have an impact. So basically, if you look at the definition of what is cyberbullying or a bullying itself, it's not about how to define. It's a complex, you know, definition that internationally not agreed, but it is actually If other person is feeling hurt, mentally or otherwise, including committing suicide, attempting to commit suicide, or, you know, getting into depression, or affected of his normal duties, not able to eat, for example, because, and he want to get isolated out of those, because there were comments that could actually, you know, constitute a bullying. So basically that definition has to be broad enough in our laws. Our current laws are, you know, designed, you know, 20 years ago to meet that requirement. Do you think we need to talk to youth in shaping policies? Is that happening right now? So the current system, I think not just us, I think globally, politicians think that, you know, it is their job to do, and also in our Bhutanese context, if you look at our time, you know, we never used to be in front of, you know, more older people. We think that, okay, we need, oh, these young people go out and play around, you don't, you know, come, we are talking something useful. And I think that, you know, still here. And I think our politicians, the politicians reach out to me, for example, "Oh, what do you want to talk, what do you want to tell about bullying, cyberbullying?" They might come to me because they know I am a lawyer, right? But not necessarily I may have experienced any kind of bullying. What would you tell the law, I mean, the parliamentarians, the policymakers? So I would definitely tell them that, would you mind trying to find people who got bullied at a younger age and see what kind of problems they have, and then ask them what could be, you know, done. They may come up with a better idea, because today's young people have so much exposure to different technologies, and they sometimes are much better than us in terms of creativity, coming up with innovative ideas. We cannot rule out and say that, "Oh, we are the best." We will never be the best. They are the futures. They may be much ahead of us in terms of these technologies. So I think we have to take, you know, take the cognizance that the young people needs to be consulted. And there are a lot of youth groups today. In schools, you have, you know, school captains, counselors who has a huge knowledge, you know, and exposure. So I think we need to basically incorporate, and it has to be inclusive decision. All right. Namgay, final question. I think there is someone who's watching here who is cyberbullied and, you know, going through a lot of things. What advice or tips would you like to give them? I think first of all, if anything that causes you to lose sleep or causes you despair and anguish, you should be able to reach out to somebody you trust and have a conversation about this. And like I said, but the first step before you even reach out to people is to block these people and not allow them to come and abuse you on your platform. There is freedom of expression and there is hate speech, and you don't celebrate hate speech, right? And beyond that, if you're in that situation, I would urge you to reach out to people that you trust and talk to them about how you're feeling. I also urge you to reach out to authorities for mental health services, and also reach out for legal services, reach out to the police, and they can, I mean, it's just a petty misdemeanor at this point, so I hope that this can be revisited, and I support Sonam saying this. So yes, do take this course of action, but don't end your life. Don't feel like you are at fault for all the negativity that's coming to you. On that note, thank you so much for joining us. We'll see you next time. Thank you so much. The Bhutan Lottery Limited informs the public that the National Day Bumper 2024 with 10 million first prize live draw, which was originally scheduled for 7 p.m. on December 19, 2024 on BBS 2, has been rescheduled to 8:30 p.m. on the same day due to a scheduling conflict with weekday reality show on BBS 2. BLL sincerely regret the inconvenience caused due to the change, and all the players are requested to note change accordingly. For further inquiries, please contact Marketing Manager at 77395788 or Marketing Officer at 17811899 during office hours. The Gerab Neyang Limited informs the general public that the office will be publishing an annual event calendar for Kuensel Phodrang Thimphu for the year 2025. Therefore, they kindly request all the religious body and events organizers to submit their program schedule for the year 2025 within 31st of December 2024. For further details and booking, please contact GNY office at 77464549. Get ready to celebrate Bhutan's National Day in style. Recharge your BT number and win big. Exciting prizes await you, smartphones and free data plans. How to participate? Top up your BT number with any amount and automatically enter the draw for a chance to win incredible prizes. Don't miss out. Recharge now and let's celebrate together. Giveaway ends on December 17, 2024. For more details, follow us on Facebook, Instagram, and TikTok. Those who wish to attend the National Day celebration at Changlimithang Stadium or attend the National Day concert are asked to register on Bhutan app available on Apple Store and Google Play. The QR ticket you receive will be scanned at the venue for entry. For technical support, please call 1111. Internet is a cool place to be in with many things to watch and do, right? But it can also be dangerous. Huh? We should always lock our devices with a strong password. It should be hard for others to guess, but easy for you to